ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་གཟིགས་མི་དང་གསན་མི་ཡོངས་ལུ་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ། ད་རིས་ཀྱི་རྒྱང་མཐོང་གི་ལས་རིམ་འདི་ཚུ་འགོ་བཙུགསཔ་དང་གཅིག་ཁར་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ་ལགས། གནས་ཚུལ་ཞུ་གེ། རྒྱལ་ཁབ་ནང་ལུ་སླར་འབྱུང་ནུས་ཤུགས་ཡར་དྲག་གཏང་ནི་གི་དོན་ལས་ཁ་ཙ་ཕུན་ཚོགས་གླིང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ནང་སྦེ་ཉིང་འཕྲོའི་འཕྲུལ་རིག་དང་ལམ་ལུགས་ལྟེ་བ་འདི་སྒོ་འབྱེད་འབད་ཡོདཔ་ཨིན་མས། ལྟེ་བ་འདི་ཡང་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་དང་རྒྱལ་སྤྱིའི་ནུས་ཤུགས་མཐུན་ཚོགས་ཀྱི་གཙོ་འཛིན་གྱིས་སྒོ་འབྱེད་འབད་ནུག། ལྟེ་བ་འདི་གིས་འབྲུག་ལུ་ཉིང་འཕྲོའི་ནུས་ཤུགས་ཀྱི་སྦྱོང་བརྡར་དང་ཞིབ་འཚོལ་དེ་ལས་གསར་གཏོད་དང་ཚོང་འབྲེལ་ཡར་དྲག་གཏང་ནི་གི་ས་གོ་སྦེ་ཞབས་ཏོག་བྱིན་ནི་ཨིན་མས། རྒྱལ་ཁབ་ནང་ཉིང་འཕྲོའི་གི་གློག་ཤུགས་མེ་ག་ཝཊ་5000 བཏོན་ནི་སྦེ་དམིགས་ཡུལ་བསྐྱེད་མི་འདི་འགྲུབ་ཐབས་ལུ་ལྟེ་བ་འདི་གིས་རིག་རྩལ་དང་གནས་ཚད་ཡར་དྲག་གཏང་ནི་དེ་ལས་གསར་གཏོད་ཚུ་ནང་སེམས་ཤུགས་བྱིན་ནི་གི་དོན་ལུ་གཙུག་སྡེ་གཙོ་བོ་ཅིག་སྦེ་ཞབས་ཏོག་བྱིན་ནི་ཨིན་མས། ང་བཅས་འབྲུག་རྒྱལ་ཁབ་ནང་ལུ་ཉིང་འཕྲོའི་གི་གློག་མེ་མེ་ག་ཝཊ་5000བཏོན་དགོ་པས་2040གི་ནང་འཁོད་ལུ་ཡོད་པས་ལགས། ང་བཅས་ཀྱི་རོཌ་མེཔ་ནང་ད་ཨ་ནི་ཅིག་ད་ཨིན་ཅི་མིན་ཅི་ནཱ་ལས་ཚན་རིག་འདི་བཏོན་མེ་ག་ཝཊ་5000བཙུགས་ད་པ་ལྷག་ཚེ་འགྱོ་མི་དེ་བདག་འཛིན་འབད་མི་མེད་པ་ཅིན་མི་བཏུབ་པས་ལགས། དེ་དང་བཅསཔ་སྦེ་ཏེ་ང་བཅས་སོ་ལར་ཨེ་ནར་ཇི་འདི་ནཱ་ལས་ཏེ་ཨིན་ཇི་ནི་ཡར་འདི་ཚུ་ཏེ་ནམ་དང་ནམ་དགོ་རུང་ར་ཏེ་ཁྱད་ཆོས་འདི་ཚུ་ནཱ་ལས་ཐོན་ཚུགསཔ་སྦེ། ད་མ་འོངས་པ་ལུ་ནཱ་སོ་ལར་གྱི་ཡང་ཅིན་འབདན་ཆེད་ཚན་གསརཔ་དགོ་པ་ཅིན་ཨ་ནི་གི་མངའ་འོག་ལུ་བཙུགས་ཏེ་གི་སྦེ་འབད་འོང་། དེ་ལས་ཤུལ་ལས་ད་རུང་ཞིབ་འཚོལ་མ་འདྲཝ་ཅིག་འབད་དགོ་དེ་འབད་རུང་ཨ་ནི་གི་མངའ་འོག་ལུ་བཙུགས་ཏེ་གི་སྦེ་འབད་དེ་གི་འབད་འོང་ཟེར་ཞུ་ནི་སྦེ། ཏེ་ང་བཅས་ཧོངས་ཏོ་ལས་འབད་བ་ཅིན་ད་འབྲུག་རྒྱལ་ཁབ་ལུ་སོ་ལར་གྱི་ག་ཅི་འབད་དེ་གི་བསམ་འཆར་ཡོད་དེ་ར་འབད་རུང་ཨ་ནི་མངའ་འོག་ལུ་བཙུགས་ཏེ་གི་སྦེ་དེ་གིས་མ་ཚད་པར་སྦེ་ང་བཅས་ནཱ་སློབ་ཕྲུག་ལུ་དང་སློབ་དཔོན་ཚུ་ལུ་ཡང་སྦྱོང་བརྡར་དང་ཞིབ་འཚོལ་འབད་ནི་གི་ཐོན་ཁུངས་སྦོམ་སྦེ་ར་མཇལ་དེས་ཟེར་ཞུ་ནི་ཨིན། ཏེ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭའི་གཙོ་འཛིན་དང་འཁྲིལ་བ་ཅིན་ལྟེ་བ་འདི་ནང་ལས་སྦྱོང་བརྡར་ལེ་ཤ་ཅིག་ར་བྱིན་ཏེ་སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་ཉིང་འཕྲོའི་ནུས་ཤུགས་ནང་ཁག་ཆེ་བའི་རིག་རྩལ་ཚུ་ཐོབ་སྟེ་ཡོད་ཟེར་ཨིན་མས། འབྲུག་ལུ་ཉིང་འཕྲོའི་འཕྲུལ་རིག་དང་ལམ་ལུགས་འདི་སྤྱི་ལོ་2022ལུ་རྒྱལ་སྤྱིའི་ཉིང་འཕྲོའི་མཐུན་ཚོགས་ཀྱིས་འབྲུག་རྒྱལ་ཁབ་འདི་ནུས་ཤུགས་ལུ་གཙོ་བོ་བཏོན་མི་རྒྱལ་ཁབ་ཅིག་སྦེ་ངོས་འཛིན་འབད་བའི་ཤུལ་འགོ་བཙུགས་ཡོདཔ་ཨིན་མས། དེ་གི་ཤུལ་སྤྱི་ལོ་2024་སྤྱི་ཟླ་བཞི་པའི་ནང་ལས་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་དང་འབྲུག་རྒྱལ་འཛིན་གཙུག་ལག་སློབ་སྡེ་དེ་ལས་རྒྱལ་སྤྱིའི་ཉིང་འཕྲོའི་མཐུན་ཚོགས་ཀྱིས་ཕུན་ཚོགས་གླིང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ནང་ལྟེ་བ་འདི་གཞི་བཙུགས་འབད་ནི་སྦེ་མཚན་རྟགས་བཀོད་ནུག། ཏེ་ལྟེ་བ་འདི་དངུལ་ཀྲམ་ས་ཡ་10འགྲོ་སོང་བཏང་སྟེ་རྐྱབ་ཡོདཔ་ད་འདི་ཡང་ཚན་རིག་གི་འཕྲུལ་ཆས་ཚུ་བཙུགས་ནི་གི་དོན་ལས་རྒྱལ་སྤྱིའི་ཉིང་འཕྲོའི་མཐུན་ཚོགས་ཀྱིས་དངུལ་ཀྲམ་ས་ཡ་8དང་གཞི་རྟེན་མཐུན་རྐྱེན་ཚུ་གི་དོན་ལུ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་དངུལ་ཀྲམ་ས་ཡ་2རྒྱབ་སྐྱོར་འབད་ཡོདཔ་ཨིན་མས། འདི་དང་གཅིག་ཁར་ད་ལས་ཕར་ལྟེ་བ་འདི་རྒྱལ་སྤྱིའི་ཉིང་འཕྲོའི་མཐུན་ཚོགས་དང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་དང་གཅིག་ཁར་བརྟག་དཔྱད་དང་ལག་ཁྱེར་ཉིང་འཕྲོ་དང་འབྲེལ་བའི་ཚོང་འབྲེལ་དང་གསར་གཏོད་ཚུ་གི་ལྟེ་བ་ཅིག་སྦེ་རྒྱ་སྐྱེད་འབད་ནི་གི་འཆར་གཞི་འདུག། དེ་གིས་སྦེ་ཉིན་དྲོད་ནུས་ཤུགས་ཀྱི་ཐོན་སྐྱེད་ཚུ་རྒྱལ་སྤྱིའི་གནས་ཚད་དང་མཐུནམ་སྦེ་བཟོ་ཚུགས་ནི་ཨིནམ་མ་ཚད་ལུང་ཕྱོགས་ནང་ནུས་ཤུགས་ཀྱི་ཚོང་འབྲེལ་དང་མཉམ་འབྲེལ་གྱི་གོ་སྐབས་བཟོ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་འཁོད་ཀྱི་མི་སེར་ཚུ་གིས་འབྲུག་གསོ་བའི་བློ་གཏད་མ་དངུལ་ལུ་རྒྱབ་སྐྱོར་འབད་ནི་གི་དོན་ལས་མ་དངུལ་གྱི་རྒྱབ་སྐྱོར་འབད་དོ་ཡོདཔ་ཨིན་མས། དེ་གིས་སྦེ་གཞུང་གིས་གསོ་བའི་གི་ཞབས་ཏོག་ཚུ་འཕྲོ་མཐུད་དེ་སྟོང་པ་སྦེ་བྱིན་ནི་ལུ་ལྷན་ཐབས་འབད་དོ་ཡོདཔ་ཨིན་མས། དེ་ཧེ་མའི་ལོ་གསུམ་ནང་ལུ་རྫོང་ཁག་11ནང་ལས་མ་དངུལ་ས་ཡ་9ལྷགཔ་ཅིག་བསྡུ་ནུག། སྤྱི་ལོ་2000ལུ་རྒྱལ་པོའི་བཀའ་ཁྲིམས་ཀྱི་འོག་ལུ་གཞི་བཙུགས་འབད་མི་འབྲུག་གསོ་བའི་བློ་གཏད་མ་དངུལ་འདི་གིས་རྒྱལ་ཁབ་ནང་འཁོད་ཀྱི་གསོ་བའི་སྨན་ཁང་ཚུ་ནང་ལུ་ཁག་ཆེ་བའི་སྨན་གྱི་རིགས་430དང་སྨན་ཁབ་བཞི་ཉོ་དོ་ཡོདཔ་ཨིན་མས། ཏེ་རྒྱལ་ཁབ་ནང་འཁོད་དང་ཕྱི་རྒྱལ་ལུ་སྡོད་མི་འབྲུགཔ་ཚུ་གིས་མ་དངུལ་རྒྱབ་སྐྱོར་འབད་མི་འདི་གིས་ཞབས་ཏོག་ཚུ་ཡུན་བརྟན་སྦེ་བྱིན་ནི་ལུ་ལྷན་ཐབས་འབད་ཡོདཔ་ཨིན་མས། ཨིན་རུང་ན་ཧིང་ལོ་གཅིག་ནང་ཁག་ཆེ་བའི་སྨན་དང་སྨན་ཁབ་ཚུ་ཉོ་ནི་གི་དོན་ལས་དངུལ་ཀྲམ་ས་ཡ་557འགྲོ་སོང་བཏང་ཡོད་རུང་ད་རེས་བློ་གཏད་མ་དངུལ་ནང་དངུལ་ཀྲམ་ས་ཡ་4ལྷགཔ་ཅིག་ལས་བརྒལ་མེདཔ་ཨིན་མས། ཏེ་གསོ་བའི་བློན་པོ་གིས་མ་དངུལ་ཚུ་ཡང་བཀའ་ཁྲིམས་དང་འཁྲིལ་ཏེ་ར་ལག་ལེན་འཐབ་དོ་ཟེར་གསུངས་ཡི། ཏེ་མི་སེར་གྱིས་མང་ཤོས་ར་གིས་ཏེ་གསོ་བའི་ལྷན་ཁག་གི་མ་དངུལ་འདི་ཆམ་ད་ལས་བཏངམ་མས་མནོཝ་མས། དེ་སྦེ་མེན་ཟེར་ཞུ་ནི་ཨིན་ལགས། ཏེ་འབྲུག་གསོ་བའི་བློ་གཏད་མ་དངུལ་ནང་ལས་བཀའ་ཁྲིམས་ནང་ལུ་ཧིང་སངས་ས་སྦེ་ཏེ་ཚིག་འདི་ཏེ་ཏི་རུ་གཅིག་ར་འབད་རུང་ཏེ་ཅོག་གེ་ཕུལ་ད་པ་ཅིན་རྒྱ་མཚོ་ནང་ལུ་ཏེ་ཆུ་ཐིགས་པ་གཅིག་བླུག་དོ་བཟུམ་ཨིན། ད་ཨ་ནི་རྒྱ་མཚོ་འདི་མ་སྐམ་བར་དུ་སྡོད་འོང་ཟེར། ཏེ་དེ་ལས་འདི་གི་དམིགས་ཡུལ་འདི་ད་ལས་ཕར་ལུ་ངེས་པར་མཁོ་བའི་སྨན་དང་ཁབ་འདི་ཚུ་ང་བཅས་ར་ལུ་ད་ལྟོ་ཐོབ་སྟེ་ཡོད་མི་འདི་ད་ལས་ཕར་ང་བཅས་ར་ཨ་ལུ་ཨ་ལུ་གི་སྐབས་ལུ་ཏེ་ཐོབ་ཚུགསཔ་སྦེ་བཟོ་ནི་གི་ཨིན། ཏེ་འགོ་དཔོན་ཚུ་གིས་སླབ་མིའི་ནང་དེ་སྦེ་ཁས་བླངས་ཀྱི་ཞལ་འདེབས་ཕུལ་མི་འདི་གིས་རྒྱལ་ཁབ་ནང་གཅིག་མཐུན་ཡོད་པའི་བརྡ་མཚོན་སྟོན་མི་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། སུད་སློབ་གྲྭ་ཆུང་བའི་གི་ནང་ལུ་ཉིན་དྲོད་ལས་བརྟེན་པའི་གི་ཆུ་དྲོད་བཏང་ནི་གི་མཐུན་རྐྱེན་ཅིག་གཞི་བཙུགས་འབད་ཡོདཔ་ཨིན་མས། དེ་འབདཝ་ལས་མཐུན་རྐྱེན་འདི་གིས་སློབ་གྲྭ་འདི་ནང་གི་སློབ་ཕྲུག་10ལུ་ཕན་ཐོགས་ཚུགས་པའི་གི་རེ་བ་འདུག། རྒྱ་མཚོའི་མཐའ་མ་ལས་མཐོ་ཚད་མི་ཊར་4000དེ་ཅིག་གི་ས་ཁར་ཆགས་ཏེ་ཡོད་མི་སུད་སློབ་གྲྭ་འདི་ཇོ་མོ་ལྷ་རིའི་གངས་ཀྱི་མཇུག་ལུ་ཆགས་ཏེ་ཡོདཔ་ད་ས་གནས་འདི་བསིལ་དྲགས་སྦེ་ཡོདཔ་ལས་ཁོང་སློབ་ཕྲུག་ཚུ་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་སློབ་གྲྭ་འདི་ནང་གི་སློབ་དཔོན་ཚུ་གིས་སླབ་མིའི་ནང་གོ་ལ་དང་གཟུགས་ཆུ་འཁྱུ་ནི་གི་དོན་ལུ་བུ་ཁ་རེ་གུ་ཆུ་ཚན་བསྐྱལ་བྱིན་དོ་ཡོད་རུང་མང་ཤོས་ཅིག་ཆུ་བསིལ་ཏོང་ཏོ་འདི་ར་ལག་ལེན་འཐབ་དོ་ཡོདཔ་ཨིན་མས། དེ་གིས་སྦེ་སློབ་ཕྲུག་ཚུ་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཞག་ནི་ལུ་གདོང་ལེན་བྱུང་དོ་ཡོདཔ་སྦེ་བཤད་ཅི། ཆུ་འདི་ཁྱེར་བལྟ་བའི་སྐབས་ལུ་ང་བཅས་ཆུ་ཚ་ཏོམ་བཟོ་ཞིནམ་ད་ལས་པའིཔ་གུ་བླུག་དཔ་འདྲཝ་ཅིག་འབད་བ་ཅིན་ད་ཨ་ནི་གི་དཀའ་ངལ་ཅིག་ཨ་ནི་སེལ་ཚུགས་ཡོད་ལགས། ད་ཅི་འདི་ག་དེ་སྦེ་ཨིན་ཟེར་བ་ཅིན་ང་བཅས་ར་ག་དེམ་ཅིག་སྦེ་གནམ་དགུན་ལུ་ཆུ་འདི་ད་ག་ར་བསྡམ་ད་ས་བཞག་པ་ཅིན་ད་ཁྱེར་ཤུགས་བཏང་ཞིནམ་ད་ལས་ཆུ་འདི་འོང་མི་བཏུབ་པས་ལགས། ད་ཨ་ནི་ཅི་འདི་ག་དེ་སྦེ་བཏང་ནི་ཟེར་བ་ཅིན་ང་བཅས་ར་ཆུ་ག་ར་བསྡམ་བཞག་ནི་མེན་པར་ཆུ་ཕྱེད་ཀ་ཅིག་ཕྱེ་བཞག་དཔ་འདྲཝ་ཅིག་འབད་བ་ཅིན་ཏེ་ཀོན་ཊི་ནིའུ་སི་ཕོ་ལོ་ཡོད་ནི་འདི་གིས་ཏེ་ཅིག་ཨ་ནི་གིས་ཁོང་དཀའ་ངལ་སེལ་ཚུགས་པས་ཟེར་ཞུ་ནི་ཨིན་ལགས། ཏེ་མཐུན་རྐྱེན་གསརཔ་འདི་གིས་སློབ་གྲྭའི་གསང་སྤྱོད་དང་གཟུགས་འཁྱུ་སའི་ཁང་མིག་ཚུ་ནང་ཆུ་ཚ་ཏོམ་བཀྲམ་ཚུགས་ཏེ་ཡོདཔ་ལས་གནམ་གཤིས་བསིལ་དྲགས་སྦེ་ཡོད་པའི་སྐབས་མཐུན་རྐྱེན་འདི་གིས་སྟབས་བདེ་ཏོག་ཏོ་སོང་ཡི་ཟེར་ཨིན་མས། ད་ང་བཅས་ཧེ་མ་བཟུམ་ཅིག་འབད་བ་ཅིན་འདི་ཨ་ནི་ཧོཊ་ཝ་ཊར་འདི་ཚུ་མེད་པའི་འདི་གིས་ང་བཅས་ཨེགསི་ཊ་ཀི་ལཱསི་འདི་ཚུ་ཊེཀ་འབད་བའི་སྐབས་ལུ་ཨ་ནི་ཆུ་འདི་ཚུ་ཨ་ནི་ཁྱིམ་ནང་ལུ་ང་བཅས་ཀྱིས་ཨ་ནི་ལགཔ་འདི་ཚུ་འཁྱུ་འབད་དགོ་པས། ད་ད་རེས་འདི་ང་བཅས་ཀྱིས་ཨ་ནི་སོ་ལར་ཝ་ཊར་འདི་ཡོད་ནི་འདི་གིས་ང་བཅས་ཀྱིས་སྟབས་བདེ་བས་ལགས། ཧེ་མ་འབད་བ་ཅིན་ང་བཅས་ཁ་ལག་འདི་ཚུ་འཁྱུ་འབད་རུང་ཆུ་ཁྱིམ་ནང་འཁྱུ་དགོ་པས་ལགས། ད་ད་ཡང་ནངས་པ་ཆུ་འདི་ཆུ་ཚན་འདི་བཙུགས་ཞིནམ་ལས་ཙོང་ཙ་འདི་ཚུ་ལེགས་ཤོམ་སྦེ་བཏོན་ཚུགས་པས་ཞུ་ནི་ཨིན་ལགས། ཏེ་སློབ་གྲྭ་ཆགས་ཏེ་ཡོད་པའི་ས་གནས་འདི་ནང་གནམ་བསིལ་དྲགས་སྦེ་ཡོད་རུང་གཞི་རྟེན་མཐུན་རྐྱེན་ཚུ་ཚད་གཅིག་ལས་བརྒལ་མེདཔ་ཨིན་མས། ཨིན་རུང་རྒེད་འོག་བདག་སྐྱོང་གིས་ད་ལྟོ་ཡོད་པའི་མཐུན་རྐྱེན་འདི་གིས་སློབ་ཕྲུག་ཚུ་གི་འཕྲོད་བསྟེན་ལུ་ལྷན་ཐབས་འབད་ཚུགས་པའི་རེ་བ་ཡོདཔ་སྦེ་བཤད་ཅི། ཏེ་གྷན་ཊ་24ཟེར་མི་འདི་ལྟ་བུ་ན་བུ་ར་ཏེ་ཆུ་ཚ་ཏོམ་ཐོབ་སྦེ་ཏེ་ཨ་ལུ་འདི་ཚུ་ལུ་གཙང་སྦྲ་དང་ལྡན་སྦེ་གཟུགས་འཁྱུ་ནི་གོ་ལ་འཁྱུ་ནི་དེ་ལས་རིགས་བསྒྲེས་ཏེ་གིས་སྦེ་ཏེ་དུས་ཚོད་དང་དུས་ཚོད་ལུ་ཏེ་ཨ་ལུ་ཚུ་ལུ་ཆུ་ཚ་ཏོམ་ལག་ལེན་འཐབ་ནི་གི་ཏེ་ཁེ་ཕན་སྦོམ་ར་ཡོད་ཟེར་ཏེ་ང་བཅས་ར་གི་ཏེ་ལས་འགུལ་འདི་དེ་ལས་བརྟེན་ཏེ་གིས་སྦེ་ཏེ་ཨ་ལུ་ཚུ་ལུ་སློབ་གྲྭ་ནང་ལུ་ཡང་ག་ཅི་ཏེ་ཕན་ཐོགས་འོང་ཟེར་ཞུ་ནི་ཨིན་ལགས། ཏེ་རྒེད་འོག་བདག་སྐྱོང་གིས་གྲོས་འཆར་ཕུལ་མི་དང་བསྟུན་དངུལ་ཀྲམ་འབུམ་8གནས་པའི་མཐུན་རྐྱེན་འདི་ཡང་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱི་འོག་ལུ་གྲུབ་འབྲས་ལས་བརྟེན་པའི་གནམ་གཤིས་གདོང་ལེན་གྱི་གནང་སྦྱིན་མ་དངུལ་གྱིས་རྒྱབ་སྐྱོར་འབད་ནུག། ཏེ་གནམ་དགུན་གྱི་དུས་ཚོད་རན་དོ་ཡོད་མི་དང་བསྟུན་སློབ་དཔོན་དང་སློབ་ཕྲུག་ཚུ་མཐུན་རྐྱེན་འདི་ལུ་བརྟེན་དྲོ་ཏོག་ཏོ་སྦེ་སྡོད་ཚུགས་པའི་ཁེ་ཕན་ཡོདཔ་ལས་ཤེས་ཡོན་སྦྱང་ནི་ལུ་ཕན་ཐོགས་ཚུགས་ནི་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་ད་གནངས་ཚེ་དང་གཞེས་ཚེ་ཉིནམ་གཉིས་ཀྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབ་སྟེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་9པའི་གི་ཚེས་1གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཚུ་བཟང་རུང་ས་དང་ངན་པ་གཡུས་ཕོ་ལ་ཏོག་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་ལྷ་སྲུང་གསོལ་ནི་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་རིག་གནས་རྩིས་ལྷབ་ནི་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་མགྱོནམ་སྐྱེལ་ལེན་འབད་ནི་དང་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་དང་ཕྱི་རུ་གི་ཆུ་ཚོད་3དང་སྐར་མ་37ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་གི་ཚེས་2གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་རྐྱངམ་ཅིག་མ་གཏོགས་རིམ་གྲོ་འབད་ནི་དང་རིག་གནས་རྩིས་ལྷབ་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་དང་ལེགས་པའི་དོན་འགྲུབ་འབད་ནི་གོང་མའི་ཞབས་སར་བཅར་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁ་ལུ་སོན་བཏབ་ནི་ཀླུ་མཆོད་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་ས་ཐག་རིང་ས་ལུ་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་ཕྱི་རུ་གི་ཆུ་ཚོད་5དང་སྐར་མ་13ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་ལྟོ་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལན་དུ་གཟིགས་གནང་ལགས། འབྲུག་རོང་ལུང་ཚོགས་པ་གིས་གསལ་བསྒྲགས་འབད་མི་ནང་ལུ་རོང་ཟོམ་མ་ཧཱ་པཎྜི་ཏ་ཡི་གསུང་འབུམ་པོ་ཏི་བཞི་དང་སྦྲགས་ཏེ་རྫོགས་ཆེན་གྱི་རྣལ་འབྱོར་པ་རྒྱལ་བ་ཀློང་ཆེན་རབ་འབྱམས་པའི་གསུང་མཛོད་བདུན་པོ་ཏི་བརྒྱད་བཀྲམ་སྤེལ་འབད་དོ་ཡོདཔ་ལས་བཞེས་ནི་གི་དང་འདོད་ཡོད་པ་ཅིན་176305དང་17359799དེ་ལས་17960311ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་རྣམས་ཀྱི་ཐུགས་དགོངས་འབད་མེད་ལྷུན་གྱིས་གྲུབ་སྟེ་འབྲུག་རྒྱལ་ཁབ་ནང་སྔར་ལས་ལྷག་པའི་དགའ་སྐྱིད་ཉི་མ་ཤར་ཐབས་ལུ་དམིགས་ཏེ་འཆི་མེད་ལྷ་ཁང་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་ཐེངས་དྲུག་པ་དེ་རང་ཟླ་9པའི་ཚེས་9སྤྱི་ཟླ་10པའི་སྤྱི་ཚེས་30ལས་ཉིན་གྲངས་ལྔའི་རིང་ལུ་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་དབུ་བཞུགས་ཀྱི་ཐོག་གནང་ནི་དང་མ་ཎི་དུང་སྒྲུབ་ཀྱི་ཉིནམ་མཇུག་ལུ་ཆོས་རྗེ་ཀུན་དགའ་ལེགས་པའི་མཐོང་གྲོལ་ཆེན་མོ་མཇལ་ཁ་གནང་ནི་དང་མགོན་པོ་ཚེ་དཔག་མེད་ཀྱི་བཀའ་དབང་གནང་ཐོག་ལས་གྲོལ་གནང་ནི་ཟེར་མས། དེ་འབདཝ་ལས་དད་ཅན་ཡོངས་ཞལ་ཕྱག་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིནམ་ད་ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་མཛད་གནང་ཟེར་མས། ག་ཨིན་ན་མནོ་སང་ཉིན་མེན་པ་ཏེ། ཨའུ་རེ་ག་ཏེ་ཞུ་མི་ག་ཅི་ཅིག་ཅང་དམ་སོང་པས། ད་འབདན་ཚ་ཡི་ཁོ་གནམ་མེད་ས་མེད་དབུགས་སྐམ་དོ་ད། ཁོ་མགུ་སྤུབ་སྦེ་ན་ར་སྡོད་དགོ་ནི་བཟུམ་ཅིག་ཡོད་ད། ག་ཅི་འབད་དོ་སྨོ་ཏེ་ཨའུ། ཡར་ལས་ནཱ་ལྷོད་བདུན་ཕྲག་གཅིག་ཡར་སོ་ཡི། ཅ་ལ་ལྷོད་ནི་མེད། བཟའ་བཟའཝ་འཐུང་འཐུངམ་ཉམས་རྫོགས་དོ་ད། རང་གི་ཁྱིམ་ནང་ལྷོད་དོ་བཟུམ་སྦེ་ར་ཟ་ཁང་ཕ་ཡུལ་ཟེར་མི་ཅིག་སྒོ་ཕྱེ་སྟེ་འདུག། ཨའུ་གིས་མ་ཤེས་བོ། ཕུན་ཚོགས་གླིང་ཁྲོམ་གྱི་སྦུག་ལུ་བདེ་སྐྱིད་ལམ་དང་ཧོ་ཊེལ་ཕ་ཡུལ་ཟེར་མི་ཅིག་གཞི་བཙུགས་འབད་དེ་ཡོདཔ་ཨིན། ཟ་ཁང་འདི་ནང་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ཞབས་ཏོག་མ་འདྲཝ་ཚུ་ཕུལ་ཏེ་ཡོདཔ་ཨིན། དེ་ཡང་དམིགས་བསལ་སྦེ་བཞེས་སྒོ་ཁ་སྐོང་འབད་མི་དང་ཨ་ལུ་དང་གཅིག་ཁར་བྱ་སྟབས་བདེཝ་མ་བདེཝ་རེ་ཐོན་མི། དེ་བཟུམ་སྦེ་ཕམ་རྒན་ཤོས་དང་གཅིག་ཁར་སྟབས་བདེཝ་མ་བདེཝ་རེ་ཐོན་མི་ཚུ་གི་དོན་ལུ་བཞེས་སྒོ་སོ་སོ་སྦེ་བཟོ་བཞེས་དགོ་རུང་ཐབ་ཚང་དང་གཅིག་ཁར་སྦེ་ཉལ་ཁྱིམ་ཚུ་ཡང་ཕུལ་ཏེ་ཡོདཔ་ཨིན་ལགས། ད་རུང་ནམ་རྒྱུན་ངལ་གསོ་ནང་བྱོན་མི་དང་ཚོང་ལུ་བྱོན་མི་དེ་བཟུམ་སྦེ་ཡུན་རིངམོ་སྦེ་ཕྱག་ལཱ་ཐོན་ཏེ་བྱོན་མི་ཚུ་ལུ་བདུན་ཕྲག་གཅིག་ལས་བརྒལ་བཞུགས་མི་ཚུ་ལུ་བརྒྱ་ཆ་ལས་20མར་ཕབ་དང་ཟླཝ་གཅིག་ལས་བརྒལ་ཏེ་བཞུགས་མི་ཚུ་ལུ་བརྒྱ་ཆ་ལས་50མར་ཕབ་ཀྱི་ཐོག་ལས་ཕུལ་དོ་ཡོདཔ་ཨིན་ལགས། ཁ་གསལ་སྦེ་མཁྱེན་ནི་གི་དོན་ལུ། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་22ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་ཇེ་པི་ལྟ་བཤལ་ལས་སྡེ་གིས་སྤྱི་ཟླ་11པའི་སྤྱི་ཚེས་25ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80འི་སྒྲུབ་ཁང་108 དེ་ལས་ཨ་ཇན་ཏ་དང་ཨི་ལོ་ར་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཨིནམ་ད་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷ་བབས་མཚོ་པདྨ་དེ་ལས་མ་ན་ལི་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ལེགས་ཤོམ་སྦེ་ར་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་07791936དང་07927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་171134དང་174314དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11པའི་སྤྱི་ཚེས་20ལས་ལོག་སྟེ་ར་བྱིན་རླབས་ཅན་གྱི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་ཨིན་མས། དེ་ཡང་སྤ་རོ་ལས་གཟའ་པ་སངས་དང་ཟླཝ་ལུ་ཉིན་མ་ཆུ་ཚོད་2དང་སྐར་མ་30ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་3དང་སྐར་མ་20ལུ་ལྷོད་ནི། དེ་བཟུམ་སྦེ་ར་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིན་མ་ཆུ་ཚོད་12དང་སྐར་མ་25ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་2དང་སྐར་མ་5ལུ་ལྷོད་འོང་ཟེར་ཨིན་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་1300དང་ཝཊསི་ཨེཔ་ཀྱི་ཐོག་ལས་17131300དང་www.drukgaya.com.bt དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་ཡིག་ཚང་གི་ཚོང་འབྲེལ་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསེར་དབང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་20ལས་དགེ་ལེགས་ཕུག་ཀྲོང་གསར་གཞུང་ལམ་བདའ་སྟེ་ས་གནས་བོགས་ཀཊ་ལུ་ཞི་འཇམ་གྱི་ལཱ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་སྟངས་ཀྱི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1776དང་17713509ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་དག་ཚད་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ང་བཅས་ར་འབྲུག་རྒྱང་བསྒྲགས་ཀྱི་ཡོངས་འབྲེལ་འཆར་སྒོ་AWSལས་གཞན་མི་Cloud Servicesགི་ཐོག་ལུ་སྤོ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཚུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་02-322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.btནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མནོ་ནི་མེད་པའི་ཤིང་ས་ཆུ་རླུང་ཚུ་གིས་ང་བཅས་འགྲོ་བ་མི་དང་སེམས་ཅན་ཚུ་ལུ་གནམ་མེད་ས་མེད་ཆ་རོགས་འབདཝ་མ་ཚད་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན། དེ་ལས་ལྷག་སྟེ་གིས་སྦེ་ང་བཅས་མནོ་ཅན་མི་གིས་མི་སྡེ་ནང་ལུ་ཕན་ཐོགས་དགོ། དེ་བ་ལྷག་སྟེ་གིས་སྦེ་ང་བཅས་མི་གིས་མི་སྡེ་ནང་ལུ་ཆ་རོགས་འབད་དགོ། ཨ་ནི་ལེགས་པའི་ལཱ་ཚུ་གདམ་ཁ་རྐྱབ་ད་པ་ཅིན་ལས་ཨིན། ལས་འདི་ལུ་བསླུ་བ་མེད། བསླུ་བ་མེད་པའི་གི་ལས་འདི་མི་ཚེའི་ལམ་ཅིག་ཨིན། ཡ་ཡ་ཨ་ལུ་ཚུ། ལྟོ་མགྱོགས་པ་ཟ་སྨ་རེ། ཨའི་ད་རིས་ཚོང་ཁང་སྒོ་ཕྱེ་ནི་ཕྱིས་དོ་ས། ཨཔ་འདི་ད་ལྟོ་ཡང་གླ་འཁོར་ལྡེ་མིག་མ་ཐོབ་བོ། ཨ་ནཱ་ཏེ། དོ་རུང་སྐོར་པ་ཀིན་ཟུག་བཞག་ནུག། ཨ་རྟག་ར་ཨ་ནི་སྦེ་མས་ད། ཡ་ཅེ་ཅེ། ལྟོ་ཟ་སྦེ་སྦེ་སློབ་གྲྭ་ནང་སོང་བཏུབ་ག་ཤིག། ཨ་པ་ཨ་རྟག་བཟུམ་སྦེ་ར་ཕྱི་སུ་ཅིག་ལས་ཡང་མི་ལྷོད་བཏུབ་ག། ཡ་སྨ། ཅེ་ཅེ་ཁ་བྱང་ཤིག། ཡ་ཀི་ལེ། ཨ་ལུ་འདི་ཚུ་ལྟོ་ལེགས་ཤོམ་སྦེ་བྱིན་ཞིནམ་ད་བསྐྱལ་ད་སྨ་རེ། ཏེ་ཕྱི་རུ་ལོག་ལྷོདཔ་ད་དྲི་ནི་བཅའ་ནི་འདི་ཚུ་དྲི་བཅུག་བཏུབ་ག། ཨིན་ཡ་ཡ་འོ། ཡ་ཁ་བྱང་ཤིག། ཡ། ཅིག་སླབ་ནི་བརྗེད་སོཔ་མས། ལྟོ་ཁྱོད་ཆ་རོགས་ལངམ་སྦེ་བྱིན་བཞག་ཡི་བཏུབ་ག། ཁྱོད་རོགསཔ་ཟ་མས། ཁོ་ལྟོཝ་སྦེ་མ་བཞག་སྨ་རེ། ཡ་ཡ་བཏུབ་པ་ཡི། ཁ་ཙ་ཁོ་ང་དང་གཅིག་ཁར་ཟ་ཡི། ཡ་ཡ། ཨེ་ཨ་ཁུ་ང་ཡར་སོ་ཡི་མས། ཏེ་ལྟ་མ་ང་མ་ལྷོདཔ་ལས་པབ་ཇི་ནང་ཕབ་ནི་གྲ་སྒྲིག་འབད་དེ། ཡ་ཡ་བཏུབ། གྲ་སྒྲིག་འདི་ང་འབད་འོང་པ། དེ་འབདཝ་ད་ལྟ་མ་ཨ་ཁུ་ཅང་ཅིག་ནཱ་ཟེར་སླབ་ནི་མེད་མས། ཡ་ཡ་བལྟ་གེ། ཡ་ཡ། ཝའེ་ཅོ། ཁོ་ཨ་ཁུ་ལུ་འབད་ཚུགསཔ་འདྲས་སྨོ། ཡ། ཤོག་བདེ་སྐྱིད་འགྱོ་གེ་ཤོག། ཡ། ཡ་ཧེ་ཤོག་ཤོག། ཨ་ཁུ་ཨ་ཙི་ཅིག་འབོ་ཤིག། ཡ་ཁྱོད་ཧེ་ཤོག། ཡ་ཁྱོད་ཡ། ཨ་ཁུ། ཡ་ཁྱོད། ཨ་ཁུ་སྐུ་མཁྱེན་པ་ང་ལུ་ཅང་ཅིག་འདི་གནང་བས། ག་ལས་ཏེ། ང་ཕམ་ནི་གྲ་སྒྲིག་ཚུད་ཚུད་རེ་ཁྱོད་རྒྱལ་ནི་གྲ་སྒྲིག་མ་ཚུད་པས་ཏེ། ཨིན་པས། ང་ཨ་ཁུ་ལུ་འབད་ར་མི་ཚུགས་པས། མ་པ་ངེའི་ཨ་ཁུ་འདི་ག་ཅི་ར་འབད་རུང་ཚ་ག་ཚུད་ཏོག་ཏོ་ཅིག་ཡོད་པ། བཞེས་སྒོ་ཅིག་བཟོ་རུང་ག་ནི་བ་ཞིམ། ཨ་ཁུ་ལུང་བསྟན་ར་བཞེས་སྒོ་རེ་འབད་རྩེདམོ་རེ་རྩེ་སྦེ་སྡོད་ནི་གུ་འབབ་འབབ་མས་ཏེ། གོ་གོ་བའི་དཔེ་ཆ་འདི་གིས་ང་དང་གཅིག་ཁར་ཨ་རྟག་འབད་དེ་ཆ་རོགས་རྩ་ལས་ར་འབད་མ་བཏུབ། ཨ་ཁུ་ཁྱོད་ར་དཔེ་ཆ་ལྟ་མ་ཚུགས་རུང་ང་བཅས་གཉིས་ལྟ་བྱིན་ནི་འདི་གིས་བཀའ་དྲིན་ཆེ་བས་ཏེ། ཨ་པ་དང་ཨའི་གཉིས་ལཱ་གིས་དུས་ཚོད་ར་མིན་འདུག། ཏེ་ཨ་ཁུ་མེད་པ་ཅིན་ང་བཅས་གཉིས་གནམ་མེད་ས་མེད་ལཱ་ཁག་བཏང་ནི་མས། ཏེ་ང་བཅས་གཉིས་ཨ་ཁུ་གི་སོ་སོ་བཟུམ་ཅིག་ར་ཨིན་ཏེ། པ་ཝའི། ངེའི་ཚོར་ཅིག་འདི་མནོ་བསམ་ཨ་ནི་བཟུམ་བཏང་ཤེས་པས་ཟེར་ཏེ། བཏང་ཤེས་པས། ད་མི་འདི་ད་ང་སྦོམ་ཡར་སོ་ཡི་པ་ཏེ། ཏེ་ནངས་པ་གནངས་ཚེ་སྦོམ་འགྱོཝ་ད་ཨ་ཁུ་བཟུམ་འབད་ནི་གི་རེ་བ་ཡོད་པ་ཏེ། པ་དྲག་ཟེར་མེན་ན་ཁྱོད་ཀྱིས། སླབ་ཚེ་ང་ཆ་རོགས་ཅིག་འབད་བར་འགྱོ་དགོ་པས་ས། ཁྱོད་གཉིས་ནཱ་ཆ་དགོ་ཤིག། ཆ་བས། ཏེ་མ་པ་ཨའི་དང་ཨ་པ་ཡང་འོང་རན་ཆི་ནུག། ཀརྨ། ཨ་ཁུ་སྒུག་སྡོད་མི་དགོ་སྨ་རེ། ཁྱོད་ར་ཉལ། ཡ་ཡ་ཨ་ཁུ། ཨ་ནཱ་ཁོ་ཨིན་ཟེར། ཝའེ་ག་དེ་སྦེ་ལོ་ཁྱོད་ཀྱིས། ཝའེ་ཁྱོད་ལྟ་ས་ཁྱོད་ག་སླབ་ཉན་མི་ཅིག་དང་ག་ཁྱིམ་ཚུ་འགྱོ་མི་ཅིག་བཟུམ་མཐོངམ་མས་ཡ། བཟོ་ར་ཕར་མི་ནགཔ་བཟུམ་བཟོ་སྦེ། ཁྱོད་འདི་ངེའི་གཉེན་སྦེ་ཕར་བཞག་ཆ་རོགས་སྦེ་མི་བཏུབ་ཟེར་བཏུབ་ག། ཁའི་ཝའེ། མི་ཁམས་ལོག་སྦེ་ས་འབད་བཞག་འགྱོ་རོགས་ཚུ་བསྟེན་སྦེ། ཨ་ཁུ། ག་ཅི་འབདཝ་སྨོ། ཨ་ཁུ་ཤི། མ་འབད་མེ། མ་འབད་ཤིག། མ་འབད་ཤིག། ཨའུ། མ་འབད། མ་འབད། ཤུ། དུཤ། ཚུ་ཨ། དུཤ། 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 ཤུ། ཤོག་བདེ་སྐྱིད། ཀརྨ། ཨ་ཁུ་གིས་སླབ་གེ། ཁ་ཙ་ཕྱི་རུ་ཨ་ཁུ་གནམ་མེད་ས་མེད་ཆང་རག་བཟི་ནུག། ཁྱོད་ཨ་ཁུ་བལྟ་སྟེ་ཙིགཔ་ཟ་ཡི་ག། ཀརྨ། ཁྱོད་དང་ང་འདི་ཨ་ཁུ་དང་ཚཝ་མས། དེ་བཟུམ་མའི་ལཱ་འདི་ཨ་ཙི་རེ་འབད་བ་ཁྱད་མེད་པ་ཏེ། རོགས་གཞན་དེ་བ་ངན་པ་འབད་མི་ལེ་ཤ་ཡོད། དེ་འབདཝ་ད་ཨའི་དང་ཨ་པ་ལུ་འབདན་དེ་སྐོར་སླབ་ནི་མེད་མས། མ་པ་སླབ་ད་རུང་ག་ཅི་མེད་ཟེར་ཏེ། ཨའི་དང་ཨ་པ་གིས་དེ་བཟུམ་བློ་ལུ་གདེང་ཚོད་ར་མི་བཏུབ། ཨ་ཁུ་གིས་ཁྱོད་ལུ་ཤ་ཚ་སྟེ་སླབ་ཨིན། ཁྱོད་ར་མནོ་བསམ་བཏང་ཤིག། ཡ་ཡ་བཏུབ་ཨ་ཁུ། ཤོག་བདེ་སྐྱིད། ཤུ། དུཤ། ཤུ། དུཤ། ཀརྨ། ག་ཅི་འབད། ཁའི། ཨ་ལུ་འདི་ངུ་དོ་མེན་ན། ཕོ་རྒས་མེནམ་བཟུམ་སྦེ། ཨ་ཁུ་གིས་ང་ལུ་འབད་མི་ལཱ་འདི་མི་བཏུབ་པས་མེན་ན། ཁ་བཙུམ་ཁྱོད། ག་གིས་སླབ་སྨོ་དེ་བཟུམ་མི་བཏུབ་ཟེར། འདི་ཁྱོད་ལུ་རྐྱངམ་ཅིག་འབད་ཡི་ཟེར་མནོ་ཡི་ན། འདི་ག་ར་གིས་འབདཝ་མས་ཏེ། དེ་ནི་ང་འདི་གི་སྐོར་ལས་ཨ་པ་དང་ཨའི་ལུ་དྲི་བལྟ་དགོ་པས། དྲི་བལྟ་ནི་མེད་དེ། ཁྱོད་ཨའི་དང་ཨ་པ་གིས་བདེན་རྫུན་ར་རེ་མི་བཏུབ། ཕོ་སྐྱེས་ཅིག་གིས་རང་གི་ཕམ་ལུ་དེ་བཟུམ་བློ་སླབ་ད་ཁྱོད་ངོ་མ་ཚ་ཡ། དེ་བ་འདི་གཙང་ས་སྦེ་བཞག་པ་ཅིན་ག་གིས་མི་ཤེས། མནོ་བསམ་ལེགས་ཤོམ་སྦེ་བཏང་ཤིག། ཁྱོད་བུཚ་ཨིན། ང་ཕོ་སྐྱེས་ཨིན། དེ་བཟུམ་མའི་བློ་རོགས་ལུ་ག་དེ་སྦེ་སླབ་ནི་སྦེ། ཁྱོད་ཨའི་དང་ཨ་པ་གིས་རོགས་གཞན་ལུ་སླབ། དེ་ལས་ཁྱོད་ར་ཆ་རོགས་ཚུ་གིས་གོ། དེ་ལས་མི་ཡོད་ཚད་ཅིག་གིས་གོ་སྦེ། ཁྱོད་སྦོམ་ཐལ། ཁྱོད་ཨ་རྒས་ཐལ་རུང་ཁ་ཡི་ཟེར་རོགས་ཀྱིས་ཁ་བཏང་སྟེ་ར་བཞག་འོང་། ཤོག་བདེ་སྐྱིད། ཅི་འདུག་ཨེ། རོགས་འདི་གིས་རྩེདམོ་རྩེ་བཅུག། མི་འོང་ཨ་ཁུ། ང་འདི་གིས་ནམ་རྩེདམོ་རྩེ་དགོ་པས། ད་ལྟོ་ར་སྒོ་ནང་ཆེ། ནཱ་མི་འོང་ག། ཨ། ཁྱོད་རྣམ་ཅོ་འདི་མི་གོ་ཡ། ནཱ་ཤོག་སླབ་ཅི་མས། ཁྱོད་མ་འོང་པ་ཅིན་ང་ར་བདེ་སྐྱིད་འབད་དེ། མོ། ཤོག་བདེ་སྐྱིད། བདེ་སྐྱིད་ཤོག། ཤོག། ཆི་གི་མེན་ཆི། ཨ་ཅོ་ང་རྩེ་ག། རྩེ་རྩེ། ཨ་ལས་ང་སྟོན་བྱིན་གེ། ཁྱོད་ཨ་ཁུ་དང་གཅིག་ཁར་རྩེདམོ་རྩེ་ནི་ཡོད་ག། ཡོད་པས། ཨ་ཁུ་གིས་ལགཔ་ག་ཏེ་བཀོ་སྟེ་སྤྲོ་ནི་འདུག་ག། འདུག་ཨ་ཅོ། ག་ཏེ་ལས་ཕར་འགྲོ་ནི་འདུག། ས་ཐག་གུ་བཟུང་། དེ་ལས་ལགཔ་ཨེ་ཙི་རུ་ལུ་གཏོང་། ཐད་རི་བ་རི་ཨ་ཁུ་གིས་ཁྱོད་ལུ་ལགཔ་ག་ཏེ་གུ་སྟོན་ཏེ་མི་བཏུབ་པས་གོ། མི་བཏུབ་པས། ཨ་ཁུ་གིས་ང་ལུ་འབད་དོ་བཟུམ་སྦེ་ད་ལྟོ་བདེ་སྐྱིད་ལུ་འདི་མ་འབད་པས། ལྟ་མ་མོ་ལུ་ཡང་འབད་ད་པ་ཅིན་སྐྱེ་ས་སྦོམ་སྦེ་ར་སྐྱེ་ནི་མས། ད་སྐྱེ་ས་མ་སྐྱེཝ་ལས་ང་ཨ་ནི་ལུ་འདི་ཨ་པ་དང་ཨའི་ལུ་སླབ་དགོ་ནི་མས། ཡ། ཡ་བླ་མ་ཨཔ་འདི་གིས་ངེའི་ཀ་ཡི་འདི་བཅག་སྟེ་མེན་ན། ངེའི་ཅ་ལ་ཚུ་མེདཔ་བཏངམ་ད་ར་ང་ཤི་ནི་མ་འཆམ་མི་འདི་ཨ་ནི་ཨིན་པ། ཨམ་ཁོ་རེ། ཀ་ཡི་ཅིག་བཅག་བཅགཔ་ཨིན། ནེ་ཚུན་ཚོད་སྐད་རྐྱབ་མི་དགོ་པས། ལྟ་མ་ང་མར་ཁྲོམ་ཁར་འགྱོ་སྦེ་སྦེ་ཨ་ནི་བ་ལེགས་ཤོམ་ཅིག་ཉོ་བཅུག་བཏུབ་ག། ཚབ་མ་ཐོབ་ནི་འདི་གིས་མེན། ཏེ་མ་ཐོབ་པ་ཅིན་ཅ་ལ་མེདཔ་བཏང་སོངམ་ད་ཚབ་མ་མ་ཐོབ་བཅོ་ཁ་རྐྱབ་མ་བཏུབ་པ་ཅིན་ཏེ་ག་དེ་འབད་ནི་སྦེ། མ་ཕྱདཔ་ལས་ཁྱིམ་ནང་འོང་ནི་མི་ཤེས་པས་པ། ག་འཛོལ་ཏེ་སྡོདཔ་ད་ལྟོ་ཚུན་ཚོད། ཕྱི་ཁ་ལས་ཕར་མི་གཅིག་བ་གཅིག་སྤྱོད་ལམ་ཉེས་པས་ས། ཤོད། ཨ་ནི་སྐར་མ་འདི་གིས་ཁྱོད་འགྱོ་འགྱོ་འོང་། ལྟ་མ་མི་ངན་ཚུ་དང་ཕྱདཔ་ད་ཤེས་པ། མེན་ཨའི། ཁྱོད་ཨ་པ་དང་ཨའི་ཁྱིམ་ནང་མ་འོང་མནོ། ང་བཅས་གཉིས་ཕྱི་ཁར་སྡོད་ཡི། ཨ་ནི་སྦེ་ཕྱི་ཁ་ལས་ཕར་ར་བཤད་སྡོད་ཤིག། ཕྱི་ཁ་ལུ་ཉེན་ཁ་ག་དེམ་ཅིག་ཡོདཔ་ཨིན་ན་མ་གོ་ཁྱོད། ཨ་པ་ཨའི། ཨ་པ་ཨའི། སྐར་མ་ག་ཅི་འབད་ཡི། ག་ཅི་འབད་ཡི་ཟེར་སྐར་མ། སྐར་མ་ག་ཅི་འབད་ཡི། ཆ་རོགས་ཚུ་གིས་བང་བཙོང་ཡི་ཡ། ཨའི་ལུ་སླབ་ཟེར། མ་ངུ་བར་སླབ་མས་སྐར་མ། ག་ཅི་འབད་ཡི། སྐར་མ། སྐར་མ། ག་ཅི་འབད་ཡི། སློབ་དཔོན་གྱིས་དྲང་ཡི་ཡ། ཡང་ཆ་རོགས་ཚུ་གིས་བང་ཅིག་བཙོང་ཡི་ཡ། གསང་མ་བཞག་པར་ཨ་པ་ལུ་སླབ་ཤིག། ག་ཅི་འབད་ཡི། ཨ་པ་ཨའི། ང་གིས་ཨ་ནི་ལོ་རྒྱུས་འདི་ཁྱེད་གཉིས་ལུ་མ་སླབ་པ་ཅིན་མ་གཅིག་འདི་ཁྱོད་ལུ་ཡང་ང་བཟུམ་སྦེ་དཀའ་ངལ་བྱུང་ནི་མས། ག་ཅི་འབད་ཡི་ག། ག་ཅི་འབད་ཡི་སླབ་ཤིག་སྐར་མ། ཨའི་ལུ་གསང་མི་དགོ། སླབ་ཤིག་སྐར་མ། སྐར་མ་སླབ་ཟེར། ག་ཅི་འབད་ཡི། ཨའི་དང་ཨ་པ་ལུ་སླབ་ཤིག། ག་ཅི་འབད་ཡི་ཟེར་སྐར་མ་སླབ་ཤིག། ག་ཅི་འབད་ཡི་སླབ་ཤིག། ཨའི། ཨོང་སྐར་མ་སླབ་ཤིག། ཨ་ཁུ་གིས། ཨ་ཁུ་གིས། ཐུགས་མ་ཟ་ཨ་པ་དང་ཨའི། ང་བཅས་བདེ་སྐྱིད་ལུ་ཨ་ནི་བཟུམ་མའི་སྟབས་མ་བདེཝ་བྱུང་པ་ཅིན་ང་མི་ཚེ་གཅིག་ང་ར་ང་ར་ལུ་ད་བློ་ཁེལ་སྦེ་སྡོད་ནི་མས། ངེའི་སྐར་མ། ངེའི་ཅི་ཅི། སྐར་མ། ཁྱོད་ཚོད་མ་ཟ་ཐུབ་ག་ཤིག། ད་ནི་ལས་ཕར་ད་ཚུར་ཨ་པ་དང་ཨའི་གིས་ཁྱོད་ལུ་ཨ་ནི་བཟུམ་མའི་གི་སྟབས་མ་བདེཝ་མ་པ་ལས་ར་བྱུང་མི་བཅུག་ཐུབ་ག། ག་དེ་སྦེ་ར་ཨིན་རུང་ཁྱོད་ར་བདེ་སྐྱིད་འཁྱིད་སྦེ་སྦེ་ནང་ན་རྩེདམོ་རྩེ་བར་ཚུར་སོང་། སྐར་མ། ཨའི་གིས་སླབ་གེ། ཁྱོད་ར་ཨ་ནི་བཟུམ་དཀའ་ངལ་བྱུང་ཡི་ཟེར་མནོ་སྦེ་སེམས་ཤི་འདྲོག་སྦེ་འབད་ནི་མི་འོང་། ད་ང་བཅས་གཉིས་ཀྱིས་ཁྱོད་ལེགས་ཤོམ་སྦེ་བདག་འཛིན་འབད་འོང་མས། ཏེ་བཏུབ་པ་ཤིག། སོང་། ཁྱོད་ར་ད་ལྟོ་རྩེདམོ་རྩེ་བར་སོང་། བཏུབ་པ་ཤིག། ཁའི་ཝེ། བློ་གཏད་པའི་མི་གིས་ཧིང་བཀོ་ཟེར་སླབ་མི་འདི་མ་བདེནམ་ཅིག་མིན་ནུག་པ་ཏེ། ང་ཨ་ལུ་གཉིས་ཁོ་དང་གཅིག་ཁར་བློ་གཏད་བཞག་སྦེ་ཨརཝ་ནང་ན་བཙུགས་ལྡེ་མིག་ཅིག་ལས་རྐྱབ་སྡོད་ནུག་པ་ཏེ་ང། ང་ལྡེ་མིག་བློ་ཁེལ་མི་ཁེལ་བས། ད་ག་ཅི་ཟེར་མི་འདི་འབད་ནི་སྦེ། ད་ག་ཅི་ཟེར་མི་འདི་འབད་ནི་སྦེ་སླབ་ཨིན། ང་གཉིད་ལམ་འདི་མཐོངམ་མེན་ན་སྨོ། ད་ང་ག་དེ་སྦེ་འབད་ནི་ན། ཨ་ལུ་འདི་དཀའ་ངལ་ནང་ལས་མ་བཏོན་མ་ནི་ལུས་ལས་ཆད་པའི་གི་བུ་ཅིག་ཨིན། ཀུན་ལེགས་འདི་ སྟབས་མ་བདེ་ས་གི་ས་གོ་ནང་བཙུགས་པ་ཨིན། ཁོ་ང་དང་གཅིག་ཁར་ཤ་རུས་གཅིག་པའི་གི་སྤུན་ཆ་ཨིན། ད་ང་ག་དེ་སྦེ་འབད་ནི། ཨ། སྤུན་ཆ་ཡ། ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྡོདཔ་ཨིན་ན། རོགས་ཁོ་གིས་ལཱ་ངན་འབདཝ་ད་སྤུན་ཆ་གི་འདུ་ཤེས་མནོ་བསམ་མ་བཏང་པར་ད་ང་བཅས་དཀའ་ངལ་འདི་སེལ་རནམ་ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་ནི་ཨིན་ན། བཏུབ། དེ་འདི་ཁྱོད་ར་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་སྨ་རེ། ང་ང་ར་བལྟ་སྦེ་འབད་གེ་མནོ། མེན། ཆོས་སྒྲོན། ཁྱོད་ཀྱི་མནོ་བསམ་བཏང་ཐངས་འཛོལཝ་མས། འབད་མ་ཚུགསཔ་ད་ཕངས་སེམས་མེད་པའི་གི་ལོ་རྒྱུས་མེན་མས། བློ་རོགས་ཀྱིས་བཙོང་ཕྱེད་ཀ། རང་གིས་བཙོང་རི་བུམ་ལོ། ཨ་ནི་བཟུམ་མའི་གི་བློ་འདི་ཚུ་རོགས་ཀྱིས་གོ་བ་ཅིན་ང་བཅས་ཆ་ཁྱབ་རོགས་ཀྱི་གདོང་ཁ་ལུ་གདོང་ག་དེ་སྦེ་ཟེར་མི་འདི་སྟོན་ནི། ཁྱོད་ཨ་ཙི་མནོ་བསམ་བཏང་ལྟ་བ། བློ་བཙོང་པ་བཙོང་གེ་ཏེ། རོགས་ལཱ་ངན་འབད་མི་བློ་མ་བཙོང་པར་ང་བཅས་ག་ཅི་སྦེ་ངོ་ཚ་དགོཔ་སྨོ་ཏེ། ང་འདི་སྐྱེ་ས་ཅིག་ཁར་སྐྱེ་འཚོ་ས་ཅིག་ཁར་འཚོ་དགོ་སྨ་རེ། ཆོས་སྒྲོན། བརྩེ་བ་དང་ཕངས་སེམས་འདི་ང་ལུ་ཡོད། དེ་འབདཝ་ད་ད་ཐལ་ཚ་ཚ་བའི་གི་ལོ་རྒྱུས་ཨ་ནི་འདི་ཚུ་ལོག་ལྷོང་སྟེ་ཨ་རྟག་ག་ཨིནམ་སྦེ་འགྱོ་བཏུབ་འགྱོ་མི་བཏུབ། དེ་བ་ད་ག་དེ་སྦེ་ར་ཨིན་རུང་ང་བཅས་ར་ལོག་ཅིག་ནང་དོ་སྦེ་སླབ་ཞིན་ན་ཀུན་ལེགས་ཁོ་ར་ད་རེས་ར་ཁྱིམ་ནང་ལས་བཏོན་བཏང་དོ་གེ། བཏུབ་གོ་ཤིག། མི་དགོ། ང་ལུ་འདི་མི་བཏུབ་མས། བཏུབ་གོ་ཤིག། ཁོ་ནཱ་ལས་བཏོན་བཏང་སྦེ་ད་རུང་སོ་སོ་ཨ་ལུ་འདི་ཚུ་ལུ་ཁོ་གིས་ཨ་ནི་བཟུམ་འབད་བ་ཅིན་རོགས་ཀྱི་ཨ་ལུ་ཟེར་ག་ལས་ག་ར་ཅོག་ར་འཐད་དེ། དུག་འདི་རང་ལུ་གནོད་ནི་མས་ཟེར་ཕྱི་ཁར་བཏོན་བཏངམ་ད་རོགས་ལུ་གནོད་ནི་ཁྱོད་མནོ་བསམ་བཏང་ནི་མིན་ནུག་པོ། དེ་སྦེ་མེན་ཟེར། ཁྱོད་ཨ་ཙི་མནོ་བསམ་ལེགས་ཤོམ་སྦེ་བཏང་ལྟ་དོ། མ་འབད། ཕར་སྦེ། ང་ཁོ་ད་རེས་ག་དེ་སྦེ་ཨིན་རུང་ཁྱིམ་ནང་ལས་བཏོན་བཏང་དོ། བཏུབ་ག། དེ་སྦེ་མ་འབད། བཏུབ། ང་བལྟ་སྦེ་འབད་གེ། བཏུབ་གོ་ཤིག། ང་ཚེ་ཧེ་མ་ག་ཅི་ཟེར་མི་འདི་གིས་ལས་ཅིག་མ་བཏབ་པར་ཚེ་ད་རེས་ཁྱོད་ནི་སྤུན་སྤུན་ཆ་སྦེ་ག་ཅི་སྦེ་ཁོ་འོང་དགོཔ་མེན་ན་མ་ཤེས། ནི་ཨ་ལུ་གཉིསཔོ་འདི་གིས་ང་བཅས་ཕམ་གཉིས་བ་ལྷག་པའི་གི་བརྩེ་བ་དང་འདུ་ཤེས་ཁྱོད་ལུ་འདུག། ཁོང་གཉིས་ཀྱིས་ཁྱོད་ལུ་དགའ་ཡི། དེ་ཁྱོད་ཀྱིས་ཧ་མི་གོ་ཡི་སྨོ། ཨ་ནི་བཟུམ་མའི་གི་ལཱ་ག་ཅི་ཨིན་ན་གུ་ཅི་ཨིན་ན་ར་མ་ཤེས་པའི་གི་མི་ལུ་ཁྱོད་དབང་བཙོང་དུས་ཆེན་འབད་ནི་མེད་པ་ཨ། ཁྱོད་བཟུམ་མའི་གི་མི་ལུ་ཡང་ཕམ་བུ་གཞི་གི་འདུ་ཤེས་མེད། ཡང་ད་ལྟོ་ས་གི་བརྩེ་གདུང་མེད། ཨ་ནི་བཟུམ་མའི་གི་ལཱ་འབད་མི་འདི་ལུ་ག་ཅི་ཟེར་སླབ་ཨིན་ན་ཤེས་ག་ཨ། མ་ཤེས་པ་ཅིན་མནོ་མེད་དུད་འགྲོ་དང་ཅོག་ར་གཅིག་སྨ་རེ། བཏུབ་ག། ཨ་ནི་ལུ་སེམས་ཅན་གྱི་དཔེ་བཞག་ཟེར་སླབ་ཨིན། ཨ་ཅོ། ཕ་ཅག། ང་གིས་འབད་མི་ལཱ་འདི་ཟེར་ར་ཟེར་ཞིན་ན་ང་གིས་འབད་མི་ལཱ་འདི་ལུ་གསོལ་བ་འདེབས་ཅིག་སྦེ་འབད་ད་ཨ་ཅོ། ང་ནངས་པ་ལས་ཨ་ནི་བཟུམ་མའི་ལཱ་འདི་འབད་ར་མི་འབད་ཨ་ཅོ། སྐུ་མཁྱེན་གསུང་ཅིག་ད་ཨ་ཅོ། ག་ཅི་གི་སྐུ་མཁྱེན་གསུང་ཅི། སྐུ་མཁྱེན་གསུང་ཅི་འདི་ར་ང་ཁྱོད་ལུ་འབད་གེ། སྐུ་མཁྱེན། ཁྱོད་ཀྱིས་ཨ་ནི་བཟུམ་མའི་ལཱ་ངན་འདི་འབད་ར་མ་ད། ཁྱོད་ཀྱིས་ཨ་ལུ་ལུ་འབག་མ་ཐེག་པའི་འགན་ཁུར་བཀལ་ཚུགས་པ་ཅིན་ང་གིས་ཁྱོད་ལུ་འབག་མ་ཐེག་པའི་ཁྲིམས། མི་ངན་འདི་ཁོ་ཨིན་ན། ཁོ་ཨིན་ལགས། ད་ལས་སོ་ར། ཁྲིམས་ཟེར་མི་འདི་ཞི་བདེ་གི་རྩ་བ་ཨིན། ད་རེས་ཁྱེད་ཕམ་གཉིས་ཀྱིས་ང་བཅས་ལུ་སྙན་ཞུ་འབད་མི་འདི་དང་པ་ཁྲིམས་ལུ་ཆ་རོགས། གཉིས་པ་སོངམ་ད་ལུ་ཁྱེད་ར་གི་ཨ་ལུ་དང་ཁྱེད་ར་གི་ཨ་ལུ་བཟུམ་སྦེ་སྟབས་མ་བདེཝ་ཐོན་མི་འདི་ཚུ་ག་ར་ལུ་ཆ་རོགས་འབད་ཨིན་མས། གལ་སྲིད་ག་དེམ་ཅིག་འབད་ཕྱིན་གྱི་ཤེས་ཅི་མཐོང་ཅི་ར་འདི་ང་བཅས་ལུ་སྙན་ཞུ་མ་འབད་བ་ཅིན་འདི་ཁྲིམས་ལས་འགལ་དོ་གི་ལཱ་ཅིག། བཟོ་ལྟ་མེན་ན། ཝེ། འདི་ག་ཅི་ཨིན་ན། འདི་ག་ཅི་སྦེ་འབད་དགོཔ་ཨིན་ན་འབད་བཏུབ་ཨིན་ན་འབད་མ་བཏུབ་ཨིན་ན་ཤེས་ཚུགས་མི་འདི་ང་བཅས་ར་གི་མི་གི་ཁྱད་ཆོས་ཅིག་ཨིན་པས། དེ་སྦེ་ཤེས་ཏེ་དེ་སྦེ་མནོ་བསམ་བཏང་ཚུགས་མི་མི་གིས་སྦེ་ཤེས་ཅི་མཐོང་ཅི་ར་དུད་འགྲོ་སེམས་ཅན་བ་ཤོར་བའི་གི་འབད་བཞག་འབདཝ་ད་ལུ་འགྱོ་ས་ས་གོ་འདི་གཅིག་ར་ཨིན་མས། ཁྱོད་ང་བཅས་མི་ལས་འགྱོ་ཐལ་རུང་ཁྲིམས་ལས་འགྱོ་མི་ཐལ། ཁྲིམས་ལས་འགྱོ་ཐལ་རུང་ལས་ལས་འགྱོ་མི་ཐལ་མས། ད་ཁྱོད་བྱ་བ་ཨ་ནི་བཟུམ་ཅིག་ལུ་ཐུག་མི་འདི་ག་ར་ཁྱོད་ར་གི་ལས་ཨིན་ཟེར། That is your karma ཟེར་མནོཝ་མ་གཏོགས་མནོ་བསམ་བཏང་ཐངས་གཞན་ག་ནི་ཡང་མེད། ཁོ་ཁྱིད། ཡ། རང་གི་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འཐབ། རང་གི་བུ་གཞི་འདི་རང་གི་ནོར་བུ་ཨིན་མས། རྐྱེན་ངན་འདི་ཐལ་ཚར་བའི་ལཱ་ཅིག་ཨིན་རུང་དཀའ་ངལ་འདི་ལས་བརྟེན་པའི་བྱེམ་འདི་སེལ་དགོ། ད་ང་བཅས་གཉིས་ཀྱི་བུ་འདི་ཡང་སྨན་ཁང་ཅིག་ནང་བསྟེན། དེ་མ་ཚད་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་ཁ་སླབ་ཞིནམ་ལས་ལམ་སྟོན་རེ་བྱིན། ད་ལྟོ་ཁོ་གི་མི་ཚེ་འདི་ཨ་ནི་སྡུག་བསྔལ་ནང་བཞག་ནི་མེདཔ་ཅིག་འབད་གེ་སྨོ། ཨིན་པས་སྨོ། ཁྱོད་ཀྱིས་སླབ་དོ་བཟུམ་སྦེ། འདི་གནམ་མེད་ས་མེད་ཐབས་ཤེས་དྲག་ཤོས་ཅིག་ཨིན་པས། ཨ་ནི་བཟུམ་མའི་གི་དཀའ་ངལ་འདི་ནམ་བྱུང་ག་ག་དེ་སྦེ་བྱུང་ག་ག་གིས་འབདཝ་ག་ཏན་ཏན་ག་དེ་སྦེ་སླབ་མ་ཤེས་མི་ཅིག་ཨིན་པས། ད་དེ་ལས་ཕར་ད་ཚུར་ང་བཅས་ར་གཉིས་ཀྱི་ཨ་ལུ་འདི་ག་དང་གཅིག་ཁར་སྡོད་དོ་ག་ག་ཅི་འབད་དོ་ག་བལྟ་ནི་གི་འགན་ཁུར་འདི་གཙོ་བོ་ཅིག་སྦེ་ང་བཅས་ཕམ་གཉིས་ཀྱིས་འབག་གེ་སྨོ་ཤིག། ཁོང་བཟའ་ཚང་ཚུ་གི་བློ་འདི་དེ་ཅིག་སྦེ་འགྱུར་དོ་ད་རུང་དཀའ་ངལ་དེ་ལས་བརྟེན་པའི་བྱེམ་འདི་འགྱུར་མ་བཏུབ། དེ་འབདཝ་ལས་ང་བཅས་ག་ར་འབད་རུང་འབད་ཚར་བའི་བཅོ་ཁ་འདི་བ་མ་འབད་བའི་ཧེ་མ་སྔོན་འགོག་འབད་དགོཔ་འདི་ག་ཅི་དེ་ཁག་ཆེ། སྐུ་གཟུགས་བཟང་པོ་ལགས། ངེ་གི་མིང་འདི་གླིང་རྒྱལ་ཕུན་ཚོགས་ཨིན་ལགས། ང་གིས་ཨ་ནི་འཁྲབ་སྟོན་འདི་ནང་ཀརྨ་སྦེ་འཁྲབ་རྩེད་འབད་དེ་ཡོད་ལགས། ནཱ་བུ་ལུ་སྤྱན་འབུལ་ཞུ་ཡོད་མི་འཁྲབ་སྟོན་འདི་ནང་བཟུམ་སྦེ་ང་ལུ་དེ་བཟུམ་མའི་རྩུབ་སྤྱོད་འདི་མ་བྱུང་ལགས། ག་ར་ལུ་སྐུ་གཟུགས་བཟང་པོ་ཞུ་གེ་ལགས། ཏེ་ང་ར་གི་མིང་འདི་འབད་བ་ཅིན་ཆོས་གྲགས་ཟེར་སླབ་ཨིན་ལགས། ནཱ་བུ་ལུ་སྤྱན་འབུལ་ཞུ་སྟེ་ཡོད་མི་གི་འཁྲབ་སྟོན་ཐུང་ཀུ་འདི་ནང་ལུ་ཏེ་ང་ར་གི་འགན་ཁུར་འདི་འབད་བ་ཅིན་མི་ལྟས་ངན་ཅིག་གི་སྤྱོད་པ་སྦེ་རྩེད་དེ་ཞུ་ནི་སྦེ་ཨིན་ལགས། དེ་འབདཝ་ད་ང་ར་གི་མི་ཚེ་ནང་ལུ་ཨ་ལུ་ཚུ་ལུ་རྩུབ་སྤྱོད་ཀྱི་བྱ་ངན་རྩ་དང་སྤུ་ལས་ར་འབདཝ་མེད་ཟེར་ཞུ་ནི་སྦེ་ཨིན་ལགས། འཁྲབ་སྟོན་འདི་གིས་བཟུང་སྟེ་གཞི་ཁུངས་དང་འཁྲབ་རྩེད་རྩེ་ས་གི་ས་གོ་རིག་གཞུང་ལམ་ལུགས་གཞན་ཡང་གནད་དོན་ཡོད་རེ་ཡོད་ཚད་ཅིག་འཛིན་པ་ཨིན་པའི་གི་ཐུགས་ངེས་མཛད་གནང་ཟེར་ཞུ་ནི་སྦེ་ཨིན་ལགས། ནཱ་བུ་གིས་ང་བཅས་ཀྱི་འཁྲབ་སྟོན་འདི་ཐུགས་ཁར་བབ་འོང་མནོ་བའི་རེ་བ་ཡོད་ལགས། བཀའ་དྲིན་ཆེ་ལགས། རང་གི་ནོར་བུ། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13་འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་དེ་ནང་ལུ་ཉམས་མྱོང་ཐོབ་སྟེ་གི་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གི་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ག་ཨིན་ན་མནོ་སངས་ནི་མས་པ་ཏེ། ཨའུ་རེ་ཟིན་ག་ཏེ་ཇོ་མོ་ག་ཅི་ཅིག་བཅང་དཔ་བཟུམ་སྦེ། ད་འབདན་ཚ་ཡི། ཁོ་གནམ་མེད་ས་མེད་དབུགས་སྐམ་དོ་ད། ཁོ་མགུ་སྤུབས་སྦེ་ནཱ་ར་སྡོད་དགོ་ནི་བཟུམ་ཅིག་ཡོད་ད། ག་ཅི་འབད་དོ་སྨོ་ཏེ་ཨའུ། ཡར་ལས་ནཱ་ལྷོད་བདུན་ཕྲག་གཅིག་ཡར་སོ་ཡི། ཅ་ལ་ལྷོད་ནི་མེད། བཟའ་བཟའཝ་འཐུང་འཐུངམ་ཉམས་རྫོགས་དོ་ད། རང་གི་ཁྱིམ་ནང་ལྷོད་དོ་བཟུམ་སྦེ་ར་ཟ་ཁང་ཕ་ཡུལ་ཟེར་མི་ཅིག་སྒོ་ཕྱེ་སྟེ་འདུག། ཨའུ་གིས་མ་ཤེས་བོ། ཕུན་ཚོགས་གླིང་ཁྲོམ་གྱི་སྦུག་ལུ་བདེ་སྐྱིད་ལམ་དང་ཧོ་ཊེལ་ཕ་ཡུལ་ཟེར་མི་ཅིག་གཞི་བཙུགས་འབད་དེ་ཡོདཔ་ཨིན། ཟ་ཁང་འདི་ནང་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ཞབས་ཏོག་མ་འདྲཝ་ཚུ་ཕུལ་ཏེ་ཡོདཔ་ཨིན། དེ་ཡང་དམིགས་བསལ་སྦེ་བཞེས་སྒོ་ཁ་སྐོང་འབད་མི་དང་ཨ་ལུ་དང་གཅིག་ཁར་བྱ་སྟབས་བདེཝ་མ་བདེཝ་རེ་ཐོན་མི། དེ་བཟུམ་སྦེ་ཕམ་རྒན་ཤོས་དང་གཅིག་ཁར་སྟབས་བདེཝ་མ་བདེཝ་རེ་ཐོན་མི་ཚུ་གི་དོན་ལུ་བཞེས་སྒོ་སོ་སོ་སྦེ་བཟོ་བཞེས་དགོ་རུང་ཐབ་ཚང་དང་གཅིག་ཁར་སྦེ་ཉལ་ཁྱིམ་ཚུ་ཡང་ཕུལ་ཏེ་ཡོདཔ་ཨིན་ལགས། ད་རུང་ནམ་རྒྱུན་ངལ་གསོ་ནང་བྱོན་མི་དང་ཚོང་ལུ་བྱོན་མི་དེ་བཟུམ་སྦེ་ཡུན་རིངམོ་སྦེ་ཕྱག་ལཱ་ཐོན་ཏེ་བྱོན་མི་ཚུ་ལུ་བདུན་ཕྲག་གཅིག་ལས་བརྒལ་བཞུགས་མི་ཚུ་ལུ་བརྒྱ་ཆ་ལས་20་མར་ཕབ་དང་ཟླཝ་གཅིག་ལས་བརྒལ་ཏེ་བཞུགས་མི་ཚུ་ལུ་བརྒྱ་ཆ་ལས་50་མར་ཕབ་ཀྱི་ཐོག་ལས་ཕུལ་དོ་ཡོདཔ་ཨིན་ལགས། ཁ་གསལ་སྦེ་མཁྱེན་ནི་གི་དོན་ལུ། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་བརྩི་མཐོང་ཅན་གྱི་ཚོང་མགྲོན་པ་ག་ར་ལུ་དངུལ་ཁང་ནང་ལུ་ཐོ་བཀོད་འབད་དེ་ཡོད་པའི་འགྲུལ་འཕྲིན་ཨང་གྲངས་ཚུ་དུས་མཐུན་བཟོ་དགོ་པའི་གི་དྲན་གསོ་འབདཝ་ཨིན་མས། འགྲུལ་འཕྲིན་ཨང་གྲངས་དུས་མཐུན་འབད་བཞག་པ་ཅིན་ཁྱོད་ཀྱིས་དངུལ་ཁང་གི་རྩིས་ཁྲ་སྣང་བ་མེད་པར་ལག་ལེན་འཐབ་ནི་ལས་ཉེན་སྲུང་འབད་ཚུགས་པའི་གི་ཁར་དངུལ་ཁང་གི་གལ་ཅན་གྱི་བརྡ་དོན་ཚུ་དུས་མཐུན་སྦེ་ཐོབ་ཚུགསཔ་དང་དུས་ཐོག་ལུ་གཡོ་སྒྱུའི་ལཱ་ཚུ་ངོས་འཛིན་འབད་ཚུགས། དེའི་ཁར་དངུལ་གཏོང་ལེན་གྱི་བརྡ་སྐུལ་ཐོབ་ནི་དང་ས་རང་སླར་གསོ་འབད་ཚུགས་ནི་དེ་ལས་OTP་ཉེན་སྲུང་ཐོག་ལས་ཐོབ་ཚུགསཔ་མ་ཚད་རྩིས་ཁྲ་ལྟ་རྟོག་དང་མྱུར་དྲག་ཅན་གྱི་ཨར་རྐུན་གྱི་ཉེན་ཁ་ལས་བཀག་འཛིན་འབད་ཚུགས། དེ་གིས་དངུལ་ཁང་གི་ཞབས་ཏོག་ལས་འགན་ཚུ་ཉེན་སྲུང་ཅན་དང་ཞབས་ཏོག་ལེགས་ཤོམ་སྦེ་བྱིན་ཚུགས་པའི་གི་དོན་ལས་ཨིན་མས། འབྲེལ་བ་འཐབ་སའི་བརྡ་དོན་རྙིངམ་ལས་བརྟེན་བརྡ་དོན་ཕྱི་འགྱུར་ཐོབ་ནི་དང་ཁག་ཆེ་བའི་དུས་མཐུན་འབད་ནི་དེ་ལས་ཞབས་ཏོག་ལུ་སྟབས་མ་བདེཝ་ཐོན་མི་ལུ་འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་འགན་འཁྲི་མི་འབག་ཟེར་བའི་གི་གོ་བརྡ་ཕུལཝ་ཨིན་མས། འགྲུལ་འཕྲིན་དུས་མཐུན་བཟོ་ནི་གི་དོན་ལས་ཁྱོད་ར་སྡོད་སའི་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ནང་བྱོན་ནི་དང་ཡང་ན་BDB་eKYC་གི་ཐོག་ལས་གསར་བཟོ་འབད་གནང་ཟེར་བའི་གི་གསལ་བསྒྲགས་འབདཝ་ཨིན་མས། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་དག་ཚད་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། འབྲུག་རོང་ལུང་ཚོགས་པ་གིས་གསལ་བསྒྲགས་འབད་མི་ནང་ལུ་རོང་ཟོམ་མ་ཧཱ་པཎྜི་ཏའི་གསུང་འབུམ་པོ་ཏི་བཞི་དང་སྦྲགས་ཏེ་རྫོགས་ཆེན་གྱི་རྣལ་འབྱོར་པ་རྒྱལ་བ་ཀློང་ཆེན་རབ་འབྱམས་པའི་གསུང་མཛོད་བདུན་པོ་ཏི་བརྒྱད་བཀྲམ་སྤེལ་འབད་དོ་ཡོདཔ་ལས་བཞེས་ནི་གི་དང་འདོད་ཡོད་པ་ཅིན་17630585་དང་17359799་དེ་ལས་17960311་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་རྣམས་ཀྱི་ཐུགས་དགོངས་འབད་མེད་ལྷུན་གྱིས་གྲུབ་སྟེ་འབྲུག་རྒྱལ་ཁབ་ནང་སྔར་ལས་ལྷག་པའི་དགའ་སྐྱིད་ཉི་མ་ཤར་ཐབས་ལུ་དམིགས་ཏེ་འཆི་མེད་ལྷ་ཁང་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་ཐེངས་དྲུག་པ་དེ་རང་ཟླ་9་པའི་ཚེས་9་སྤྱི་ཟླ་10་པའི་སྤྱི་ཚེས་30་ལས་ཉིན་གྲངས་ལྔའི་རིང་ལུ་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་དབུ་བཞུགས་ཀྱི་ཐོག་གནང་ནི་དང་མ་ཎི་དུང་སྒྲུབ་ཀྱི་ཉིནམ་མཇུག་ལུ་ཆོས་རྗེ་ཀུན་དགའ་ལེགས་པའི་མཐོང་གྲོལ་ཆེན་མོ་མཇལ་ཁ་གནང་ནི་དང་མགོན་པོ་ཚེ་དཔག་མེད་ཀྱི་བཀའ་དབང་གནང་ཐོག་ལས་གྲོལ་གནང་ནི་ཟེར་མས། དེ་འབདཝ་ལས་དད་ཅན་ཡོངས་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིནམ་ད་ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11་པའི་སྤྱི་ཚེས་20་ལས་ལོག་སྟེ་ར་བྱིན་རླབས་ཅན་གྱི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་ཨིན་མས། དེ་ཡང་སྤ་རོ་ལས་གཟའ་པ་སངས་དང་ཟླཝ་ལུ་ཉིནམ་ཆུ་ཚོད་2་དང་སྐར་མ་30་ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་3་དང་སྐར་མ་20་ལུ་ལྷོད་ནི། དེ་བཟུམ་སྦེ་ར་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིནམ་ཆུ་ཚོད་12་དང་སྐར་མ་25་ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་2་དང་སྐར་མ་5་ལུ་ལྷོད་འོང་ཟེར་ཨིན་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་1300་དང་ཝཊསི་ཨེཔ་ཀྱི་ཐོག་ལས་17131300་དང་www.drukgyal.com.bt་དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་ཡིག་ཚང་གི་ཚོང་འབྲེལ་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ལྟ་བ་འགྱོ་ནི་སྦེ་ཨིན། ལྟ་བ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་བྲོ་དགོ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་བྲོ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོང་ནུག། ཁྱོད་ཀྱི་ནཱ་ཡོད་པའི་གི་ཞབས་བྲོ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་ཅིག་བ་ཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐྱེལ་གནང་ད་བཏུབ་ག། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཆ་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཚེགས་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སེང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། ཏེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐིང་ངེ་འདུག་པ་ཏེ། གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཉིན་འཕྲོའི་འཕྲུལ་རིག་དང་ལམ་ལུགས་ལྟེ་བ་གཞི་བཙུགས་འབད་མི་དེ་གིས་རྒྱལ་ཁབ་ནང་ལུ་ཉིན་འཕྲོའི་ནུས་ཤུགས་ཀྱི་སྦྱོང་བརྡར་དང་ཞིབ་འཚོལ་དེ་ལས་གསར་གཏོད་དང་ཚོང་འབྲེལ་ཡར་དྲག་གཏང་ནི་གི་ཞབས་ཏོག་ཚུ་ཐོབ་ཚུགས་ནི་ཨིན་མས། ཨིབ་ཆི་ཚུ་ནང་ལུ་ཞ་ཟི་ཡོད་པའི་གི་དོགས་པ་ལུ་བརྟེན་ད་རིས་སྤ་རོ་རྡོ་མཁར་རྒེད་འོག་ནང་ལས་ཨིབ་ཆི་གི་དཔེ་ཚད་120ལྷགཔ་ཅིག་བརྟག་དཔྱད་འབད་ནུག། རྒྱལ་ཁབ་ནང་འཁོད་ཀྱི་མི་སེར་ཚུ་གིས་འབྲུག་གསོ་བའི་བློ་གཏད་མ་དངུལ་ལུ་མ་དངུལ་གྱི་རྒྱབ་སྐྱོར་འབད་མི་དེ་གིས་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་སྟོང་པ་སྦེ་བྱིན་ནི་ལུ་ལྷན་ཐབས་འབད་དོ་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ་ལགས། རྒྱལ་ཁབ་ནང་སླར་འབྱུང་ནུས་ཤུགས་ཡར་དྲག་གཏང་ནི་གི་དོན་ལས་ཁ་ཙ་ཕུན་ཚོགས་གླིང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ནང་སྦེ་ཉིན་འཕྲོའི་འཕྲུལ་རིག་དང་ལམ་ལུགས་ལྟེ་བ་འདི་སྒོ་འབྱེད་འབད་ཡོདཔ་ཨིན་མས། ལྟེ་བ་འདི་ཡང་ནུས་ཤུགས་དང་རང་བཞིན་ཐོན་ཁུངས་བློན་པོ་དང་རྒྱལ་སྤྱིའི་ནུས་ཤུགས་མཐུན་ཚོགས་ཀྱི་གཙོ་འཛིན་གྱིས་སྒོ་འབྱེད་འབད་ནུག། ལྟེ་བ་དེ་གིས་འབྲུག་ལུ་ཉིན་འཕྲོའི་ནུས་ཤུགས་ཀྱི་སྦྱོང་བརྡར་དང་ཞིབ་འཚོལ་དེ་ལས་གསར་གཏོད་དང་ཚོང་འབྲེལ་ཡར་དྲག་གཏང་ནི་གི་ས་གོ་སྦེ་ཞབས་ཏོག་བྱིན་ནི་མས། རྒྱལ་ཁབ་ནང་ཉིན་འཕྲོའི་གི་གློག་ཤུགས་མེ་ག་ཝཊ་5000 བཏོན་ནི་སྦེ་དམིགས་ཡུལ་བསྐྱེད་མི་དེ་འགྲུབ་ཐབས་ལུ་ལྟེ་བ་དེ་གིས་རིག་རྩལ་དང་གནས་ཚད་ཡར་དྲག་གཏང་ནི་དེ་ལས་གསར་གཏོད་ཚུ་ནང་སེམས་ཤུགས་བྱིན་ནི་གི་དོན་ལུ་གཙུག་སྡེ་གཙོ་བོ་ཅིག་སྦེ་ཞབས་ཏོག་བྱིན་ནི་ཨིན་མས། ང་བཅས་འབྲུག་རྒྱལ་ཁབ་ནང་ལུ་ཉིན་འཕྲོའི་གི་གློག་མེ་མེ་ག་ཝཊ་5000 བཏོན་དགོ་པས་2040གི་ནང་འཁོད་ལུ་ཡོད་པས་ལགས། ང་བཅས་ཀྱི་རོཌ་མེཔ་ནང་ད་ཨ་ནི་ཅིག་ད་ཨིན་ཅི་མིན་ཅི་ནཱ་ལས་ཚན་རིག་འདི་བཏོན་མེ་ག་ཝཊ་5000བཙུགས་ད་པ་ལྷག་ཚེ་འགྱོ་མི་དེ་བདག་འཛིན་འབད་མི་མེད་པ་ཅིན་མི་བཏུབ་པས་ལགས། དེ་དང་བཅསཔ་སྦེ་ཏེ་ང་བཅས་སོ་ལར་ཨེ་ནར་ཇི་འདི་ནཱ་ལས་ཏེ་ཨིན་ཇི་ནི་ཡར་འདི་ཚུ་ཏེ་ནམ་དང་ནམ་དགོ་རུང་ར་ཏེ་ཁྱད་ཆོས་འདི་ཚུ་ནཱ་ལས་ཐོན་ཚུགསཔ་སྦེ། ད་མ་འོངས་པ་ལུ་ནཱ་སོ་ལར་གྱི་ཡང་ཅིན་འབདན་ཆེད་ཚན་གསརཔ་དགོ་པ་ཅིན་ཨ་ནི་གི་མངའ་འོག་ལུ་བཙུགས་ཏེ་གི་སྦེ་འབད་འོང་། དེ་ལས་ཤུལ་ལས་ད་རུང་ཞིབ་འཚོལ་མ་འདྲཝ་ཅིག་འབད་དགོ་དེ་འབད་རུང་ཨ་ནི་གི་མངའ་འོག་ལུ་བཙུགས་ཏེ་གི་སྦེ་འབད་དེ་གི་འབད་འོང་ཟེར་ཞུ་ནི་སྦེ། ཏེ་ང་བཅས་ཧོངས་ལས་འབད་བ་ཅིན་ད་འབྲུག་རྒྱལ་ཁབ་ལུ་སོ་ལར་གྱི་ག་ཅི་འབད་དེ་གི་བསམ་འཆར་ཡོད་དེ་ར་འབད་རུང་ཨ་ནི་མངའ་འོག་ལུ་བཙུགས་ཏེ་གི་སྦེ་དེ་གིས་མ་ཚད་པར་སྦེ་ང་བཅས་ནཱ་སློབ་ཕྲུག་ལུ་དང་སློབ་དཔོན་ཚུ་ལུ་ཡང་སྦྱོང་བརྡར་དང་ཞིབ་འཚོལ་འབད་ནི་གི་ཐོན་ཁུངས་སྦོམ་སྦེ་ར་མཇལ་དེས་ཟེར་ཞུ་ནི་ཨིན། ཏེ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭའི་གཙོ་འཛིན་དང་འཁྲིལ་བ་ཅིན་ལྟེ་བ་འདི་ནང་ལས་སྦྱོང་བརྡར་ལེ་ཤ་ཅིག་ར་བྱིན་ཏེ་སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་ཉིན་འཕྲོའི་ནུས་ཤུགས་ནང་ཁག་ཆེ་བའི་རིག་རྩལ་ཚུ་ཐོབ་སྟེ་ཡོད་ཟེར་ཨིན་མས། འབྲུག་ལུ་ཉིན་འཕྲོའི་འཕྲུལ་རིག་དང་ལམ་ལུགས་འདི་སྤྱི་ལོ་2022ལུ་རྒྱལ་སྤྱིའི་ཉིན་འཕྲོའི་མཐུན་ཚོགས་ཀྱིས་འབྲུག་རྒྱལ་ཁབ་འདི་ནུས་ཤུགས་ལུ་གཙོ་བོ་བཏོན་མི་རྒྱལ་ཁབ་ཅིག་སྦེ་ངོས་འཛིན་འབད་བའི་ཤུལ་འགོ་བཙུགས་ཡོདཔ་ཨིན་མས། དེ་གི་ཤུལ་སྤྱི་ལོ་2024 སྤྱི་ཟླ་བཞི་པའི་ནང་ལས་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་དང་འབྲུག་རྒྱལ་འཛིན་གཙུག་ལག་སློབ་སྡེ་དེ་ལས་རྒྱལ་སྤྱིའི་ཉིན་འཕྲོའི་མཐུན་ཚོགས་ཀྱིས་ཕུན་ཚོགས་གླིང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ནང་ལྟེ་བ་འདི་གཞི་བཙུགས་འབད་ནི་སྦེ་མཚན་རྟགས་བཀོད་ནུག། ཏེ་ལྟེ་བ་འདི་དངུལ་ཀྲམ་ས་ཡ་10འགྲོ་སོང་བཏང་སྟེ་རྐྱབ་ཡོདཔ་ད་འདི་ཡང་ཚན་རིག་གི་འཕྲུལ་ཆས་ཚུ་བཙུགས་ནི་གི་དོན་ལས་རྒྱལ་སྤྱིའི་ཉིན་འཕྲོའི་མཐུན་ཚོགས་ཀྱིས་དངུལ་ཀྲམ་ས་ཡ་8དང་གཞི་རྟེན་མཐུན་རྐྱེན་ཚུ་གི་དོན་ལུ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་དངུལ་ཀྲམ་ས་ཡ་2རྒྱབ་སྐྱོར་འབད་ཡོདཔ་ཨིན་མས། འདི་དང་གཅིག་ཁར་ད་ལས་ཕར་ལྟེ་བ་འདི་རྒྱལ་སྤྱིའི་ཉིན་འཕྲོའི་མཐུན་ཚོགས་དང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་དང་གཅིག་ཁར་བརྟག་དཔྱད་དང་ལག་ཁྱེར་ཉིན་འཕྲོ་དང་འབྲེལ་བའི་ཚོང་འབྲེལ་དང་གསར་གཏོད་ཚུ་གི་ལྟེ་བ་ཅིག་སྦེ་རྒྱ་སྐྱེད་འབད་ནི་གི་འཆར་གཞི་འདུག། དེ་གིས་སྦེ་ཉིན་འཕྲོའི་ནུས་ཤུགས་ཀྱི་མཐུན་རྐྱེན་ཚུ་རྒྱལ་སྤྱིའི་གནས་ཚད་དང་མཐུནམ་སྦེ་བཟོ་ཚུགས་ནི་ཨིནམ་མ་ཚད་ལུང་ཕྱོགས་ནང་ནུས་ཤུགས་ཀྱི་ཚོང་འབྲེལ་དང་མཉམ་འབྲེལ་གྱི་གོ་སྐབས་བཟོ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། སོའི་སློབ་གྲྭ་ཆུང་བའི་གི་ནང་ལུ་ཉིན་འཕྲོ་ལས་བརྟེན་པའི་གི་ཆུ་དྲོད་བཏང་ནི་གི་མཐུན་རྐྱེན་ཅིག་གཞི་བཙུགས་འབད་ཡོདཔ་ཨིན་མས། དེ་འབདཝ་ལས་མཐུན་རྐྱེན་དེ་གིས་སློབ་གྲྭ་དེ་ནང་གི་སློབ་ཕྲུག་10ལུ་ཕན་ཐོགས་ཚུགས་པའི་གི་རེ་བ་འདུག། རྒྱ་མཚོའི་མཐའ་མ་ལས་མཐོ་ཚད་མི་ཊར་4000དེ་ཅིག་གི་ས་ཁར་ཆགས་ཏེ་ཡོད་མི་སོའི་སློབ་གྲྭ་དེ་ཇོ་མོ་ལྷ་རི་གངས་ཀྱི་མཇུག་ལུ་ཆགས་ཏེ་ཡོདཔ་ད་ས་གནས་དེ་བསིལ་དྲགས་སྦེ་ཡོདཔ་ལས་ཁོང་སློབ་ཕྲུག་ཚུ་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་སློབ་གྲྭ་འདི་ནང་གི་སློབ་དཔོན་ཚུ་གིས་སླབ་མི་ནང་གོ་ལ་དང་གཟུགས་ཆུ་འཁྱུ་ནི་གི་དོན་ལུ་བུ་ཁ་རི་གུ་ཆུ་ཚན་བཀལ་བྱིན་དོ་ཡོད་རུང་མང་ཤོས་ཅིག་ཆུ་བསིལ་ཏོང་ཏོ་འདི་ར་ལག་ལེན་འཐབ་དོ་ཡོདཔ་ཨིན་མས། འདི་གིས་སྦེ་སློབ་ཕྲུག་ཚུ་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཞག་ནི་ལུ་གདོང་ལེན་བྱུང་དོ་ཡོདཔ་སྦེ་བཤད་ཅི། ཆུ་འདི་ཁྱེར་བཏབ་པའི་སྐབས་ལུ་ང་བཅས་ཆུ་ཚ་ཏོམ་བཟོ་ཞིནམ་ད་ལས་པའིཔ་གུ་བླུག་དཔ་འདྲཝ་ཅིག་འབད་བ་ཅིན་ད་ཨ་ནི་གི་དཀའ་ངལ་ཅིག་ཨ་ནི་སེལ་ཚུགས་ཡོད་ལགས། ད་ཅི་འདི་ག་དེ་སྦེ་ཨིན་ཟེར་བ་ཅིན་ང་བཅས་ར་ག་དེམ་ཅིག་སྦེ་གནམ་དགུན་ལུ་ཆུ་འདི་ད་ག་ར་བསྡམ་ད་ས་བཞག་པ་ཅིན་ད་ཁྱེར་ཤུགས་བཏང་ཞིནམ་ད་ལས་ཆུ་འདི་འོང་མི་བཏུབ་པས་ལགས། ད་ཨ་ནི་ཅི་འདི་ག་དེ་སྦེ་བཏང་ནི་ཟེར་བ་ཅིན་ང་བཅས་ར་ཆུ་ག་ར་བསྡམ་བཞག་ནི་མེན་པར་ཆུ་ཕྱེད་ཀ་ཅིག་ཕྱེ་བཞག་དཔ་འདྲཝ་ཅིག་འབད་བ་ཅིན་ཏེ་ཀོན་ཊི་ནུ་ཨས་ཕོ་ལོ་ཨིན་འདི་གིས་ཏེ་ཅི་ཨ་ནི་གི་དཀའ་ངལ་སེལ་ཚུགས་པས་ཟེར་ཞུ་ནི་ཨིན་ལགས། ཏེ་མཐུན་རྐྱེན་གསརཔ་དེ་གིས་སློབ་གྲྭའི་གསང་སྤྱོད་དང་གཟུགས་འཁྱུ་སའི་ཁང་མིག་ཚུ་ནང་ཆུ་ཚ་ཏོམ་བཀྲམ་ཚུགས་ཏེ་ཡོདཔ་ལས་གནམ་གཤིས་བསིལ་དྲགས་སྦེ་ཡོད་པའི་སྐབས་མཐུན་རྐྱེན་དེ་གིས་སྟབས་བདེ་ཏོག་ཏོ་སོང་ཡི་ཟེར་ཨིན་མས། ད་ང་བཅས་ཧེ་མ་བཟུམ་ཅིག་འབད་བ་ཅིན་འདི་ཨ་ནི་ཧོཊ་ཝ་ཊར་འདི་ཚུ་མེད་པའི་འདི་གིས་ང་བཅས་ཨེགསི་ཊ་ཀི་ལཱསི་འདི་ཚུ་ཊེཀ་འབད་བའི་སྐབས་ལུ་ཨ་ནི་ཆུ་འདི་ཚུ་ཨ་ནི་ཁྱིམ་ནང་ལུ་ང་བཅས་ཀྱིས་ཨ་ནི་ལགཔ་འདི་ཚུ་འཁྱུ་འབད་དགོཔ་ཨིན། ད་ད་རེས་འདི་ང་བཅས་ཀྱིས་ཨ་ནི་སོ་ལར་ཝ་ཊར་འདི་ཡོད་འདི་གིས་ང་བཅས་ཀྱིས་སྟབས་བདེ་བས་ལགས། ཧེ་མ་འབད་བ་ཅིན་ང་བཅས་ཁ་ལག་འདི་ཚུ་འཁྱུ་འབད་རུང་ཆུ་ཁྱིམ་ནང་འཁྱུ་དགོ་པས་ལགས། ད་ད་ཡང་ནངས་པ་ཆུ་འདི་ཆུ་ཚན་འདི་བཙུགས་ཞིནམ་ལས་གཙང་སྦྲ་འདི་ཚུ་ལེགས་ཤོམ་སྦེ་བཏོན་ཚུགས་པས་ཞུ་ནི་ཨིན་ལགས། ཏེ་སློབ་གྲྭ་ཆགས་ཏེ་ཡོད་པའི་ས་གནས་དེ་ནང་གནམ་བསིལ་དྲགས་སྦེ་ཡོད་རུང་གཞི་རྟེན་མཐུན་རྐྱེན་ཚུ་ཚད་གཅིག་ལས་བརྒལ་མེདཔ་ཨིན་མས། ཨིན་རུང་རྒེད་འོག་བདག་སྐྱོང་གིས་ད་ལྟོ་ཡོད་པའི་མཐུན་རྐྱེན་དེ་གིས་སློབ་ཕྲུག་ཚུ་གི་འཕྲོད་བསྟེན་ལུ་ལྷན་ཐབས་འབད་ཚུགས་པའི་རེ་བ་ཡོདཔ་སྦེ་བཤད་ཅི། ཏེ་གྷན་ཊ་24ཟེར་མི་འདི་ལྟ་བུ་ན་བུ་ར་ཏེ་ཆུ་ཚ་ཏོམ་ཐོབ་སྦེ་ཏེ་ཨ་ལུ་འདི་ཚུ་ལུ་གཙང་སྦྲ་དང་ལྡན་སྦེ་གཟུགས་འཁྱུ་ནི་གོ་ལ་འཁྱུ་ནི་དེ་ལས་རིགས་འགྲེ་འདི་གིས་སྦེ་ཏེ་དུས་ཚོད་དང་དུས་ཚོད་ལུ་ ཏེ་ཨ་ལུ་ཚུ་ལུ་ཆུ་ཚ་ཏོམ་ལག་ལེན་འཐབ་ནི་གི་ཏེ་ཁེ་ཕན་སྦོམ་ར་ཡོད་ཟེར་ཏེ་ང་བཅས་ར་གི་ཏེ་ལས་འགུལ་འདི་དེ་ལས་བརྟེན་ཏེ་གིས་སྦེ་ཏེ་ཨ་ལུ་ཚུ་ལུ་སློབ་གྲྭ་ནང་ལུ་ཡང་ག་ཅི་ཏེ་ཕན་ཐོགས་འོང་ཟེར་ཞུ་ནི་ཨིན་ལགས། ཏེ་རྒེད་འོག་བདག་སྐྱོང་གིས་གྲོས་འཆར་ཕུལ་མི་དང་བསྟུན་དངུལ་ཀྲམ་འབུམ་བརྒྱད་གནས་པའི་མཐུན་རྐྱེན་དེ་ཡང་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱི་འོག་ལུ་གྲུབ་འབྲས་ལས་བརྟེན་པའི་གནམ་གཤིས་གདོང་ལེན་གྱི་གནང་སྦྱིན་མ་དངུལ་གྱི་རྒྱབ་སྐྱོར་འབད་ནུག། ཏེ་གནམ་དགུན་གྱི་དུས་ཚོད་རན་དོ་ཡོད་མི་དང་བསྟུན་སློབ་དཔོན་དང་སློབ་ཕྲུག་ཚུ་མཐུན་རྐྱེན་འདི་ལུ་བརྟེན་དྲོ་ཏོག་ཏོ་སྦེ་སྡོད་ཚུགས་པའི་ཁེ་ཕན་ཡོདཔ་ལས་ཤེས་ཡོན་སྦྱང་ནི་ལུ་ཕན་ཐོགས་ཚུགས་ནི་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། མི་སྡེའི་དཔལ་འབྱོར་གོང་འཕེལ་དང་འཆར་གཞི་གི་ལཱ་དང་ལས་འགུལ་འདི་ཚུ་ནང་ལུ་མཉམ་འབྲེལ་ཡར་དྲག་གཏང་ནི་གི་དོན་ལས་རྒྱལ་གཞུང་ཞི་གཡོག་ལྷན་ཚོགས་དང་ནང་སྲིད་ལྷན་ཁག་དེ་ལས་ལྷན་རྒྱས་གཞུང་ཚོགས་ལས་དོན་དང་འཐབ་ཇུས་མཉམ་འབྲེལ་ཡིག་ཚང་གིས་རྫོང་ཁག་ག་ར་གི་དོན་ལུ་འཆར་གཞི་དང་དཔལ་འབྱོར་གོང་འཕེལ་ལས་སྡེ་ཅིག་ད་རིས་ཐིམ་ཕུག་ལུ་སྦེ་སྒོ་འབྱེད་འབད་ཡི། ཏེ་ལས་སྡེ་སྒོ་འབྱེད་འབད་མི་དེ་གིས་ཧེ་མ་གི་ལཱ་སོ་སོ་སྦེ་འབད་མི་འཆར་གཞི་སྡེ་ཕྲན་དང་དཔལ་འབྱོར་གོང་འཕེལ་གཉིས་ཏེ་མཉམ་སྡེབ་འབདཝ་ཨིན་མས། དེ་དང་གཅིག་ཁར་ལུ་འགོ་དཔོན་ཚུ་གིས་སླབ་མི་ནང་ལས་སྡེ་དེ་གིས་ས་གནས་གཞུང་ཚུ་གི་མི་སྡེ་དང་དཔལ་འབྱོར་གོང་འཕེལ་ལས་རིམ་གྱི་འཆར་གཞི་བརྩམ་ནི་དང་ལག་ལེན་འཐབ་ནི་ལུ་ལྷན་ཐབས་འབད་ཚུགས་ཟེར་བཤད་ཅི། དེ་མ་ཚད་རྫོང་ཁག་གི་འགོ་དཔོན་ཚུ་ལུ་ཡང་ལྕོགས་གྲུབ་གོང་འཕེལ་དང་གཞན་མི་རྒྱབ་སྐྱོར་ཚུ་འབད་ཚུགས་ནི་ཨིན་མས། ཏེ་ལས་རིམ་དེ་གིས་སྤྱི་ལོ་2029ལས་ལོ་ངོ་འཆར་གཞི་13པའི་གི་རྒྱལ་ཡོངས་ནང་འཁོད་ཐོན་སྐྱེད་ཡོངས་འབོར་ཐེར་འབུམ་ལྔ་ལུ་གཉིས་ལྟབ་ཀྱི་ཡར་སེང་འབད་ནི་གི་དམིགས་གཏད་བསྐྱེད་མི་དེ་གྲུབ་ནི་ལུ་ལྷན་ཐབས་འབད་ཚུགས་པའི་གི་རེ་བ་འདུག། དེ་ཡང་དུས་རབས་21པའི་གི་མི་སྡེ་དཔལ་འབྱོར་གོང་འཕེལ་ལུ་གཙོ་རིམ་བཟུང་མི་དཔལ་འབྱོར་གྱི་འཆར་གཞི་དང་མཐུནམ་སྦེ་ཨིན་མས། རྒྱལ་ཁབ་ཀྱི་འཆར་གཞི་13པ་འདི་གཙོ་བོ་ར་ང་བཅས་ཀྱི་དཔལ་འབྱོར་གནས་སྟངས་ཡར་རྒྱས་གཏང་ནི་གི་དམིགས་གཏད་སྦོམ་སྦེ་ཨིན་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱིས་ཨ་ནི་གསུམ་ཁ་གཅིག་ཁར་བསྡོམས་ད་ཅིག་འབད་བ་ཅིན་ཏེ་ང་བཅས་ཀྱི་སྦུག་ན་ལུ་ང་བཅས་སེཀ་ཊར་གསུམ་གྱི་སྡེ་ཚན་གསུམ་གྱི་སྦུག་ན་ལུ་ལཱ་འབད་ནི་གི་དེ་ལས་བསྟུན་གྲོས་འབད་ནི་འབད་རུང་ར་དེ་ལས་འཆར་གཞི་གི་ལས་སྣ་ག་ཅི་བརྩམ་རུང་ར་ང་བཅས་ཀྱིས་གཙོ་བོ་ར་ང་བཅས་ཀྱི་ཌེ་ཊ་དང་ཨ་ནི་གི་ཐོག་ལུ་འབད་ཚུགས་ནི་གི་ཁེ་ཕན་སྦོམ་སྦེ་འབྱུང་འོང་ཟེར་ཞུ་ནི་ཨིན་ལགས། རྒྱལ་སྤྱིའི་ཞ་རྩི་བཀག་ཐབས་ཀྱི་བདུན་ཕྲག་དང་བསྟུན་ཏེ་ཨེབ་ཆི་ཚུ་ནང་ལུ་ཞ་རྩི་ཡོད་པའི་གི་དོགས་པ་ལུ་བརྟེན་ད་རིས་སྤ་རོ་རྡོ་མཁར་རྒེད་འོག་ནང་ལས་ཨེབ་ཆི་གི་དཔེ་ཚད་120ལྷགཔ་ཅིག་བརྟག་དཔྱད་འབད་ནུག། དེ་ཡང་རྫོང་ཁག་20ནང་ལས་སྤ་རོ་དང་ཧཱ་ལས་ཐོན་མི་གི་ཨེབ་མ་ཚུ་ནང་ལུ་ཞ་རྩི་གི་གནས་ཚད་མཐོ་སུ་ཡོདཔ་ཨིན་མས། ཏེ་རྒྱལ་ཡོངས་ཁྲག་བརྟག་དཔྱད་ཀྱི་ཞིབ་འཇུག་ཐེངས་དང་པའི་གི་ནང་ལུ་ཨེབ་ཆི་རྩིས་ཏེ་སྦེ་གཞན་མི་གི་རྫས་སྦྱོར་ཚུ་ནང་ལུ་ཞ་རྩི་ཡོདཔ་ཨིན་མས། སྤ་རོ་དང་ཧཱ་རྫོང་ཁག་གཉིས་ནང་ཨེབ་མ་ཚུ་ཁྱིམ་ཐོག་ཁར་ལེགས་ཤོམ་སྦེ་སྐམ་པའི་ཤུལ་ཨེབ་ཆི་ཚུ་འཐག་དོ་ཡོདཔ་ཨིན་མས། ཨིན་རུང་ཨེབ་ཆི་ཚུ་ནང་ཡང་ཞ་རྩི་ཡོདཔ་སྦེ་བདའ་ཟུན་པའི་ཤུལ་རྡོ་མཁར་རྒེད་འོག་གི་ཁྱིམ་གུང་པ་120ལྷགཔ་ཅིག་ནང་ལས་ཨེབ་མ་གི་དཔེ་ཚད་ཚུ་བརྟག་དཔྱད་འབད་བར་འབག་ནུག། One of the potential sources of lead was spices. About 20% of the spices. ཞ་རྩི་གི་རྒྱུ་རྐྱེན་གཙོ་བོ་ཅིག་ཨེབ་མ་འདི་ཨིནམ་ད་སྙན་ཞུ་ནང་ལས་ཕར་ཡང་ཨེབ་མ་20དེ་ཅིག་གི་ནང་ཞ་རྩི་འདི་ཡོདཔ་སྦེ་འདུག། ད་རུང་རྒྱུ་རྐྱེན་མ་འདྲཝ་ཅིག་འདི་ཁྱིམ་ཐོག་གུ་ལས་ཕར་ཨེབ་མ་སྐམ་དོ་ཡོདཔ་ད་དེ་ཚུ་ནང་ཞ་རྩི་ཡོད་ག་མེད་ག་འདི་མི་ཤེས་པས། དེ་འབདཝ་ད་དཔེ་ཚད་120དེ་ཅིག་འདུག་སྟེ་ཞ་རྩི་ཡོད་མེད་ཀྱི་བརྟག་དཔྱད་ཚུ་འབད་འོང་། Find out if the way they're being dried, ground, someplace along the way, if there's any lead being added or contaminated into the spices. ཏེ་ཨེབ་མ་བརྟག་དཔྱད་འབད་མི་དང་གཅིག་ཁར་འཛམ་གླིང་རྒྱལ་སྤྱིའི་ཨ་ལུའི་མ་དངུལ་གྱིས་ཞ་རྩི་དང་འབྲེལ་བའི་གོ་བརྡའི་ལས་རིམ་ཚུ་ཡང་འགོ་འདྲེན་འཐབ་ནུག། ང་བཅས་མི་སེར་གྱིས་ཧ་མ་གོ་བར་སྡོད་ནུག་པ་ལགས། ད་ཨ་ནི་འདི་ཚུ་ད་རེས་ལས་ལེགས་ཤོམ་སྦེ་ཧ་གོ། མི་སེར་གྱི་དྲི་བ་འདི་ཚུ་ལེགས་ཤོམ་སྦེ་ཞུ་སྦེ་འབད་བའི་སང་ལས་གཙོ་བོ་འདི་ད་ང་བཅས་ནཱ་སྤ་རོ་རྫོང་ཁག་ནང་ལུ་98.7་དེ་ཅིག་ཨིན་པས་པ་ལགས། ཨ་ནི་འབདཝ་ད་ལུ་ང་བཅས་ནཱ་རྡོ་མཁར་ནང་བཟུམ་ཅིག་འབད་བ་ཅིན་ཏེ་ད་ཞིབ་དཔྱད་འབད་ནི་གི་དོན་ལུ་ད་ཨེབ་ཆི་དང་ཨེབ་མ་འདི་ཚུ་ལས་བརྟེན་ཏེ་སྦེ་ཨིན་པས། ད་ཨ་ནི་འདི་ཚུ་བརྟག་དཔྱད་ག་ར་ལེགས་ཤོམ་སྦེ་འབད་སྦེ་ཏེ་ཨ་ནི་ཚུ་གི་གྲུབ་འབྲས་འདི་ཚུ་ལེགས་ཤོམ་སྦེ་བྱུང་སོང་ཟེར་མནོ་བའི་རེ་བ་ཡོད། ཨ་ནི་བ་ལྷག་པའི་ཏེ་ད་རྒྱལ་ཁབ་རྫོང་ཁག་གཞན་ཁག་ལུ་ཨ་ནི་བཟུམ་གྱི་གོ་བ་བརྡ་སྤྲོད་འདི་སྤེལ་ཚུགས་པ་ཅིན། འགོ་དང་པ་འདི་མ་པ་ལས་ཧ་མ་གོ། ཡང་ཊི་བི་མེད། ཡང་ཨ་ནི་རེ་ཌི་ཡོ་མེད། ད་རེས་འགོ་དང་པ་ཨིན་ལགས། ད་འབད་བཏུབ་མི་བཏུབ་འདི་གསོ་བའི་སྨན་ཁང་ནང་ལས་འབད་བ་ཅིན་ཨེབ་མ་འདི་ཚུ་ལྕགས་ཤོག་ཐག་ཁར་མ་སྡོད་ཟེར་ཏེ་མ་པ་ཞ་རྩི་ཡོད་ཟེར། ཅིག་མི་སེར་ལུ་གོ་བ་གནང་ནི་གི་དོན་ལུ་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ང་བཅས་མཇལ་ཡི་ལགས། ཊི་བི་ནང་ལས་འབད། ད་ལྟོ་ཚུན་ཚོད་ང་བཅས་ར་དེ་བཟུམ་མའི་གི་ཞིབ་འཚོལ་འབད་མི་མིན་འདུག། ཧ་ཡང་མ་གོ། ང་བཅས་དེ་བཟུམ་སྦེ་ར་ལག་ལེན་འཐབ། དེ་བཟུམ་མའི་གི་སྐྱོན་ཡོན་དེ་ཚུ་ག་དེ་ཡོདཔ་ཨིན་ན་མ་ཤེས། ད་ད་རིས་ཧིང་སངས་ས་སྦེ་ཏེ་ཧ་གོཝ་ད་ལུ་ད་ང་བཅས་ར་ནཱ་ལས་ཕར་ལག་ལེན་དེ་གི་དོན་ལུ་བཀག་ཐབས་ག་དེ་སྦེ་འབད་དགོཔ་ཨིན་ན། དེ་གི་ང་བཅས་ཀྱིས་དེ་གི་གདོང་ལེན་ག་དེ་སྦེ་འབད་དགོཔ་ཨིན་ན། ད་འདི་ཚུ་ཧིང་སངས་ས་སྦེ་ཧ་གོ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཨེབ་མ་གི་དཔེ་ཚད་ཚུ་ཞ་རྩི་གི་བརྟག་དཔྱད་འབད་ཚར་བའི་ཤུལ་ཞ་རྩི་གི་གནས་ཚད་མཐོ་སུ་ཡོདཔ་སྦེ་ཐོན་པ་ཅིན་ད་རུང་དོན་ཅན་གྱི་བརྟག་དཔྱད་ཚུ་འབད་འོང་ཟེར་ཨིན་མས། ད་རུང་ཞིབ་འཚོལ་འབད་མི་ཚུ་གིས་ཨེ་མ་ཐོན་སའི་ས་ཁོངས་ཚུ་ནང་ཨེ་མ་ཚུ་ག་དེ་སྦེ་སྐམ་དོ་ཡོདཔ་ཨིན་ན་དང་ཞ་རྩི་འདི་ཨེབ་ཅི་འཐག་པའི་སྐབས་ལུ་འཛོལ་དོ་ཡོདཔ་ཨིན་ན་ཚུ་བལྟ་སྟེ་དེ་གི་གྲུབ་འབྲས་ཚུ་ཤུལ་མའི་བདུན་ཕྲག་ནང་སྟོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། ཟླ་ཞག་ཆརཔ་ཤུགས་སྦེ་རྐྱབ་པའི་གི་ཤུལ་སྤུ་ན་ཁ་རྫོང་ཁག་བབ་རྒེད་འོག་གཡུས་ས་ཁ་སྤྱི་འོག་ནང་ལུ་སོ་ནམ་ཞིང་ལམ་ཀི་ལོ་མི་ཊར་1ལྷགཔ་ཅིག་ཆུ་རུད་ཀྱིས་ཁྱབ་འབག་ནུག། ཏེ་དེ་གིས་སྦེ་ད་རེས་ཆུ་རུད་འདི་ལུ་བརྟེན་ཏེ་སྦེ་ས་གནས་ཀྱི་ཁྱིམ་གུང་པ་20ལྷགཔ་ཅིག་དང་ཁྱིམ་མི་པང་སྒེར་འཛིན་ལས་འགུལ་གྱི་ལཱ་འབད་མི་ཚུ་ལུ་ཐོ་ཕོག་ཡོདཔ་ཨིན་མས། ཏེ་བྱཱ་བསྡུ་ནི་གི་དུས་ཚོད་རན་དོ་ཡོད་མི་དང་བསྟུན་མི་ཚུ་གིས་འབྲེལ་བ་ཡོད་པའི་གི་དབང་འཛིན་ཚུ་ལུ་ལམ་འདི་མགྱོགས་སུ་ཅིག་སྦེ་ཉམས་བཅོས་འབད་དགོ་པའི་གི་ཞུ་བ་འབདཝ་ཨིན་མས། ཀི་ལོ་མི་ཊར་2འབད་མི་བྱང་ས་ལུམ་གྱི་ཞིང་ལམ་འདི་སྤྱི་ལོ་2019ལུ་བསལ་ཡོདཔ་ད་ལམ་འདི་ཡང་རོང་ཆུ་ཅིག་ཡོད་མི་འདི་བདའ་སྟེ་བསལ་ཡོདཔ་ཨིན་མས། ཏེ་མི་ཚུ་དང་འཁྲིལཝ་ད་ཧེ་མ་འབད་བ་ཅིན་ཆརཔ་ག་དེ་ཅིག་ར་རྐྱབ་རུང་རོང་ཆུ་འདི་འདྲེས་ཏེ་ཆུ་རུད་ཐོན་ཡོད་པའི་ལོ་རྒྱུས་ཚུ་ག་ནི་ཡང་མེད་ཟེར་བཤད་ཅི། ཨིན་རུང་ད་རེས་ཆུ་རུད་ཅིག་ཐོན་མི་ལུ་བརྟེན་ལམ་གྱི་གནས་སྟངས་འདི་སྐྱོ་སུ་ཐལ་ཏེ་ཡོདཔ་ལས་དམིགས་བསལ་གྱིས་ར་སློབ་ཕྲུག་དང་རྒན་ཤོས་ཚུ་ཐ་ན་རྐང་སྟོང་སྦེ་འགྱོ་ནི་འདི་ཡང་ལཱ་ཁག་དང་ཉེན་ཁ་ཆེ་སུ་ཅིག་ལུ་འགྱུར་ཏེ་ཡོདཔ་ཨིན་མས། དེ་གིས་སྦེ་ཧེ་མའི་བདུན་ཕྲག་གཉིས་ཀྱི་རིང་ས་གནས་ཀྱི་མི་ཚུ་ཕར་ཚུར་རྒྱུན་འགྲུལ་འཐབ་ནི་གི་དོན་ལས་འཁོར་ལམ་སོ་སོ་ཡོད་མི་ཚུ་ལག་ལེན་འཐབ་ནུག། ཨིན་རུང་སྟབས་མ་བདེཝ་ཚུ་ཐོན་དོ་ཡོད་པའི་ཁར་དུས་ཚོད་ཡང་འགོརཝ་མས་ཟེར་བཤད་ཅི། पानी चाहिँ रोडमा खास माथिबाटै पसेको रहेछ। ཆུ་ཚུ་ལམ་འདི་བདའ་སྟེ་འབབ་དོ་ཡོདཔ་ལས་ཞིང་ལམ་འདི་མེདཔ་བཏང་ནུག། ཏེ་ཆུ་འདི་ང་བཅས་ཀྱི་ཁྱིམ་ཁ་ཐུག་འབབ་ནི་འགོ་བཙུགས་ཡོདཔ་ལས་གནམ་མེད་ས་མེད་འདྲོག་བྱེལ་འཐབ་ཅི། ཨིན་རུང་ཆུ་གི་ཚད་གཞི་འདི་དྲོ་པ་ཆུ་ཚོད་9དང་10དེ་ཅིག་ལས་ཞོབ་ནི་འགོ་བཙུགས་ཅི། ཏེ་ཆུ་འདི་གཙང་ཆུ་ཅིག་བཟུམ་སྦེ་ར་འབབ་སྟེ། खोला जस्तै भयो नि अब। ད་ཨ་ནི་ཐོ་ཕོག་ནི་འདི་དེ་བ་ར་ཨིན་མས་ལགས། ཏེ་ཕར་ལས་མར་འགྱོ་བ་ཅིན་མི་སེར་གནམ་མེད་ས་མེད་སྨོ་ལགས། རང་མི་སེར་ཉམ་ཆུང་ཅིག་སྦེ་ལས་མི་གིས་གླ་སྤྲོད་དགོ་པས། ཨ་ནི་སྦེ་འབདཝ་ད་སྟབས་སྦེ་མི་བདེ། ཏེ་ནཱ་ལས་འབད་བ་ཅིན་ག་ར་ནཱ་ལས་རང་མི་གཅིག་གིས་འབད་ཚུགས་པས་ལགས། ཏེ་ཕར་ལས་མར་སྒལ་ཏོ་འབག་སྐྱེལ་ཨིན་ན་ལས་མི་གཉིས་གཉིས་གསུམ་གསུམ་རེ་ལག་ཏོ་མ་པ་ལས་བཅར་དགོ་པས་ལགས། ནཱ་ལས་མར་འདི་མ་པ་ལས་ལགས། ད་ནཱ་ལས་མར་དེ་ཚེ་ཨའི་ག་རི་བདའ་འོང་སྟེ་ཡར་ལས་མར་ཧོ་ཀོ་ནང་འཛུལ་སྡོད་པས། ད་རེས་འབད་བ་ཅིན་ཏེ་ལམ་འདི་ནཱ་ལས་མེད་ནི་འདི་གིས་སྦེ་ཏེ་རོགས་ནཱ་རོ་ཡལ་པྲོ་ཇེཀཊ་ཀྱི་ཕར་ལས་སྦེ་ཏེ་ཨ་ཙི་གྲོགས་རམ་མཛད་དེ་ཡོད་ཟེར་ཞུ་ནི་ལགས། ཕར་ལས་སྦེ་བཀོ་སྟེ་གིས་སྦེ་ལགས། ཏེ་དེ་འབདཝ་ད་རོགས་ཕར་གྱི་ཏེ་དུས་ཚོད་དང་འཁྲིལ་དགོ་སྨོ་ལགས། ག་ཅི་ར་འབད་རུང་རོགས་དྲོ་པ་གི་དུས་ཚོད་ཅིག་འདུག། ཚུ་རུ་གི་དུས་ཚོད་ཅིག་འདུག་ལགས། ད་ཨ་ནི་འབདཝ་ད་དཀའ་ངལ་འདི་གནམ་མེད་ས་མེད་ར་འདུག་ལགས། ད་ཏེ་དེ་ཚེ་འབདན་ལགས་ང་བཅས་ཨ་ཇོ་ཡི་སྐུ་གཟུགས་ག་ར་འབད་སྦེ་ཏེ་ད་ལམ་འདི་ད་རིས་སེལ་ནི་སྦེ་ཏེ་ད་རིས་ཡར་ལས་མར་མི་ཤིང་དང་ག་ར་འོང་སྦེ་ཏེ་ང་བཅས་ལུ་ཨ་ནི་སྦེ་ཡོད་ཟེར་ཞུ། རྒེད་འོག་བདག་སྐྱོང་གིས་གནད་དོན་ཞིབ་དཔྱད་འབད་བའི་སྐབས་ལམ་འདི་ཉམས་བཅོས་འབད་ནི་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་4་དང་འབུམ་6་དེ་ཅིག་གནས་ནི་མས་ཟེར་བཤད་ཅི། ཏེ་རྒེད་འོག་གིས་གནད་དོན་གྱི་སྙན་ཞུ་འདི་རྫོང་ཁག་བདག་སྐྱོང་ལུ་ཕུལ་ནུག། ཏེ་ལམ་འདི་བདུན་ཕྲག་གཉིས་དེ་ཅིག་གི་རིང་སྒོ་བསྡམས་བཞག་པའི་ཤུལ་མ་ཉིནམ་དག་པ་ཅིག་གི་ཧེ་མ་ལས་ཉམས་བཅོས་ཀྱི་ལཱ་ཚུ་འབད་ནི་འགོ་བཙུགས་ནུག། མ་པ་ལམ་འདི་ངོ་མ་ར་འབད་བ་ཅིན་ཏེ་མེདཔ་མ་འགྱོ་བ་ཅིན་ཏེ་རྩི་ནག་བཏང་ནི་གི་ལས་འགུལ་ཨིན་ཟེར་ལགས། བེ་ལེཀ་ཊོ་པིང་རྐྱབ་ནི་གི་ལས་འགུལ་ཨིན་ཟེར་ལགས། ཏེ་ཨིན་རུང་ད་ཨ་ནི་སྦེ་བཟོ་ད་ཞིནམ་ལས་ད་བེ་ལེཀ་ཊོ་པིང་འདི་བཞག་སྟེ་གིས་སྦེ་ཏེ་རྩི་ནག་བཏང་ནི་འདི་བཞག་སྟེ་གིས་སྦེ་ཏེ་ཧོ་ཀ་འདི་ཚུ་བསུབ་སྟེ་དེ་ལས་གི་ཁུ་བདའ་སྟེ་གིས་སྦེ་ཆུ་གཡུར་བ་འདི་ཚུ་ལེགས་ཤོམ་སྦེ་བཟོ། ཏེ་དེ་ལས་ད་ས་རུད་རྡོ་རུད་འདི་ཚུ་བླུགས་སྦེ་ད་ཨ་ནི་སྦེ་འཁྱམ་ནི་གི་འཆར་གཞི་བཟོ་སྟེ་གིས་སྦེ་ཡོད་ཟེར་ལགས། ང་བཅས་ཀྱི་དམིགས་ཡུལ་འབད་བ་ཅིན་འདི་ཅིག་བདུན་ཕྲག་གཉིས་དེམ་ཅིག་ནང་ལུ་འདི་ཏེ་སྣུམ་འཁོར་འདི་ཚུ་ལམ་འདི་ལེགས་ཤོམ་བཟོ་མ་ཚུགས་པའི་གི་འོག་ལས་ཏེ་སྣུམ་འཁོར་འདི་ཚུ་ཐོགས་ཆགས་མེད་པར་ཡར་དང་མར་འགྱོ་བཏུབ་ཅིག་ཨ་ནི་སྦེ་བཟོ་ནི་གི་དམིགས་པ་དེ་སྦེ་བསྐྱེད་དོ་ཟེར་ཞུ་ནི་ལགས། ཨ་ནི་སོ་ནམ་ཞིང་ལམ་འདི་ཏེ་ད་ལུངམ་འདི་ནང་ལས་མར་འགྱོ་མི་ཆུའི་མཐའམ་བདའ་སྟེ་ར་འབད་བ་ལས་བརྟེན་ཏེ་གིས་སྦེ་མ་འོངས་པའི་ནང་ལུ་ཡང་ཏེ་ཨ་ནི་བཟུམ་མའི་རྐྱེན་ངན་ཚུ་འབྱུང་ནི་གི་ཉེན་ཁ་ཚུ་ཡོདཔ་སྦེ་མཐོངམ་ཨིན་མས། ཨིན་རུང་རྒེད་འོག་བདག་སྐྱོང་གིས་སླབ་དོ་བཟུམ་འབད་བ་ཅིན་ད་རེས་སོ་ནམ་ཞིང་ལམ་འདི་ཉམས་བཅོས་འབད་བའི་གནས་སྐབས་འདི་ནང་ལུ་ར་ཏེ་ད་ཆུ་འདི་ལས་བརྟེན་ཏེ་གིས་སྦེ་མ་འོངས་པའི་ནང་ཨ་ནི་བཟུམ་མའི་དཀའ་ངལ་མི་འབྱུང་ནི་གི་ཐབས་ལམ་དང་གཙོ་རིམ་འདི་ཚུ་སྒྲིག་ཞིནམ་ལས་སྦེ་ཏེ་ལམ་གྱི་ཉམས་བཅོས་ཀྱི་ལཱ་འདི་འབད་འོང་ཟེར་དེ་སྦེ་བཤདཔ་ཨིན་པས། ཏེ་ནཱ་གཡུས་ཁ་གི་མི་ཚུ་གིས་སླབ་དོ་བཟུམ་འབད་བ་ཅིན་ད་རེས་དུས་ཚོད་ཨ་ནེམ་ཅིག་ཁར་བྱཱ་བསྡུ་ནི་རན་དོ་ཡོད་པ་ལས་བརྟེན་ཏེ་གིས་སྦེ་ཁོང་གིས་རས་ཚུ་ཡར་དང་མར་སྐྱེལ་ནི་དང་སོག་མ་ཚུ་ཕར་ཚུར་སྐྱེལ་འདྲེན་འབད་ནི་ནང་ལུ་ཏེ་ཨ་ནི་གི་ལམ་འདི་མེད་ཐབས་མེདཔ་ཅིག་འབད་བ་ལས་བརྟེན་ཏེ་གིས་སྦེ་མགྱོགས་སུ་ཅིག་སྦེ་ར་ཉམས་བཅོས་འབད་དགོཔ་ཡོད་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་ལྕང་ང་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་འཁོད་ཀྱི་མི་སེར་ཚུ་གིས་འབྲུག་གསོ་བའི་བློ་གཏད་མ་དངུལ་ལུ་རྒྱབ་སྐྱོར་འབད་ནི་གི་དོན་ལས་མ་དངུལ་གྱི་རྒྱབ་སྐྱོར་འབད་དོ་ཡོདཔ་ཨིན་མས། དེ་གིས་སྦེ་གཞུང་གིས་གསོ་བའི་གི་ཞབས་ཏོག་ཚུ་འཕྲོ་མཐུད་དེ་སྦེ་སྟོང་པ་སྦེ་བྱིན་ནི་ལུ་ལྷན་ཐབས་འབད་དོ་ཡོདཔ་ཨིན་མས། ཧེ་མའི་ལོ་གསུམ་ནང་ལུ་རྫོང་ཁག་11ནང་ལས་མ་དངུལ་ས་ཡ་9ལྷགཔ་ཅིག་བསྡུ་ནུག། སྤྱི་ལོ་2000ལུ་རྒྱལ་པོའི་བཀའ་ཁྲིམས་ཀྱི་འོག་ལུ་གཞི་བཙུགས་འབད་མི་འབྲུག་གསོ་བའི་བློ་གཏད་མ་དངུལ་འདི་གིས་རྒྱལ་ཁབ་ནང་འཁོད་ཀྱི་གསོ་བའི་སྨན་ཁང་ཚུ་ནང་ལུ་ཁག་ཆེ་བའི་སྨན་གྱི་རིགས་430དང་སྨན་ཁབ་བཞི་ཉོ་དོ་ཡོདཔ་ཨིན་མས། ཏེ་རྒྱལ་ཁབ་ནང་འཁོད་དང་ཕྱི་རྒྱལ་ལུ་སྡོད་མི་འབྲུགཔ་ཚུ་གིས་མ་དངུལ་རྒྱབ་སྐྱོར་འབད་མི་འདི་གིས་ཞབས་ཏོག་ཚུ་ཡུན་བརྟན་སྦེ་བྱིན་ནི་ལུ་ལྷན་ཐབས་འབད་ཡོདཔ་ཨིན་མས། ཨིན་རུང་ན་ཧིང་ལོ་གཅིག་ནང་ཁག་ཆེ་བའི་སྨན་དང་སྨན་ཁབ་ཚུ་ཉོ་ནི་གི་དོན་ལས་དངུལ་ཀྲམ་ས་ཡ་557འགྲོ་སོང་བཏང་ཡོད་རུང་ད་རེས་བློ་གཏད་མ་དངུལ་ནང་དངུལ་ཀྲམ་ས་ཡ་4ལྷགཔ་ཅིག་ལས་བརྒལ་མེདཔ་ཨིན་མས། ཏེ་གསོ་བའི་བློན་པོ་གིས་མ་དངུལ་ཚུ་ཡང་བཀའ་ཁྲིམས་དང་འཁྲིལ་ཏེ་ར་ལག་ལེན་འཐབ་དོ་ཟེར་གསུངས་ཡི། ཏེ་མི་སེར་གྱིས་མང་ཤོས་ར་གིས་ཏེ་གསོ་བའི་ལྷན་ཁག་གིས་མ་དངུལ་འདི་ཆམ་ད་ལས་བཏངམ་མས་མནོཝ་མས། དེ་སྦེ་མེན་ཟེར་ཞུ་ནི་ཨིན་ལགས། ཏེ་འབྲུག་གསོ་བའི་བློ་གཏད་མ་དངུལ་ནང་ལས་བཀའ་ཁྲིམས་ནང་ལུ་ཧིང་སངས་ས་སྦེ་ཏེ་ཚིག་འདི་ཏེ་ཏི་རུ་གཅིག་ར་འབད་རུང་ཏེ་ཅོག་བཀལ་ཕུལ་ད་པ་ཅིན་རྒྱ་མཚོ་ནང་ལུ་ཏེ་ཆུ་ཐིགས་པ་གཅིག་བླུག་དོ་བཟུམ་ཨིན། ད་ཨ་ནི་རྒྱ་མཚོ་འདི་མ་སྐམ་བར་དུ་སྡོད་འོང་ཟེར། ཏེ་དེ་ལས་དེ་གི་དམིགས་ཡུལ་འདི་ད་ལས་ཕར་ལུ་ངེས་པར་མཁོ་བའི་སྨན་དང་ཁབ་འདི་ཚུ་ང་བཅས་ར་ལུ་ད་ལྟོ་ཐོབ་སྟེ་ཡོད་མི་འདི་ད་ལས་ཕར་ང་བཅས་ར་ཨ་ལུ་ཨ་ལུ་གི་སྐབས་ལུ་ཏེ་ཐོབ་ཚུགསཔ་སྦེ་བཟོ་ནི་གི་ཨིན། ཏེ་འགོ་དཔོན་ཚུ་གིས་སླབ་མི་ནང་དེ་སྦེ་ཁས་བླངས་ཀྱི་ཞལ་འདེབས་ཕུལ་མི་དེ་གིས་རྒྱལ་ཁབ་ནང་གཅིག་མཐུན་ཡོད་པའི་བརྡ་མཚོན་སྟོནམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། འབྲུག་རྐང་རྩེད་ཚོགས་པའི་གི་སྒྲིག་ཁྲིམས་ཚོགས་ཆུང་གིས་ཁ་ཉིནམ་ལྕང་གླིང་མའི་ཐང་ནང་ལུ་BOB Bhutan Premier League གི་ཏེ་རྐང་རྩེད་འགྲན་བསྡུར་འབད་སར་སྒྲིག་ཁྲིམས་ལས་འགལ་མི་གི་རྐང་རྩེདཔ་ཅིག་ལུ་འབྲུག་རྐང་རྩེད་ཚོགས་པའི་གི་སྒྲིག་གཞི་དང་འཁྲིལ་ཏེ་སྦེ་ངོས་ལེན་འབད་ནུག། དེ་ཡང་Transport United FC གི་རྐང་རྩེདཔ་འདི་སང་ཕོད་ལོ་གཅིག་འབྲུག་རྐང་རྩེད་ཚོགས་པ་དང་འབྲེལ་བ་ཡོད་པའི་གི་རྐང་རྩེད་ཚུ་ནང་ལུ་གྲལ་ཁར་གཏོགས་མ་ཆོགཔ་སྦེ་ཨིན་མས། ད་རུང་ཁོ་གིས་སྒྲིག་གཞི་ལས་འགལ་ཡོད་མི་ལུ་བརྟེན་ཏེ་སྦེ་འབྲུག་རྐང་རྩེད་ཚོགས་པ་ལུ་ཉེས་བྱ་དངུལ་ཀྲམ་45500ཟླཝ་གཅིག་གི་ནང་འཁོད་ལུ་སྤྲོད་དགོཔ་སྦེ་སླབ་ནུག། Transport United FC དང་RTC FC གིས་རྩེད་འགྲན་འབད་བའི་གི་སྐབས་Transport United FC གི་རྐང་རྩེདཔ་དེ་གིས་RTC FC གི་རྐང་རྩེདཔ་ཅིག་གུ་ལུ་ལགཔ་བཀལ་མི་དང་ལྟདམོ་བལྟ་མི་ཚུ་ལུ་བྱ་སྤྱོད་ངན་པ་སྟོན་ཡོདཔ་ཨིན་མས། གནས་ཚུལ་གཙོ་དོན་འདི་ད་རུང་ཚར་ཅིག་ལོག་ཞུ་གེ་ལགས། ཉིན་འཕྲོའི་འཕྲུལ་རིག་དང་ལམ་ལུགས་ལྟེ་བ་གཞི་བཙུགས་འབད་མི་དེ་གིས་རྒྱལ་ཁབ་ནང་ལུ་ཉིན་འཕྲོའི་ནུས་ཤུགས་ཀྱི་སྦྱོང་བརྡར་དང་ཞིབ་འཚོལ་དེ་ལས་གསར་གཏོད་དང་ཚོང་འབྲེལ་ཡར་དྲག་གཏང་ནི་གི་ཞབས་ཏོག་ཚུ་ཐོབ་ཚུགས་ནི་ཨིན་མས། ཨེབ་ཆས་ཚུ་ནང་ལུ་ཞ་རྩི་ཡོད་པའི་གི་དོགས་པ་ལུ་བརྟེན་ད་རིས་སྤ་རོ་རྡོ་མཁར་རྒེད་འོག་ནང་ལས་ཨེབ་ཆས་ཀྱི་དཔེ་ཚད་120ལྷགཔ་ཅིག་བརྟག་དཔྱད་འབད་ནུག། རྒྱལ་ཁབ་ནང་འཁོད་ཀྱི་མི་སེར་ཚུ་གིས་འབྲུག་གསོ་བའི་བློ་གཏད་མ་དངུལ་ལུ་མ་དངུལ་གྱི་རྒྱབ་སྐྱོར་འབད་མི་དེ་གིས་གསོ་བའི་གི་ཞབས་ཏོག་ཚུ་འཕྲོ་མཐུད་དེ་སྦེ་སྟོང་པ་སྦེ་བྱིན་ནི་ལུ་ལྷན་ཐབས་འབད་དོ་ཡོདཔ་ཨིན་མས། གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་ད་གནངས་ཚེ་དང་གཞེས་ཚེ་ཉིནམ་གཉིས་ཀྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབ་སྟེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་9པའི་གི་ཚེས་1གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་དང་ངན་པ་དབུལ་ཕོངས་ལ་དོག་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་ལྷ་སྲུང་གསོལ་ནི་རབ་གནས་འབད་ནི་དང་གོ་གནས་གསརཔ་བཀོད་ནི་སྡོད་གནས་སྤོ་ནི་དང་རིག་གནས་ཡིག་རྩིས་ལྷབ་ནི་ཁྱིམ་ཐོག་བཀབ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་མགྱོནམ་སྐྱེལ་ལེན་འབད་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་དང་ཕྱི་རུ་གི་ཆུ་ཚོད་3དང་སྐར་མ་37ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་9པའི་གི་ཚེས་2གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རིམ་གྲོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་གཉེན་རྐྱབ་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁ་ལུ་སོན་བཏབ་ནི་ཀླུ་མཆོད་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་ས་ཐག་རིང་ས་ལུ་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་ཕྱི་རུ་གི་ཆུ་ཚོད་5དང་སྐར་མ་13ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་གཟིགས་གནང་། བཀའ་དྲིན་ཆེ་ལགས། འབྲུག་རོང་ལུང་ཚོགས་པ་གིས་གསལ་བསྒྲགས་འབད་མི་ནང་ལུ་རོང་ཟོམ་མ་ཧཱ་པཎྜི་ཏའི་གསུང་འབུམ་པོ་ཏི་བཞི་དང་སྦྲགས་ཏེ་རྫོགས་ཆེན་གྱི་རྣལ་འབྱོར་པ་རྒྱལ་བ་ཀློང་ཆེན་རབ་འབྱམས་པའི་གསུང་མཛོད་བདུན་པོ་ཏི་བརྒྱད་བཀྲམ་སྤེལ་འབད་དོ་ཡོདཔ་ལས་བཞེས་ནི་གི་དང་འདོད་ཡོད་པ་ཅིན་1763-0585་དང་1735-9799་དེ་ལས་1796-0311་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་རྣམས་ཀྱི་ཐུགས་དགོངས་འབད་མེད་ལྷུན་གྱིས་གྲུབ་སྟེ་འབྲུག་རྒྱལ་ཁབ་ནང་སྔར་ལས་ལྷག་པའི་དགའ་སྐྱིད་ཉི་མ་ཤར་ཐབས་ལུ་དམིགས་ཏེ་འཆི་མེད་ལྷ་ཁང་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་ཐེངས་དྲུག་པ་དེ་རང་ཟླ་9་པའི་ཚེས་9་སྤྱི་ཟླ་10་པའི་སྤྱི་ཚེས་30་ལས་ཉིན་གྲངས་ལྔའི་རིང་ལུ་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་དབུ་བཞུགས་ཀྱི་ཐོག་གནང་ནི་དང་མ་ཎི་དུང་སྒྲུབ་ཀྱི་ཉིནམ་མཇུག་ལུ་ཆོས་རྗེ་ཀུན་དགའ་ལེགས་པའི་མཐོང་གྲོལ་ཆེན་མོ་མཇལ་ཁ་གནང་ནི་དང་མགོན་པོ་ཚེ་དཔག་མེད་ཀྱི་བཀའ་དབང་གནང་ཐོག་ལས་གྲོལ་གནང་ནི་ཟེར་མས། དེ་འབདཝ་ལས་དད་ཅན་ཡོངས་ཞལ་ཕྱག་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིནམ་ད་ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་མཛད་གནང་ཟེར་མས། ག་ཨིན་ན་ནོ་སང་ཉིན་མེན་པ་ཏེ། ཨའུ་རེ་ག་ཏེ་ཞུ་མ་ག་ཅི་ཅིག་ཅང་དམ་སོང་པས། ད་འབདན་ཚ་ཡི་ཁོ་གནམ་མེད་ས་མེད་དབུགས་སྐམ་དོ་ད། ཁོ་མགུ་སྤུབ་སྦེ་ནཱ་ར་དེ་ཁོ་བཟུམ་ཅིག་ཡོད་ད། ག་ཅི་འབད་དོ་སྨོ་ཏེ་ཨའུ། ཡར་ལས་ནཱ་ལྷོད་བདུན་ཕྲག་གཅིག་ཡར་སོ་ཡི། ཅ་ལ་ལྷོད་ནི་མེད། བཟའ་བཟའཝ་འཐུང་འཐུངམ་ཉམས་རྫོགས་དོ་ད། རང་གི་ཁྱིམ་ནང་ལྷོད་དོ་བཟུམ་སྦེ་ར་ཟ་ཁང་ཕ་ཡུལ་ཟེར་མི་ཅིག་སྒོ་ཕྱེ་སྟེ་འདུག། ཨའུ་གིས་མ་ཤེས་བོ། ཕུན་ཚོགས་གླིང་ཁྲོམ་གྱི་སྦུག་ལུ་བདེ་སྐྱིད་ལམ་དང་ཧོ་ཊེལ་ཕ་ཡུལ་ཟེར་མི་ཅིག་གཞི་བཙུགས་འབད་དེ་ཡོདཔ་ཨིན། ཟ་ཁང་འདི་ནང་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ཞབས་ཏོག་མ་འདྲཝ་ཚུ་ཕུལ་ཏེ་ཡོདཔ་ཨིན། དེ་ཡང་དམིགས་བསལ་སྦེ་བཞེས་སྒོ་ཁ་སྐོང་འབད་མི་དང་ཨ་ལུ་དང་གཅིག་ཁར་བྱ་སྟབས་བདེཝ་མ་བདེཝ་རེ་ཐོན་མི་དེ་བཟུམ་སྦེ་ཕམ་རྒན་ཤོས་དང་གཅིག་ཁར་སྟབས་བདེཝ་མ་བདེཝ་རེ་ཐོན་མི་ཚུ་གི་དོན་ལུ་བཞེས་སྒོ་སོ་སོ་སྦེ་བཟོ་བཞེས་དགོ་རུང་ཐབ་ས་དང་གཅིག་ཁར་སྦེ་ཉལ་ཁྱིམ་ཚུ་ཡང་ཕུལ་ཏེ་ཡོདཔ་ཨིན་ལགས། ད་རུང་ནམ་རྒྱུན་ངལ་གསོ་ནང་བྱོན་མི་དང་ཚོང་ལུ་བྱོན་མི་དེ་བཟུམ་སྦེ་ཡུན་རིངམོ་སྦེ་ཕྱག་ལཱ་ཐོན་ཏེ་བྱོན་མི་ཚུ་ལུ་བདུན་ཕྲག་གཅིག་ལས་བརྒལ་བཞུགས་མི་ཚུ་ལུ་བརྒྱ་ཆ་ལས་20་མར་ཕབ་དང་ཟླཝ་གཅིག་ལས་བརྒལ་ཏེ་བཞུགས་མི་ཚུ་ལུ་བརྒྱ་ཆ་ལས་50་མར་ཕབ་ཀྱི་ཐོག་ལས་ཕུལ་དོ་ཡོདཔ་ཨིན་ལགས། ཁ་གསལ་སྦེ་མཁྱེན་ནི་གི་དོན་ལུ། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10་པའི་སྤྱི་ཚེས་22་ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་ཇེ་པི་ལྟ་བཤལ་ལས་སྡེ་གིས་སྤྱི་ཟླ་11་པའི་སྤྱི་ཚེས་25་ལས་ཉིན་གྲངས་18་ཀྱི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80འི་སྒྲུབ་ཁང་108་དེ་ལས་ཨ་ཇན་ཏ་དང་ཨི་ལོ་ར་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཨིནམ་ད་སྤྱི་ཟླ་12་པའི་སྤྱི་ཚེས་20་ལས་ཉིན་གྲངས་18་ཀྱི་རིང་རྡོ་རྗེ་གདན་དང་ལྷ་བབས་མཚོ་པདྨ་དེ་ལས་མ་ན་ལི་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ལེགས་ཤོམ་སྦེ་ར་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་17791936་དང་17927588་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12་པའི་སྤྱི་ཚེས་23་ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000་དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000་སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12་པའི་སྤྱི་ཚེས་24་ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་171173་4་དང་17431416་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11་པའི་སྤྱི་ཚེས་20་ལས་ལོག་སྟེ་ར་བྱིན་རླབས་ཅན་གྱི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་ཨིན་མས། དེ་ཡང་སྤ་རོ་ལས་གཟའ་པ་སངས་དང་ཟླཝ་ལུ་ཉིནམ་ཆུ་ཚོད་2་དང་སྐར་མ་30་ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་3་དང་སྐར་མ་20་ལུ་ལྷོད་ནི། དེ་བཟུམ་སྦེ་ར་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིནམ་ཆུ་ཚོད་12་དང་སྐར་མ་25་ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་2་དང་སྐར་མ་5་ལུ་ལྷོད་འོང་ཟེར་ཨིན་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་1300་དང་ཝཊསི་ཨེཔ་ཀྱི་ཐོག་ལས་17131300་དང་www.drukair.com.bt་དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་ཡིག་ཚང་གི་ཚོང་འབྲེལ་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་20ལས་དགེ་ལེགས་ཕུག་ཀྲོང་གསར་གཞུང་ལམ་བདའ་སྟེ་ས་གནས་བོགས་ཀར་ལུ་ཞི་འཇམ་གྱི་ལཱ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17772465དང་177135ཀླད་ཀོར་9ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་དག་ཚད་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ང་བཅས་ར་འབྲུག་རྒྱང་བསྒྲགས་ཀྱི་ཡོངས་འབྲེལ་འཆར་སྒོ་AWSལས་གཞན་མི་Cloud Servicesགི་ཐོག་ལུ་སྤོ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་ཀླད་ཀོར་232260000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་གིས་སྦེ་སྐུ་གཟུགས་བཟང་པོ། བར་སྐབས་ཅིག་ལས་འབྲུག་རྒྱང་བསྒྲགས་ལས་འཛིན་གྱིས་ཞ་རྩི་དང་འབྲེལ་བའི་གསོ་བའི་ཁ་ཐུག་ལས་གནོད་པ་ཚུ་ག་དེ་སྦེ་ར་ཡོདཔ་ཨིན་ན། དེ་ཚུ་བཀག་ཐབས་ག་དེ་སྦེ་ར་འབད་དགོཔ་ཨིན་ན། ཏེ་ཟས་བཅུད་དེ་ཚུ་ག་དེ་སྦེ་ར་བཟའ་དགོཔ་ཨིན་ན་དང་དེ་ཚུ་གི་སྐོར་ལས་གནས་ཚུལ་དང་ལས་རིམ་དེ་ཚུ་ཁ་གསལ་སྦེ་ར་ཕུལ་ཕུལ་ས་ར་ཡོད་ལགས། དེ་བཟུམ་སྦེ་ད་རིས་ཀྱི་ལས་རིམ་ནང་ལུ་ཡང་འབད་བ་ཅིན་ད་ཞ་རྩི་དང་འབྲེལ་བའི་གི་ཨ་ལུ་ཚུ་ལུ་གནོད་པ་ག་དེ་སྦེ་འོང་དོ་ག། དེ་ནང་ལས་ཨ་ལུ་གཟུགས་ཁམས་སྒྲིང་སྒྲིང་མེད་མི་ཁྲག་ལངམ་སྦེ་མེད་མི་ཟས་བཅུད་ལེགས་ཤོམ་མ་ཐོབ་མི་ཚུ་ལུ་ག་དེ་སྦེ་ར་གནོད་པ་ཡོདཔ་ཨིན་ན་དང་དེ་ཚུ་ག་དེ་སྦེ་བཀག་ཐབས་འབད་ནི་ཨིན་ན་གི་སྐོར་ལས་ང་བཅས་ཀྱིས་གྲོས་བསྡུར་ཅིག་འབད་སྦེ་ཕུལ་ནི་ཨིན་ལགས། ད་གྲོས་བསྡུར་དེ་ནང་འབད་བ་ཅིན་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཟས་བཅུད་མཁས་མཆོག་བསྟན་འཛིན་དབང་ཕྱུག་དང་ཨ་ལུའི་དྲུང་འཚོ་ཌོག་ཊར་ཏུལ་སི་རམ་ཤར་མ་ནཱ་ལུ་བྱོན་ཏེ་སྦེ་ཡོད་ཟེར་ཞུ་ནི། ད་དང་པ་ར་ནཱ་གིས་ཌོག་ཊར་ལགས་ནཱ་གིས་ད་ཞ་རྩི་ཟེརཝ་ད་ལུ་མི་ཚུ་གིས་ནམ་ར་འབད་རུང་ལྕགས་རྡོག་རྡོག་རིལ་རི་ཅིག་མནོ་བསམ་བཏངམ་མས་པ་ལགས། ཏེ་ད་ཞ་རྩི་གི་ལོ་རྒྱུས་འདི་ཚུ་ལ་ལུ་གིས་ཏེ་མཁྱེན་ཡང་མི་མཁྱེན་དོ་འོང་ལགས། ད་ཨ་ནི་འབདཝ་ད་ལུ་ཞ་རྩི་གིས་གཟུགས་ཁ་ལུ་གནོད་པས་ཟེརཝ་ད་ལུ་ག་དེ་སྦེ་ཨིན་ན་ཅིག་ཁ་གསལ་སྦེ་གསུང་གནང་ལགས། ལགས་སོ་བཀའ་དྲིན་ཆེ་ལགས། ད་མ་པ་ང་བཅས་ཀྱིས་ཞ་རྩི་ཟེར་སླབ་མི་འདི་ད་ཨིང་སྐད་ནང་འབད་བ་ཅིན་ཧེ་བི་མེ་ཊལ་ལེཌ་ཟེར་ཞུ་ཡི་ལགས། ད་ལེཌ་འདི་ང་བཅས་ཀྱི་ད་ཨིན་ཝའི་རོན་མེནཊ་ནང་ལུ་ཡོད་ལགས། ང་བཅས་ཀྱིས་ད་ང་བཅས་ཀྱིས་ཞིབ་འཚོལ་འབད་དེ་གིས་སྦེ་ད་ང་བཅས་ཀྱིས་བརྟག་དཔྱད་དང་འཁྲིལ་ཏེ་གིས་སྦེ་འདུག་ཟེར་ངེས་ཨིན་ལགས། ད་ཞ་རྩི་འདི་ང་བཅས་ཀྱི་གཟུགས་ཁ་ལུ་ཨིན་ཝའི་རོན་མེནཊ་ནང་ལས་འཛུལ་འོང་། དང་པ་ར་ང་བཅས་ཀྱི་ཁ་ལས་སྨོ་བཞེས་སྒོ་དང་འཁྲིལ་ཏེ་དེ་ལས་ལུང་མ་ང་བཅས་ཀྱི་བུང་ལེནམ་ད་ལུ་འཛུལ་འོང་། དེ་ལས་གཞན་སི་ཀིན་ནང་ལས་ཕར་སྨོ་ང་བཅས་ཀྱི་པགས་ཀོ་ནང་ལས་ཕར་ཡང་འཛུལ་ནི་གི་ད་ཨ་ནཱ་འཛུལ་ཞིནམ་ལས་ད་དང་པ་ར་ང་བཅས་ཀྱི་ཕོཝ་ནང་ལྷོད། དེ་ལས་ཁྲག་ལས་འཛུལ་ཏེ་གིས་སྦེ་ང་བཅས་ཀྱི་ཡན་ལག་ག་ར་ལུ་ཁྱབ་འགྱོ་འོང་། དེ་གི་གནོད་པ་དང་དེ་ཡར་མགུ་ཏོ་ཀླདཔ་ལས་འགོ་བཟུང་སྟེ་གིས་སྦེ་ང་བཅས་ཀྱི་ད་རུ་ཏོ་ཁྲག་དེ་ལས་མཁལ་རྡོག་མཆིནམ་ཨ་ནི་འདི་ཚུ་ལུ་ག་ར་ལུ་ཐོ་ཕོག་འོང་ལགས། ད་ཞ་རྩི་འདི་ད་ལོ་རྒྱུས་འབད་བ་ཅིན་ད་རེས་ནངས་པ་ཐོན་ཐོནམ་བཟུམ་སྦེ་མནོ་ནི་ཨིན་པས་པ་ལགས་མི་ཚུ་གིས། ད་ཧེ་མ་ལས་ར་སྔོན་དང་ཕུ་ལས་ར་ད་ཀ་ལ་ཟམ་དང་ང་བཅས་ར་གི་ཐབ་ཚང་ནང་གི་ཅ་ལ་འདི་ཚུ་ག་ར་ལྕགས་དང་བཟུམ་ཨིན་པས་ལགས། ཏེ་འདི་ཚུ་ལས་ཞ་རྩི་ཐོན་ནི་མེདཔ་ཨིན་ན་ཏེ་ག་དེ་སྦེ་ཨིན་ན་ཟེར་ལགས། ལགས་སོ། ད་ཞ་རྩི་གི་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཞ་རྩི་གི་ད་གནས་སྟངས་འདི་ང་བཅས་ཀྱིས་ན་ཧིང་ང་བཅས་ཀྱིས་ད་རྒྱལ་ཡོངས་ཞ་རྩི་གི་སར་ཝེ་ང་བཅས་ཀྱིས་འབད་ཡི་པ་ལགས། ད་སར་ཝེ་འབདཝ་ད་ལུ་ང་བཅས་ཀྱིས་ད་ཅ་ཆས་ནང་ལས་ཕར་སྨོ་ང་བཅས་ཀྱི་ཁྱིམ་ནང་ལས་ལག་ལེན་འཐབ་མི་གི་ཅ་ལ་འདི་ཚུ་ལས་ཕར་ང་བཅས་ཀྱི་བཞེས་སྒོ་གི་རིགས་སྨོ། དེ་ལས་ང་བཅས་ཀྱི་ཆོས་སྲིད་ཀྱི་ཨ་ནི་ལས་རིམ་འདི་ཚུ་ཆོས་སྲིད་ཀྱི་ཅ་ལ་འདི་ཚུ་ལུ་སྨོ། ཨ་ནི་འདི་ཚུ་ལས་ཕར་ག་ར་ཐེམ་ཐེ་ས་ལས་ཕར་བཏུབ། དེ་འབདཝ་ད་ལུ་ཁོ་ར་གི་level of lead ཟེར་སླབ་འོང་ལགས། ང་བཅས་ཀྱི་ད་ཕོ་ཚོད་འདི་ལ་ལུ་ཅིག་ད་ལུ་མངམ་ལ་ལུ་ཅིག་ད་ལུ་ཉུང་ཤོས་ཅིག། ད་ག་དེ་སྦེ་འབད་རུང་ད་ཞ་རྩི་འདི་ང་བཅས་ཀྱི་གནས་སྟངས་ལ་ལུ་ང་བཅས་ཀྱི་མཐའ་འཁོར་ནང་ལུ་ཡོདཔ་ད་ལུ་ཨ་ནི་གིས་ང་བཅས་མི་ག་ར་ལུ་གནོད། ཨིན་དེ་འབད་ས་ཅི་རུང་ད་མངམ་འདི་ཨ་ལོ་ཆུང་ཀུ་དེ་ལས་རྒས་རྒས་ཨ་ལོ་འདི་ཚུ་མི་འདི་ཚུ་ལུ་ཨ་ནི་འདི་ཚུ་ལུ་གནོད་ཟེར་སླབ་ཨིན། ལགས། ད་ནཱ་ཟས་བཅུད་མཁས་མཆོག་གིས་ལགས། ད་ ད་མང་ཤོས་ར་ད་ཞ་རྩི་གི་ཐད་ཁར་འབད་བ་ཅིན་ན་ཧིང་ཡང་ད་ཞིབ་འཇུག་ཅིག་འབདཝ་ད་ལུ་དེ་ནང་ལས་ད་76%དེ་ཅིག་རྒྱལ་ཁབ་ནང་ཡོད་མི་ཨ་ལུ་ག་ར་ལུ་ཞ་རྩི་གི་གནས་ཚད་དེ་འབད་བ་ཅིན་ཨ་ཙི་མཐོ་སུ་སྦེ་འདུག་ཟེར་ཨིན་པས་ལགས། ད་ཨ་ནི་འབདཝ་ད་ལུ་ད་ཟས་བཅུད་དེ་ག་དེམ་ཅིག་ཁག་ཆེཝ་ཨིན་ན་ལགས། ག་དེམ་ཅིག་སྦེ་ཨ་ལུ་དེ་གི་གཟུགས་ཁམས་སྒྲིང་སྒྲིང་མེད་ཟས་བཅུད་ལེགས་ཤོམ་མ་ཐོབ་པ་ཅིན་ཞ་རྩི་གི་ག་དེ་སྦེ་ར་གནོད་པ་དེ་ཚུ་ཡོདཔ་ཨིན་ན་ཅིག་གསུང་གནང་ལགས། ལགས་སོ། ད་དང་པ་ར་ང་བཅས་ཨ་ནི་ཞ་རྩི་གི་སྐོར་ལས་ཞུཝ་ད་ལུ་ད་ལྟོ་ནཱ་ཌོག་ཊར་གིས་གསུང་དོ་བཟུམ་སྦེ་ར་ཨིན་ལགས། ཏེ་དེ་ང་བཅས་ཧེ་བི་མེ་ཊལ་ཟེར་སླབ་མས་སྨོ་ལགས། དེ་ནང་ལུ་རྣམ་པ་མ་འདྲཝ་ལེ་ཤ་འདུག། དེ་ནང་ལས་ང་བཅས་ད་ལྟོ་ཏེ་དོན་ཚན་ངོ་མ་དེ་ལེཌ་ཟེར་ཨ་ནི་གི་སྐོར་ལས་ཨིན་པས་ལགས། ད་འདི་དང་ཟས་བཅུད་ཀྱི་ཐད་ཁར་ལུ་ད་འདི་ག་དེ་སྦེ་ཏེ་འབྲེལ་བ་ཡོདཔ་སྨོ་ཟེར་བ་ཅིན་ང་བཅས་ཟས་བཅུད་ཀྱི་ནང་ལས་ང་བཅས་སྨོ་ལགས་གཟུགས་ཁར་ལུ་ཟས་བཅུད་མིན་འདུག། གཟུགས་ཁར་ལུ་ཁྲག་ལེགས་ཤོམ་མིན་འདུག་ཟེརཝ་ད་ལུ་ཁྲག་མ་ལང་མི་གི་ནད་གཞི་ཅིག་ཡོདཔ་ལགས། ནིའུ་ཊི་ཤི་ནཱལ་ཨེ་ནི་མི་ཡ་ཟེར་སྨོ་ལགས། ཨ་ཡཱན་ཌེ་ཕི་ཤེན་སི་ཨེ་ནི་མི་ཡ་ཟེར་སླབ་མས་ལགས། སོ་ཨ་ནི་ཨ་ཡཱན་ཟེར་མི་འདི་ང་བཅས་ཁྲག་བཏང་ནི་གི་བཅུད་འདི་ཨིན་པས་ལགས། ང་བཅས་གཟུགས་ཁར་ལུ་ཁྲག་བཏང་ནི་གི་བཅུད་འདི་ལགས། ད་འདི་ནང་ལུ་ང་བཅས་ཀྱིས་ག་ཅི་ཤེས་དགོཔ་ཁག་ཆེ་ཟེར་བ་ཅིན་ང་བཅས་ཀྱི་ཨ་ནི་ཁྲག་བཏང་ནི་གི་བཅུད་འདི་ལགས་ཨ་ཡཱན་ཟེར་མི་འདི་དང་ཞ་རྩི་གི་རིགས་འདི་ཚུ་ལགས། ད་ཞ་རྩི་ཨིན་རུང་འདྲ་དེ་ལས་ད་རུང་མེང་ག་ནིསི་ལོ་ལེཌ་ལོ་ཀེཌ་མི་ཡམ་ལོ་ཨར་སེ་ནིཀ་ལོ་ཟེར་ཧེ་བི་མེ་ཊལ་ལེ་ཤ་འདུག་པ་ལགས། ཨ་ནི་བཟུམ་འདི་ཚུ་གིས་ད་ང་བཅས་གཟུགས་ཁར་ལུ་ཕྱག་ལེན་ཐངས་ཀྱི་ད་རུང་ཨ་ནི་འགྲོ་ལུགས་ཅིག་འདུག་པ་སྨོ་ལགས། ཨ་ནི་པ་ཐོ་ཝེ་ཟེར་ཕྱག་ལེན་ཐངས་འདི་ཅོག་ར་འཐདཔ་སྦེ་འདུག་པ་ལགས། སོ་ཨ་ནི་འབདཝ་ད་ལུ་ཏེ་ད་སྤྱིར་བཏང་གི་ང་བཅས་མི་ད་ག་ར་གི་གཟུགས་ཁར་ལུ་ཨ་ནི་ཕྱག་ལེན་ཐངས་འདི་ཅོག་འཐདཔ་སྨོ། དེ་འབདཝ་ད་ལྷག་པར་དུ་ང་བཅས་ཨ་ལུ་ཆུང་ཀུ་འདི་ཚུ་ནང་ལུ་ད་ཨ་ལུ་ཆུང་ཀུ་འདི་ཚུ་ནང་ལུ་འབདཝ་ད་ལུ་ཁོང་གི་གཟུགས་ཁར་ལུ་ད་ལྟོ་ཁོང་ར་རོགས་གཟུགས་སྦོམ་མི་དུས་ཚོད་ཁར་འབད་ནི་འདི་གིས་བཞེས་སྒོ་གི་བཅུད་འདི་ཚུ་མངམ་ཕྱག་ལེན་མི་གི་དུས་ཚོད་ཁར་འབད་ནི་འདི་གིས་དེ་ལས་ཁ་ལས་མར་བཞེས་སྒོ་བཅུད་མེད་མི་ཟ་སྨོ་ལགས། དེ་ནང་དེ་ཉིད་ལས་ང་བཅས་ཀྱི་ཨ་ཡཱན་ཌེ་ཕི་ཤེན་སི་ཟེར་ཨ་ནི་ཁྲག་བཏང་ནི་གི་བཅུད་འདི་མངམ་སྦེ་མ་ཐོབ་ད་ར་དེ་ལས་ཨ་ནི་ཁྲག་བཏང་ནི་གི་བཅུད་འདི་ཨ་ཡཱན་ཅོག་ར་འཐདཔ་སྦེ་ར་ཞ་རྩི་འདི་གཟུགས་ཁར་ལུ་ཕྱག་ལེནམ་མས་པ་ལགས། སེམ་པ་ཐོ་ཝེ་ཨ་ནི་ཡུསི་འབད་དགོ་དོ་མས་པ་ལགས། ཨ་ནི་འབད་ནི་འདི་གིས་ང་བཅས་ཀྱི་གཟུགས་ཁར་ལུ་ཁྲག་མེད་མི་གི་ཁྲག་ལངམ་སྦེ་མེད་མི་གི་ཨ་ལུ་འདི་ཚུ་གི་གཟུགས་ཁར་ལུ་ཏེ་ཨ་ནི་ཞ་རྩི་གི་བཅུད་འདི་མངམ་གཟུགས་ཁར་ཕྱག་ལེནམ་མས་པ་ལགས། ཨ་ནི་ཅིག་ལགས། དེ་ལས་ད་ཨ་ནི་ཁྲག་བཏང་ནི་གི་བཅུད་རྐྱངམ་ཅིག་མེན་པས་ལགས། ང་བཅས་སྤྱིར་བཏང་གི་ང་བཅས་འབྲུགཔ་འདི་ཚུ་གིས་ད་སྨན་ཁང་ནང་ལུ་ཁྲག་ཅེཀ་རྐྱབ་ས་བལྟ་བ་ཅིན་ད་ཟས་བཅུད་ཀྱི་ཐད་ཁར་ལས་ང་བཅས་ནིའུ་ཊི་ཤཱན་མར་ཀར་ཟེར་སླབ་མས་སྨོ་ལགས། ད་ཀེལ་ཤི་ཡམ་ཟེར་རུ་ཏོ་གི་སྒྲིང་སྒྲིང་སྦེ་བཞག་ནི་གི་བཅུད་འདི་ཚུ་བི་ཊ་མིན་ཌི་ཟེར་ན་ཧིང་རོགས་གཞེས་ནིང་ན་ཧིང་ཞུ་ནི་ང་བཅས་ཀྱི་གསོ་བའི་ལྷན་ཁག་གི་ཞིབ་འཚོལ་ཅིག་དང་འཁྲིལཝ་ད་ལུ་འབྲུག་མི་ཡོདཔ་ཅིག་90ལྷགཔ་ཅིག་གི་གཟུགས་ཁར་ལུ་བི་ཊ་མིན་ཌི་ཟེར་མི་འདི་ཉུང་སུ་སྦེ་འདུག་ཟེར། སོ་ཨ་ནི་བཟུམ་འདི་ཚུ་ག་ར་ཉུང་སུ་སྦེ་ཡོདཔ་ད་ར་ང་བཅས་ཀྱི་གཟུགས་ཁར་ལུ་ཏེ་ཨ་ནི་མ་དགོ་པའི་གི་བཅུད་ལགས་ཧེ་བི་མེ་ཊལ་འདི་ཚུ་གིས་ཏེ་ཕྱག་ལེན་ནི་གི་ཤུགས་ཚད་འདི་ཨ་ཙི་མང་སུ་སྦེ་འགྱོཝ་མས་པ་ལགས། བཅུད་ངོ་འཛོལ་ཏེ་གིས་སྦེ་ཕར་གཟུགས་ཁར་ལུ་ཕྱག་ལེན་ཐངས་ཀྱི་འགྲོ་ལུགས་འདི་ཅོག་ར་འཐདཔ་ད་ལུ་དེ་ལས་ཁོང་གིས་བཅུད་དགོ་མི་འདི་ཨིནམ་འདྲས་ཟེར་མནོ་སྦེ་ཏེ་ཨ་ནི་ཧེ་བི་མེ་ཊལ་འདི་ཚུ་ཏེ་གཟུགས་ཁར་ལུ་ཕྱག་ལེན་ཏེ་འགྱོཝ་མས་ལགས། ཏེ་ད་ཨ་ལུ་ཆུང་ཀུ་དང་དེ་ལས་ཏེ་ད་ལོ་5མན་ཆད་ཀྱི་ཨ་ལུ་འདི་ཚུ་གི་གཟུགས་ཁར་ལུ་འདི་མང་ཆེ་ཤོས་ཅིག་བཞེས་སྒོ་ལས་བརྟེན་ཏེ་གིས་སྦེ་ར་ཏེ་ཞ་རྩི་གི་བཅུད་འདི་ཚུ་ཏེ་མང་སུ་ཅིག་ཨ་ནི་སྦེ་ཕྱག་ལེན་འགྱོཝ་མས་ལགས། ཏེ་དེ་མེན་པར་སྦེ་ད་ཅིག་འདི་ད་རུང་གནམ་མེད་ས་མེད་ཅིག་མ་པ་ཡོངས་གྲགས་འདི་མིན་ནུག། དེ་འབདཝ་ད་ང་བཅས་རྒན་ཤོས་འདི་ཚུ་ནང་ཕར་ཡང་ཏེ་མང་ཆེ་ཤོས་ཅིག་རོགས་ཕེཀ་ཊི་རི་ནང་ལས་ཕར་ལཱ་འབད་མི་འདི་ཚུ་དེ་ལས་ཨ་ནི་བཟུམ་བེ་ཊི་རི་བཟོ་ས་ལས་ཕར་ལཱ་འབད་མི་འདི་ཚུ་དེ་ལས་ཨ་ནི་བཟུམ་ཝརཀ་ཤོབ་ནང་ལས་ཕར་ལཱ་འབད་མི་འདི་ཚུ་ཨ་ནི་བཟུམ་འདི་ཚུ་ལུ་ཡང་ཏེ་མངམ་ཨ་ནི་ཞ་རྩི་གི་པོ་ཨི་ཟི་ནིང་ཟེར་འདི་ཚད་ལས་བརྒལ་སྦེ་འགྱོ་སྟེ་གིས་སྦེ་ཏེ་ན་ནི་གི་ཏེ་སྲོལ་འདུག་ལགས། ལགས། ད་ནཱ་ཟས་བཅུད་མཁས་མཆོག་གིས་གསུང་དོ་བཟུམ་སྦེ་ལགས། ད་ཞིབ་འཇུག་གི་ཐད་ཁར་ལས་འབད་རུང་ཡང་ད་ཞ་རྩི་གི་གནོད་པ་འདི་མངམ་ར་ཨ་ལུ་ལོ་6གི་མན་ཆད་འབད་མི་འདི་ཚུ་ལུ་འབྱུངམ་མས་ཟེར་ཨིན་པས་ལགས། ཏེ་ད་ནཱ་གིས་ཨ་ལུ་དྲུང་འཚོ་སྦེ་ལོ་མང་ཧེང་བཟུམ་ཅིག་ཕྱག་ཞུ་བའི་ནམ་དུས་ལུ་ད་ནད་རྟགས་འདི་ཚུ་ག་བཟུམ་ར་ཐོན་འོང་ཟེར་ལགས། ད་ག་དེམ་ཅིག་སྦེ་ཨ་ལུ་འདི་གི་གཟུགས་ཁར་ལུ་ཞ་རྩི་གི་གནས་ཚད་འདི་མཐོ་སུ་ཅིག་སྦེ་ཐོན་ཡར་སོང་པ་ཅིན་ནད་རྟགས་འདི་ཚུ་ག་བཟུམ་ཅིག་ར་འབྱུང་ལགས། ལགས་སོ། ད་ཨ་ལུ་འདི་མི་སྦོམ་དང་ཕྱདཔ་ད་ལུ་སྨོ་ཁོ་ར་གི་ད་ཁོ་གྲོ་ཡིང་སི་ཊེཇ་འབད་ནི་འདི་གིས་ད་བཞེས་སྒོ་འདི་ཚུ་ཨ་ཙི་མངམ་སྦེ་དགོ་པས། བཅུད་འདི་ཚུ་ཨ་ཙི་མངམ་སྦེ་དགོ་པས་ལགས། ཨ་ནི་གི་གནས་སྟངས་ནང་ལུ་ད་དཔེ་ཞ་རྩི་འདི་ནི་རང་གི་ཨིན་ཝའི་རོན་མེནཊ་ནང་ལུ་མངམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་འདི་གཟུགས་ཁར་ལུ་འཛུལ། དེ་ལས་ང་བཅས་ཀྱི་དགོ་མི་གི་ཟས་བཅུད་འདི་ཚུ་ལུ་ཀམ་པིཊ་འབད་འོང་པ་ལགས། ད་དཔེ་འབད་བ་ཅིན་ཨ་ཡཱན་ཀེལ་སི་ཡམ་བི་ཊ་མིན་ཌི་ཨ་ནི་འདི་ཚུ་ལུ་ཀམ་པིཊ་འབད་ཁོང་གིས་ཨ་ནི་ང་རང་ལུ་དགོ་མི་གི་བཅུད་ཅན་འདི་ཚུ་ཉུང་ཤོས་སྦེ་ཡོད། དེ་ལས་ཞ་རྩི་འདི་ནང་ན་འཛུལ་འདྲཝ་ཅིག་འབད་བ་ཅིན་དེ་ལས་ཁོ་གཟུགས་ཁར་ལུ་འཛུལ། དེ་ལས་ད་ཁོ་གིས་ང་བཅས་ལུ་གནོད་ནི་འགོ་བཙུགས་ལགས། དཔེ་འབད་བ་ཅིན་ང་བཅས་ཀྱིས་དཔེ་འབད་འདྲཝ་ཅིག་འབད་བ་ཅིན་རིག་པ་ལུ་ཐོ་ཕོག། ཨ་ནི་ཞ་རྩི་འདི་ཡར་ཀླདཔ་ནང་འཛུལ་ནརབ་སེལ་ནང་ལུ་འཛུལ། དེ་ལས་ཨ་ནི་གི་ཁོང་གིས་ཡར་ཨ་ཡོན་ཅེ་ནེལ་ཟེར་སླབ་འོང་པ་ལགས། ནང་ན་ཡར་མོ་ལི་ཀུ་ལར་ལེ་ཝེལ་ནང་འཛུལ་འདྲཝ་ཅིག་འབད་བ་ཅིན་ཨ་ནི་ལུ་ཌིས་ཊརབ་འབྱུང་། ཨ་ནི་ནིའུ་རོ་ཊེན་སི་མི་ཊར་འདི་ཚུ་ཕར་ཚུར་འབད་ནི་གི་སྨོ། ཨ་ནི་ལུ་ཌིས་ཊརབ་འབདཝ་ད་ར་ཁོ་ར་གི་ཨིན་ཊེ་ལི་ཇེནསི་སྨོ་ཀོག་ནི་ཊིབ་ཨིན་ཊེ་ལི་ཇེནསི་འདི་ཚུ་ལུ་ཐོ་ཕོག། ཨ་ནི་འབདཝ་ད་ར་རིག་པ་ལུ་ཐོ་ཕོག། དེ་ལས་ཌི་ཝེ་ལོབ་མེནཊ་ཚུ་རོགས་དང་འདྲན་འདྲ་འབད་མི་ཚུ། དེ་ལས་ཨ་ནི་ཞ་རྩི་འདི་ང་བཅས་ཀྱི་ནང་ན་རུ་ཏོ་ལས་ཕར་རུ་ཏོ་ནང་གི་ནང་ན་ལུ་ང་བཅས་ཀྱི་ཁྲག་ཐོན་འོང་པ་ལགས། ད་ཞ་རྩི་གི་གནས་སྟངས་འདི་ཨ་ཙི་མཐོ་སུ་སྦེ་ཁྲག་ནང་ལུ་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ཀྱི་ཁྲག་འབྱུང་མི་གི་པོརོ་སེསི་ནང་ལུ་ཌིསི་ཊརབ་འབད། དེ་ལས་ཁྲག་གི་གནས་སྟངས་ཧེ་མ་ལས་ར་ཁོ་ར་ལུ་བཅུད་མེད་ས་ད་ཞ་རྩི་གིས་སྦེ་ཁྲག་གི་གནས་སྟངས་ཉུང་སུ་སྦེ་འབྱུང་། ཨ་ནི་བཟུམ་སྦེ་ད་ཨེ་ནི་མི་ཡ་ཟེར་སླབ་འོང་པ་ལགས། ང་བཅས་ཀྱི་ལེཌ་ཀོ་ཟིང་ཨེ་ནི་མི་ཡ། དེ་ལས་ཨ་ནི་བཟུམ་སྦེ་ཁོ་ར་གི་མཁལ་རྡོག་ལུ་ཡང་ཐོ་ཕོག། མ་པ་ང་བཅས་ཀྱིས་ད་ལྟོ་ཚུན་ཚོད་ང་བཅས་ཀྱིས་ད་ཨ་ལོ་འདི་ཚུ་དང་གཅིག་ཁར་འབྲེལ་བ་འཐབ་ང་བཅས་ཀྱིས་སྨན་ཁང་ནང་ལུ་འབད་རུང་རིག་པ་ལུ་ཐོ་ཕོག་མི་གི་ཨ་ལོ་འདི་ཚུ་ཡང་ང་བཅས་ཀྱིས་དཔེ་འབད་བ་ཅིན་ང་བཅས་ཀྱིས་ད་ཨེ་ནི་མི་ཡ་ཟེར་སླབ་མི་ཁྲག་ཉུང་མི་གི་གནས་སྟངས་འདི་ད་འཛམ་བུ་གླིང་ནང་ལུ་གནམ་མེད་ས་མེད་ད་ང་བཅས་ཀྱི་WHO་འཛམ་གླིང་གསོ་བའི་ལྷན་ཁག་ཨ་ནི་གི་ཨ་ནི་ཨིན་ཕོར་མེ་ཤཱན་དང་འཁྲིལཝ་ད་ལུ་ང་བཅས་ཀྱི་ཏེ་ད་བརྒྱ་ཆ་ལས་43་དེ་ཅིག་ཏེ་ང་བཅས་ཀྱི་ཨེ་ནི་མི་ཡ་འདུག་ཟེར། མེ་ཇར་པབ་ལིཀ་ཧེལཐ་པོརོབ་ལེམ་ཅིག་ཨིན་མས་པ་ལགས། ཁྲག་གི་གནས་སྟངས་འདི། ད་ང་བཅས་ཀྱིས་ཐད་རི་བི་རི་ཞ་རྩི་ཡོད་ནི་འདི་གིས་ད་ཨ་ནི་བཟུམ་གནས་སྟངས་ཡོད་ཟེར་ཏེ་ང་བཅས་ཐད་རི་བི་རི་ཞུ་མི་ཤེས་པས། ཤུལ་ལས་ཀྱི་ད་རུང་ཨ་ནི་ཞིབ་འཚོལ་འབད་དེ་འབད་དགོ་འོང་། དེ་འབདཝ་ད་ལུ་ད་ཨ་ནི་གིས་འོང་ནི་གི་ཡོད་ལགས་ཉེན་ཁ་འདི་ལགས། ལགས། ད་ཨ་ལུ་ཚུ་དང་དེ་ལས་རྒན་ཤོས་ཚུ་འབད་རུང་ཡང་ད་ཞ་རྩི་གི་གནོད་པ་འདི་ཚུ་བཀག་ནི་གི་དོན་ལུ་ཁོང་ར་གཟུགས་ཁམས་ཚུ་སྒྲིང་སྒྲིང་སྦེ་བཞག་ནི་གི་དོན་ལུ་ཟས་བཅུད་འདི་ཚུ་ག་བཟུམ་ར་བཟའ་དགོཔ་ཨིན་ན་ཅིག་གསུང་གནང་བ་ཅིན། ད་ཞ་རྩི་འདི་ཚུ་ཡང་ད་ཅི་ནཱ་ལས་ར་ཌོག་ཊར་གྱིས་ལེགས་ཤོམ་སྦེ་གསུངས་ཏེ་སྨོ་ལགས། ང་བཅས་ཀྱི་ཁྱིམ་ནང་ལས་ཕར་གྱང་ལས་ཕར་ར་ཨ་ནི་སྦེ་པེན་ཊིང་རྐྱབ་རྐྱབ་སྨོ་ལགས། ཧེ་མ་ལས་ཀྱི་རྔནམ་འདི་ཚུ་དེ་ལས་ཨ་ལུ་གི་རྩེདམོ་རྔནམ་འདི་ཚུ་དེ་ལས་ཆུ་ཨ་ཙི་མེདཔ་འགྱོ་འགྱོཝ་ནང་ལས་ཕར་འབད་རུང་ས་རུ་རྡོ་རུ་ནང་ལས་ཕར་འབད་རུང་ག་བཟུམ་ལས་ཐོབ་ནི་གི་ཉེན་ཁ་འདུག་པ་ལགས། ཨ་ནི་ཞ་རྩི་གི་བཅུད་འདི་ཚུ་ལགས། སོ་ཨ་ནི་འབདཝ་ད་ལུ་ང་བཅས་ཀྱིས་ཏེ་འདི་ད་བཀག་ཐབས་འབད་ནི་ཟེར་སླབ་རུང་འདྲ། དེ་ལས་ད་གདོང་ལེན་འབད་ནི་ཟེར་སླབ་རུང་འདྲ། རྩ་བ་འདི་ར་ཁ་ལས་མར་བཟའ་མི་གི་བཞེས་སྒོ་འདི་བཅུད་ཅན་ཅིག་བཟའ་ཚུགས་པ་ཅིན་ཏེ་ཕར་གཟུགས་ཁ་ལུ་ཆ་ལེནམ་ད་བཅུད་ཡོད་མི་གི་ཁག་ཆེ་མི་གཟུགས་ཁར་དགོ་མི་གི་བཅུད་འདི་མངམ་ཆ་ལེན་ནི་མས་པ་ལགས། མ་དགོ་མི་དང་ཕྱདཔ་ད་ལུ། ད་མ་པ་ལས་ར་བཟའ་སྤྱོད་ལེགས་ཤོམ་མིན་འདུག་ས་གི་དེ་ལས་ང་བཅས་ཀྱིས་གནམ་མེད་ས་མེད་ཨ་ལུ་ཆུང་ཀུ་ཅིག་སྒང་ལས་ར་ད་ཨ་ལུ་མེན་པས་ལགས། ཨམ་སྲུ་འདི་ཕོཝ་ནང་ཨ་ལུ་ཆགས་སྦེ་སྡོད་པའི་ནམ་དུས་ལས་ར་དེ་ལས་ཏེ་རོགས་ཞིབ་འཚོལ་དང་འཁྲིལཝ་ད་ལུ་ཨ་ནི་ཨའི་འདི་གི་བཟའ་སྤྱོད་དང་འཁྲིལ་ཏེ་གིས་སྦེ་ཏེ་ཨ་ལུ་འདི་ལུ་ཏེ་ཨ་ནི་ཞ་རྩི་དང་འབྲེལ་བའི་གི་ཧེ་བི་མེ་ཊལསི་འདི་ཚུ་ཡར་མར་མར་ད་ཨ་ལུ་ལུ་ཏེ་པཱསི་འགྱོ་ཡི་ཟེར་ཨ་ནི་སྦེ་ཞིབ་འཚོལ་འབད་དེ་ཡོད་ལགས། ཨ་ནི་འབདཝ་ད་ལུ་ཏེ་བཟའ་སྤྱོད་འདི་བཅོ་ཁ་རྐྱབ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ལགས། བཟའ་སྤྱོད་འདི་ར་བཅོ་ཁ་རྐྱབ་ད་པ་ཅིན་དེ་ལས་ང་བཅས་ཀྱིས་བཅུད་དགོ་མི་འདི་ཆ་མངམ་ལེན། ད་བཅུད་མ་དགོ་མི་ཨ་ཙི་རེ་འདི་མ་པ་ལས་འཛོལ་འོང་པ། དེ་འབདཝ་ད་མང་ཆེ་ཤོས་འདི་ང་བཅས་ཁ་ལས་མར་དགོ་མི་གི་བཅུད་འདི་ར་ཆ་ལེན་ནི་མས་པ་ལགས། ད་དགོ་མི་གི་བཅུད་ཟེརཝ་ད་ལུ་ང་བཅས་ཀྱིས་ད་བཅུད་རྣམ་པ་མ་འདྲཝ་ལེ་ཤ་ཡོད་ལགས། དེ་ཚུ་སྐོར་ལས་ཏེ་ད་གནམ་མེད་ས་མེད་རྒྱས་ཤིང་རྒྱསཔ་སྦེ་འདི་ཏེ་ཞུ་ཡང་མི་ཚང་འོང་། ད་ལྟོ་དེ་འབདཝ་ད་ལུ་ད་གནམ་མེད་ས་མེད་ཁག་ཆེ་ཏོག་ཏོ་འབད་བ་ཅིན་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ང་བཅས་ཀྱིས་ཨ་ཡཱན་ཟེར་སྨོ་ལགས། རྫོང་ཁ་ནང་ད་ང་བཅས་ཀྱིས་ད་ཁྲག་བཏང་ནི་གི་བཅུད་ཟེར་སླབ་མས་ལགས། ཁྲག་བཏང་ནི་གི་བཅུད་སྨོ་ལགས། དེ་ལས་ཀེལ་ཤི་ཡམ་ཟེར། དེ་ཁྲག་བཏང་ནི་གི་བཅུད་འདི་ཚུ་དང་འཁྲིལ་སྦེ་ར་ང་བཅས་རུ་ཏོ་སྒྲིང་སྒྲིང་སྦེ་བཞག་ནི་ཨིན་རུང་འདྲ། ང་བཅས་གཟུགས་ཁམས་སྒྲིང་སྒྲིང་སྦེ་བཞག་ནི་གི་ག་ཅི་གི་ཐད་ཁར་ལས་འབད་རུང་ང་བཅས་ཀྱི་ཀེལ་ཤི་ཡམ་གྱི་བཅུད་འདི་གནམ་མེད་ས་མེད་ཁག་ཆེ་ལགས། དེ་ལས་བི་ཊ་མིན་ཌི་ཟེར་སྨོ་ལགས། དེ་ལས་ང་བཅས་ཀྱི་བི་ཊ་མིན་སི་ཟེར་ལགས། དེ་ཁྲག་བཏང་ནི་གི་བཅུད་འདི་ཚུ་གཟུགས་ཁ་ལུ་ཆ་ལེན་ནི་ནང་ལུ་ལགས། ད་འདི་ནང་ལུ་ང་བཅས་ཀྱིས་ད་ཨ་ཡཱན་ཟེར་ཁྲག་བཏང་ནི་གི་བཅུད་ཟེརཝ་ད་ལུ་ད་མི་ལ་ལུ་ཅིག་གིས་ང་བཅས་ཀྱིས་བཅུད་ཟེརཝ་ད་ལུ་ཏེ་ད་བཞེས་སྒོ་གུ་སྦེ་མ་སླབ་པ་ཅིན་ཧ་མི་གོ་བས་ལགས། ད་ཁྲག་བཏང་ནི་གི་བཅུད་ཟེར་བ་ཅིན་འདི་གིས་ག་ཅི་ནང་ལས་ར་ཐོབ་སྨོ་ཟེར་བ་ཅིན་ཏེ་ང་བཅས་ཀྱིས་ད་མ་པ་སྤྱིར་བཏང་གི་ང་བཅས་ཀྱིས་ད་ཅི་ནི་གི་བཅུད་ཟེར་སྨོ་ལགས། ལྟོ་སྦེ་ཟ་མི་རིགས་འདི་ཚུ་ག་ར་ཅི་ནི་གི་བཅུད་མས། དེ་ལས་ང་བཅས་ཀྱིས་ཚོདམ་སྦེ་ཟ་མི་གི་ནང་ལས་ང་བཅས་གཟུགས་ཁམས་སྒྲིང་སྒྲིང་སྦེ་བཞག་ནི་གི་གཟུགས་སྟོབས་སྨོ་ལགས། ང་བཅས་མ་སལ་གཟུགས་སྟོབས་སྒྲིང་སྒྲིང་བཟོ་ནི་གི་ཁྲག་བཏང་ནི་གི་ཨིན་རུང་འདྲ། རུ་ཏོ་སྒྲིང་སྒྲིང་བཟོ་ནི་གི་ཨིན་རུང་འདྲ། ཨ་ནི་བཅུད་འདི་ཚུ་འདི་ག་ར་ང་བཅས་ཀྱིས་པྲོ་ཊིན་ཟེར་སྨོ་ལགས། ཨ་ནི་པྲོ་ཊིན་འདི་ར་ང་བཅས་ཀྱིས་ལེགས་ཤོམ་སྦེ་གཙོ་བོ་བཏོན་ཏེ་གིས་སྦེ་ཁ་ལས་མར་བཞེས་ཚུགས་པ་ཅིན་ཨ་ལུ་ལུ་བྱིན་ཚུགས་པ་ཅིན་ཏེ་པྲོ་ཊིན་འདི་བདག་འཛིན་འབད་ད་པ་ཅིན་གཞན་མི་གི་བི་ཊ་མིན་མི་ནི་རལ་ཟེར་མི་འདི་ཚུ་འདི་ག་ར་པྲོ་ཊིན་ནང་ཚངམ་སྦེ་འདུག་པ་ལགས། སོ་ཨ་ནི་འབདཝ་ད་ལུ་པྲོ་ཊིན་ཡོད་མི་གི་བཞེས་སྒོ་འདི་ཚུ་ང་བཅས་ཀྱིས་སྒོང་རྡོག་སྨོ་ལགས། སྒོང་རྡོག་ཧྲིལ་བུམ་མས་ལགས། དཀརཔོ་དང་སེརཔོ་གཉིས་ཆ་ར་སྒོང་རྡོག་ཧྲིལ་བུམ་སྦེ་བཞེས། དེ་ལས་ཤ་འདི་ཚུ་འབད་རུང་གནམ་མེད་ས་མེད་ཚི་ལུ་མེད་མི་གི་ཤ་བྱ་ཤ་ལོ་ཉ་ཤ་ལོ་དེ་ལས་ནོར་ཤ་ཕག་ཤ་འབད་རུང་གནམ་མེད་ས་མེད་ཚི་ལུ་མེད་མི་རིགས་འདི་ཚུ་སྨོ་ལགས། དེ་ལས་ང་བཅས་ཀྱི་ཨོམ་དང་དར་ཚིལ་གྱི་རིགས་འདི་ཚུ་དརཝ་གི་རིགས་འདི་ཚུ་ག་དེ་དྲག་དྲག་རང་བཞིན་ལས་ཐོན་མི་གི་ཏེ་བཞེས་སྒོ་གི་རིགས་འདི་ཚུ་བཞེས་ཚུགས་པ་ཅིན་ལགས། དེ་ལས་ང་བཅས་ཀྱི་ཚལ་ལུ་གི་རིགས་རྣམས་འདི་ཚུ་གནམ་མེད་ས་མེད་ཇུསི་སྦེ་མེན་མ་ཤེས་ད་ང་བཅས་ཀྱིས་ཚལ་ལུ་བཞེས་པ་ཅིན་ཧྲིལ་བུམ་སྦེ་ར་བཞེས་སྨོ་ལགས། དེ་ལས་ང་བཅས་ཀྱི་ཨ་ནི་ལིམ་བུ་ཟེར་སླབ་མི་སྨོ་ལགས། ང་བཅས་ཀྱི་ལའིམ་ དེ་ལས་ལེ་མོན་གྱི་རིགས་འདི་ཚུ་ཅུབ་ཀྱི་རིགས་འདི་ཚུ་ཨ་ནི་བཟུམ་འདི་ཚུ་བཞེས་ཚུགས་པ་ཅིན་ཏེ་བཅུད་དགོཔ་འདི་ངེས་ཏིག་འདུག། དེ་འབདཝ་ད་ཆུང་ཀུ་རེ་གིས་མ་དགོ་ནི་འདི་ང་བཅས་ཀྱིས་ཆུང་ཀུ་ཅིག་གིས་ད་བཞེས་སྒོ་ཟ་བའི་ནམ་དུས་འདི་ལུ་ད་ལྟོ་གི་མཐའ་མ་ལུ་ང་བཅས་ཀྱིས་ད་ཧོན་ཚོད་ཀྱི་རིགས་ཆུང་ཀུ་ཅིག་གིས་མ་བཞེས་ཏེ་འབད་རུང་དྲོ་པ་ཡང་ཆུང་ཀུ་ཅིག་བཞེས། ཉིནམ་ཡང་ཆུང་ཀུ་ཅིག་བཞེས། ཕྱི་རུ་ཡང་ཆུང་ཀུ་ཅིག་བཞེས་ཏེ་ཨ་ནི་འབད་ཚུགས་པ་ཅིན་འདི་གིས་ར་ང་བཅས་བཞེས་སྒོ་གི་བཅུད་དགོ་མི་འདི་ཕྱག་ལེན་ནང་ལུ་གནམ་མེད་ས་མེད་ཆ་རོགས་འབད་ནི་མས་པ་ལགས། ལགས། ཨ་ནི་འབདཝ་ད་ལུ་ཏེ་ག་ཅི་ར་ཨ་ནི་བཅུད་འདི་ཚུ་ཚངམ་སྦེ་བཞེས་ནི་ཅིག་ལགས། དེ་ལས་ད་བི་ཊ་མིན་ཌི་ཟེརཝ་ད་ལུ་ང་བཅས་མི་མངམ་གིས་ཏེ་ཉིམ་སྲོ་དགོ། ཉིམ་ནང་ལས་ར་ཏེ་ཨ་ནི་ཐོབ་ཟེར་ཏེ་བི་ཊ་མིན་ཌི་འདི་ཐོབ་ཟེར་སླབ་མས། ཏེ་དེ་བདེན་ནི་འདི་བདེན་ལགས། མ་པ་ང་བཅས་ཉིམ་སྲོ་བ་ཅིན་ཏེ་ང་བཅས་ཀྱི་གཟུགས་ཀྱི་ནང་ན་ལུ་ཨ་ནི་ང་བཅས་ཀྱི་པགས་ཀོ་གི་ནང་ན་ལུ་ཏེ་སྣུམ་གྱི་ཨ་ནི་ཕེཊ་གི་ལེ་ཡར་ཅིག་འདུག་པ་ལགས། ཏེ་ཨ་ནཱ་ལུ་ཏེ་ཉི་མའི་གི་དྲོད་འདི་རེག་པའི་སྒང་ལས་ཏེ་འདི་ནང་ལས་འབད་འབད་ཏེ་ཨ་ནི་བི་ཊ་མིན་ཌི་འདི་ཐོནམ་མས་པ་ལགས། ད་ཨ་ནི་པགས་ཀོ་གི་ནང་ན་ཡོད་མི་གི་སྣུམ་གྱི་བཅུད་འདི་ཨ་ནི་ར་མེད་པ་ཅིན་སྣུམ་གྱི་བཅུད་འདི་ར་འདི་ནང་མེད་པ་ཅིན་ཉིམ་ནང་ག་དེ་སྦེ་སྡོད་དེ་འཚིག་སྟེ་འབད་རུང་ཏེ་བི་ཊ་མིན་ཌི་འདི་ཏེ་འཇུ་མི་ཚུགས་ནི་མས་པ་ལགས། ཨ་ནི་འབདཝ་ད་ལུ་ཁ་ལས་མར་བཞེས་མི་གི་བཞེས་སྒོ་འདི་ཏེ་ག་དེ་དྲག་དྲག་བཅུད་དང་ལྡནམ་སྦེ། ཏེ་དེ་ལས་ཏེ་ག་དེ་སྦེ་བཅུད་དང་ལྡནམ་སྦེ་ད་རྣམ་པ་ག་དེ་སྦེ་བཞེས་ནི་ན་ཏེ་ནཱ་མར་ད་མར་ཞུ་གེ་ལགས་ལེགས་ཤོམ་སྦེ། ལགས། ད་ཞ་རྩི་གི་ཐད་ཁར་ལུ་ད་ཞ་རྩི་གི་གནོད་པ་འདི་ཚུ་བཀག་ནི་གི་འདི་ད་ཟས་བཅུད་ཟ་དགོཔ་འདི་ཁག་ཆེ་བས་ལགས། ད་ཟས་བཅུད་ཀྱིས་མ་དོ་བའི་གཞན་བཀག་ཐབས་འབད་ནི་གི་ཐབས་ཤེས་འདི་ཚུ་ག་དེ་སྦེ་ར་ཡོད་ལགས། ལགས་སོ། ད་ཐབས་ལམ་འདི་ཚུ་འདི་ཧ་ལམ་ལམ་པ་ལེ་ཤ་ཅིག་ར་ཡོད་ལགས། དང་པ་ར་ང་བཅས་ཀྱིས་ད་ཟས་བཅུད་འདི་ཞ་རྩི་འདི་སྨོ། ག་ཏེ་ལས་ཨ་ལུ་གི་ཨོར་མི་སེར་འདི་ཚུ་གི་གཟུགས་ཁ་ལུ་འཛུལཝ་མས་ག། ཨ་ནི་འདི་ཚུ་བཀག་ཐབས་འབད་དགོ་ལགས། གཅིག་འདི་ང་བཅས་ཀྱིས་ད་པབ་ལིཀ་མི་མང་ལུ་གོ་བ་བརྡ་སྤྲོད་སྤྲོད་ནི་གི་ད་ཅ་ལ་ཨ་ནི་འདི་ཚུ་ལས་ཕར་འབདན་ཞ་རྩི་གི་ཚད་འདི་ཨ་ཙི་མངམ་སྦེ་འདུག། ད་ཨ་ནི་འདི་ཚུ་ག་དེ་དྲག་དྲག་རང་གིས་མཁྱེན་ཏེ་གིས་སྦེ་སྤང་དགོ་ལགས། གཅིག། དེ་ལས་སོ་སོ་ང་བཅས་ཀྱི་བཞེས་སྒོ་ལ་ལུ་ཅིག་ནང་ལས་ཕར་ལ་ལུ་སི་པའི་སེས་ནང་ལས་ཕར་སྨོ། ཨ་ནི་འདི་ཚུ་ཡང་འདུག། ད་ཨ་ནི་འདི་ཚུ་ཡང་ང་བཅས་ཀྱིས་ཧ་ལམ་ང་བཅས་ཀྱིས་མནོ་བསམ་བཏང་སྟེ་གིས་སྦེ་ཉོཝ་ད་ལུ་ཝའི་ཨ་ནི་ལུ་མེད་ག་སྨོ་ཟེར་མནོ་སྨོ། ཨ་ནི་བཟུམ་ཅིག་རང་ལུ་ཡོན་ཏན་ཡོདཔ་འདྲཝ་ཅིག་འབད་བ་ཅིན་ད་ང་རང་གིས་ཉོཝ་ད་ལུ་ཡང་ཨ་ཙི་ཅིག་ཁོ་ར་གིས་ཤེས་མས་པ་འདི་སྨོ། གཅིག་ནི་ནེགསིཊ་འདི་ང་བཅས་ཀྱིས་ད་ཞ་རྩི་མངམ་ཨ་ནི་ཡོད་མི་འདི་བེ་ཊ་རི་ནང་ལས་ཕར་ཨིན་མས་པ་ལགས། ལགས། ང་བཅས་ཀྱི་སྣུམ་འཁོར་བཙོ་ཁ་རྐྱབ་ས་ལས་ཕར་ཁྱིམ་ནང་ལས་ཕར་ང་བཅས་ཀྱི་བེ་ཊ་རི་ཉིནམ་འདི་ཚུ་སྨོ་ལཱ་མ་འབད་འདི་ཚུ་ཨ་ནི་སྦེ་སྤུངས་བཞག་བཞགཔ་ཡོད་པ་ཅིན་ཨ་ནི་འདི་ཚུ་ད་ལེགས་ཤོམ་རེ་ལམ་ལུགས་དང་འཁྲིལ་ཏེ་གིས་སྦེ་ང་བཅས་འདི་ཨ་ནི་འདི་ཌིས་པོསི་འབད་དགོཔ་འདི་ཁག་ཆེ་བས་ལགས། ད་ཨ་ནི་བེ་ཊ་རི་དང་ཨ་ནི་འདི་ཚུ་ཨི་ཝེསཊ་འདི་ཚུ་ང་བཅས་ཀྱིས་ད་བཀོ་ནི་གི་ལམ་ལུགས་འདི་ཚུ་ཡང་སྒྲིག་དོ། རང་རང་སོ་གི་ལྷན་ཁག་དང་ཨ་ནི་འདི་ཚུ་གིས་ད་ལྟོ་ད་ཨ་ནི་ཌིས་པོ་སཱལ་འདི་ཚུ་ང་བཅས་ཀྱིས་དེ་ལས་ཝརཀ་ཤོབ་ནང་ལས་ཕར་ཏེ་བེ་ཊ་རི་འདི་ཚུ་ཉིནམ་འདི་ཚུ་འོང་པ་ལགས། ཏེ་ཨ་ལོ་འདི་ཚུ་ཨ་ནི་ལས་ཕར་འགྱོ། དེ་ལས་ཁོང་རྩེདམོ་རྩེ། ཨ་ནི་བཟུམ་འབདཝ་ད་ལུ་ད་ཁོང་ལུ་ནང་ན་འཛུལ་ནི་གི་ཉེན་ཁ་མངམ། ཨ་ནི་འབདཝ་ད་ལུ་ད་ཨ་ལོ་འདི་ཚུ་ག་ཏེ་འགྱོ་སྦེ་རྩེདམོ་རྩེཝ་མས་ག། ཨ་ནི་འདི་ཚུ་གི་འདི་ཚུ་ཡང་ཕམ་འདི་ཚུ་ཨ་ཙི་ཅིག་སྨོ། ས་གོ་ལེགས་ཤོམ་ནང་ལས་ཕར་ཕུཊ་བོལ་གྲའུནཌ་ལེགས་ཤོམ་ནང་ལས་ཕར་འགྱོ་སྦེ་རྩེདམོ་རྩེ་བ་ཅིན་ཨིན་མས། དེ་ལས་ལ་ལུ་ཅིག་ཕར་ལེནཌ་ཕིལཌ་ནང་ལས་ཕར་ག་ངམ་ག་ཏེ་གུ་ཏེ་གི་ཅ་ལ་འདི་ཚུ་ཕར་བཀོ། བེ་ཊ་རི་འདི་ཚུ་སྨོ་ཨི་ལེག་ཊོ་ནིཀ་ཝེསཊ་ཨ་ནི་བཟུམ་ཡོད་པ་ལས་ཨ་ལོ་འདི་ཚུ་ཕར་ལས་ཕར་བཤལ་ཏེ་གིས་འགྱོ། ལ་ལུ་ཅིག་ཅ་ལ་འཐུ་སྨོ་ཉིནམ་འདི་ཚུ་ཨ་ནི་བཟུམ་འབད་བ་ཅིན་དེ་ལས་ཨ་ནི་གི་ཉེན་ཁ་མངམ་ལགས། ད་ང་བཅས་ཀྱིས་བཀག་ཐབས་འབད་ནི་གི་གཅིག་འདི་ང་བཅས་ཀྱི་སྲིད་བྱུས་ཀྱི་ཁ་ཐུག་ལས་ནེ་ཤ་ནཱལ་ལེཌ་སི་ཊེ་ཊི་ཇི་དང་ང་བཅས་ཀྱི་གཞུང་གིས་བཟོ་ནི་གི་ད་བཟོ་བའི་སྒང་ར་ཨིན། ད་ལྟོ་ང་བཅས་ཀྱིས་གསུང་གྲོས་གནང་བའི་སྒང་ཨིན། ཨ་ནི་འདི་ཚུ་ད་ད་ལས་ཕར་མཛད་འོང་། དེ་ལས་མི་སེར་འདི་ཚུ་ལུ་གོ་བ་བརྡ་སྤྲོད་སྤྲོད་ནི་གི་དེ་ལས་ང་བཅས་ཀྱི་གསོ་བའི་ལས་རོགས་པ་འདི་ཚུ་ལུ་རང་གི་མི་སྡེ་ནང་ལུ་རང་གི་ཀོ་མིའུ་ནི་ཊི་ནང་ལུ་ད་མི་སེར་ལུ་ག་དེ་སྦེ་གོ་བ་བརྡ་སྤྲོད་འབད་ནི་ན་དཔེ་འབད་བ་ཅིན་ཨ་ནི་བཟུམ་ཅིག་གི་གནས་སྟངས་འོང་པ་ཅིན་ཁོང་ལུ་དྲི་བ་དྲིས་ལན་ག་དེ་འབད་ནི་ན་ཨིན་ཝའི་རོན་མེན་ཊལ་ཧིསི་ཊོ་རི་ཊེ་ཀིང་ཟེར་མ་ཨ་ནི་འདི་ཚུ་ཁོང་འདི་ཚུ་ལུ་ཡོན་ཏན་བྱིན་ནི་གི་སྦྱོང་བརྡར་བྱིན་ནི་གི་ཅིག། དེ་ལས་གལ་སྲིད་ག་དེམ་ཅིག་སྦེ་ང་བཅས་ལུ་ད་ང་བཅས་ཀྱིས་ཧེ་མ་ཞིབ་དཔྱད་འབདཝ་ད་ཏེ་ཧ་ལམ་ཅིག་པར་སེན་ཊེཇ་ཧའི་སྦེ་ར་ཐོན་ཡི་པ་ལགས། ད་ད་ལས་ཕར་ད་ཁོང་གི་ཨིན་ཝའི་རོན་མེནཊ་ང་བཅས་ཀྱིས་ཧིསི་ཊོ་རི་ཊེཀ་འབདཝ་ད་ཁོ་དྲི་བ་དྲིས་ལན་འབདཝ་ད་ལུ་ཨོ་ཀེ་ཉེན་ཁ་འདུག། དེ་ལས་ཤུལ་ལས་ང་བཅས་ཀྱིས་སྨན་ཁང་ནང་ལས་ཕར་ཕེ་སི་ལི་ཊི་ཡོད་པའི་ང་བཅས་ཀྱིས་བརྟག་དཔྱད་འབད་ནི་གི་ཞིབ་དཔྱད་འབད་ནི་གི་ཕེ་སི་ལི་ཊི་ཡོད་པ་ཅིན་དེ་ལས་ཁོང་འདི་ཚུ་ཞིབ་དཔྱད་འབད། དེ་ལས་ད་སྨན་བཅོས་ལ་ལུ་ཅིག་ལུ་སྨན་བཅོས་འབད་ནི་གི་གནས་སྟངས་འོང་རུང་ང་བཅས་ཀྱིས་འབད་དགོ་ལགས། ཨ་ནི་བཟུམ་སྦེ་རིམ་པ་བཞིན་དུ་ཡོད་ལགས། ནཱ་བཟུམ་ཅིག་འབད་བ་ཅིན་ད་སྨན་ཁང་ནང་ལུ་ཟས་བཅུད་ཁྱད་ཆོས་སྦེ་ཕྱག་ལཱ་གནངམ་མས་ལགས། ད་ཨ་ནི་འབདཝ་ད་ལུ་ད་སྲིད་བྱུས་ཚུ་གི་ཐད་ཁར་ལས་ཞ་རྩི་དང་འབྲེལ་བའི་གི་ག་དེ་སྦེ་ཡོད་ག་ཟེར་ལགས། ཟས་བཅུད་ཀྱི་དོན་ལུ། ཏེ་ད་ཧེ་མ་ལས་ར་ད་ང་བཅས་ག་ར་གིས་མཁྱེན་ས་ཨིན་སྨོ་ལགས། ད་ཟས་བཅུད་འདི་མ་པ་ལས་ར་ད་ལེགས་ཤོམ་སྦེ་ཟ། དེ་ལས་གཟུགས་ཁམས་སྒྲིང་སྒྲིང་བཞག་ནི་དོན་ལུ་འདི་ཁག་ཆེ་ཏོག་ཏོ་ཨིན་ཟེར་ལགས། ད་ད་རེས་ཀྱི་གནས་སྟངས་ནང་འབད་བ་ཅིན་ཞ་རྩི་དང་འབྲེལ་བའི་གི་སྲིད་བྱུས་འདི་ཚུ་ཡང་ཡོད་ག་ཟེར་ལགས། ལགས། ད་ལྟོ་ཌོག་ཊར་གྱིས་གསུངས་དོ་བཟུམ་སྦེ་ར་ཨིན་ལགས་མ་པ། ཏེ་ཨ་ནི་རོགས་ཧེ་མ་ཧེ་མ་འབད་བ་ཅིན་མ་པ་ཧེ་མ་ལས་ཡོད་དོ་འོང་ལགས། ད་ཅི་འགོ་དང་པ་གི་དྲི་བ་བཀོད་དོ་བཟུམ་སྦེ་ར་ཧེ་མ་ལས་ཨ་ནི་བཟུམ་ཧེ་བི་མེ་ཊལསི་གི་ཨ་ནི་བཟུམ་ཞ་རྩི་དང་འདྲཝ་ད་རུང་གཞན་མི་འདུག་སྨོ་ལགས། བཅུད་ཨ་ནི་ཀེཌ་མི་ཡམ་ལོ་མེང་ག་ནིསི་ལོ་ཨ་ནི་བཟུམ་བཅུད་རྣམ་པ་མ་འདྲཝ་ལེ་ཤ་འདུག། ང་བཅས་གཟུགས་ཁར་མ་དགོ་མི་དེ་ལས་གཟུགས་ཁར་ལུ་དགོ་མི་གི་བཅུད་ཅིག་ཁར་གནམ་མེད་ས་མེད་ཨིན་ཊར་ཨེཀཊ་ཟེར་གཅིག་གིས་གཅིག་ལུ་སྨོ་ལགས། ཕྱག་ལེན་ནང་ལུ་གནོད་པ་རྐྱབ་མི་གི་ལེ་ཤ་འདུག། དེ་འབདཝ་ད་ཧེ་མ་ང་བཅས་ར་རྒྱལ་ཁབ་ནང་ལུ་ཨ་ནི་བཟུམ་གྱི་ཞིབ་འཚོལ་རེ་འབདཝ་མེད། འབདཝ་ད་ལུ་དེ་ལས་མི་གིས་ཕར་ཁ་བཏང་སའི་ས་གོ་མིན་ནུག་པ་ལགས། ད་ད་ལྟོ་ཏེ་དུས་དང་བསྟུན་སྨོ་ལགས་ག་ར་རོགས་ཨ་ནི་ཞིབ་འཚོལ་དང་འཁྲིལ་ཏེ་ཨེ་བི་ཌེནསི་བེསི་ཟེར་སླབ་མས་སྨོ་ལགས། ག་ར་ག་ཅི་ར་འབད་དེ་འབད་རུང་ཏེ་རོགས་ཕར་ཞིབ་འཚོལ་ཅིག་ནང་ལུ་རྡོག་ཏོ་རིལ་རི་སྦེ་ཏེ་ཝའི་ཨིན་པས་མས། གནས་ཚད་ཨ་ནེམ་ཅིག་འདུག། ང་བཅས་འབྲུག་པའི་གི་བཟའ་སྤྱོད་ཀྱི་གནས་ཚད་ཨ་ནེམ་ཅིག་འདུག་ཟེར་ཨ་ནི་བཟུམ་མའི་རྡོག་ཏོ་རིལ་རི་སྦེ་སྟོན་ནི་ཡོདཔ་ད་ལུ་ཏེ་འདི་ནང་ལུ་ང་བཅས་ཀྱིས་ད་ཝའི་ད་ཧེ་མ་ཨ་ནི་བཟུམ་གྱི་ལོ་རྒྱུས་ར་མེད། ད་ད་ལྟོ་ཨ་ནི་བཟུམ་ཨ་ནེ་སྦེ་ཐོནམ་མས་ཟེརཝ་ད་ལུ་ཨ་ཙི་རྣམ་རྟོག་ལང་སི་སྦེ་མཇལཝ་མས་པ་ལགས། ཏེ་དེ་སྦེ་མེན་པས་ཟེར་ལགས། ད་ད་རེས་ཏེ་རོགས་ནཱ་ལས་ང་བཅས་ཀྱིས་ཨ་ནི་བཟུམ་ཞ་རྩི་དང་འབྲེལ་བའི་གི་ཏེ་ད་འཆར་གཞི་འདི་ཚུ་ཡང་བརྩམས་ཏེ་འདུག། དེ་ལས་ང་བཅས་ར་གི་ཟས་བཅུད་ཀྱི་ནེ་ཤ་ནཱལ་ནིའུ་ཊི་རི་ཤཱན་སི་ཊེ་རེ་ཊི་ཇི་ཟེར་སྨོ་ལགས། ཨ་ནི་བཟུམ་འདི་ཚུ་ཡང་ཏེ་ཧེ་མ་ལས་ར་ཏེ་རོགས་འཆར་གཞི་བརྩམས་ཏེ་ཡོད། ད་ད་ལས་ཕར་གྱི་འཆར་གཞི་འདི་ཚུ་ནང་ལུ་ཡང་ཨ་ནི་བཟུམ་འདི་ཚུ་ཏེ་ད་གཟུགས་ཁར་མ་དགོ་མི་གི་བཅུད་ཞ་རྩི་རྐྱངམ་ཅིག་མེན་མས་ལགས། དེ་དང་འདྲཝ་བཅུད་ལེ་ཤ་འདུག་ལགས། ཨ་ནི་བཟུམ་འདི་ཚུ་ཡང་ག་ར་ད་ག་དེ་སྦེ་མི་ལུ་གོ་བ་བརྡ་སྤྲོད་ག་དེ་སྦེ་འབད་ནི་ཨིན་ན། དེ་ལས་གོ་བ་བརྡ་སྤྲོད་འབད་ཕར་ལོགས་མི་གི་ཏེ་ཤེས་ཚད་འདི་ཚུ་ཚར་ཅིག་སྨོ་ལགས། ང་བཅས་ཀྱིས་ག་དེམ་ཅིག་ཤེས་པས་ག། ཕར་ལོགས་མི་འདི་ཚུ་གིས་ཨ་ལུ་ཨའི་གིས་འབད་བ་ཅིན་འདི་གི་ཏེ་ཞ་རྩི་འདི་ཚུ་གི་སྐོར་ལས་ག་དེ་སྦེ་ཤེས་པས་ག། ཏེ་བཞེས་སྒོ་བྱིན་ཐངས་སྐོར་ལས་ག་དེ་སྦེ་ཤེས་པས་ག། ཨ་ནི་བཟུམ་འདི་ཚུ་བཅོ་ཁ་རྐྱབ། དེ་ལས་འདི་དང་བསྟུན་བསྟུན་མི་གི་ཏེ་ང་བཅས་ཀྱིས་ནཱ་མར་འཆར་གཞི་གསརཔ་ལེ་ཤ་བརྩམ་ནི་གི་ཨ་ནི་འཆར་གཞི་ནང་འདུག་ཟེར་ཞུ་དོ་ལགས། ད་ཟས་བཅུད་ཀྱི་ཐད་ཁར་ལུ་སྨོ་ལགས། ཟས་བཅུད་ཀྱི་ཐད་ཁར་ལུ་གནམ་མེད་ས་མེད་ཏེ་ངོས་ལེན་འབད་དེ་གིས་སྦེ་འཆར་གཞི་འདི་ཚུ་བརྩམས་ཏེ་གིས་སྦེ་འབད་གེ་ཟེརཝ་ད་ལུ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་ད་ང་བཅས་ཀྱི་ད་ང་བཅས་ད་ཟས་བཅུད་མཁས་མཆོག་ཟེར་སླབ་མས་ལགས། ཌའི་ཊི་ཤཱན་སྦེ་རང་སྨན་ཁང་ནང་ལཱ་འབད་མི་དང་གཅིག་ཁར་ལྟ་བུ་ན་བུ་ང་བཅས་དྲི་བ་དྲིས་ལན་འབད་སྨོ་ལགས། ཟས་བཅུད་སྐོར་ལས་དྲི་བ་དྲིས་ལན་འབད་སྡོདཔ་ད་ལུ་ཧ་གོ་ཡི་པ་ལགས། ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ང་བཅས་ཀྱི་ཕུཌ་ཌེ་ཊ་བེསི་ཟེར་སླབ་མས་སྨོ་ལགས། ང་བཅས་ཀྱིས་བཞེས་སྒོ་འདི་ཨ་ནི་བཟུམ་ཅིག་ཟ་དོ་ཟེར། དེ་ལས་ང་བཅས་ཀྱི་ཨིན་ཊེཀ་སར་ཝེ་ཟེར་ལགས། དཔེ་འབད་བ་ཅིན་ནཱ་མེ་རམ་གྱིས་སྨོ་ལགས། ཉིནམ་གཅིག་ནང་ལུ་དུས་ཕོ་གཅིག་ཚར་གསུམ་བཞེས་པ་ཅིན་དུས་ཕོ་གསུམ་ནང་ལུ་བཞེས་སྒོ་བཅུད་ག་བཟུམ་བཞེསཔ་ཨིན་ན། ལྟོ་གི་བཅུད་ཅི་ནི་གི་བཅུད་ག་དེམ་ཅིག་བཞེསཔ་ཨིན་ན། པྲོ་ཊིན་གྱི་བཅུད་ག་དེམ་ཅིག་བཞེསཔ་ཨིན་ན། སྣུམ་གྱི་བཅུད་ག་དེམ་ཅིག་བཞེསཔ་ཨིན་ན། ཨ་ནི་བཟུམ་གྱི་སར་ཝེ་ཟེར་ང་བཅས་ཞིབ་འཚོལ་ཅིག་ར་འབད་འབདཝ་མིན་ནུག་ལགས། སོ་ཨ་ནི་བཟུམ་འབད་འབདཝ་ཅིག་ཡོད་པ་ཅིན་ང་བཅས་ཀྱིས་ནཱ་མར་གོ་བ་བརྡ་སྤྲོད་འབད་མི་གིས་འབད་རུང་འདྲ། དེ་ལས་ད་ང་བཅས་ར་གི་ལཱ་གི་ཐད་ཁར་ལུ་འབད་དེ་ང་བཅས་ལྟ་བུ་ན་བུ་ད་དཔེར་ན་རོགས་ཅི་ནི་ནད་གཞི་ཡོད་མི་འདྲཝ་ཡང་ཅིན་གཟུགས་ཉམས་ཚད་ལས་བརྒལ་མི་འདྲཝ་ལ་ལུ་ཉམས་མ་པ་ལས་བཏང་མ་བཏུབ་མི་འདི་ཚུ་ང་བཅས་སྦེ་ཟ་འོང་འབདཝ་ད་ལུ་ང་བཅས་དྲི་བ་དྲིས་ལན་འབད་བལྟཝ་ད་ལུ་ཧ་གོ་ཡི་པ་ལགས། དེ་ལས་ང་ར་གིས་ཨ་ནི་དཔེ་ཆ་ལྟ་སྡོད་པའི་ནམ་དུས་ལུ་ཞིབ་འཚོལ་ཅིག་འབད་ཡི་ལགས། ང་འབྲུག་པའི་གི་བཞེས་སྒོ་ཡོདཔ་ཅིག་35དེ་ཅིག་ང་བཅས་ཀྱིས་ནིའུ་ཊི་རི་ཤཱན་ཨེ་ན་ལི་སིསི་ཟེར་ཏེ་བཅུད་ང་བཅས་ཀྱི་ཅི་ནི་གི་བཅུད་ག་དེམ་ཅིག་ཡོད་ག། ཁྲག་བཏང་ནི་གི་བཅུད་ག་དེ་སྦེ་འདུག་ག། བི་ཊ་མིན་ག་དེ་སྦེ་འདུག་ག། ཚྭ་གི་བཅུད་ག་དེ་སྦེ་འདུག་ག། ཨ་ནི་བཟུམ་ཅིག་འབད་ཡི། དེ་ལས་ད་རུང་ང་བཅས་ཀྱི་ང་བཅས་འབྲུགཔ་འདི་ཚུ་གིས་མང་ཆེ་ཤོས་ཅིག་བཞེས་སྒོ་འདི་ཨ་ཙི་ཅིག་གཡུས་ཁར་མི་ནགཔ་གི་ལུགས་སྲོལ་སྦེ་ར་བཞེསཔ་མས་པ་ལགས། ཁྲོམ་ཁར་སྡོད་མི་འབད་རུང་འདྲ། དེ་ལས་ལྟོ་འདི་ཨ་ཙི་མང་སུ་སྦེ་བཞེས་སྨོ་ལགས། དེ་ལས་བཅུད་དགོ་མི་གི་བཅུད་ང་ད་ཅི་ཞུ་དོ་བཟུམ་སྦེ་པྲོ་ཊིན་ལོ་ཟེར་མི་གི་བཅུད་འདི་ཚུ་ཨ་ཙི་ཉུང་སུ་སྦེ། དེ་ལས་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་འདི་ང་བཅས་ནཱ་ང་བཅས་ར་གི་ད་རྒྱལ་ཡོངས་ཀྱི་གསོ་བའི་ལྷན་ཁག་གི་ཞིབ་འཚོལ་དང་ནང་ལས་འབད་རུང་ཏེ་མི་རློབས་ཡོདཔ་ཅིག་བརྒྱ་ཆ་ལས་75དེ་ཅིག་གིས་ཏེ་ཉིནམ་གཅིག་ནང་ལུ་ཨ་ནི་ཚོད་བསྲེ་དང་ཤིང་འབྲས་འདི་ཚུ་ལངམ་སྦེ་མི་བཞེས་པས་ཟེར་ཨ་ནི་སྦེ་ར་ཐོན་ཏེ་འདུག་ལགས། ཨ་ནི་འབདཝ་ད་ལུ་བཞེས་སྒོ་གི་བཅུད་འདི་ཚུ་ཏེ་ལེགས་ཤོམ་སྦེ་ཕར་གོ་བ་བརྡ་སྤྲོད་འབད་དེ་འབད་རུང་ང་བཅས་རྒྱབ་ཁུངས་ཅིག་སྨོ་ལགས། ཝའི་ཨ་ནི་ལུ་ཨ་ནི་སྦེ་ཐོན་ཏེ་ང་བཅས་ཀྱི་བཞེས་སྒོ་བཞེས་ཐངས་ནང་ལུ་ཨ་ནེམ་ཅིག་འཛོལ་བ་འདུག། ང་བཅས་ཀྱིས་ཨ་ནི་པྲོ་ཊིན་ཟེར་མི་འདི་ལངམ་སྦེ་མི་བཞེས་པས། ཏེ་དེ་ལས་མ་པ་ལས་ར་ཁ་ལས་མར་ལུ་དགོ་མི་གི་བཅུད་འདི་ཚུ་ལེགས་ཤོམ་ཅིག་སྦེ་མི་བཞེས་པས་ཟེར་གིན། དེ་ལས་ང་བཅས་ཀྱིས་ཏེ་ད་ལྟོ་མ་པ་ཞིབ་འཚོལ་ག་དེམ་ཅིག་འབད་དེ་འབད་རུང་ཆང་དང་ཏམ་ཁུ་འདི་ཚུ་སྐོར་ལས་འདི་བཙུགས་ཏེ་ར་འོངམ་མས་ལགས། མ་པ་ཨ་ནི་ཞིབ་འཚོལ་ནང་ལུ། དེ་འབདཝ་ད་གཅིག་འདི་ང་བཅས་ཀྱི་ད་རྡོག་མ་འདི་ལགས། རྡོག་མ་གི་འདི་ང་བཅས་རོགས་ཕྱི་རྒྱལ་ཁབ་གཞན་ཁ་ལས་ཕར་ང་བཅས་ཀྱི་སའུཐ་ཨིསཊ་ཨེ་ཤི་ཡན་རྒྱལ་ཁབ་འདི་ཚུ་ནང་ལས་ཕར་མེན་མར་ལོ་དེ་ལས་ཐའི་ལེནཌ་ལོ་ཟེར་སྨོ་ལགས། ཨ་ནི་བཟུམ་ནང་ལས་ཕར་གནམ་མེད་ས་མེད་རྡོག་མ་ཟ་མི་ཡོད་ལགས། ཨ་ནི་བཟུམ་ནང་ལས་ཕར་རོགས་ཨ་ནི་ཁ་གི་ཀེན་སར་འདི་ཚུ་དང་དེ་ལས་ཨ་ནི་བཟུམ་ཧེ་བི་མེ་ཊལ་གྱི་ཏེ་རོགས་རྡོག་མ་འདི་ཚུ་གཅིག་ཁར་ཨ་ནི་སྦེ་ཞིབ་འཚོལ་འབད་འབདཝ་འདུག་ལགས། རྡོག་མ་ཚད་ལས་བརྒལ་སྦེ་ཟ་སྟེ་འབད་རུང་རྡོག་མ་གི་རིགས་འདི་ཚུ་ནང་ལས་ཕར་ཏེ་ཞ་རྩི་དང་ཨ་ནི་བཟུམ་གྱི་བཅུད་འདི་ཚུ་ཐོབ་ཨིན་ཟེར་ལགས། སོ་ཨ་ནི་བཟུམ་འདི་ཚུ་ཡང་ཏེ་ད་ང་བཅས་ར་ནཱ་ལུ་ཡང་གོ་སྐབས་འདུག་ཟེར་ལགས། ཨ་ནི་བཟུམ་བརྟག་དཔྱད་འབད་ནི་གི། ལགས། ད་ཞ་རྩི་གི་ཐད་ཁར་འདི་ད་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་འདི་ཚུ་བཏང་བཏང་ས་ར་ཡོད། ཏེ་ད་རྒྱལ་ཡོངས་ཀྱི་གནས་ཚད་ཁར་ར་ད་ལྟོ་ཚ་གྱང་ཅན་ཅིག་ལུ་གྱུར་ཏེ་འདུག་པ་ལགས། ཏེ་ད་རྒྱལ་ཁབ་ཡར་རྒྱས་འགྱོཝ་ད་ལུ་ག་ར་རང་རང་སོ་སོའི་ལཱ་འབད་དགོ་པས། ཕམ་འདི་ཚུ་ཡང་དེ་སྦེ་མས་སྨོ་ལགས། ཏེ་ཨ་ནི་འབདཝ་ད་ཨ་ལུ་འདི་ཚུ་ལུ་ད་དྲུང་འཚོ་ནཱ་གིས་ད་ཨ་ལུ་དྲུང་འཚོ་སྦེ་ལོ་ལེ་ཤ་ཕྱག་ཞུ་བའི་སྐབས་ལུ་ད་ནཱ་གིས་གནས་སྟངས་རེ་གཟིགས་ཅི་ག་ལགས། ད་ཨ་ནི་བཟུམ་སྦེ་ཨ་ལུ་ལུ་ཞ་རྩི་མེན་ཏེ་འབད་རུང་ཡང་ལྕགས་ཀྱི་ཨ་ནི་བཟུམ་སྦེ་ཐོ་ཤུགས་སྦེ་ཐོ་སྦོམ་སྦེ་ཕོག་ཕོགཔ་ཅིག་ལགས། ལགས་སོ། ད་ད་ལྟོ་ང་བཅས་ཀྱི་ད་ནེ་ཤ་ནཱལ་ལེཌ་སར་ཝེ་སྨོ། ཨ་ནི་འདི་འགོ་དང་པ་འབད་འབདཝ་ཨིན་ལགས། རྒྱལ་ཁབ་ནང་ལུ། ད་ང་བཅས་ཀྱི་ང་བཅས་དྲུང་འཚོ་འདི་ཚུ་ལུ་ཡང་ང་བཅས་མ་པ་ཨ་ནི་འདི་གནས་ཚུལ་གསརཔ་ཙམ་ཅིག་ཨིན་ལགས། ང་བཅས་འབྲུག་རྒྱལ་ཁབ་ནང་འདི། ད་མ་པ་ང་བཅས་ཀྱི་ཨེ་བི་ཌེནསི་ནང་ལུ་སྨོ་རོགས་ཞིབ་འཚོལ་འབདཝ་ད་ལུ་ཞ་རྩི་འབད་རུང་སོ་སོ་ཧེ་བི་མེ་ཊལསི་སྨོ་ཀེཌ་མི་ཡམ་ལོ་ཨར་སེ་ནིཀ་ལོ་ཨ་ནི་འདི་ཚུ་གི་གནོད་ནི་གི་ཨེ་བི་ཌེནསི་འདི་ཧ་ལམ་ཡོད་ལགས། ད་ང་བཅས་ཀྱིས་དྲི་བ་འཐབ་ད་ལུ་ད་ཨ་ནི་ཧེ་བི་མེ་ཊལསི་འདི་ཚུ་གིས་གཙོ་བོ་ར་ཐེབས་སྦེ་གནོད་ནི་གི་རྟགས་མཚན་འདི་ཚུ་འདི་ང་བཅས་ཀྱིས་མཇལཝ་མས་པ་ལགས་ཨ་རྟག་ར། ད་དེ་འབདཝ་ད་ལུ་ད་རིག་པ་ལུ་ཐོ་ཕོག་མི་ཁྲག་གི་ཚད་འདི་ཉུང་ཤོས་སྦེ་ཡོད་མི། དེ་ལས་མཁལ་རྡོག་ལུ་སྨོ་ཨ་ནི་བཟུམ་ཨེ་ཕེཀཊ་བཟོ་མི། ཨ་ནི་བཟུམ་སྦེ་ད་མཆིནམ་ལོ་ཨ་ནི་འདི་ཚུ་ལུ་ཧ་ལམ་ཅིག་ཐོ་ཕོག་མི་ཨ་ནི་འདི་ཚུ་ཨིན། ད་ང་བཅས་ཀྱིས་ད་ལྟོ་འདི་ད་ཨེ་བི་ཌེནསི་གེབ་ཟེར་སླབ་ཨིན་ལགས། ད་ད་ལས་ཕར་ང་བཅས་ཀྱིས་ད་ཞིབ་འཚོལ་འབད་དགོ་རི་སརཆ་འབད་དགོ་ཨེ་རི་ཡ་འདི་ཨ་ནི་འདི་ཚུ་ཨིན་མས་ལགས། ད་ང་བཅས་ཀྱིས་ད་ལས་ཕར་སོ་ང་བཅས་ཀྱིས་ཨ་ལོ་ཨ་ནི་བཟུམ་རྟགས་མཚན་ཡོད་མི་འདི་ཚུ་ལུ་དེ་ལས་ག་ཅི་གི་གནད་དོན་གྱིས་སྦེ་ཨ་ནི་བཟུམ་བྱུང་བྱུངམ་ཨིན་ན་ད་ད་ལས་ཕར་ང་བཅས་ཀྱི་རི་སརཆ་ཨེ་རི་ཡསི་འདི་ཚུ་ཨིན་མས་ལགས། ད་ཨ་ནི། ལགས། ལགས་ལགས། ད་རིས་ནཱ་གཉིས་ཀྱིས་ད་དུས་ཚོད་བཏོན་ཏེ་སྦེ་ཞ་རྩི་དང་འབྲེལ་བའི་གནོད་པ་དང་བཀག་ཐབས་དེ་ལས་ཟས་བཅུད་ལེགས་ཤོམ་བཟའ་དགོ་པའི་གི་སྐོར་ལས་འདི་ཚུ་ཁ་གསལ་སྦེ་གསུངས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། དེ་བཟུམ་སྦེ་ར་ལས་རིམ་གཟིགས་མི་ག་ར་ལུ་ད་ང་བཅས་ར་རྒྱལ་ཁབ་ནང་འབད་བ་ཅིན་ན་ཧིང་ཞ་རྩི་དང་འབྲེལ་བའི་གི་གནས་ཚད་བལྟ་ནི་གི་དོན་ལུ་ཞིབ་འཇུག་ཅིག་འབད་ནུག་ལགས། ཏེ་འདི་ནང་ལུ་ད་ཨ་ལུ་ལོ་6་གི་མན་ཆད་འབད་མི་དང་རྒན་ཤོས་འདི་ཚུ་ལུ་ཞ་རྩི་གི་གནོད་པ་ཐོན་དོ་ཡོདཔ་ལས་ད་ཟས་བཅུད་བཟའ་དགོཔ་འདི་གནམ་མེད་ས་མེད་ཁག་ཆེ་བས། ཏེ་འདི་མ་ཚད་ཕམ་འདི་ཚུ་གིས་འབད་དེ་འབད་རུང་ཡང་འགན་ཁུར་ཐེབས་འབག་སྟེ་གིས་སྦེ་ཨ་ལུ་འདི་ཚུ་རིག་པ་གོང་འཕེལ་འདི་ཚུ་ལེགས་ཤོམ་སྦེ་འགྱོ་ནི་གི་དོན་ལུ་ཨ་ལུ་འདི་ཚུ་ལགཔ་འདི་ཚུ་དུས་ཚོད་ཁར་འཁྱུ་དེ་ལས་ཟས་བཅུད་འདི་ཚུ་ལེགས་ཤོམ་སྦེ་བྱིན་དགོཔ་འདི་གནམ་མེད་ས་མེད་གལ་ཆེ་བས་ཟེར་ཞུ་ནི། བཀའ་དྲིན་ཆེ། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་8:30་ལས་ཕྱི་རུ་ཆུ་ཚོད་7་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13་འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ག་ཨིན་ན་མནོ་སང་ཉིན་མེན་པ་ཏེ། ཨའུ་རེ་ག་ཏེ་ཞུ་མི་ག་ཅི་ཅིག་ཅང་དམ་སོང་པས། ད་འབདན་ཚ་ཡི་ཁོ་གནམ་མེད་ས་མེད་དབུགས་སྐམ་དོ་ད། ཁོ་མགུ་སྤུབ་སྦེ་ནཱ་ར་སྡོད་དགོ་ནི་བཟུམ་ཅིག་ཡོད་ད། ག་ཅི་འབད་དོ་སྨོ་ཏེ་ཨའུ། ཡར་ལས་ནཱ་ལྷོད་བདུན་ཕྲག་གཅིག་ཡར་སོ་ཡི། ཅ་ལ་ལྷོད་ནི་མེད། བཟའ་བཟའཝ་འཐུང་འཐུངམ་མཉམ་རྫོགས་དོ་ད། རང་གི་ཁྱིམ་ནང་ལྷོད་དོ་བཟུམ་སྦེ་ར་ཟ་ཁང་ཕ་ཡུལ་ཟེར་མི་ཅིག་སྒོ་ཕྱེ་སྟེ་འདུག། ཨའུ་གིས་མ་ཤེས་བོ། ཕུན་ཚོགས་གླིང་ཁྲོམ་གྱི་སྦུག་ལུ་བདེ་སྐྱིད་ལམ་དང་ཧོ་ཊེལ་ཕ་ཡུལ་ཟེར་མི་ཅིག་ཞིག་གསོ་འབད་དེ་ཡོདཔ་ཨིན། ཟ་ཁང་འདི་ནང་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ཞབས་ཏོག་མ་འདྲཝ་ཚུ་ཕུལ་ཏེ་ཡོདཔ་ཨིན། དེ་ཡང་དམིགས་བསལ་སྦེ་བཞེས་སྒོ་ཁ་སྐོང་འབད་མི་དང་ཨ་ལུ་དང་གཅིག་ཁར་བྱ་སྟབས་བདེཝ་མ་བདེཝ་རེ་ཐོན་མི། དེ་བཟུམ་སྦེ་ཕམ་རྒན་ཤོས་དང་གཅིག་ཁར་སྟབས་བདེཝ་མ་བདེཝ་རེ་ཐོན་མི་ཚུ་གི་དོན་ལུ་བཞེས་སྒོ་སོ་སོ་སྦེ་བཟོ་བཞེས་དགོ་རུང་ཐབ་ཚང་དང་གཅིག་ཁར་སྦེ་ཉལ་ཁྱིམ་ཚུ་ཡང་ཕུལ་ཏེ་ཡོདཔ་ཨིན་ལགས། ད་རུང་ནམ་རྒྱུན་ངལ་གསོ་ནང་བྱོན་མི་དང་ཚོང་ལུ་བྱོན་མི་དེ་བཟུམ་སྦེ་ཡུན་རིངམོ་སྦེ་ཕྱག་ལཱ་ཐོན་ཏེ་བྱོན་མི་ཚུ་ལུ་བདུན་ཕྲག་གཅིག་ལས་བརྒལ་བཞུགས་མི་ཚུ་ལུ་བརྒྱ་ཆ་ལས་20་མར་ཕབ་དང་ཟླཝ་གཅིག་ལས་བརྒལ་ཏེ་བཞུགས་མི་ཚུ་ལུ་བརྒྱ་ཆ་ལས་50་མར་ཕབ་ཀྱི་ཐོག་ལས་ཕུལ་དོ་ཡོདཔ་ཨིན་ལགས། ཁ་གསལ་སྦེ་མཁྱེན་ནི་གི་དོན་ལུ། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་བརྩི་མཐོང་ཅན་གྱི་ཚོང་མགྲོན་པ་ག་ར་ལུ་དངུལ་ཁང་ནང་ལུ་ཐོ་བཀོད་འབད་དེ་ཡོད་པའི་འགྲུལ་འཕྲིན་ཨང་གྲངས་ཚུ་དུས་མཐུན་བཟོ་དགོ་པའི་གི་དྲན་གསོ་འབདཝ་ཨིན་མས། འགྲུལ་འཕྲིན་ཨང་གྲངས་དུས་མཐུན་འབད་བཞག་པ་ཅིན་ཁྱོད་ཀྱི་དངུལ་ཁང་གི་རྩིས་ཁྲ་སྣང་བ་མེད་པར་ལག་ལེན་འཐབ་ནི་ལས་ཉེན་སྲུང་འབད་ཚུགས་པའི་གི་ཁར་དངུལ་ཁང་གི་གལ་ཅན་གྱི་བརྡ་དོན་ཚུ་དུས་མཐུན་སྦེ་ཐོབ་ཚུགསཔ་དང་དུས་ཐོག་ལུ་གཡོ་སྒྱུའི་ལཱ་ཚུ་ངོས་འཛིན་འབད་ཚུགས། དེའི་ཁར་དངུལ་གཏོང་ལེན་གྱི་བརྡ་བརྒྱུད་ཐོབ་ནི་དང་ས་རང་སླར་གསོ་འབད་ཚུགས་ནི་དེ་ལས་OTP་ཉེན་སྲུང་ཐོག་ལས་ཐོབ་ཚུགསཔ་མ་ཚད་རྩིས་ཁྲ་ལྟ་རྟོག་དང་མྱུར་དྲག་ཅན་གྱི་ཨར་སྐྱོན་གྱི་ཉེན་ཁ་ལས་བཀག་འཛིན་འབད་ཚུགས། དེ་གིས་དངུལ་ཁང་གི་ཞབས་ཏོག་ལས་འགན་ཚུ་ཉེན་སྲུང་ཅན་དང་ཞབས་ཏོག་ལེགས་ཤོམ་སྦེ་བྱིན་ཚུགས་པའི་གི་དོན་ལས་ཨིན་མས། འབྲེལ་བ་འཐབ་སའི་བརྡ་དོན་རྙིངམ་ལས་བརྟེན་བརྡ་དོན་ཕྱི་འགྱུར་ཐོབ་ནི་དང་ཁག་ཆེ་བའི་དུས་མཐུན་འབད་ནི་དེ་ལས་ཞབས་ཏོག་ལུ་སྟབས་མ་བདེཝ་ཐོན་མི་ལུ་འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་འགན་འཁྲི་མི་འབག་ཟེར་བའི་གི་གོ་བརྡ་ཕུལཝ་ཨིན་མས། འགྲུལ་འཕྲིན་དུས་མཐུན་བཟོ་ནི་གི་དོན་ལས་ཁྱོད་ར་སྡོད་སའི་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ནང་བྱོན་ནི་དང་ཡང་ན་BDB eKYC་གི་ཐོག་ལས་གསར་བཟོ་འབད་གནང་ཟེར་བའི་གི་གསལ་བསྒྲགས་འབདཝ་ཨིན་མས། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད་ཡི། དག་རྩི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། འབྲུག་རོང་ལུང་ཚོགས་པ་གིས་གསལ་བསྒྲགས་འབད་མི་ནང་ལུ་རོང་ཟོམ་མ་ཧཱ་པཎྜི་ཏའི་གསུང་འབུམ་པོ་ཏི་བཞི་དང་སྦྲགས་ཏེ་རྫོགས་ཆེན་གྱི་རྣལ་འབྱོར་པ་རྒྱལ་བ་ཀློང་ཆེན་རབ་འབྱམས་པའི་གསུང་མཛོད་བདུན་པོ་ཏི་བརྒྱད་བཀྲམ་སྤེལ་འབད་དོ་ཡོདཔ་ལས་བཞེས་ནི་གི་དང་འདོད་ཡོད་པ་ཅིན་1763-0585་དང་17359799་དེ་ལས་1796-0311་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་རྣམས་ཀྱི་ཐུགས་དགོངས་འབད་མེད་ལྷུན་གྱིས་གྲུབ་སྟེ་འབྲུག་རྒྱལ་ཁབ་ནང་སྔར་ལས་ལྷག་པའི་དགའ་སྐྱིད་ཉི་མ་ཤར་ཐབས་ལུ་དམིགས་ཏེ་འཆི་མེད་ལྷ་ཁང་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་ཐེངས་དྲུག་པ་དེ་རང་ཟླ་9་པའི་ཚེས་9་སྤྱི་ཟླ་10་པའི་སྤྱི་ཚེས་30་ལས་ཉིན་གྲངས་ལྔའི་རིང་ལུ་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་དབུ་བཞུགས་ཀྱི་ཐོག་གནང་ནི་དང་མ་ཎི་དུང་སྒྲུབ་ཀྱི་ཉིནམ་མཇུག་ལུ་ཆོས་རྗེ་ཀུན་དགའ་ལེགས་པའི་མཐོང་གྲོལ་ཆེན་མོ་མཇལ་ཁ་གནང་ནི་དང་མགོན་པོ་ཚེ་དཔག་མེད་ཀྱི་བཀའ་དབང་གནང་ཐོག་ལས་གྲོལ་གནང་ནི་ཟེར་མས། དེ་འབདཝ་ལས་དད་ཅན་ཡོངས་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིནམ་ད་ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11་པའི་སྤྱི་ཚེས་20་ལས་ལོག་སྟེ་ར་བྱིན་རླབས་ཅན་གྱི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་ཨིན་མས། དེ་ཡང་སྤ་རོ་ལས་གཟའ་པ་སངས་དང་ཟླཝ་ལུ་ཉིན་མ་ཆུ་ཚོད་2་དང་སྐར་མ་30་ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་3་དང་སྐར་མ་20་ལུ་ལྷོད་ནི། དེ་བཟུམ་སྦེ་ར་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིན་མ་ཆུ་ཚོད་12་དང་སྐར་མ་25་ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་2་དང་སྐར་མ་5་ལུ་ལྷོད་འོང་ཟེར་ཨིན་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་1300་དང་ཝཊསི་ཨེཔ་ཀྱི་ཐོག་ལས་17131300་དང་www.drukya.com.bt་དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་ཡིག་ཚང་གི་ཚོང་འབྲེལ་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་རྒྱ་གར་ཡུལ་རྫོང་འདི་དུས་རབས་16་པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683་ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714་དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། གཟུགས་བཟང་པོ། གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་ར་གནས་ཚུལ་གཙོ་དོན། ཉིན་འཕྲོའི་འཕྲུལ་རིག་ལག་ལེན་འཐབ་རིག་ལྟེ་བ་གཞི་བཙུགས་འབད་མི་དེ་གིས་རྒྱལ་ཁབ་ནང་ལུ་ཉིན་འཕྲོའི་ནུས་ཤུགས་ཀྱི་སྦྱོང་བརྡར་དང་ཞིབ་འཚོལ་དེ་ལས་གསར་གཏོད་དང་ཚོང་འབྲེལ་ཡར་དྲག་གཏང་ནི་གི་ཞབས་ཏོག་ཚུ་ཐོབ་ཚུགས་ནི་ཨིན་མས། ཨིབ་ཆི་ཚུ་ནང་ལུ་ཞ་རྩི་ཡོད་པའི་དོགས་པ་ལུ་བརྟེན་ད་རིས་སྤ་རོ་རྡོ་མཁར་རྒེད་འོག་ནང་ལས་ཨིབ་ཆི་གི་དཔེ་ཚད་120ལྷགཔ་ཅིག་བརྟག་དཔྱད་འབད་ནུག། རྒྱལ་ཁབ་ནང་འཁོད་ཀྱི་མི་སེར་ཚུ་གིས་འབྲུག་གསོ་བའི་བློ་གཏད་མ་དངུལ་ལུ་མ་དངུལ་གྱི་རྒྱབ་སྐྱོར་འབད་མི་དེ་གིས་གསོ་བའི་གི་ཞབས་ཏོག་ཚུ་འཕྲོ་མཐུད་དེ་ར་སྟོང་པ་སྦེ་བྱིན་ནི་ལུ་ལྷན་ཐབས་འབད་དོ་ཡོདཔ་ཨིན་མས། གནས་ཚུལ་ཁ་གསལ་དེ་སྦེ་ཞུ་གེ། རྒྱལ་ཁབ་ནང་ལུ་སླར་འབྱུང་ནུས་ཤུགས་ཡར་དྲག་གཏང་ནི་གི་དོན་ལས་ཁ་ཙ་ཕུན་ཚོགས་གླིང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ནང་སྦེ་ཉིན་འཕྲོའི་འཕྲུལ་རིག་ལག་ལེན་འཐབ་རིག་ལྟེ་བ་འདི་སྒོ་འབྱེད་འབད་ཡོདཔ་ཨིན་མས། ལྟེ་བ་འདི་ཡང་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་དང་རྒྱལ་སྤྱིའི་ནུས་ཤུགས་མཐུན་ཚོགས་ཀྱི་གཙོ་འཛིན་གྱིས་སྒོ་འབྱེད་འབད་ནུག། ལྟེ་བ་འདི་གིས་འབྲུག་ལུ་ཉིན་འཕྲོའི་ནུས་ཤུགས་ཀྱི་སྦྱོང་བརྡར་དང་ཞིབ་འཚོལ་དེ་ལས་གསར་གཏོད་དང་ཚོང་འབྲེལ་ཡར་དྲག་གཏང་ནི་གི་ས་གོ་སྦེ་ཞབས་ཏོག་བྱིན་ནི་ཨིན་མས། རྒྱལ་ཁབ་ནང་ཉིན་འཕྲོ་གི་གློག་ཤུགས་མེ་ག་ཝཊ་5000བཏོན་ནི་སྦེ་དམིགས་ཡུལ་བསྐྱེད་མི་འདི་འགྲུབ་ཐབས་ལུ་ལྟེ་བ་འདི་གིས་རིག་རྩལ་དང་གནས་ཚད་ཡར་དྲག་གཏང་ནི་དེ་ལས་གསར་གཏོད་ཚུ་ནང་སེམས་ཤུགས་བྱིན་ནི་གི་དོན་ལུ་གཙུག་སྡེ་གཙོ་བོ་ཅིག་སྦེ་ཞབས་ཏོག་བྱིན་ནི་ཨིན་མས། ང་བཅས་འབྲུག་རྒྱལ་ཁབ་ནང་ལུ་ཉིན་འཕྲོ་གི་གློག་མེ་མེ་ག་ཝཊ་5000བཏོན་དགོ་པས་2040གི་ནང་འཁོད་ལུ་ཡོད་པས་ལགས། ང་བཅས་ཀྱི་རོཌ་མེཔ་ནང་ད་ཨ་ནི་ཅིག་ད་ཨིན་ཅི་མིན་ཅི་ནཱ་ལས་ཚན་རིག་འདི་བཏོན་མེ་ག་ཝཊ་5000བཙུགས་ད་པ་ལྷག་ཚད་འགྱོ་མི་དེ་བདག་འཛིན་འབད་མི་མེད་པ་ཅིན་མི་བཏུབ་པས་ལགས། དེ་དང་བཅསཔ་སྦེ་ཏེ་ང་བཅས་སོ་ལར་ཨེ་ནར་ཇི་འདི་ནཱ་ལས་ཏེ་ཨིན་ཇི་ནི་ཡར་འདི་ཚུ་ཏེ་ནམ་དང་ནམ་དགོ་རུང་ར་ཏེ་ཁྱད་ཆོས་འདི་ཚུ་ནཱ་ལས་ཐོན་ཚུགསཔ་སྦེ། ད་མ་འོངས་པ་ལུ་ནཱ་སོ་ལར་གྱི་ཡང་ཅིན་འབདན་ཆེད་ཚན་གསརཔ་དགོ་པ་ཅིན་ཨ་ནི་གི་མངའ་འོག་ལུ་བཙུགས་ཏེ་གི་སྦེ་འབད་འོང་། དེ་ལས་ཤུལ་ལས་ད་རུང་ཞིབ་འཚོལ་མ་འདྲཝ་ཅིག་འབད་དགོ་དེ་འབད་རུང་ཨ་ནི་གི་མངའ་འོག་ལུ་བཙུགས་ཏེ་གི་སྦེ་འབད་དེ་གི་འབད་འོང་ཟེར་ཞུ་ནི་སྦེ། ཏེ་ང་བཅས་ཧོངས་ལས་འབད་བ་ཅིན་ད་འབྲུག་རྒྱལ་ཁབ་ལུ་སོ་ལར་གྱི་ག་ཅི་འབད་དེ་གི་བསམ་འཆར་ཡོད་དེ་ར་འབད་རུང་ཨ་ནི་མངའ་འོག་ལུ་བཙུགས་ཏེ་གི་སྦེ་དེ་གིས་མ་ཚད་པར་སྦེ་ང་བཅས་ནཱ་སློབ་ཕྲུག་ལུ་དང་སློབ་དཔོན་ཚུ་ལུ་ཡང་སྦྱོང་བརྡར་དང་ཞིབ་འཚོལ་འབད་ནི་གི་ཐོན་ཁུངས་སྦོམ་སྦེ་ར་མཇལ་དེས་ཟེར་ཞུ་ནི་ཨིན། ཏེ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭའི་གཙོ་འཛིན་དང་འཁྲིལ་བ་ཅིན་ལྟེ་བ་འདི་ནང་ལས་སྦྱོང་བརྡར་ལེ་ཤ་ཅིག་ར་བྱིན་ཏེ་སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་ཉིན་འཕྲོའི་ནུས་ཤུགས་ནང་ཁག་ཆེ་བའི་རིག་རྩལ་ཚུ་ཐོབ་སྟེ་ཡོད་ཟེར་ཨིན་མས། འབྲུག་ལུ་ཉིན་འཕྲོའི་འཕྲུལ་རིག་དང་ལམ་ལུགས་འདི་སྤྱི་ལོ་2022ལུ་རྒྱལ་སྤྱིའི་ཉིན་འཕྲོའི་མཐུན་ཚོགས་ཀྱིས་འབྲུག་རྒྱལ་ཁབ་འདི་ནུས་ཤུགས་ལུ་གཙོ་བོ་བཏོན་མི་རྒྱལ་ཁབ་ཅིག་སྦེ་ངོས་འཛིན་འབད་བའི་ཤུལ་འགོ་བཙུགས་ཡོདཔ་ཨིན་མས། དེ་གི་ཤུལ་སྤྱི་ལོ་2024་སྤྱི་ཟླ་བཞི་པའི་ནང་ལས་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་དང་འབྲུག་རྒྱལ་འཛིན་གཙུག་ལག་སློབ་སྡེ་དེ་ལས་རྒྱལ་སྤྱིའི་ཉིན་འཕྲོའི་མཐུན་ཚོགས་ཀྱིས་ཕུན་ཚོགས་གླིང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ནང་ལྟེ་བ་འདི་གཞི་བཙུགས་འབད་ནི་སྦེ་མཚན་རྟགས་བཀོད་ནུག། ཏེ་ལྟེ་བ་འདི་དངུལ་ཀྲམ་ས་ཡ་10འགྲོ་སོང་བཏང་སྟེ་རྐྱབ་ཡོདཔ་ད་འདི་ཡང་ཚན་རིག་གི་འཕྲུལ་ཆས་ཚུ་བཙུགས་ནི་གི་དོན་ལས་རྒྱལ་སྤྱིའི་ཉིན་འཕྲོའི་མཐུན་ཚོགས་ཀྱིས་དངུལ་ཀྲམ་ས་ཡ་8དང་གཞི་རྟེན་མཐུན་རྐྱེན་ཚུ་གི་དོན་ལུ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་དངུལ་ཀྲམ་ས་ཡ་2རྒྱབ་སྐྱོར་འབད་ཡོདཔ་ཨིན་མས། འདི་དང་གཅིག་ཁར་ད་ལས་ཕར་ལྟེ་བ་འདི་རྒྱལ་སྤྱིའི་ཉིན་འཕྲོའི་མཐུན་ཚོགས་དང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་དང་གཅིག་ཁར་བརྟག་དཔྱད་དང་ལག་ཁྱེར་ཉིན་འཕྲོ་དང་འབྲེལ་བའི་ཚོང་འབྲེལ་དང་གསར་གཏོད་ཚུ་གི་ལྟེ་བ་ཅིག་སྦེ་རྒྱ་སྐྱེད་འབད་ནི་གི་འཆར་གཞི་འདུག། དེ་གིས་སྦེ་ཉིན་འཕྲོའི་ནུས་ཤུགས་ཀྱི་མཐུན་རྐྱེན་ཚུ་རྒྱལ་སྤྱིའི་གནས་ཚད་དང་མཐུནམ་སྦེ་བཟོ་ཚུགས་ནི་ཨིནམ་མ་ཚད་ལུང་ཕྱོགས་ནང་ནུས་ཤུགས་ཀྱི་ཚོང་འབྲེལ་དང་མཉམ་འབྲེལ་གྱི་གོ་སྐབས་བཟོ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། སུད་སློབ་གྲྭ་ཆུང་བའི་གི་ནང་ལུ་ཉིན་འཕྲོ་ལས་བརྟེན་པའི་གི་ཆུ་དྲོད་བཏང་ནི་གི་མཐུན་རྐྱེན་ཅིག་གཞི་བཙུགས་འབད་ཡོདཔ་ཨིན་མས། ཏེ་དེ་འབདཝ་ལས་མཐུན་རྐྱེན་དེ་གིས་སློབ་གྲྭ་དེ་ནང་གི་སློབ་དཔོན་དང་སློབ་ཕྲུག་ཚུ་ལུ་ཕན་ཐོགས་ཚུགས་པའི་གི་རེ་བ་འདུག། རྒྱ་མཚོའི་མཐའ་མ་ལས་མཐོ་ཚད་མི་ཊར་4000དེ་ཅིག་གི་ས་ཁར་ཆགས་ཏེ་ཡོད་མི་སུད་སློབ་གྲྭ་དེ་ཇོ་མོ་ལྷ་རི་གངས་ཀྱི་མཇུག་ལུ་ཆགས་ཏེ་ཡོདཔ་ད་ས་གནས་དེ་བསིལ་དྲགས་སྦེ་ཡོདཔ་ལས་ཁོང་སློབ་ཕྲུག་ཚུ་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་སློབ་གྲྭ་འདི་ནང་གི་སློབ་དཔོན་ཚུ་གིས་སླབ་མི་ནང་གོ་ལ་དང་གཟུགས་ཆུ་འཁྱུ་ནི་གི་དོན་ལུ་བུ་ཁ་རེ་གུ་ཆུ་ཚན་བསྐྱལ་བྱིན་དོ་ཡོད་རུང་མང་ཤོས་ཅིག་ཆུ་བསིལ་ཏོང་ཏོ་འདི་ར་ལག་ལེན་འཐབ་དོ་ཡོདཔ་ཨིན་མས། དེ་གིས་སྦེ་སློབ་ཕྲུག་ཚུ་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཞག་ནི་ལུ་གདོང་ལེན་བྱུང་དོ་ཡོདཔ་སྦེ་བཤད་ཅི། ཆུ་འདི་ཁྱད་བལྟ་བའི་སྐབས་ལུ་ང་བཅས་ཆུ་ཚ་ཏོམ་བཟོ་ཞིནམ་ད་ལས་པའིཔ་གུ་ལུ་དབ་འདྲཝ་ཅིག་འབད་བ་ཅིན་ད་ཨ་ནི་གི་དཀའ་ངལ་ཅིག་ཨ་ནི་སེལ་ཚུགས་ཡོད་ལགས། ད་ཅི་འདི་ག་དེ་སྦེ་འབད་ནི་ཟེར་བ་ཅིན་ང་བཅས་ར་ག་དེམ་ཅིག་སྦེ་གནམ་དགུན་ལུ་ཆུ་འདི་ད་ག་ར་བསྡམ་ད་ས་བཞག་པ་ཅིན་ད་ཁྱེགས་ཤུགས་བཏང་ཞིནམ་ད་ལས་ཆུ་འདི་འོང་མི་བཏུབ་པས་ལགས། ད་ཨ་ནི་གཅིག་འདི་ག་དེ་སྦེ་བཏང་ནི་ཡོད་ཟེར་བ་ཅིན་ང་བཅས་ར་ཆུ་ག་ར་དམ་ཆགས་ནི་མེན་པར་ཆུ་ཕྱེད་ཀ་ཅིག་ཆད་ཆད་དོ་འདྲཝ་ཅིག་འབད་བ་ཅིན་ཏེ་ཀོན་ཊི་ནིའུ་སི་ཕོ་ལོ་ཡོད་ནི་འདི་གིས་ཏེ་གཅིག་ཨ་ནི་གིས་ཁོང་དཀའ་ངལ་སེལ་ཚུགས་པས་ཟེར་ཞུ་ནི་ཨིན་ལགས། ཏེ་མཐུན་རྐྱེན་གསརཔ་འདི་གིས་སློབ་གྲྭའི་གསང་སྤྱོད་དང་གཟུགས་འཁྱུ་སའི་ཁང་མིག་ཚུ་ནང་ཆུ་ཚ་ཏོམ་བཀྲམ་ཚུགས་ཏེ་ཡོདཔ་ལས་གནམ་གཤིས་བསིལ་དྲགས་སྦེ་ཡོད་པའི་སྐབས་མཐུན་རྐྱེན་འདི་གིས་སྟབས་བདེ་ཏོག་ཏོ་སོང་ཡི་ཟེར་ཨིན་མས། ད་ང་བཅས་ཧེ་མ་བཟུམ་ཅིག་འབད་བ་ཅིན་འདི་ཨ་ནི་ཧོཊ་ཝ་ཊར་འདི་ཚུ་མེདཔ་འབད་ནི་འདི་གིས་ང་བཅས་ཨེགསི་ཊ་ཀི་ལཱསི་འདི་ཚུ་ཊེཀ་འབད་བའི་སྐབས་ལུ་ཨ་ནི་ཆུ་འདི་ཚུ་ཨ་ནི་ཁྱིམ་ནང་ལུ་ང་བཅས་ཀྱིས་ཨ་ནི་ལགཔ་འདི་ཚུ་འཁྱུ་འབད་དགོཔ་ཨིན། ད་ད་རེས་འདི་ང་བཅས་ཀྱིས་ཨ་ནི་སོ་ལར་ཝ་ཊར་འདི་ཡོད་ནི་འདི་གིས་ང་བཅས་ཀྱིས་སྟབས་བདེ་བས་ལགས། ཧེ་མ་འབད་བ་ཅིན་ང་བཅས་ཁ་ལག་འདི་ཚུ་འཁྱུ་འབད་རུང་ཆུ་ཁྱིམ་ནང་འཁྱུ་དགོ་པས་ལགས། ད་ད་ཡང་ནངས་པ་ཆུ་འདི་ཆུ་ཚན་འདི་བཙུགས་ཞིནམ་ལས་ཙོང་ཙ་འདི་ཚུ་ལེགས་ཤོམ་སྦེ་བཏོན་ཚུགས་པས་ཞུ་ནི་ཨིན་ལགས། ཏེ་སློབ་གྲྭ་ཆགས་ཏེ་ཡོད་པའི་ས་གནས་འདི་ནང་གནམ་བསིལ་དྲགས་སྦེ་ཡོད་རུང་གཞི་རྟེན་མཐུན་རྐྱེན་ཚུ་ཚད་གཅིག་ལས་བརྒལ་མེདཔ་ཨིན་མས། ཨིན་རུང་རྒེད་འོག་བདག་སྐྱོང་གིས་ད་ལྟོ་ཡོད་པའི་མཐུན་རྐྱེན་འདི་གིས་སློབ་ཕྲུག་ཚུ་གི་འཕྲོད་བསྟེན་ལུ་ལྷན་ཐབས་འབད་ཚུགས་པའི་རེ་བ་ཡོདཔ་སྦེ་བཤད་ཅི། ཏེ་གྷན་ཊ་24་ཟེར་མི་འདི་ལྟ་བུ་ན་བུ་ར་ཏེ་ཆུ་ཚ་ཏོམ་ཐོབ་སྦེ་ཏེ་ཨ་ལུ་འདི་ཚུ་ལུ་གཙང་སྦྲ་དང་ལྡན་སྦེ་གཟུགས་འཁྱུ་ནི་གོ་ལ་འཁྱུ་ནི་དེ་ལས་རིགས་བསྒྲེས་ཏེ་གིས་སྦེ་ཏེ་དུས་ཚོད་དང་དུས་ཚོད་ལུ་ཏེ་ཨ་ལུ་ཚུ་ལུ་ཆུ་ཚ་ཏོམ་ལག་ལེན་འཐབ་ནི་གི་ཏེ་ཁེ་ཕན་སྦོམ་ར་ཡོད་ཟེར་ཏེ་ང་བཅས་ར་གི་ཏེ་ལས་འགུལ་འདི་དེ་ལས་བརྟེན་ཏེ་གིས་སྦེ་ཏེ་ཨ་ལུ་ཚུ་ལུ་སློབ་གྲྭ་ནང་ལུ་ཡང་ག་ཅི་ཏེ་ཕན་ཐོགས་འོང་ཟེར་ཞུ་ནི་ཨིན་ལགས། ཏེ་རྒེད་འོག་བདག་སྐྱོང་གིས་གྲོས་འཆར་ཕུལ་མི་དང་བསྟུན་དངུལ་ཀྲམ་འབུམ་8་གནས་པའི་མཐུན་རྐྱེན་དེ་ཡང་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱི་འོག་ལུ་གྲུབ་འབྲས་ལས་བརྟེན་པའི་གནམ་གཤིས་གདོང་ལེན་གྱི་གནང་སྦྱིན་མ་དངུལ་གྱིས་རྒྱབ་སྐྱོར་འབད་ནུག། ཏེ་གནམ་དགུན་གྱི་དུས་ཚོད་རན་དོ་ཡོད་མི་དང་བསྟུན་སློབ་དཔོན་དང་སློབ་ཕྲུག་ཚུ་མཐུན་རྐྱེན་འདི་ལུ་བརྟེན་དྲོ་ཏོག་ཏོ་སྦེ་སྡོད་ཚུགས་པའི་ཁེ་ཕན་ཡོདཔ་ལས་ཤེས་ཡོན་སྦྱང་ནི་ལུ་ཕན་ཐོགས་ཚུགས་ནི་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། མི་སྡེའི་དཔལ་འབྱོར་གོང་འཕེལ་དང་འཆར་གཞི་གི་ལཱ་དང་ལས་འགུལ་འདི་ཚུ་ནང་ལུ་མཉམ་འབྲེལ་ཡར་དྲག་གཏང་ནི་གི་དོན་ལས་རྒྱལ་གཞུང་ཞི་གཡོག་ལྷན་ཚོགས་དང་ནང་སྲིད་ལྷན་ཁག་དེ་ལས་ལྷན་རྒྱས་གཞུང་ཚོགས་ལས་དོན་དང་ཐབས་ཇུས་མཉམ་འབྲེལ་ཡིག་ཚང་གིས་རྫོང་ཁག་ག་ར་གི་དོན་ལུ་འཆར་གཞི་དང་དཔལ་འབྱོར་གོང་འཕེལ་ལས་སྡེ་ཅིག་ད་རེས་ཐིམ་ཕུག་ལུ་སྦེ་སྒོ་འབྱེད་འབད་ཡི། ལས་སྡེ་སྒོ་འབྱེད་འབད་མི་དེ་གིས་ཧེ་མ་ལཱ་སོ་སོ་སྦེ་འབད་མི་འཆར་གཞི་སྡེ་ཕྲན་དང་དཔལ་འབྱོར་གོང་འཕེལ་གཉིས་མཉམ་སྡེབ་འབདཝ་ཨིན་མས། ཏེ་དེ་གཅིག་ཁར་ལུ་འགོ་དཔོན་ཚུ་གིས་སླབ་མི་ནང་ལས་སྡེ་དེ་གིས་ས་གནས་གཞུང་ཚོགས་ཀྱི་མི་སྡེ་དང་དཔལ་འབྱོར་གོང་འཕེལ་ལས་རིམ་གྱི་འཆར་གཞི་བརྩམ་ནི་དང་ལག་ལེན་འཐབ་ནི་ལུ་ལྷན་ཐབས་འབད་ཚུགས་ཟེར་བཤད་ཅི། དེ་མ་ཚད་རྫོང་ཁག་གི་འགོ་དཔོན་ཚུ་ལུ་ཡང་ལྕོགས་གྲུབ་གོང་འཕེལ་དང་གཞན་མི་གི་རྒྱབ་སྐྱོར་ཚུ་འབད་ཚུགས་ནི་ཨིན་མས། ཏེ་ལས་རིམ་འདི་གིས་སྤྱི་ལོ་2029་ལས་ཏེ་ལོ་ངོ་འཆར་གཞི་13པའི་གི་རྒྱལ་ཡོངས་ནང་འཁོད་ཐོན་སྐྱེད་ཡོངས་འབོར་ཐེར་འབུམ་ལྔ་ལུ་གཉིས་ལྟབ་ཀྱིས་ཡར་སེང་འབད་ནི་གི་དམིགས་གཏད་བསྐྱེད་མི་འདི་གྲུབ་ནི་ལུ་ལྷན་ཐབས་འབད་ཚུགས་པའི་རེ་བ་འདུག། དེ་ཡང་དུས་རབས་21པའི་གི་མི་སྡེ་དཔལ་འབྱོར་གོང་འཕེལ་ལུ་གཙོ་རིམ་བཟུང་མི་གི་དཔལ་འབྱོར་གྱི་འཆར་གཞི་དང་མཐུན་པའི་ཨིན་མས། རྒྱལ་ཁབ་ཀྱི་འཆར་གཞི་13པ་འདི་གཙོ་བོ་ར་ང་བཅས་ཀྱི་དཔལ་འབྱོར་གནས་སྟངས་ཡར་རྒྱས་གཏང་ནི་གི་དམིགས་གཏད་སྦོམ་སྦེ་ཨིན་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱིས་ཨ་ནི་གསུམ་ཁ་གཅིག་ཁར་བསྡོམས་ད་ཅིག་འབད་བ་ཅིན་ཏེ་ང་བཅས་ཀྱི་སྦུག་ན་ལུ་ང་བཅས་སེཀ་ཊར་གསུམ་གྱི་སྡེ་ཚན་གསུམ་གྱི་སྦུག་ན་ལུ་ལཱ་འབད་ནི་གི་དེ་ལས་བསྟུན་གྲོས་འབད་ནི་འབད་རུང་ར་དེ་ལས་འཆར་གཞི་གི་ལས་སྣ་ག་ཅི་བརྩམ་རུང་ར་ང་བཅས་ཀྱིས་གཙོ་བོ་ར་ང་བཅས་ཀྱི་ཌེ་ཊ་དང་ཨ་ནི་གི་ཐོག་ལུ་འབད་ཚུགས་ནི་གི་ཁེ་ཕན་སྦོམ་སྦེ་འབྱུང་འོང་ཟེར་ཞུ་ནི་ལགས། རྒྱལ་སྤྱིའི་ཞ་རྩི་བཀག་ཐབས་ཀྱི་བདུན་ཕྲག་དང་བསྟུན་ཨེབ་ཆས་ཚུ་ནང་ལུ་ཞ་རྩི་ཡོད་པའི་དོགས་པ་ལུ་བརྟེན་ད་རེས་སྤ་རོ་རྡོ་མཁར་རྒེད་འོག་ནང་ལས་ཨེབ་ཆས་ཀྱི་དཔེ་ཚད་120ལྷགཔ་ཅིག་བརྟག་དཔྱད་འབད་ནུག། དེ་ཡང་རྫོང་ཁག་20ནང་ལས་སྤ་རོ་དང་ཧཱ་ལས་ཐོན་མི་གི་ཨེབ་མ་ཚུ་ནང་ལུ་ཞ་རྩི་གི་གནས་ཚད་མཐོ་སུ་ཡོདཔ་ཨིན་མས། ཏེ་རྒྱལ་ཡོངས་ཁྲག་བརྟག་དཔྱད་ཀྱི་ཞིབ་འཇུག་ཐེངས་དང་པའི་གི་ནང་ལུ་ཨེབ་ཆས་རྩིས་ཏེ་འབད་བཞེས་མི་རྫས་སྦྱོར་ཚུ་ནང་ལུ་ཞ་རྩི་ཡོདཔ་ཨིན་མས། སྤ་རོ་དང་ཧཱ་རྫོང་ཁག་གཉིས་ནང་ཨེབ་མ་ཚུ་ཁྱིམ་ཐོག་ཁར་ལེགས་ཤོམ་སྦེ་སྐམ་པའི་ཤུལ་ཨེབ་ཆས་ཚུ་འཐག་དོ་ཡོདཔ་ཨིན་མས། ཨིན་རུང་ཨེབ་ཆས་ཚུ་ནང་ཡང་ཞ་རྩི་ཡོདཔ་སྦེ་བདག་འཛིན་འབད་ཤུལ་རྡོ་དཀར་རྒེད་འོག་གི་ཁྱིམ་གུང་པ་120ལྷགཔ་ཅིག་ནང་ལས་ཨེབ་མ་གི་དཔེ་ཚད་ཚུ་བརྟག་དཔྱད་འབད་བར་འབག་ནུག། One of the potential sources of lead was spices. About 20% of the spice. ཞ་རྩི་གི་རྒྱུ་རྐྱེན་གཙོ་བོ་ཅིག་ཨེབ་མ་འདི་ཨིནམ་ད་སྙན་ཞུ་ནང་ལས་ཕར་ཡང་ཨེབ་མ་བརྒྱ་ཆ་20དེ་ཅིག་གི་ནང་ཞ་རྩི་འདི་ཡོདཔ་སྦེ་འདུག། ད་རུང་རྒྱུ་རྐྱེན་མ་འདྲཝ་ཅིག་འདི་ཁྱིམ་ཐོག་གུ་ལས་ཕར་ཨེབ་མ་སྐམ་དོ་ཡོདཔ་ད་དེ་ཚུ་ནང་ཞ་རྩི་ཡོད་ག་མེད་ག་འདི་མི་ཤེས་པས། དེ་འབདཝ་ད་དཔེ་ཚད་120དེ་ཅིག་འདུག་སྟེ་ཞ་རྩི་ཡོད་མེད་ཀྱི་བརྟག་དཔྱད་ཚུ་འབད་འོང་། Find out if the way they're being dried, ground, someplace along the way, if there's any lead being added or contaminated into the spices. ཏེ་ཨེབ་མ་བརྟག་དཔྱད་འབད་མི་དང་གཅིག་ཁར་འཛམ་གླིང་རྒྱལ་སྤྱིའི་ཨ་ལུའི་མ་དངུལ་གྱིས་ཞ་རྩི་དང་འབྲེལ་བའི་གོ་བརྡའི་ལས་རིམ་ཚུ་ཡང་འགོ་འདྲེན་འཐབ་ནུག། ང་བཅས་མི་སེར་གྱིས་ཧ་མ་གོ་བར་སྡོད་ནུག་པ་ལགས། ད་ཨ་ནི་འདི་ཚུ་ད་རེས་ལས་ལེགས་ཤོམ་སྦེ་ཧ་གོ། མི་སེར་གྱི་དྲི་བ་འདི་ཚུ་ལེགས་ཤོམ་སྦེ་ཞུ་སྦེ་འབད་བའི་སང་ལས་གཙོ་བོ་འདི་ ད་ང་བཅས་ནཱ་སྤ་རོ་རྫོང་ཁག་ནང་ལུ་བརྒྱ་ཆ་98.7 དེ་ཅིག་ཨིན་པས་ལགས། ཨ་ནི་འབདཝ་ད་ལུ་ང་བཅས་ནཱ་རྡོ་མཁར་ནང་བཟུམ་ཅིག་འབད་བ་ཅིན་ཏེ་ད་ཞིབ་དཔྱད་འབད་ནི་གི་དོན་ལུ་ད་ཨེབ་ཅི་དང་ཨེབ་མ་འདི་ཚུ་ལས་བརྟེན་ཏེ་སྦེ་ཨིན་པས། ཏེ་ཨ་ནི་འདི་ཚུ་བརྟག་དཔྱད་ག་ར་ལེགས་ཤོམ་སྦེ་འབད་སྦེ་ཏེ་ཨ་ནི་ཚུ་གི་གྲུབ་འབྲས་འདི་ཚུ་ཡང་ལེགས་ཤོམ་སྦེ་བྱུང་སོང་ཟེར་མནོ་བའི་རེ་བ་ཡོད། ཨ་ནི་བ་ལྷག་སྦེ་ཏེ་ད་རྒྱལ་ཁབ་རྫོང་ཁག་གཞན་ཁར་ལུ་ཡང་ཨ་ནི་བཟུམ་གྱི་གོ་བ་བརྡ་སྤྲོད་འདི་སྤེལ་ཚུགས་པ་ཅིན། འགོ་དང་པ་འདི་མ་པ་ལས་ཧ་མ་གོ། ཡང་ཊི་བི་མེད་ཡང་ཨ་ནི་རེ་ཌི་ཡོ་མེད། ད་རེས་འགོ་དང་པ་ཨིན་ལགས། ད་འབད་བཏུབ་མི་བཏུབ་འདི་གསོ་བའི་སྨན་ཁང་ནང་ལས་འབད་བ་ཅིན་ཨེབ་མ་འདི་ཚུ་ལྕགས་ཤོག་ཐང་ཁར་མ་སྡོད་ཟེར་མ་པ་ཞ་རྩི་ཡོད་ཟེར། ཅིག་མི་སེར་ལུ་གོ་བ་གནང་ནི་གི་དོན་ལུ་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ང་བཅས་མཇལ་ཡི་ལགས། ཊི་བི་ནང་ལས་འབད། ད་ལྟོ་ཚུན་ཚོད་ང་བཅས་ར་དེ་བཟུམ་མའི་གི་ཞིབ་འཚོལ་འབད་མི་མིན་འདུག། ཧ་ཡང་མ་གོ། ང་བཅས་དེ་བཟུམ་སྦེ་ར་ལག་ལེན་འཐབ་དེ་བཟུམ་མའི་གི་སྐྱོན་ཡོན་དེ་ཚུ་ག་དེ་ཡོདཔ་ཨིན་ན་མ་ཤེས། ད་ད་རིས་ཧིང་སངས་ས་སྦེ་ཏེ་ཧ་གོཝ་ད་ལུ་ད་ང་བཅས་ར་ནཱ་ལས་ཕར་ལག་ལེན་དེ་གི་དོན་ལུ་དཀའ་ཐབས་ག་དེ་སྦེ་འབད་དགོཔ་ཨིན་ན། དེ་གི་ང་བཅས་ཀྱིས་དེ་གི་གདོང་ལེན་ག་དེ་སྦེ་འབད་དགོཔ་ཨིན་ན། ད་འདི་ཚུ་ཧིང་སངས་ས་སྦེ་ཧ་གོ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཨེབ་མ་གི་སྤུས་ཚད་ཚུ་ཞ་རྩི་གིས་བརྟག་དཔྱད་འབད་ཚར་བའི་ཤུལ་ཞ་རྩི་གི་གནས་ཚད་མཐོ་སུ་ཡོདཔ་སྦེ་ཐོན་པ་ཅིན་ད་རུང་བདེན་དཔྱད་ཀྱི་བརྟག་དཔྱད་ཚུ་འབད་འོང་ཟེར་ཨིན་མས། ད་རུང་ཞིབ་འཚོལ་འབད་མི་ཚུ་གིས་ཨེབ་མ་ཐོན་སའི་ས་ཁོངས་ཚུ་ནང་ཨེབ་མ་ཚུ་ག་དེ་སྦེ་སྐམ་དོ་ཡོདཔ་ཨིན་ན་དང་ཞ་རྩི་འདི་ཨེབ་ཅི་འཐག་པའི་སྐབས་ལུ་འཛོལ་དོ་ཡོདཔ་ཨིན་ན་ཚུ་བལྟ་སྟེ་དེ་གི་གྲུབ་འབྲས་ཚུ་ཤུལ་མའི་བདུན་ཕྲག་ནང་སྟོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། ད་ཞག་ཆརཔ་ཤུགས་སྦེ་རྐྱབ་པའི་གི་ཤུལ་སྤུ་ན་ཁ་རྫོང་ཁག་བབ་རྒེད་འོག་གཡུས་ས་ཁ་སྤྱི་འོག་ནང་ལུ་སོ་ནམ་ཞིང་ལམ་ཀི་ལོ་མི་ཊར་1 ལྷགཔ་ཅིག་ཆུ་རུད་ཀྱིས་ཕྱགས་འབག་ནུག། ཏེ་དེ་གིས་སྦེ་ད་རེས་ཆུ་རུད་འདི་ལུ་བརྟེན་ཏེ་སྦེ་ས་གནས་ཀྱི་ཁྱིམ་གུང་པ་20 ལྷགཔ་ཅིག་དང་ཁྱིམ་མི་སྤང་སྟེ་སྒེར་འཛིན་ལས་འགུལ་གྱི་ལཱ་འབད་མི་ཚུ་ལུ་ཐོ་ཕོག་ཡོདཔ་ཨིན་མས། བྱཱར་བརྡུང་ནི་གི་དུས་ཚོད་རན་དོ་ཡོད་མི་དང་བསྟུན་མི་ཚུ་གིས་འབྲེལ་བ་ཡོད་པའི་གི་དབང་འཛིན་ཚུ་ལུ་ལམ་འདི་མགྱོགས་སུ་ཅིག་སྦེ་ཉམས་བཅོས་འབད་དགོ་པའི་ཞུ་བ་འབདཝ་ཨིན་མས། ཀི་ལོ་མི་ཊར་2 འབད་མི་བྱང་ས་ལུམ་གྱི་ཞིང་ལམ་འདི་སྤྱི་ལོ་2019 ལུ་བསལ་ཡོདཔ་ད་ལམ་འདི་ཡང་རོང་ཆུ་ཅིག་ཡོད་མི་འདི་བདའ་སྟེ་བསལ་ཡོདཔ་ཨིན་མས། ཏེ་མི་ཚུ་དང་འཁྲིལཝ་ད་ཧེ་མ་འབད་བ་ཅིན་ཆརཔ་ག་དེ་ཅིག་ར་རྐྱབ་རུང་རོང་ཆུ་འདི་འདྲེས་ཏེ་ཆུ་རུད་ཐོན་ཡོད་པའི་ལོ་རྒྱུས་ཚུ་ག་ནི་ཡང་མེད་ཟེར་བཤད་ཅི། ཨིན་རུང་ད་རེས་ཆུ་རུད་ཅིག་ཐོན་མི་ལུ་བརྟེན་ལམ་གྱི་གནས་སྟངས་འདི་སྐྱོ་སུ་ཐལ་ཏེ་ཡོདཔ་ལས་དམིགས་བསལ་གྱིས་ར་སློབ་ཕྲུག་དང་རྒན་ཤོས་ཚུ་ཐ་ན་རྐང་སྟོང་སྦེ་འགྱོ་ནི་འདི་ཡང་ལཱ་ཁག་དང་ཉེན་ཁ་ཆེ་སུ་ཅིག་ལུ་འགྱུར་ཏེ་ཡོདཔ་ཨིན་མས། དེ་གིས་སྦེ་ཧེ་མའི་བདུན་ཕྲག་གཉིས་ཀྱི་རིང་ས་གནས་ཀྱི་མི་ཚུ་ཕར་ཚུར་རྒྱུན་འགྲུལ་འཐབ་ནི་གི་དོན་ལས་འཁོར་ལམ་སོ་སོ་ཡོད་མི་ཚུ་ལག་ལེན་འཐབ་ནུག། ཨིན་རུང་སྟབས་མ་བདེཝ་ཚུ་ཐོན་དོ་ཡོད་པའི་ཁར་དུས་ཚོད་ཡང་འགོརཝ་མས་ཟེར་བཤད་ཅི། पानी चाहिँ रोडमा खास माथिबाटै पसेको रहेछ। ཆུ་ཚུ་ལམ་འདི་བདའ་སྟེ་འབབ་དོ་ཡོདཔ་ལས་ཞིང་ལམ་འདི་མེདཔ་བཏང་ནུག། ཏེ་ཆུ་འདི་ང་བཅས་ཀྱི་ཁྱིམ་ཁ་ཐུག་འབབ་ནི་འགོ་བཙུགས་ཡོདཔ་ལས་གནམ་མེད་ས་མེད་འདྲོག་བྱེལ་འཐབ་ཅི། ཨིན་རུང་ཆུ་གི་ཚད་གཞི་འདི་དྲོ་པ་ཆུ་ཚོད་9 དང་10 དེ་ཅིག་ལས་ཞོབ་ནི་འགོ་བཙུགས་ཅི། ཏེ་ཆུ་འདི་གཙང་ཆུ་ཅིག་བཟུམ་སྦེ་ར་འབབ་སྟེ། खोला जस्तै भयो नि अब। ད་ཨ་ནི་ཐོ་ཕོག་ནི་འདི་དེ་བ་ར་ཨིན་མས་ལགས། ཏེ་ཕར་ལས་མར་འགྱོ་བ་ཅིན་མི་སེར་གནམ་མེད་ས་མེད་སྨོ་ལགས། རང་མི་སེར་ཉམ་ཆུང་ཅིག་སྦེ་ལས་མི་གིས་གླ་སྤྲོད་དགོ་པས། ཨ་ནི་སྦེ་འབདཝ་ད་སྟབས་སྦེ་མི་བདེ། ཏེ་ནཱ་ལས་འབད་བ་ཅིན་ག་རི་ནང་ལས་རང་མི་གཅིག་གིས་འབད་ཚུགས་པས་ལགས། ཏེ་ཕར་ལས་མར་སྒལ་ཏོ་འབག་སྐྱེལ་ཨིན་ན་ལས་མི་གཉིས་གཉིས་གསུམ་གསུམ་རེ་ལག་ཏོ་མ་པ་ལས་བཅར་དགོ་པས་ལགས། ནཱ་ལས་མར་འདི་མ་པ་ལས་ལགས། ད་ནཱ་ལས་མར་དེ་ཚེ་ཨའི་ག་རི་བདའ་འོང་སྟེ་ཡར་ལས་མར་ཧོ་ཀོ་ནང་འཛུལ་སྡོད་པས། ད་རེས་འབད་བ་ཅིན་ཏེ་ལམ་འདི་ནཱ་ལས་མེད་ནི་འདི་གིས་སྦེ་ཏེ་རོགས་ནཱ་རོ་ཡལ་པྲོ་ཇེཀཊ་ཀྱི་ཕར་ལས་སྦེ་ཏེ་ཨ་ཙི་གྲོགས་རམ་མཛད་དེ་ཡོད་ཟེར་ཞུ་ནི་ལགས། ཕར་ལས་སྦེ་བཀོ་སྟེ་གིས་སྦེ་ལགས། ཏེ་དེ་འབདཝ་ད་རོགས་ཕར་གྱི་ཏེ་དུས་ཚོད་དང་འཁྲིལ་དགོ་སྨོ་ལགས། ག་ཅི་ར་འབད་རུང་རོགས་དྲོ་པ་གི་དུས་ཚོད་ཅིག་འདུག། ཚུ་རུ་གི་དུས་ཚོད་ཅིག་འདུག་ལགས། ད་ཨ་ནི་འབདཝ་ད་དཀའ་ངལ་འདི་གནམ་མེད་ས་མེད་ར་འདུག་ལགས། ད་ཏེ་དེ་ཚེ་འབད་ང་ལས་ང་བཅས་ཨ་ཇོ་ཡི་སྐུ་གཟུགས་ག་ར་འབད་སྦེ་ཏེ་ད་ལམ་འདི་ད་རིས་སེལ་ནི་སྦེ་ཏེ་ད་རིས་ཡར་ལས་མར་མི་ཤིན་ད་ག་ར་འོང་སྦེ་ཏེ་ང་བཅས་ལུ་ཨ་ནི་སྦེ་ཡོད་ཟེར་ཞུ། རྒེད་འོག་བདག་སྐྱོང་གིས་གནད་དོན་ཞིབ་དཔྱད་འབད་བའི་སྐབས་ལམ་འདི་ཉམས་བཅོས་འབད་ནི་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་4 དང་འབུམ་6 དེ་ཅིག་གནས་ནི་མས་ཟེར་བཤད་ཅི། ཏེ་རྒེད་འོག་གིས་གནད་དོན་གྱི་སྙན་ཞུ་འདི་རྫོང་ཁག་བདག་སྐྱོང་ལུ་ཕུལ་ནུག། ཏེ་ལམ་འདི་བདུན་ཕྲག་གཉིས་དེ་ཅིག་གི་རིང་སྒོ་བསྡམས་བཞག་པའི་ཤུལ་མ་ཉིནམ་དག་པ་ཅིག་གི་ཧེ་མ་ལས་ཉམས་བཅོས་ཀྱི་ལཱ་ཚུ་འབད་ནི་འགོ་བཙུགས་ནུག། མ་པ་ལམ་འདི་ངོ་མ་ར་འབད་བ་ཅིན་ཏེ་མེདཔ་མ་འགྱོ་བ་ཅིན་ཏེ་རྩི་ནག་བཏང་ནི་གི་ལས་འགུལ་ཨིན་ཟེར་ལགས། བེལེཀ་ཊོཔིང་རྐྱབ་ནི་གི་ལས་འགུལ་ཨིན་ཟེར་ལགས། ཏེ་ཨིན་རུང་ད་ཨ་ནི་སྦེ་བཟོ་ད་ཞིནམ་ལས་ད་བེལེཀ་ཊོཔིང་འདི་བཞག་སྟེ་གིས་སྦེ་ཏེ་རྩི་ནག་བཏང་ནི་འདི་བཞག་སྟེ་གིས་སྦེ་ཏེ་ཧོ་ཀ་འདི་ཚུ་བསུབ་སྟེ་དེ་ལས་གི་གུ་བདའ་སྟེ་གིས་སྦེ་ཆུའི་གཡུར་བ་འདི་ཚུ་ལེགས་ཤོམ་སྦེ་བཟོ། ཏེ་དེ་ལས་ད་ས་རུད་རྡོ་རུད་འདི་ཚུ་བླུགས་སྦེ་ད་ཨ་ནི་སྦེ་འཁྱམ་ནི་གི་འཆར་གཞི་བཟོ་སྟེ་གིས་སྦེ་ཡོད་ཟེར་ལགས། ང་བཅས་ཀྱི་དམིགས་ཡུལ་འབད་བ་ཅིན་འདི་ཅིག་བདུན་ཕྲག་གཉིས་དེམ་ཅིག་ནང་ལུ་འདི་ཏེ་སྣུམ་འཁོར་འདི་ཚུ་ལམ་འདི་ལེགས་ཤོམ་བཟོ་མ་ཚུགས་པའི་གི་འོག་ལས་ཏེ་སྣུམ་འཁོར་འདི་ཚུ་ཐོགས་ཆགས་མེད་པར་ཡར་དང་མར་འགྱོ་བཏུབ་ཅིག་ཨ་ནི་སྦེ་བཟོ་ནི་གི་དམིགས་པ་དེ་སྦེ་བསྐྱེད་དོ་ཟེར་ཞུ་ནི་ལགས། ཨ་ནི་སོ་ནམ་ཞིང་ལམ་འདི་ཏེ་ད་ལུམ་འདི་ནཱ་ལས་མར་འགྱོ་མི་ཆུའི་མཐའམ་བདའ་སྟེ་ར་འབད་བ་ལས་བརྟེན་ཏེ་གིས་སྦེ་མ་འོངས་པའི་ནང་ལུ་ཡང་ཏེ་ཨ་ནི་བཟུམ་མའི་རྐྱེན་ངན་ཚུ་འབྱུང་ནི་གི་ཉེན་ཁ་ཚུ་ཡོདཔ་སྦེ་མཐོངམ་ཨིན་མས། ཨིན་རུང་རྒེད་འོག་བདག་སྐྱོང་གིས་སླབ་དོ་བཟུམ་འབད་བ་ཅིན་ད་རེས་སོ་ནམ་ཞིང་ལམ་འདི་ཉམས་བཅོས་འབད་བའི་གནས་སྐབས་འདི་ནང་ལུ་ར་ཏེ་ད་ཆུ་འདི་ལས་བརྟེན་ཏེ་གིས་སྦེ་མ་འོངས་པའི་ནང་ཨ་ནི་བཟུམ་སྦེ་དཀའ་ངལ་མི་འབྱུང་ནི་གི་ཐབས་ལམ་དང་གཙོ་རིམ་འདི་ཚུ་སྒྲིག་ཞིནམ་ལས་སྦེ་ཏེ་ལམ་གྱི་ཉམས་བཅོས་ཀྱི་ལཱ་འདི་འབད་འོང་ཟེར་དེ་སྦེ་བཤདཔ་ཨིན་པས། ཏེ་ནཱ་གཡུས་ཁ་གི་མི་ཚུ་གིས་སླབ་དོ་བཟུམ་འབད་བ་ཅིན་ད་རེས་དུས་ཚོད་ཨ་ནེམ་ཅིག་ཁར་དགྲ་འདུལ་ནི་རན་དོ་ཡོད་པ་ལས་བརྟེན་ཏེ་གིས་སྦེ་ཁོང་གི་རས་ཚུ་ཡར་དང་མར་སྐྱེལ་ནི་དང་སོག་མ་ཚུ་ཕར་ཚུར་སྐྱེལ་འདྲེན་འབད་ནི་ནང་ལུ་ཏེ་ཨ་ནི་གི་ལམ་འདི་མེད་ཐབས་མེདཔ་ཅིག་འབདཝ་ལས་བརྟེན་ཏེ་གིས་སྦེ་མགྱོགས་སུ་ཅིག་སྦེ་ར་ཉམས་བཅོས་འབད་དགོཔ་ཡོད་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་ལྕང་ང་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་འཁོད་ཀྱི་མི་སེར་ཚུ་གིས་འབྲུག་གསོ་བའི་བློ་གཏད་མ་དངུལ་ལུ་རྒྱབ་སྐྱོར་འབད་ནི་གི་དོན་ལས་མ་དངུལ་གྱི་རྒྱབ་སྐྱོར་འབད་དོ་ཡོདཔ་ཨིན་མས། ཏེ་དེ་གིས་སྦེ་གཞུང་གིས་གསོ་བའི་གི་ཞབས་ཏོག་ཚུ་འཕྲོ་མཐུད་དེ་སྦེ་སྟོང་པ་སྦེ་བྱིན་ནི་ལུ་ལྷན་ཐབས་འབད་དོ་ཡོདཔ་ཨིན་མས། ཏེ་ཧེ་མའི་ལོ་གསུམ་ནང་ལུ་རྫོང་ཁག་11ནང་ལས་མ་དངུལ་ས་ཡ་9ལྷགཔ་ཅིག་བསྡུ་ནུག། སྤྱི་ལོ་2000ལུ་རྒྱལ་པོའི་བཀའ་ཁྲིམས་ཀྱི་འོག་ལུ་གཞི་བཙུགས་འབད་མི་འབྲུག་གསོ་བའི་བློ་གཏད་མ་དངུལ་འདི་གིས་རྒྱལ་ཁབ་ནང་འཁོད་ཀྱི་གསོ་བའི་སྨན་ཁང་ཚུ་ནང་ལུ་ཁག་ཆེ་བའི་སྨན་གྱི་རིགས་430དང་སྨན་ཁབ་བཞི་ཉོ་དོ་ཡོདཔ་ཨིན་མས། ཏེ་རྒྱལ་ཁབ་ནང་འཁོད་དང་ཕྱི་རྒྱལ་ལུ་སྡོད་མི་འབྲུགཔ་ཚུ་གིས་མ་དངུལ་རྒྱབ་སྐྱོར་འབད་མི་འདི་གིས་ཞབས་ཏོག་ཚུ་ཡུན་བརྟན་སྦེ་བྱིན་ནི་ལུ་ལྷན་ཐབས་འབད་ཡོདཔ་ཨིན་མས། ཨིན་རུང་ན་ཧིང་ལོ་གཅིག་ནང་ཁག་ཆེ་བའི་སྨན་དང་སྨན་ཁབ་ཚུ་ཉོ་ནི་གི་དོན་ལས་དངུལ་ཀྲམ་ས་ཡ་557འགྲོ་སོང་བཏང་ཡོད་རུང་ད་རེས་བློ་གཏད་མ་དངུལ་ནང་དངུལ་ཀྲམ་ས་ཡ་4ལྷགཔ་ཅིག་ལས་བརྒལ་མེདཔ་ཨིན་མས། ཏེ་གསོ་བའི་བློན་པོ་གིས་མ་དངུལ་ཚུ་ཡང་བཀའ་ཁྲིམས་དང་འཁྲིལ་ཏེ་ར་ལག་ལེན་འཐབ་དོ་ཟེར་གསུངས་ཡི། ཏེ་མི་སེར་གྱིས་མང་ཤོས་ར་གིས་ཏེ་གསོ་བའི་ལྷན་ཁག་གི་མ་དངུལ་འདི་ཆམ་ད་ལས་བཏངམ་མས་མནོཝ་མས། དེ་སྦེ་མེན་ཟེར་ཞུ་ནི་ཨིན་ལགས། ཏེ་འབྲུག་གསོ་བའི་བློ་གཏད་མ་དངུལ་ནང་ལས་བཀའ་ཁྲིམས་ནང་ལུ་ཧིང་སངས་ས་སྦེ་ཏེ་ཚུད་དེ་ཡོད། ཏེ་ཏི་རུ་གཅིག་ར་འབད་རུང་ཏེ་ཅོག་གེ་ཕུལ་ད་པ་ཅིན་རྒྱ་མཚོ་ནང་ལུ་ཏེ་ཆུ་ཐིགས་པ་གཅིག་བླུག་དོ་བཟུམ་ཨིན། ད་ཨ་ནི་རྒྱ་མཚོ་འདི་མ་སྐམ་བར་དུ་སྡོད་འོང་ཟེར། ཏེ་དེ་ལས་དེ་གི་དམིགས་ཡུལ་འདི་ད་ལས་ཕར་ལུ་ངེས་པར་མཁོ་བའི་སྨན་དང་ཁབ་འདི་ཚུ་ང་བཅས་ར་ལུ་ད་ལྟོ་ཐོབ་སྟེ་ཡོད་མི་འདི་ད་ལས་ཕར་ང་བཅས་ར་ཨ་ལུ་ཨ་ལུ་གི་སྐབས་ལུ་ཏེ་ཐོབ་ཚུགསཔ་སྦེ་བཟོ་ནི་གི་ཨིན། ཏེ་འགོ་དཔོན་ཚུ་གིས་སླབ་མི་ནང་དེ་སྦེ་ཁས་བླངས་ཀྱི་ཞལ་འདེབས་ཕུལ་མི་དེ་གིས་རྒྱལ་ཁབ་ནང་གཅིག་མཐུན་ཡོད་པའི་བརྡ་མཚོན་སྟོན་མི་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། འབྲུག་རྐང་རྩེད་ཚོགས་པའི་གི་སྒྲིག་ཁྲིམས་ཚོགས་ཆུང་གིས་ཁ་ཉིནམ་ལྕང་གླིང་མའི་ཐང་ནང་ལུ་BOB Bhutan Premier League གི་རྐང་རྩེད་འགྲན་བསྡུར་འབད་ས་ཏེ་སྒྲིག་ཁྲིམས་ལས་འགལ་མི་གི་རྐང་རྩེདཔ་ཅིག་ལུ་འབྲུག་རྐང་རྩེད་ཚོགས་པའི་གི་སྒྲིག་གཞི་དང་འཁྲིལ་ཏེ་སྦེ་ངོས་ལེན་འབད་ནུག། དེ་ཡང་Transport United FC གི་རྐང་རྩེདཔ་འདི་སང་ཕོད་ལོ་གཅིག་འབྲུག་རྐང་རྩེད་ཚོགས་པ་དང་འབྲེལ་བ་ཡོད་པའི་གི་ཏེ་རྐང་རྩེད་ཚུ་ནང་ལུ་གྲལ་ཁར་གཏོགས་མ་ཆོགཔ་སྦེ་ཨིན་མས། ད་རུང་ཁོ་གིས་སྒྲིག་གཞི་ལས་འགལ་ཡོད་མི་ལུ་བརྟེན་ཏེ་སྦེ་འབྲུག་རྐང་རྩེད་ཚོགས་པ་ལུ་ཉེས་བྱ་དངུལ་ཀྲམ་45500ཟླཝ་གཅིག་གི་ནང་འཁོད་ལུ་སྤྲོད་དགོཔ་སྦེ་སླབ་ནུག། Transport United FC དང་RTC FC གིས་རྩེད་འགྲན་འབད་བའི་གི་སྐབས་Transport United FC གི་རྐང་རྩེདཔ་འདི་གིས་ཏེ་RTC FC གི་རྐང་རྩེདཔ་ཅིག་གུ་ལུ་ལགཔ་བཀལ་མི་དང་ལྟདམོ་བལྟ་མི་ཚུ་ལུ་བྱ་སྤྱོད་ངན་པ་སྟོན་ཡོདཔ་ཨིན་མས། གནས་ཚུལ་གཙོ་དོན་འདི་ཚུ་ཚར་ཅིག་ལོག་ཞུ་གེ་ལགས། ཉིན་དྲོད་འཕྲུལ་རིག་ལག་ལེན་འཐབ་པའི་ལྟེ་བ་གཞི་བཙུགས་འབད་མི་དེ་གིས་རྒྱལ་ཁབ་ནང་ལུ་ཉིན་དྲོད་ནུས་ཤུགས་ཀྱི་སྦྱོང་བརྡར་དང་ཞིབ་འཚོལ་དེ་ལས་གསར་གཏོད་དང་ཚོང་འབྲེལ་ཡར་དྲག་གཏང་ནི་གི་ཞབས་ཏོག་ཚུ་ཐོབ་ཚུགས་ནི་ཨིན་མས། ཨེབ་ཆེ་ཚུ་ནང་ལུ་ཞ་རྩི་ཡོད་པའི་དོགས་པ་ལུ་བརྟེན་ད་རེས་སྤ་རོ་རྡོ་མཁར་རྒེད་འོག་ནང་ལས་ཨེབ་ཆེ་གི་དཔེ་ཚད་120ལྷགཔ་ཅིག་བརྟག་དཔྱད་འབད་ནུག། རྒྱལ་ཁབ་ནང་འཁོད་ཀྱི་མི་སེར་ཚུ་གིས་འབྲུག་གསོ་བའི་བློ་གཏད་མ་དངུལ་ལུ་མ་དངུལ་གྱི་རྒྱབ་སྐྱོར་འབད་མི་དེ་གིས་གསོ་བའི་གི་ཞབས་ཏོག་ཚུ་འཕྲོ་མཐུད་དེ་སྦེ་སྟོང་པ་སྦེ་བྱིན་ནི་ལུ་ལྷན་ཐབས་འབད་དོ་ཡོདཔ་ཨིན་མས། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་གེ། ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་ད་གནངས་ཚེ་དང་གཞེས་ཚེ་ཉིནམ་གཉིས་ཀྱི་རིང་རྒྱལ་ཁབ་ནང་ས་སྨུག་སྤུབ་སྟེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག། དེ་ལས་རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་9པའི་གི་ཚེས་1གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཚུ་བཟང་སྟེ་ར་འབད་རུང་ས་བདག་ངན་པ་དབུལ་ཕོངས་ལ་ཐོ་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་ལྷ་སྲུང་གསོལ་ནི་རབ་གནས་འབད་ནི་དང་གོ་གནས་གསརཔ་བཀོད་ནི་སྡོད་གནས་སྤོ་ནི་དང་རིག་གནས་ཡིག་རྩིས་ལྷབ་ནི་ཁྱིམ་ཐོག་བཀབ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་མགྱོནམ་སྐྱེལ་ལེན་འབད་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་དང་ཕྱི་རུ་གི་ཆུ་ཚོད་3དང་སྐར་མ་37ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་དགུ་པའི་གི་ཚེས་2གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རིམ་གྲོ་འབད་ནི་དང་རིག་གནས་རྩིས་ལྷབ་ནི་སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁ་ལུ་སོན་བཏབ་ནི་ཀླུ་མཆོད་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་ས་ཐག་རིང་ཚུ་ལུ་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་ཕྱི་རུ་གི་ཆུ་ཚོད་5དང་སྐར་མ་13ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་གཟིགས་མི་དང་གསན་མི་ཡོངས་ཀྱིས་འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་ཁུངས་ལས་སྡེ་ཁག་སོ་སོ་ལུ་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་ཚུགས། གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ། ཕྱི་རུ་བདེ་ལེགས་ལགས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གི་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གི་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གི་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གི་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གི་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཨའུ་རེ་ག་ཏེ་ཞུ་མི་ག་ཅི་ཅིག་ཅང་དམ་སོང་པས། ད་འབདན་ཚ་ཡི་ཁོ་གནམ་མེད་ས་མེད་དབུགས་སྐམ་དོ་ད། ཁོ་མགུ་སྤུབས་སྦེ་ནཱ་ར་སྡོད་དགོ་ནི་བཟུམ་ཅིག་ཡོད་ད། ག་ཅི་འབད་དོ་སྨོ་ཏེ་ཨའུ། ཡར་ལས་ནཱ་ལྷོད་བདུན་ཕྲག་གཅིག་ཡར་སོ་ཡི། ཅ་ལ་ལྷོད་ནི་མེད། བཟའ་བཟའཝ་འཐུང་འཐུངམ་མཉམ་རྫོགས་དོ་ད། རང་གི་ཁྱིམ་ནང་ལྷོད་དོ་བཟུམ་སྦེ་ར་ཟ་ཁང་ཕ་ཡུལ་ཟེར་མི་ཅིག་སྒོ་ཕྱེ་སྟེ་འདུག། ཨའུ་གིས་མ་ཤེས་བོ། ཕུན་ཚོགས་གླིང་ཁྲོམ་གྱི་སྦུག་ལུ་བདེ་སྐྱིད་ལམ་དང་ཧོ་ཊེལ་ཕ་ཡུལ་ཟེར་མི་ཅིག་གཞི་བཙུགས་འབད་དེ་ཡོདཔ་ཨིན། ཟ་ཁང་འདི་ནང་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ཞབས་ཏོག་མ་འདྲཝ་ཚུ་ཕུལ་ཏེ་ཡོདཔ་ཨིན། དེ་ཡང་དམིགས་བསལ་སྦེ་བཞེས་སྒོ་ཁ་སྐོང་འབད་མི་དང་ཨ་ལུ་དང་གཅིག་ཁར་བྱ་སྟབས་བདེཝ་མ་བདེཝ་རེ་ཐོན་མི། དེ་བཟུམ་སྦེ་ཕམ་རྒན་ཤོས་དང་གཅིག་ཁར་སྟབས་བདེཝ་མ་བདེཝ་རེ་ཐོན་མི་ཚུ་གི་དོན་ལུ་བཞེས་སྒོ་སོ་སོ་སྦེ་བཟོ་བཞེས་དགོ་རུང་ཐབ་ཚང་དང་གཅིག་ཁར་སྦེ་ཉལ་ཁྱིམ་ཚུ་ཡང་ཕུལ་ཏེ་ཡོདཔ་ཨིན་ལགས། ད་རུང་ནམ་རྒྱུན་ངལ་གསོ་ནང་བྱོན་མི་དང་ཚོང་ལུ་བྱོན་མི་དེ་བཟུམ་སྦེ་ཡུན་རིངམོ་སྦེ་ཕྱག་ལཱ་ཐོན་ཏེ་བྱོན་མི་ཚུ་ལུ་བདུན་ཕྲག་གཅིག་ལས་བརྒལ་བཞུགས་མི་ཚུ་ལུ་བརྒྱ་ཆ་ལས་20མར་ཕབ་དང་ཟླཝ་གཅིག་ལས་བརྒལ་ཏེ་བཞུགས་མི་ཚུ་ལུ་བརྒྱ་ཆ་ལས་50མར་ཕབ་ཀྱི་ཐོག་ལས་ཕུལ་དོ་ཡོདཔ་ཨིན་ལགས། ཁ་གསལ་སྦེ་མཁྱེན་ནི་གི་དོན་ལུ། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་བརྩི་མཐོང་ཅན་གྱི་ཚོང་མགྲོན་པ་ག་ར་ལུ་དངུལ་ཁང་ནང་ལུ་ཐོ་བཀོད་འབད་དེ་ཡོད་པའི་འགྲུལ་འཕྲིན་ཨང་གྲངས་ཚུ་དུས་མཐུན་བཟོ་དགོ་པའི་གི་དྲན་གསོ་འབདཝ་ཨིན་མས། འགྲུལ་འཕྲིན་ཨང་གྲངས་དུས་མཐུན་འབད་བཞག་པ་ཅིན་ཁྱོད་ཀྱིས་དངུལ་ཁང་གི་རྩིས་ཁྲ་སྣང་བ་མེད་པར་ལག་ལེན་འཐབ་ནི་ལས་ཉེན་སྲུང་འབད་ཚུགས་པའི་གི་ཁར་དངུལ་ཁང་གི་གལ་ཅན་གྱི་བརྡ་དོན་ཚུ་དུས་མཐུན་སྦེ་ཐོབ་ཚུགསཔ་དང་དུས་ཐོག་ལུ་གཡོ་སྒྱུའི་ལཱ་ཚུ་ངོས་འཛིན་འབད་ཚུགས། དེའི་ཁར་དངུལ་གཏོང་ལེན་གྱི་བརྡ་སྐུལ་ཐོབ་ནི་དང་ས་རང་སླར་གསོ་འབད་ཚུགས་ནི་དེ་ལས་OTP་ཉེན་སྲུང་ཐོག་ལས་ཐོབ་ཚུགསཔ་མ་ཚད་རྩིས་ཁྲ་ལྟ་རྟོག་དང་མྱུར་དྲག་ཅན་གྱི་ཨར་སྐྱོན་གྱི་ཉེན་ཁ་ལས་བཀག་འཛིན་འབད་ཚུགས། དེ་གིས་དངུལ་ཁང་གི་ཞབས་ཏོག་ལས་འགན་ཚུ་ཉེན་སྲུང་ཅན་དང་ཞབས་ཏོག་ལེགས་ཤོམ་སྦེ་བྱིན་ཚུགས་པའི་གི་དོན་ལས་ཨིན་མས། འབྲེལ་བ་འཐབ་སའི་བརྡ་དོན་རྙིངམ་ལས་བརྟེན་བརྡ་དོན་ཕྱི་འགྱུར་ཐོབ་ནི་དང་ཁག་ཆེ་བའི་དུས་མཐུན་འབད་ནི་དེ་ལས་ཞབས་ཏོག་ལུ་སྟབས་མ་བདེཝ་ཐོན་མི་ལུ་འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་འགན་འཁྲི་མི་འབག་ཟེར་བའི་གི་གོ་བརྡ་ཕུལཝ་ཨིན་མས། འགྲུལ་འཕྲིན་དུས་མཐུན་བཟོ་ནི་གི་དོན་ལས་ཁྱོད་ར་སྡོད་སའི་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ནང་བྱོན་ནི་དང་ཡང་ན་BDB eKYC་གི་ཐོག་ལས་གསར་བཟོ་འབད་གནང་ཟེར་བའི་གི་གསལ་བསྒྲགས་འབདཝ་ཨིན་མས། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད། དར་ཚི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། འབྲུག་རོང་ལུང་ཚོགས་པ་གིས་གསལ་བསྒྲགས་འབད་མི་ནང་ལུ་རོང་ཟོམ་མ་ཧཱ་པཎྜི་ཏའི་གསུང་འབུམ་པོ་ཏི་བཞི་དང་སྦྲགས་ཏེ་རྫོགས་ཆེན་གྱི་རྣལ་འབྱོར་པ་རྒྱལ་བ་ཀློང་ཆེན་རབ་འབྱམས་པའི་གསུང་མཛོད་བདུན་པོ་ཏི་བརྒྱད་བཀྲམ་སྤེལ་འབད་དོ་ཡོདཔ་ལས་བཞེས་ནི་གི་དང་འདོད་ཡོད་པ་ཅིན་17630585དང་17359799དེ་ལས་17960311ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་རྣམས་ཀྱི་ཐུགས་དགོངས་འབད་མེད་ལྷུན་གྱིས་གྲུབ་སྟེ་འབྲུག་རྒྱལ་ཁབ་ནང་སྔར་ལས་ལྷག་པའི་དགའ་སྐྱིད་ཉི་མ་ཤར་ཐབས་ལུ་དམིགས་ཏེ་འཆི་མེད་ལྷ་ཁང་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་ཐེངས་དྲུག་པ་འདི་རང་ཟླ་9པའི་ཚེས་9སྤྱི་ཟླ་10པའི་སྤྱི་ཚེས་30ལས་ཉིན་གྲངས་ལྔའི་རིང་ལུ་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་དབུ་བཞུགས་ཀྱི་ཐོག་གནང་ནི་དང་མ་ཎི་དུང་སྒྲུབ་ཀྱི་ཉིནམ་མཇུག་ལུ་ཆོས་རྗེ་ཀུན་དགའ་ལེགས་པའི་མཐོང་གྲོལ་ཆེན་མོ་མཇལ་ཁ་གནང་ནི་དང་མགོན་པོ་ཚེ་དཔག་མེད་ཀྱི་བཀའ་དབང་གནང་ཐོག་ལས་གྲོལ་གནང་ནི་ཟེར་མས། དེ་འབདཝ་ལས་དད་ཅན་ཡོངས་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིནམ་ད་ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11པའི་སྤྱི་ཚེས་20ལས་ལོག་སྟེ་ར་བྱིན་རླབས་ཅན་གྱི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་ཨིན་མས། དེ་ཡང་སྤ་རོ་ལས་གཟའ་པ་སངས་དང་ཟླཝ་ལུ་ཉིན་མ་ཆུ་ཚོད་2དང་སྐར་མ་30ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་3དང་སྐར་མ་20ལུ་ལྷོད་ནི། དེ་བཟུམ་སྦེ་ར་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིན་མ་ཆུ་ཚོད་12དང་སྐར་མ་25ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་2དང་སྐར་མ་5ལུ་ལྷོད་འོང་ཟེར་ཨིན་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་1300དང་ཝཊསི་ཨེཔ་ཀྱི་ཐོག་ལས་17131300དང་www.drukair.com.bt དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་ཡིག་ཚང་གི་ཚོང་འབྲེལ་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ཏེ་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་དུས་ཅི་སྤྱི་ཟླ་10པའི་གི་སྤྱི་ཚེས་29འདི་ཏེ་འཛམ་གླིང་གཟེར་ནད་ཀྱི་ཉིནམ་ཟེར་ཏེ་དེ་སྦེ་བརྩི་སྲུང་ཞུ་ནི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་རིས་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་རུང་འདི་ཚུ་ཏེ་འབྲུག་གཟེར་ནད་ཞི་ཚོགས་ཀྱི་ཁ་ཐུག་ལས་འདི་ཚུ་བརྩི་སྲུང་འདི་ཚུ་ཏེ་ཞུ་སྟེ་གི་སྦེ་ཏེ་ད་རིས་ང་བཅས་ར་བརྗོད་དོན་བཟུམ་ཅིག་འབད་བ་ཅིན་ཏེ་Every minute counts ཟེར་ཏེ་དུས་ཚོད་ཀྱི་ཁྱད་པར་ལུ་བལྟ་སྟེ་གི་སྦེ་གཟེར་ནད་ཐོབ་པའི་དུས་ཚོད་ཀྱི་དོན་ལས་བཟུམ་ཅིག་འབད་བ་ཅིན་ད་དུས་ཚོད་འདི་ང་བཅས་ར་ཏེ་དུས་ཡུན་སྐར་མ་1ཨིན་ཏེ་གི་སྦེ་འབད་ཞུ་རུང་འདི་གནམ་མེད་ས་མེད་ཁག་ཆེ་ཤོས་ཅིག་ཨིན་ཟེར་ཏེ་ཁོང་གི་ཁ་ཐུག་ལས་ད་རིས་བརྗོད་དོན་འདི་གུ་གཞི་བཞག་སྟེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ཏེ་ང་བཅས་ར་ནི་ཏེ་འབྲུག་གཟེར་ནད་ཞི་ཚོགས་ཀྱི་ཁ་ཐུག་ལས་འབད་རུང་འདི་ཚུ་གོ་བ་བརྡ་སྤྲོད་འདི་ཚུ་འབད་དེ་གི་སྦེ་ཏེ་གཟེར་ནད་དང་འབྲེལ་བའི་གི་ཏེ་ཁོང་གི་སྔོན་འགོག་གི་ཕྱག་ལཱ་ཏེ་འདི་དང་འབྲེལ་བའི་གི་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ག་ཅི་ར་མཛད་དོ་ག་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་དྲི་ལན་གྱི་ལས་རིམ་ཅིག་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ཏེ་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་འབྲུག་གཟེར་ནད་ཞི་ཚོགས་ནང་ལས་ཏེ་སྐད་ཆ་མདོ་ཆེན་ཟླ་བ་ཚེ་རིང་ནཱ་ལུ་བྱོན་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ཏེ་དུས་ཅི་གི་ལོ་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ད་བརྗོད་དོན་འདི་ཏེ་Every minute counts ཟེར་ཏེ་ང་བཅས་ར་དུས་ཚོད་འདི་གནམ་མེད་ས་མེད་ཁག་ཆེ་ལུ་བལྟ་སྟེ་གི་སྦེ་ད་དུས་ཡུན་སྐར་མ་1འབད་དེ་འབད་ཞུ་རུང་འདི་གནམ་མེད་ས་མེད་ཁག་ཆེ་ཤོས་ཅིག་ཨིན་ཟེར་དེ་སྦེ་ཧ་གོ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་རིས་བརྗོད་དོན་འདི་བཞག་དགོ་མི་གི་ཐོག་ལུ་ཏེ་ནཱ་གི་ཁ་ཐུག་ལས་ཏེ་ག་དེ་སྦེ་ཨིན་ན་ཨ་ནི་ཅིག་གསུང་གནང་བ་ཅིན་ལགས། ལགས་སོ་ལགས། དང་པ་ར་ནཱ་སློབ་དཔོན་སྐལ་བཟང་དང་འབྲུག་རྒྱང་བསྒྲགས་ལས་འཛིན་ལུ་ད་རེས་ཀྱི་གོ་སྐབས་ཨ་རྟག་ར་གནངམ་གནངམ་བཞིན་དུ་ད་རེས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་དེ་ཅིག་ཁར་ལུ་འབྲུག་མི་ཆེ་འབྲིང་ཆུང་གསུམ་ག་ར་རྒྱང་མཐོང་ནང་གཟིགས་གནང་མི་འདི་ཚུ་ག་ར་ལུ་སྐུ་གཟུགས་བཟང་པོ་ཟེར། ད་རེས་བརྗོད་དོན་འདི་རུང་འཛམ་བུ་གླིང་གཟེར་ཁམས་ཀྱི་ཨ་ནི་ཞི་ཚོགས་ཅིག་ཡོད་མས་ལགས་ཕར་ལུ། ཨ་ནི་གིས་ར་འབད་རུང་འཛམ་བུ་གླིང་ནང་ར་ད་རེས་ཨིན་ཟླ་10པ་གི་29ལུ་ཏེ་ག་ར་འཛམ་བུ་གླིང་ནང་ར་ ཏེ་རུང་བརྩི་སྲུང་ཅིག་འབད་དོ་འོང་ནི་མས་ལགས། ལགས། ཨིན་རུང་ཡང་མ་པ་ཨ་ནི་ཨིན་སི་29ར་ཨིན་ན་ཟེར་བ་ཅིན་ཏེ་འདི་ནང་མེན་པས་ལགས། སྔོན་མ་ལས་ར་ཟླཝ་གཅིག་གཉིས་གསུམ་དེ་ཅིག་ལས་དུས་ཅི་ལོ་གཅིག་ར་ཏེ་ང་བཅས་འབྲུག་ཟད་ནི་ཞི་གསོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་སྐར་ཆ་གཅིག་ཨིན་རུང་ཡང་ཏེ་ང་བཅས་ར་གི་མི་གི་སྲོག་དང་འབྲེལ་བའི་གི་ཨ་ནི་ཁག་ཆེ་ཤོས་ཨིན་པས་ཟེར་ཏེ་ལོ་གཅིག་གི་ཨ་ནི་ལས་ར་ལས་རིམ་འདྲཝ་མ་འདྲཝ་ཏེ་ང་བཅས་ཀྱིས་ཕར་གོ་བ་བརྡ་སྤྲོད་སྤེལ་ནི་དང་དེ་ལས་ཨ་ནི་འབད་ནི་གི་ལས་རིམ་སྔོན་མ་ལས་ར་འགོ་བཙུགས་ཡི་ཟེར་ཞུ་ནི་ལགས། དེ་ཡང་ཏེ་ང་བཅས་ར་གི་མི་སེར་ནང་ལུ་ཨ་ནི་གཟེར་ཁམས་འདི་སྐར་ཆ་གཅིག་ར་ཆད་སོ་བཟུམ་ཅིག་འབད་རུང་ཡང་ཏེ་མི་གི་སྲོག་ལུ་ཉེན་སྲུང་སྦོམ་འདུག་པ་ལགས། ཏེ་གལ་སྲིད་ག་དེམ་ཅིག་སྦེ་སྔོན་འགོག་འབད་ཚུགས་པ་ཅིན་དེ་ལས་ཏེ་ང་བཅས་ར་འཛམ་བུ་གླིང་ནང་ཅིག་འབད་བ་ཅིན་ཏེ་ཤི་ནི་ལུ་མ་འདྲཝ་མི་ག་ཡང་མིན་འདུག་པ་ལགས། ལགས། འཛམ་བུ་གླིང་ནང་ལུ་ཏེ་དགའ་ཏོག་ཏོ་སྐྱིད་ཏོང་ཏོ་སྐར་ཆ་གཅིག་སྡོད་ཚུགས་རུང་ཡང་ཏེ་དགའ་ནི་མས་ཟེར། ཨ་ནི་གིས་ཏེ་ང་བཅས་ཀྱི་འབྲུག་ཞི་གསོ་གི་ཁ་ཐུག་ལས་འབད་རུང་གཞན་འབད་ཐབས་ག་ནི་ཡང་མིན་འདུག། ཏེ་རོགས་རེ་རེ་གཉིས་གཉིས་ལུ་ཕན་མི་ཐོགས་ག་ཟེར་སྐར་ཆ་གཅིག་ར་ཨིན་རུང་དུས་ཡུན་ཆུང་ཀུ་ཅིག་ཨིན་རུང་ཡང་ཏེ་རྫོང་ཁག་རྫོང་ཁག་བཤལ་ཏེ་གིས་ཏེ་ག་ཏེ་ཞལ་འཛོམས་ཡོད་ས་ལས་ཕར་ང་བཅས་ཀྱིས་ཨ་ནི་གོ་བ་བརྡ་སྤྲོད་ནི་འདི་ཁག་ཆེ་བས་ཟེར་མནོ་སྟེ་གིས་སྦེ་དུས་ཅི་ཡང་ང་བཅས་ཀྱིས་དབྱིན་ཟླ་དགུ་པ་ནང་གནམ་མེད་ས་མེད་ར་འདི་མེད་ལགས། ད་རིས་ཏེ་ང་བཅས་ཀྱིས་དང་ཤེས་ལས་ར་འབད་ད་རིས་ནཱ་བྱང་ཐང་གུ་ལས་འབད་ད་རིས་མ་རནམ་ལས་ར་སྐར་ཆ་གཅིག་ར་མི་གཅིག་གིས་ཨ་ནི་གཟེར་ཁམས་ཀྱི་སྐོར་ལས་མཁྱེན་ཚུགས་པ་ཅིན་ཕན་ཐོགས་ནི་མས་ཟེར་མནོ་སྟེ་གིས་སྦེ་ད་རིས་ནཱ་ཏེ་སེ་ར་ལས་ལྷག་པ་གི་གོལ་ཌེན་ཨ་ཝར་ཟེར་སླབ་མས་ལགས། ཨ་ནི་འདི་ང་བཅས་བརྗོད་དོན་འདི་གི་ཐོག་ལུ་འབད་གནམ་མེད་ས་མེད་གོ་བ་བརྡ་སྤྲོད་སྦོམ་སྦེ་འབད་མ་ཚུགས་རུང་ཡང་ཏེ་ཚིག་ཐེངས་གཅིག་ར་ཕར་མི་མང་ལུ་གོ་བ་བརྡ་སྤྲོད་སྤྲོད་ཚུགས་པ་ཅིན་ཏེ་གལ་ཆེ་ཤོས་ཨིན་མས་ཟེར། ད་རིས་ང་གིས་བརྗོད་དོན་འདི་གུ་ལུ་གསོལ་སྡོང་ཏེ་ཡིད་ཆེས་ཏེ་ང་བཅས་ར་གིས་འབད་ཚུགསཔ་གཞུང་ལུ་གཞུང་དང་མི་སེར་ལུ་ཞབས་ཏོག་ཞུ་ཟེར་ར་ཨ་ནི་ཅིག་མས་ཟེར་མནོ་སྟེ་གིས་སྦེ་ཏེ་ད་རིས་ཀྱི་ནཱ་གོ་སྐབས་གནང་མི་འདི་ལུ་གོ་སྐབས་ལེན་མི་འདི་ལུ་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་ཨ་ནི་ད་ང་བཅས་ར་གཟེར་ནད་ཐོབ་མི་འདི་ཚུ་ལུ་ད་ཐོབ་ཅི་ར་ད་དུས་ཚོད་ལས་ང་བཅས་ཀྱིས་ད་སྨན་ཁང་ནང་སྐྱེལ་དགོཔ་ཁག་ཆེ་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ཏེ་ད་ནཱ་གོལ་ཌེན་ཨ་ཝར་ཟེར་འདི་ནང་ལུ་ད་ང་བཅས་ར་གི་དུས་ཚོད་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ད་འཛམ་གླིང་ནང་ལུ་ང་བཅས་ར་སྡོད་ནི་དང་ཤི་ནི་གི་དུས་ཚོད་བཟུམ་ཅིག་དེ་སྦེ་ཚོར་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་འདི་ཁྱད་པར་འདི་གནམ་མེད་ས་མེད་ཨ་ནི་ཁག་ཆེ་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། དུས་ཚོད་ལས་སྐྱེལ་དགོཔ་འདི་ལགས། ལགས་སོ་ལགས། རོགས་མཁས་མཆོག་འདི་ཚུ་གིས་སླབ་དོ་བཟུམ་ཅིག་འབད་བ་ཅིན་འདི་ང་ར་གིས་མཁས་མཆོག་གིས་མེན་པས། ང་ར་གིས་ད་ལྟོ་འབྲུག་གཟེར་ནད་ཞི་གསོ་ལུ་ཕྱག་ཞུ་སྦེ་ལོ་དྲུག་དེ་ཅིག་འགྱོཝ་མས་ལགས། ཨ་ནི་གི་ནང་འཁོད་ནང་བལྟཝ་ད་ལུ་ཁྱད་པར་འདི་ག་དེ་སྦེ་ཡོད་ཟེར་ས་དང་གནམ་གྱི་ཁྱད་པར་འདུག་པ་ལགས། ད་རུང་དུས་ཚོད་ནང་ལྷོད་མི་འདི་ཏེ་ཨིང་སྐད་ནང་འབད་བ་ཅིན་མེ་ཇིཀ་ཟེར་མས་པ་ལགས། དུས་ཚོད་ཡང་གྷན་ཊ་བཞི་གི་ནང་འཁོད་ནང་ལྷོད་དགོཔ་ཟེར་མས་ལགས། ཏེ་ད་རིས་འདི་སྐར་ཆ་གི་ལོ་རྒྱུས་མས་ལགས། ཨ་ནེམ་ཅིག་གྷན་ཊ་བཞི་ནང་ར་སྒུག་མ་སྡོད་པར་ཨ་ནི་ཐོབ་ཅིག་ཕར་ལུ་ག་དེམ་ཅིག་ལྷོད་ལྷོད་ཕར་ལུ་ལྷོད་སྨན་ཁང་གི་དཔེ་འབད་བ་ཅིན་ད་ང་བཅས་ར་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་འདི་སྲོག་སྐྱབས་འབད་ཚུགས་པའི་གི་སྨན་ཁང་འདི་ད་རིས་ཨ་ནི་ང་འབད་བ་ཅིན་ཨ་ནི་གཟེར་ཁམས་ཀྱི་གཟེར་ནད་ཀྱི་ཨ་ནི་འདི་ཐིམ་ཕུག་མོང་སྒར་དགེ་ལེགས་ཕུག་ནང་རྐྱངམ་ཅིག་མས་ལགས། ཨ་ནི་གི་ལྷོད་ཚུགས་པ་ཅིན་ད་ལྟོ་ར་གཟེར་ཁམས་གཟེར་ནད་འདི་མེདཔ་བཟུམ་ཅིག་སྦེ་ཧ་ལི་སི་སི་སྦེ་སྦེ། ཨ་ནི་འཇིགས་འགྱོ་བ་ཅིན་འདི་ལོ་ལས་ལོ་གཅིག་དོན་དག་མེད་ཀྱི་ནང་ན་དཔེ་འབད་བ་ཅིན་ང་ར་གི་ཨམ་སྲུ་ལོ་དྲུག་བདུན་དེ་ཅིག་འགྱོཝ་མས། ད་ཨ་ནི་ལོ་དང་ལོ་སྦེ་སྦེ་ཏེ་མ་ཤིཝ་ལས་ར་རྡོ་རྗེ་གནས་པ་ལྷོད་དོ་བཟུམ་སྦེ་གི་ཨ་ནི་ཅིག་དང་། ཏེ་གལ་སྲིད་ག་དེམ་ཅིག་ཨ་ནི་དུས་ཚོད་འདི་ལྷོད་པ་ཅིན་འདི་ཏེ་ག་ནི་ཡང་མེན་པའི་གི་ཨ་ནི་རོགས་མི་སེར་ར་གནས་སྟངས་ར་མ་འདྲཝ་ཅིག་འགྱོ་ནི་གི་ཨ་ནི་ཅིག་ཨ་ཏ་ཧ་ལུ་སྦེ་སྦེ་ཧ་ལི་སི་སི་སྦེ་སྦེ། ད་ཨ་ནི་བཟུམ་མའི་གི་གནས་སྟངས་ད་ལྟོ་ཏེ་ང་བཅས་ར་རྒྱལ་ཁབ་ནང་ལུ་ག་དེ་སྦེ་འདུག་ལགས། ཏེ་ང་བཅས་ར་གི་གཟེར་ནད་འདི་ཐོབ་ཅི་ར་ཏེ་མི་ལ་ལུ་གིས་ད་ཨ་ནི་ང་བཅས་ར་གི་གོལ་ཌེན་ཨ་ཝརསི་ནང་ལུ་དུས་ཡུན་ཆུ་ཚོད་4གི་ནང་འཁོད་ནང་ལུ་ཏེ་སྨན་ཁང་ནང་ལུ་ལྷོད་ཚུགས་པའི་དྲག་མི་ཡང་འདུག་ག། དེ་ལས་གཞན་ཨ་ནི་བཟུམ་ཏེ་ལྷོད་མ་ཚུགས་མི་གི་གནས་སྟངས་ཡང་འདུག་ག། ཏེ་ད་རིས་ནཱ་གཞི་ཚོགས་ཀྱི་ཁ་ཐུག་ལས་ཨ་ནི་བཟུམ་མའི་གི་ཕྱག་ལཱ་འདི་ཚུ་ལེ་ཤ་ཅིག་མཛད་དོ་འོང་ལགས། ག་དེ་སྦེ་འདུག་ལགས་གནས་སྟངས་ཅིག། ད་ལྟོ་ཚུན་ཚོད་ང་བཅས་ཀྱི་ཐོ་བཀོད་ནང་འཁྲིལ་བ་ཅིན་ཡང་ཁོང་ར་ད་ཨ་ནི་གི་དུས་ཚོད་གུ་མ་ལྷོདཔ་ལས་བརྟེན་ཏེ་གིས་དཔེ་འབད་བ་ཅིན་ང་ར་གི་ཨམ་སྲུ་ལས་འཛོམས་ཏེ་འགོ་བཟུང་སྟེ་དེ་ལས་བརྟེན་ཏེ་ཨིན་པ་ལགས། སྔོན་མ་འབད་བ་ཅིན་ང་བཅས་དུས་ཚོད་མ་ལྷོདཔ་ལས་བརྟེན་ཏེ་མི་277དེ་ཅིག་ང་བཅས་ཐོ་བཀོད་འབད་ས་ལས་དམ་ཅིག་ལུ་མ་ཤི། དེ་ལས་ཡར་ལུ་མ་ལྷོད་པའི་གི་ཨ་ནི་ཐུག་མི་འདི་ཚུ་ད་ལྟོ་ད་ལོ་ལ་ལུ་15 16འགྱོ་མི་དོན་དག་མེད་ཤེས་ཀྱི་བར་ན་ལགཔ་གིས་འགྱོ་གེ་ཟེར་རྐངམ་སླབ་མི་སླབ་གེ་ཟེར་ཁ་མི་མནོ་བསམ་བཏང་མི་འདི་ཕར་སླབ་མ་ཚུགས། ཕམ་སྤུན་ཆ་འདི་ཚུ་སུན་ཏེ་གིས་ཏེ་རྡོ་རྗེ་གནས་པ་ཡོདཔ་དོ་བཟུམ་ཅིག་སྡོད་མི་འདི་ཨ་ནེམ་ཅིག་མས་ཟེར། ན་ཧིང་ རོགས་གནས་ཚུལ་ཧན་ཏོང་ཏོ་ཅིག་ག་ཅི་ཡོད་ཟེར་བ་ཅིན་ཕར་ནཱ་ཐིམ་ཕུག་གི་གསོ་རྟེན་སྨན་ཁང་ནང་རྐྱངམ་ཅིག་ར་མི་དགུ། ལགས། ང་ལུ་ཌོག་ཊར་དབྱངས་ཅན་གྱིས་དུས་ཅི་ང་བཅས་ཀྱི་ནང་མི་དགུ་ལུ་སྲོག་སྐྱབས་འབད་ཚུགས་ནི་མས་ཟླ་བ་ཁྱོད་ཀྱིས་ཟེར་སླབ་ད་ཚོར་སྣང་ར་མ་འདྲཝ་ཅིག་བྱུང་ཡི་ལགས། ལགས། ཨ་ནི་གོ་བརྡ་སྤྲོད་འབད་ནི་འདི་གི་ཁ་ཐུག་ལས། གོ་བརྡ་སྤྲོད་འབད་དུས་ཚོད་ཁར་ལྷོད་དེ་ཨ་ནེམ་ཅིག་ད་མི་དགུ་ཟེར་སླབ་ད་ནམ་བར་ལས་ཕྱེ་བ་ཅིན་གྱངས་ཁ་ལས་ཕྱེ་བ་ཅིན་ག་ནི་ཡང་མེན་པ། ཨ་ནི་མི་གཅིག་ཕུད་རྡོག་གཅིག་གི་ལགས། དུས་ཚོད་འདི་ར་རོགས་དགའ་ཏོག་ཏོ་སྐྱིད་ཏོང་ཏོ། ལགས། ཁོ་ར་གི་མི་ཚེ་གནས་སྟངས་འདི་ག་དེ་སྦེ་སྐྱོང་ཚུགས་ནི་མས་སྨོ་ཤིག་ལགས། མི་ཚེ་ད་ཁོང་ར་ཐོབ་མི་འདི་དེ་ར་མས་ལགས། ང་གིས་འབད་བ་ཅིན་ད་ཨ་ནི་ཕམ་སྤུན་ཆ་འདི་ཚུ་བཟའ་ཚང་ནང་ལུ་མི་སྡེ་ནང་ལུ་རྒྱལ་ཁབ་ནང་ལུ་ར་ཨ་ནི་གནམ་མེད་ས་མེད་སྐུ་འབྱུང་ཡོད་མས་པ་ལགས། ཨ་ནི་སྦེ་ཐོབ་སྟེ་ད་འབད་བ་ཅིན་ཤི་ནི་ཤི་མི་བཏུབ། ལགས། ལོག་ནི་ལོག་མ་བཏུབ་པའི་གི་ལུས་སྲིབ་ལས་ཏེ་life and death ཟེར་མས་པ་ལགས། ཨ་ནི་སྐར་ཆ་གཅིག་ཏེ་ཁག་ཆེ་ཤོས་ཨིན་ཟེར་མི་འདི་ཡང་ཅིན་སྐར་ཆ་གཅིག་གོ་བ་ལེན་ནི་གི་ཧ་གོ་ནི་གི་ཡང་ཁག་ཆེ་ཤོས་ཨིན་ཟེར། ཏེ་སྨན་བཅོས་རྐྱབ་ནི་འདི་ཐོབ་ཚར་ཞིནམ་ལས་སྨན་བཅོས་རྐྱབ་ནི་འདི་ཁག་ཆེ་ཤོས་ཨིན་ཟེར། འདི་མ་ཐོབ་ལས་ར་སྔོན་མ་སྔོན་འགོག་འབད་ནི་གི་སྐར་ཆ་གཅིག་འདི་དུས་ཚོད་འདི་གནམ་མེད་ས་མེད་གསེར་ལས་ལྷག་པའི་དུས་ཚོད་འདི་ཨ་ནི་མེན་ན་ཟེར་མནོཝ་མས་ལགས། ང་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལས་རིམ་གཟིགས་མི་འདི་ཚུ་ལུ་ཏེ་ང་བཅས་ར་ཁག་ཆེ་བའི་གི་གཏམ་ཡང་བསྐྱར་ཟེར་ལོག་སྟེ་ཚར་གཅིག་ཞུ་དགོ་པས་ཞུ་ནི་ལགས། ད་དེ་ཡང་ང་བཅས་ར་ད་སི་ཊོག་ཟེར་སྨོ་ལགས། ད་ང་བཅས་ར་གི་ད་གཟེར་ནད་འདི་ཨིན་མས་ལགས། ད་གཟེར་ནད་འདི་ཐོབ་ཅི་ར་དུས་ཚོད་ལས་ང་བཅས་ར་གིས་ད་ཏེ་ད་ལྟོ་ནཱ་ཏེ་སྐྱེས་ཆབ་མདོ་ཆེན་གྱིས་ཏེ་སླབ་དོ་བཟུམ་སྦེ་ང་བཅས་ར་གི་གོལ་ཌེན་ཨ་ཝར་ཟེར་གསེར་ལས་དཀོན་པའི་གི་དུས་ཚོད་འདི་ད་སི་ཊོག་ཐོབ་ཅི་ར་གཟེར་ནད་འདི་ཐོབ་ཅི་ར་དུས་ཡུན་ཆུ་ཚོད་4གི་ནང་འཁོད་ནང་ལུ་ཏེ་ང་བཅས་ར་སྨན་ཁང་ནང་ལུ་ལྷོད་ཚུགསཔ་འདྲཝ་ཅིག་འབད་བ་ཅིན་དེ་ལས་སྨན་ཁང་ནང་ལྷོདཔ་ཅིག་ར་སྨན་བཅོས་འབད་ཚུགས་དོ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དུས་ཚོད་འདི་ག་ར་གིས་ཐུགས་ཁར་བསྣམས་ཏེ་གིས་སྦེ་ད་ང་བཅས་ར་མང་ཤོས་ཅིག་གིས་ཧ་མ་གོ་མི་འོང་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་བཟུམ་མའི་གི་ཏེ་གནས་སྟངས་ལས་བྱུང་ཏེ་གཟེར་ནད་ལས་ཏེ་ཐོབ་འདྲཝ་ཅིག་འབད་བ་ཅིན་དུས་ཚོད་འདི་གནམ་མེད་ས་མེད་ཁག་ཆེ་ཤོས་ཨིན་མས། དུས་ཡུན་ཆུ་ཚོད་4གི་ནང་འཁོད་ནང་ལུ་སྨན་ཁང་ནང་ལུ་འབག་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ཏེ་སྨན་བཅོས་འབད་ས་གི་ས་གོ་བཟུམ་ཅིག་འབད་བ་ཅིན་ད་ང་བཅས་ར་གི་ཏེ་ཐིམ་ཕུག་གཙོ་བསྟེན་སྨན་ཁང་ནང་ལུ་དེ་ལས་དགེ་ལེགས་ཕུག་དེ་ལས་མོང་སྒར་གསུམ་ནང་ལུ་སྨན་བཅོས་འབད་ཚུགས་པའི་གི་ཏེ་ས་གོ་འདི་ཨ་ནི་གསུམ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་འདི་ཚུ་ཐུགས་ཁར་བསྣམས་ཏེ་གིས་སྦེ་གཞན་ཆ་རོགས་འདི་ཚུ་ལུ་འབད་རུང་ཕམ་སྤུན་ཆ་འདི་ཚུ་ལུ་འབད་རུང་འདི་ཚུ་གོ་བརྡ་སྤྲོད་ཅིག་འབད་དེ་གིས་སྦེ་མཛད་གནང་ཟེར་ཞུ་དོ་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་གཟེར་ནད་ཟེར་མི་འདི་ཏེ་ག་དེམ་ཅིག་ལུ་ཏེ་ག་ཅི་བཟུམ་ཅིག་ལུ་ཧ་གོ་ཡི་ན་ཨ་ནི་ཚུ་ཡང་ཏེ་ད་རིས་ཏེ་ང་བཅས་ར་མི་སེར་འདི་ཚུ་ལུ་ཅིག་ཨ་ནི་གསུང་གནང་པ་ཅིན་ལགས། ལགས་སོ་ལགས། རོགས་མཁས་མཆོག་འདི་ཚུ་གིས་ད་རོགས་ཕར་གསོ་བ་གི་ཁ་ཐུག་ལས་གསོ་བ་གི་མཁས་མཆོག་གི་མེ་ཌི་ཀལ་ཊརམ་འདི་སོ་སོ་ར་འདུག། ང་བཅས་མི་འདི་ང་བཅས་ར་གི་བཟུམ་ཅིག་སྤྱིར་བཏང་ལུ་ཧ་གོ་དགོཔ་འདི་ད་ཨིང་སྐད་ནང་འབད་བ་ཅིན་stroke is life threatening medical condition ཟེར་མི་ཅིག་ལགས། ལགས། ད་ང་བཅས་ར་གི་དཔེ་འབད་བ་ཅིན་སྲོག་བཅད་མི་ང་བཅས་ར་འཛམ་བུ་གླིང་ནང་ར་ད་རུང་གཟེར་ཁམས་འདི་སྲོག་བཅད་མི་གི་ནད་གཞི་ནང་ལས་ཨང་གཉིས་པ་ཨིན་མས་པ་ལགས། ལགས། དེ་ལས་འཛམ་བུ་གླིང་ནང་ད་རུང་དབང་པོ་ལུ་ཐོ་ཕོག་བཅུག་མི་ཨང་གསུམ་པ་ཨིན་པས་ཟེར། ལགས། ང་བཅས་ར་འབྲུག་རྒྱལ་ཁབ་ནང་འདི་ད་ཨ་ནེ་སྦེ་ད་ཞིབ་འཚོལ་འབད་འབདཝ་ཡང་མིན་འདུག། ནད་གཞི་སྲོག་བཅད་མི་གི་ནད་གཞི་ཨང་དང་པ་མེན་ན་ཟེར་ཡང་མནོཝ་མས་ལགས། ད་ཨ་ནི་འབདཝ་ད་ལུ་ནད་གཞི་ཀེན་སར་ལུ་དེ་ལས་ལེ་ཤ་འདུག་སྨོ་ལགས། ཨ་ནི་གི་ནང་ན་ལས་ད་ལྟོ་ང་བཅས་ར་ནང་ཞིབ་འཚོལ་རོགས་སྨན་ཁང་ནང་ལས་མཁས་མཆོག་འདི་ཚུ་གིས་འབད་འབདཝ་འོང་པ་ལགས། དེ་འབདཝ་ད་ང་བཅས་ཀྱི་མི་མང་གོ་བ་དེ་སྤྲོད་ས་ལུ་ཤེས་ས་ལུ་ཏེ་ག་དེ་སྦེ་ཨིན་ན་ཟེར་མི་ཅིག། ཏེ་དཔེ་འབད་བ་ཅིན་ཏེ་སི་ཊོག་ཐོབ་ཞིནམ་ལས་ཏེ་མི་ཚེ་འདི་ཏེ་གནམ་མེད་ས་མེད་མ་ཤིཝ་ལས་ར་རྡོ་རྗེ་ནེ་བ་ལྷོད་དོ་བཟུམ་ཅིག་ར་ཨིན་མས་ཟེར་ང་ལོག་ལོག་ཅིག་ར་ཞུ་ཡི། ག་ཅི་སྨོ་ཟེར་བ་ཅིན་ཚར་གཅིག་ཤི་ཐོབ་ཞིནམ་ལས་ཨ་ནཱ་ཤི་ཚུགས་པ་ཅིག་མས། དེ་འཕྲོ་ལས་ར་མ་ཤི་བ་ཅིན་གདན་དང་མལ་ཆ་གི་བར་ན་ལུས་ཁ་ལག་མ་ཚུགས། ཨ་ནེ་སྦེ་སྡོདཔ་ད་ལུ་ཏེ་ང་བཅས་ར་གི་བར་ཌེན་ཟེར་མས་པ་ལགས། ལགས། ཐོབ་མི་ཁོང་ར་ལུ་འདི་ཏེ་དཀའ་ངལ་ཆེ་ཤོས་ར་ཁོང་ར་ཨིན་མས། ཏེ་དཀའ་ངལ་གཉིས་པ་འདི་ང་བཅས་ར་བཟའ་ཚང་འདི་ཚུ་ནང་ལུ་ལགས། ད་མ་བལྟ་བར་མི་བཏུབ་པས། མ་འབད་བར་མི་བཏུབ་པས། སྨན་བཅོས་ནི་ད་རེས་ང་བཅས་ར་གི་ཨ་ནི་དུས་ཚོད་བརྗེ་ཞིནམ་ལས་གོལ་ཌེན་ཨ་ཝར་བརྗེ་ཞིནམ་ལས་ལགས། སྨན་བཅོས་འབད་ས་མིན་འདུག། དེ་ནང་ལས་དེ་སྦེ་ར་ལུས་སོང་པ་ཅིན་ཏེ་མཁས་མཆོག་དཔེ་འབད་བ་ཅིན་ཏེ་ང་བཅས་ར་གི་ལུས་སྦྱོང་འབད་མི་གི་རོགས་མཁས་མཆོག་ཕི་ཟིའོ་ཐེ་ར་པིསཊ་ལོ་ཨོ་ཀུ་པེ་ཤ་ནཱལ་ཐེ་ར་པིསཊ་ལོ་སི་པིཆ་ཐེ་ར་པིསཊ་ལོ་ངེ་གི་ཨམ་སྲུ་བཟུམ་ཅིག་འབད་བ་ཅིན་ལོ་ལས་ལོ་འབད་དོ་ར་ད་ལྟོ་ཀ་ཁ་ག་ཨ་ཨུ་ཅིག་ར་བཟུམ་མི་ཤེས་པ་ལགས། ཨ་ནི་མཁས་མཆོག་མེད་པའི་སྒང་ལས་ཨ་ནི་སྨན་བཅོས་ཀྱི་བཅོ་ཁ་རྐྱབ་ས་ར་མིན་འདུག་པ་ལགས། ཏེ་ང་བཅས་ཀྱིས་ད་སེམས་ཀྱི་ཕངས་ཏེ་ཨ་སྦེ་བཞག་ནི་མ་བཏུབ་ཅིག་ལུ་ཨ་ནི་ང་བཅས་ར་གི་རྒྱལ་ཁབ་ནང་ཨ་ནི་མཁས་མཆོག་འདི་ཚུ་དག་པ་ཅིག་ལས་མིན་འདུག་ཟེར་མནོཝ་མས། ང་ད་ཅི་ལྔ་དྲུག་འདི་ཅིག་ཨ་ནི་མ་ཁྱབ་ལས་བརྟེན་ཏེ་གིས་ཏེ་འབད་ཐབས་ཤེས་ཐབས་ག་ནི་ཡང་མིན་འདུག། ཏེ་ཨ་ནི་མ་ཐོབ་ལས་ར་སྔོན་འགོག་འབད་ནི་འདི་ཏེ་ཨ་ནི་གཟེར་ཁམས་འདི་གཅིག་འདི་འབོ་ནི་མེད་པའི་ནད་གཞི་ཨིན་མས་པ་ལགས། ལགས། གཅིག་གཅིག་ལུ་འབོ་ནི་གི་མིན་འདུག་ལགས། མ་ཤི་ཞིནམ་ལས་དོ་རུང་ལོག་ཅི་ལོག་ཅི་རོགས་ཨ་ནི་སོ་ཤལ་སཔ་པོརཊ་ཟེར་སླབ་མས། ལགས། ཨ་ནི་ཡོད་པ་ཅིན་ལོག་སྟེ་ར་འོང་ཚུགས་པའི་གི་ནད་གཞི་ཅིག། ལགས། ད་ཨ་ནི་ནད་གཞི་འདི་ཏེ་ མ་འདྲཝ་ཅིག་ཨིན་མས་ལགས། ད་ཨ་ནི་འབོ་ནི་ཡང་མིན་འདུག། དེ་འབདཝ་ད་ལུ་སེམས་ཁམས་དང་འབྲེལ་བའི་གི་ཨ་ནི་ནད་གཞི་ཐོབ་ཞིནམ་ལས་དོ་རུང་སེམས་ཁམས་ཀྱི་ནད་གཞི་ཡང་ཨ་ནི་ལས་བརྟེན་ཏེ་ཐོབ་མས། ད་ཨ་ནི་ནད་གཞི་འདི་ད་ག་དེ་སྦེ་འབད་ནི་སླབ་མ་ཚུགས་མི་གི་ནད་གཞི་ཅིག་ཨིན་མས་ཟེར་ཞུ་ནི་སྦེ་ཨ་ནི། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས། ཏེ་ད་ལྟོ་ནཱ་གིས་གསུངས་མི་འབདཝ་ད་ལུ་ད་ནད་གཞི་འདི་དང་གཟེར་ནད་འདི་ཐོབ་ཚར་ཞིནམ་ལས་ཚུར་ཏེ་གནམ་མེད་ས་མེད་དཀའཝ་སྤྱད་པའི་ལོ་རྒྱུས་ཚུ་ཏེ་ནཱ་གི་ཁ་ཐུག་ལས་གསུངས་མི་ཨིན་མས། དེ་སྦེ་ར་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཁག་ཆེ་ཤོས་འདི་ད་རིས་གོ་བ་བརྡ་སྤྲོད་འབད་དགོཔ་འདི་ད་ང་བཅས་ར་སྔོན་འགོག་གི་ཕྱག་ལཱ་འདི་མཛད་དགོ་པས་ཟེར། སྔོན་འགོག་གི་ཕྱག་ལཱ་འདི་ག་ཅི་སྨོ་ཟེར་བ་ཅིན་མི་སེར་ལུ་གོ་བ་བརྡ་སྤྲོད་འབད་དེ་གིས་སྦེ་ད་ང་བཅས་ར་གོལ་ཌེན་ཨ་ཝརསི་གི་ནང་ལུ་ཏེ་གསེར་ལས་དཀོན་པའི་གི་དུས་ཚོད་ཆུ་ཚོད་4གི་ནང་འཁོད་ནང་ལུ་ཏེ་ལྷོད་ཚུགས་པ་ཅིན་ཏེ་ང་བཅས་ར་འདི་ཨ་རྟག་ཏེ་ཧ་ལུགས་སྦེ་དེ་སྦེ་དྲག་དོ་ཨིན་མས། ད་ཨ་ནི་འབདཝ་ད་ལུ་ཏེ་ད་རིས་ནཱ་གི་ཁ་ཐུག་ལས་སྔོན་འགོག་གི་ཕྱག་ལཱ་འདི་ཚུ་ག་ཅི་བཟུམ་ཅིག་ར་མཛད་དོ་ཟེར་མི་ཅིག་ལགས། ལགས་ལགས། ད་འབྲུག་གཟེར་ནད་ཞི་གསོ་གནམ་ལོ་2021ལས་འགོ་བཙུགས་ཏེ་ཏེ་གཞན་འབད་ཐབས་འདི་ག་ནི་ཡང་མིན་འདུག་ཟེར། ཏེ་གཅིག་ཨ་ནི་གཟེར་ཁམས་འདི་བརྒྱ་ཆ་90 80 90 འདི་ཅིག་བཀག་ཚུགས་པའི་གི་ནད་གཞི་ཨིན་ཟེར་མི་གི་ཨ་ནི་མནོ་བསམ་བཏང་སྟེ་གིས་སྦེ་ཏེ་གོ་བ་བརྡ་སྤྲོད་འདི་ང་གིས་ད་འབྲུག་རྒྱལ་ཁབ་ནང་འབད་བ་ཅིན་རྫོང་ཁག་13 14འདི་ཅིག་ཨ་ནི་ཁྱབ་ཚུགས་ཅི་ཟེར་ཞུ་ནི་ཨིན་ལགས། དེ་ལས་ཁྲོམ་སྡེ་འབད་བ་ཅིན་ཁྲོམ་སྡེ་སྦོམ་ཤོས་ཨ་ནཱ་ཐིམ་ཕུག་ཨིན་མས། དགེ་ལེགས་ཕུག་ཨིན་མས། དེ་ལས་དབང་འདུས་ཕར་དེ་ལས་ཕར་བསམ་གྲུབ་ལྗོངས་མཁར་ནང་ལས་ཕར་ལགས། ཨ་ནི་ནང་ལུ་ཡང་ཕར་གྱི་དེ་མི་གོ་བ་བརྡ་སྤྲོད་འབད་མི་དེ་གོ་ཤེས་ཉན་ཤེས་རྫོང་ཁག་ནང་ལུ་མི་དབང་མངའ་བདག་རིན་པོ་ཆེ་གི་སྐུ་ཚབ་གསུང་ས་དྲག་ཤོས་རྫོང་བདག་ལས་འགོ་བཟུང་སྟེ་ལྷན་ཁག་དགུ་གི་འགོ་དཔོན་ལས་འགོ་བཟུང་སྟེ་ཨ་ནཱ་ཕྱག་ལཱ་གནང་མི་ལས་འགོ་བཟུང་སྟེ་དེ་ལས་སྨན་གསོ་བ་གི་སྨན་བཅོས་གནང་མི་འདི་ཚུ་ལས་འགོ་བཟུང་སྟེ་སློབ་གྲྭ་གི་སློབ་དཔོན་ལས་འགོ་བཟུང་སྟེ་དེ་ལས་ནཱ་ཐིམ་ཕུག་འབད་བ་ཅིན་ད་རེས་ནངས་པ་ཁོང་ར་གིས་ང་བཅས་ལུ་བཀའ་ཤོག་ལྷོད་ནི་ཡོད་ལགས། ད་ང་བཅས་ལུ་ཨ་ནི་གོ་བ་བརྡ་སྤྲོད་ཅིག་འབད་གནང་ཟེར། ད་ཨ་ནི་སྦེ་ཉིན་ནུབ་མེད་པར་ང་ར་འདི་ད་དཔེ་འབད་བ་ཅིན་ནཱ་བི་བི་ཨེསི་ནང་ལུ་ཏེ་ལོག་ཅི་ལོག་ཅི་ར་ད་བི་བི་ཨེསི་འདི་ངེ་གི་བཟུམ་ཅིག་ཡང་ཏེ་རུང་ལོག་ཅི་ལོག་ཅི་གོ་སྐབས་གནང་ཨ་ནི་འབད་ཡི་ལགས། ལོ་ལྔ་གི་ནང་འཁོད་ནང་ལུ། དེ་ལས་ང་གིས་མི་འདི་ད་ཞུ་ནང་ལས་ཕར་ཚིག་ཅིག་རེ་རང་མ་ཤེས་རུང་རོགས་ཀྱིས་ཕར་ལས་ཨ་ནི་བཟུམ་ཅིག་ཧ་གོ་ཅི། ཏེ་མི་འདི་ད་ཞུ་ད་རེས་ནངས་པ་འདི་སྨོ་ལགས་སོ་ཤལ་མི་ཌི་ཡ་ནང་ལུ་ག་དེམ་ཅིག་ཨ་ནི་འབདཝ་མས། ང་གིས་འདི་ད་ཨ་ནི་གོ་བ་བརྡ་སྤྲོད་ཧ་ལམ་ཅིག་འབད་ཡི་ཟེར་ཞུ་ནི། ཏེ་ན་ཧིང་དྲུང་འཚོ་གིས་ཕར་ལས་ཁྱོད་ཀྱིས་ཨ་ནེམ་ཅིག་མི་དགུ་འདི་ཅིག་གསོ་བྱ་འབད་ཚུགས་ཅི་མས་ཟེར་མི་འདི་ཨ་ནི་འདི་གོ་བ་བརྡ་སྤྲོད་ལས་བརྟེན་ཏེ་གིས་མེན་ན་ཟེར་ཨ་ནེམ་ཅིག་མནོཝ་མས་ལགས། གོ་བ་བརྡ་སྤྲོད་འདི་ད་ང་འབད་བ་ཅིན་འདི་ཨིང་སྐད་ནང་འབད་བ་ཅིན་I think I have fairly fair enough ཨ་ནི་ཕར་ལུ་ཞུ་ཡི། ཨིན་ད་མི་འདི་ཚུ་གིས་ཧ་ར་གོ་ནུག་ག་ལགས། འདི་ཚུ་གི་སྐོར་ལས་ཏེ་ནཱ་གི་ཁ་ཐུག་ལས་ཏེ་གོ་བ་བརྡ་སྤྲོད་འདི་ཚུ་འབད་འབདཝ་ད་ལུ་མི་འདི་ཚུ་ཁ་ཐུག་ལས་ངོས་ལེན་ཅིག་ག་དེ་སྦེ་མཛད་དེ་ལགས། ད་ང་གིས་ག་ར་ལུ་ཞུ་ནི་མིན་འདུག། ད་དཔེ་འབད་བ་ཅིན་འདི་ང་རྫོང་ཁག་ནང་ལུ་ཕར་འགྱོཝ་ད་ལུ་ད་ཡུདཔ་ཅིག་ལས་ལགས་རེ་ཅིག་སྐབས་འདི་སེམས་ཡང་ཤིཝ་མས་ལགས། ཕར་ལུ་འགྱོཝ་ད་ཁྱོད་མི་འདི་ལེགས་སོ་ཟེར། ཏེ་ནཱ་ལུ་ཏེ་གོ་བ་བརྡ་སྤྲོད་ང་བཅས་ཀྱིས་རོགས་གསོ་བ་གི་ཁ་ཐུག་ལས་སྤེལཝ་སྤེལ་ས་འདུག་ཟེར། གསོ་བ་གི་ང་གིས་འབད་བ་ཅིན་འདི་ཚར་གཅིག་གསན་དགོཔ་འདུག་པ་ལགས། གསོ་བ་གི་ཁ་ཐུག་གི་ཞབས་ཏོག་གསོ་བ་ད་ལྟོ་ང་གིས་དེ་སྦེ་ཞུ་མི་འདི་གསོ་བ་ལྷན་ཁག་གིས་མི་གཟིགས་པས་ཟེར། མི་འབད་བས་ཟེར་མེན་པ་ལགས། རོགས་གསོ་བ་གི་ཁ་ཐུག་ལས་གཟིགས་མས། དེ་འབདཝ་ད་ལུ་གཟེར་ཁམས་འདི་ད་ལྟོ་གནས་སྟངས་ནང་འབད་བ་ཅིན་འཛམ་བུ་གླིང་ནང་ར་སེ་ཀེནཌ་སྐར་ཆ་རེ་རེ་ནང་ལུ་ར་མི་ལྔ་ལྔ་དྲུག་དྲུག་ཤིཝ་མས་ཟེར། ཨ་ནི་ག་ཅི་ལས་བརྟེན་ཏེ་སྨོ་ལགས། ཏེ་ད་རེས་འབད་བ་ཅིན་འདི་མི་རང་ལུ་མ་ཐུག། དཔེ་འབད་བ་ཅིན་ང་འདི་ཏེ་ང་གིས་ཧེ་མ་ཧ་མ་གོ་བར་གནམ་ལོ་2019ཚུན་ཚོད་ངེ་གི་ཨམ་སྲུ་མ་ཐོབ་ཚུན་ཚོད་གཟེར་ཁམས་འདི་རྣམ་ཅོ་ར་མ་གོ་ཡོད་པ་ལགས། ཨ་ནི་བཟུམ་སྦེ་ལེ་ཤ་འདུག་པ་ལགས། རང་ལུ་ཕར་རུ་ཏོ་གུ་མ་ཕོག་ཚུན་ཚོད། ད་ལྟོ་ཡང་ཏེ་རྫོང་ཁག་ལ་ལུ་ཅིག་ནང་འདུག་ལགས། ཨ་ནི་འབདཝ་ད་ལུ་ཏེ་ཨིན་དེ་འབད་རུང་ལ་ལུ་ཏེ་རོགས་མ་ཧོ་མི་འདི་རང་ས་གི་ཨ་ནི་སྦེ་སྨོ་ལགས། ལཱ་དང་གཡོག་གིས་འབད་འབད་མ་ཁོམ་དོ་འོང་། ཨིནམ་ད་ལུ་ཏེ་ཨ་ནི་གཟེར་ཁམས་ཟེར་སླབ་ཅིག་ནཱ་གོཝ་ཅིག་ང་འབད་བ་ཅིན་ཝའི་གསན་དགོཔ་འདི་འདུག་ཟེར་མནོཝ་མས་ལགས། རང་གི་མི་སེར་མས་པ་ལགས། པབ་ལིཀ་ཧེལཐ་ཟེར་སླབ་ད་ལུ་མི་མང་གསོ་བ་གི་ཨ་ནི་འདི་ཞབས་ཏོག་འདི་མི་མང་ག་ར་ལུ་མེན་པས། ང་འབད་བ་ཅིན་འདི་དེ་ཚེ་ང་གིས་ཡང་WHO གི་ཨ་ནི་ནང་ཅིག་ནང་གསལ་སྟོན་ཅིག་ནང་ཞུ་ཡི་ལགས། ད་འདི་པབ་ལིཀ་ཧེལཐ་ཟེར་མི་འདི་པབ་ལིཀ་ལུ་མི་མང་ལུ་རྐྱངམ་ཅིག་མེན་པར་རང་རྐྱང་གི་ཚེ་དང་སྲོག་ཨིན་མས་པ་ལགས། ཨ་ནི་འདི་ལའིཕ་ཨེནཌ་ཌེཐ་གི་སྐོར་ལས་འབདཝ་ད་ལུ་མི་ངོམ་ག་ར་གིས་རེ་རེ་བཞིན་དུ་གཞུང་ལུ་རྐྱངམ་ཅིག་མ་བཞག་པར་མི་དབང་མངའ་བདག་རིན་པོ་ཆེ་གིས་ག་དེམ་ཅིག་ཐུགས་ཀྱི་ཁྲུང་ཁྲུང་གི་རིན་མེད་སྨན་བཅོས་རིན་མེད་སྟོང་པ་སྦེ་སྦེ་བཞག་ད་ནུག། དཔེ་འབད་བ་ཅིན་འདི་བི་པི་གི་ཨ་ནི་སྨན་འདི་ཚུ་བཟའ་སྨ་རེ་ཟེར་རིན་མེད་སྟོང་པ་སྦེ་ར་ང་བཅས་འབྲུག་པའི་མི་འདི་ཚུ་གིས་མ་བཟའ་མི་འདུག་པ་ལགས། ཏེ་ང་ར་གིས་ཨ་ནི་སྦེ་ཚོར་སྣང་བྱུང་ཡི། ད་ལྟོ་ཏེ་ངོས་ལེན་གནམ་མེད་ས་མེད་ར་ཅིག་ར་མིན་འདུག་ཟེར་གོ་བ་བརྡ་སྤྲོད་གནམ་མེད་ས་མེད་བརྡ་ཁྱབ་མ་འགྱོ་བས་ཟེར་ཞུ་ནི་སྦེ་ལགས། ལགས་ལགས། ད་ཅི་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་ཏེ་འཛམ་གླིང་གཟེར་ནད་ཀྱི་ཏེ་ཉིནམ་འབད་བ་ཅིན་ཏེ་སྤྱི་ཟླ་10པའི་གི་སྤྱི་ཚེས་29ལུ་ཨིན་མས་ཟེར། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་རྒྱལ་ཁབ་ནང་ལུ་འདི་ ད་བརྩི་སྲུང་གི་ལས་རིམ་འདི་ཚུ་ག་ཅི་ར་ཡོད་ག་ཟེར་མི་ཅིག་ལགས། ད་བརྩི་སྲུང་གི་ལས་རིམ་ཟེརཝ་ད་ལུ་མ་པ་ད་ང་བཅས་ར་གིས་བརྩི་སྲུང་ཟེར་བའི་སྒང་ལས་འདི་ནང་ལུ་ཏེ་ང་བཅས་ར་ཏེ་ཞབས་ཁྲ་རེ་རྐྱབ་ཨ་ནི་བཟུམ་མའི་གི་ལས་རིམ་མ་འདྲཝ་འགོ་འདྲེན་འཐབ་ཨིན་མས། ད་རེས་འབདཝ་ད་ལུ་ད་རྒྱུད་སྡེ་གི་ཐོག་ལས་སྦེ་བརྩི་སྲུང་ཅིག་ད་འདི་ནང་ལུ་ང་བཅས་ར་གིས་ག་དེ་སྦེ་བརྩི་སྲུང་ཅིག་ཞུ་དོ་ག་ཟེར་མི་ཅིག་ལགས། ད་ཨ་ནི་ན་ཧིང་ཤི་ལས་འགོ་བཟུང་སྟེ་ང་བཅས་ལོ་གཉིས་གསུམ་དེ་ཅིག་འདི་ཏེ་ཨ་ནི་དུས་སྟོན་བརྩི་སྲུང་ཞུ་དགོ་པས་ཟེར་ང་བཅས་ཀྱིས་འགོ་འདྲེན་འཐབ་སྦེ་སྦེ་ཡར་གསོ་བ་ལྷན་ཁག་དང་གཅིག་ཁར་ལུ་འབོ་ནི་མེད་པའི་ནད་གཞི་དང་གཅིག་ཁར་ལུ་སྦེ་སྦེ་ཏེ་ག་ར་གཅིག་ཁར་འཛོམས། ཏེ་ལྟོ་དང་ཨ་ནི་འདི་ཚུ་ཡང་བཞེས་སྒོ་འདི་ཚུ་ཡང་ཕར་ལས་ཚུར་ཚུར་ལས་ཚུར་སྦེ་སྦེ་ཏེ་ཞབས་བྲོ་རེ་བསྟན་ཏེ་སྤྲོ་བ་སྦེ་སྦེ་ཨ་ནི་སྦེ་སྦེ་འབད་ལགས་བརྩི་སྲུང་ཟེར་སླབ་ད་ལུ། ཏེ་མནོ་བསམ་ཅིག་ལས་བཏང་ད་པ་ཅིན་ཨ་ནི་འཛམ་གླིང་གི་ཉིནམ་ཨ་ནི་ད་རེས་ཨིན་ཟླ་འདི་གི་ཨིན་ཚེས་29ནང་ལུ་ཏེ་བརྩི་སྲུང་ཏེ་ཞུ་ཚུགས་པའི་གི་ཨ་ནི་དགའ་སྟོན་ཅིག་མེན་པས་ཟེར་མནོ་བསམ་བཏང་པ་ཅིན་ལགས། ཚེ་ལས་འདས་མི་འདི་ཚུ་ནང་འདི་ཏེ་དཔེ་འབད་བ་ཅིན་ང་བཅས་ཚེ་ལས་འདས་མི་འདི་ཚུ་ལུ་ཨ་ནི་ལོ་གཅིག་གི་དུས་བབ་ཅིག་བཟུང་ནི་ཡོདཔ་ལགས། ཨ་ནི་གིས་མས། ཏེ་ང་བཅས་སྲོག་ཐོབ་མི་གི་བཟའ་ཚང་འདི་ཚུ་ལུ་ནང་འདི་སེམས་འཁྲུལ་བའི་གི་ཨ་ནི་ཉིནམ་ཅིག་མས་པ་ལགས་ཨ་ནི། ཏེ་ད་རེས་ང་བཅས་ཀྱིས་ཏི་རུ་མེད་ན་མེད་པའི་གི་ད་རེས་འདི་ང་བཅས་ཀྱིས་ད་འཆར་གཞི་ཡང་མི་བསམ་གེ་ཟེར་ང་བཅས་བསྟུན་གྲོས་ཅིག་འབད་ཞིནམ་ལས་ད་གོ་བ་དང་འཁྲིལ་ཙམ་ཅིག་འབད་གེ་ཟེར། མེད་ན་མེད་པའི་གི་ཏི་རུ་ཕར་ལས་ལྷང་ཚུར་ལས་ལྷང་རོགས་ཀྱིས་སྤྱོད་སྒོ་སྐྱེ་སྐྱེ་གི་ཏི་རུ་ཅིག་ལྷང་། དེ་ལས་དེ་ནང་ལུ་ཕར་ལས་ཞབས་བྲོ་འཐེན་མི་དང་དགའ་བ་འདུག་ད་ལུ་དགའ་བ་འདུག་ཞུ་ས་གི་དུས་སྟོན་བརྩི་སྲུང་ཞུ་ས་གི་རྒྱལ་ཡོངས་དུས་ཆེན་དང་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་འདི་ཚུ་ཨིན་པ་ཅིན་ཨིན་པས། ཨ་ནི་འདི་མ་བཏུབ་པའི་ག་ནི་ཅིག་མེད། ག་ར་སེམས་ཤི་བའི་གི་ཤི་མི་ཚེ་འདི་འགྱོ་མི་འདི་ཚུ་ལུ་སེམས་ཤི་བའི་གི་ཉིནམ་ཅིག་མས། ང་བཅས་ཐོབ་མི་འདི་ཚུ་ལས་སེམས་ར་འཁྲུལ་སྣང་ལང་འབདཝ་ད་ལུ་ཨ་ནི་འདི་ཨ་ཙི་མ་བཏུབ་པས། ད་མ་འོངས་པ་ནང་ལུ་མནོ་བསམ་ཅིག་ད་བཏང་སྟེ་འབད་གེ་ཟེར། ད་རེས་ཀྱི་ནང་ལུ་ལས་རིམ་གནམ་མེད་ས་མེད་མ་ཤར་མི་འདི་ཨ་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཨ་ནི་ཅིག་ཞུ་དགོ་པས། ད་རེས་ང་བཅས་ར་ཏེ་འབྲུག་གཟེར་ནད་ཞི་ཚོགས་ད་འདི་ནང་ལུ་བཙུགས་དགོ་པའི་གི་རྒྱུ་མཚན་ཅིག་ག་ཅི་ཨིན་ན། ཏེ་ང་བཅས་ཀྱིས་གོ་དོ་བཟུམ་ཅིག་འབད་བ་ཅིན་ཏེ་བཀོད་ཁྱབ་མདོ་ཆེན་ཁྱོད་ར་ར་ཏེ་འདི་ནང་ལུ་ཁྱོད་ར་གི་ཨམ་སྲུ་ཨ་ནི་བཟུམ་མའི་གི་དཀའ་ངལ་ཅིག་བྱུངམ་ལས་བརྟེན་ཏེ་གིས་སྦེ་ཏེ་དེ་སྦེ་མཛད་བཟོ་བའི་གི་ལོ་རྒྱུས་ཚུ་གོ་ག་དེ་སྦེ་ཨིན་ན། དེ་གནམ་མེད་ས་མེད་ཅིག་མིན་འདུག་ལགས། ད་ཨ་ནི་ཅིག་གསུང་གནང་ལགས། ལགས་སོ་ལགས། ཨིན་ལགས། སྔོན་མ་མི་རང་ཡང་འབད་རུང་ཨ་ནི་ད་ཅི་ཞུ་དོ་བཟུམ་སྦེ་ཨ་ནི་གཟེར་ཁམས་ར་ཧ་མ་གོ་བའི་ནད་གཞི་ཅིག་མས། རྫོང་ཁ་ལས་སླབ་ས་བཟུམ་སྦེ་རྣམ་རྟོག་མེད་པའི་རི་ལས་སྤྱན་རས་མེད་པའི་ཆབ་རྐྱབ་དོ་བཟུམ་སྦེ་གནམ་ལོ་2019ལུ་རྐྱངམ་ཅིག་ང་ར་གི་སྔོན་འགྲོ་ལུ་ཨ་ནི་བཟུམ་སྦེ་གཟེར་ཁམས་ཅིག་ཐོབ། དེ་ལས་ཕར་ད་ལྟོ་ཚུན་ཚོད་ག་ར་གིས་མནོ་བསམ་འདི་བཏང་མི་ལགས། ང་བཅས་ར་འབྲུག་རྒྱལ་ཁབ་ནང་སྨན་བཅོས་འདི་རིན་མེད་སྟོང་པ་ཨིན་ཟེར་ང་བཅས་དེ་སྦེ་ར་མནོ་སྡོད་ཡི་ལགས། དེ་འབདཝ་ད་ལུ་ཨ་ཕར་ཐོབ་ཞིནམ་ལས་ངེ་གི་ཨམ་སྲུ་འདི་ད་ཁྱོད་བཅོ་ཐབས་མིན་འདུག་སྨ་རེ་ཟེར་ན། སྨན་ཁང་ནང་ལུ་བཅོ་ཁ་རྐྱབ་ས་མིན་འདུག། སྨན་ཁང་ནང་ལུ་ག་དུས་ཚོད་ག་དེམ་ཅིག་གི་ནང་ལུ་ལྷོད་ཚུགས་ཅི་ཏེ་ལགས། ད་ཡུདཔ་ཅིག་དུས་ཚོད་ག་འདྲ་10་11་འདི་ཅིག་ནང་ལས་ལྷོད་མ་ཚུགས་ལགས། སྡོད་ས་འདི་ཐིམ་ཕུག་ལུ་ར་ཨིན། དེ་འབདཝ་ད་ཨ་ནི་ཧ་མ་གོ་ནི་དེ་གིས་ལགས། ཏེ་ཨ་ནི་རྗེས་སུ་ད་ལྟོ་འབད་བ་ཅིན་འདི་ཨ་ནི་གོལ་ཌེན་ཨ་ཝར་འདི་འཇིག་འགྱོ་ནི་དེ་གིས་སྨན་བཅོས་བཅོ་མ་ཚུགས་པ་གིས་མས་པ་ལགས། དེ་འབདཝ་སྒང་ལས་ཏེ་རང་ནང་སྨན་ཁང་ནང་ལས་རོགས་ཁྱད་ཆོས་འདི་ཚུ་འདི་གིས་གསུངས་པའི་སྒང་ལས་ཁྱིམ་ནང་ཨིན་མས། ཁྱིམ་ནང་འབད་ཞིནམ་ལས་སྨན་བཅོས་རིམ་གྲོ་འབད་ཡར་མར་འབད་གནམ་མེད་ས་མེད་དཀའ་སྡུག་ཅིག་བྱུང་ཡི་ལགས། ཏེ་ཨ་ནི་འབདཝ་ད་ཝའི་དེ་ལས་ཤུལ་ལས་ཞིབ་འཚོལ་འབད་འབདཝ་ད་ཨ་ནི་འདི་སྔོན་འགོག་འབད་ཚུགས་པའི་གི་ནད་གཞི་ཅིག་མས་ཟེར། ཏེ་ང་ལུ་ཁྱད་ཆོས་ཌོག་ཊར་བཀྲ་ཤིས་བསྟན་འཛིན་དང་ཁྱེད་ཨ་ནི་འབདཝ་ད་ལུ་ཁོ་གིས་ཁྱོད་ར་འདི་ཨ་ནི་སྦེ་ཐུགས་ཆུད་ནུག་པ། ཁྱོད་ཀྱིས་འབད་ཚུགས་པའི་རྒྱལ་ཁབ་ནང་ལུ་འབད་ཚུགས་པའི་གི་ཨ་ནི་ཅིག་གོ་བ་དང་འཁྲིལ་ཅིག་སྤེལ་གནང་ཟེར། ག་འདྲ་ཞིག་གི་ནང་འཁོད་ནང་ཡོད་པ་ཅིན་སྨན་བཅོས་ཡོད་ཟེར་ཁྱོད་ཀྱིས་སླབ་གནང་ཟེར། རྟགས་མཚན་རེ་དཔེ་འབད་བ་ཅིན་ཨིང་སྐད་ནང་ལས་འབད་བ་ཅིན་བི་ཕཱསི་ཟེར་འདུག་ལགས། ཨ་ནི་འདི་ཚུ་ར་ཡོད་པ་ཅིན་གོ་བ་དང་འཁྲིལ་རེ་སྤེལ་གནང་ཟེར་ཁྱོད་ཀྱིས་འབད། ཏེ་ང་ཌོག་ཊར་ལུ་ཞུ་ཡི་ལགས། ཏེ་ཌོག་ཊར་འདི་ཚུ་ག་ཅི་ནཱ་བུ་གིས་གསུང་དགོཔ་མས། ཏེ་ཁྱད་ཆོས་ནཱ་ཨིན་ཟེར་སླབ་ད། ཏེ་ང་བཅས་ནཱ་སྨན་བཅོས་རྐྱབ་སྦེ་སྡོད་ས་གི་ནཱ་ཨིན་མས་ཟེར། གོ་བ་དང་འཁྲིལ་ག་དེ་སྦེ་བཅོ་ནི་ཟེར། མནོ་བསམ་རྒྱ་རྒྱ་སྦེ་བཏང་ཡི་ལགས་ཨ་ནི། ཝའི་རང་ལུ་ག་ནི་མེད་དེ་འབད་རུང་རང་འདི་དེ་སྦེ་ཐུག་ཚུགས་ནུག་པ་ལགས་རང་འདི། ཏེ་རོགས་མི་བརྒྱ་ལས་བརྒྱ་མ་ཚད་མི་ཕུད་རྡོག་ཅིག་རུང་ར་ཨ་ནི་གིས་ཕན་ཐོགས་ཚུགས་པ་ཅིན་ཟེར་ང་གིས་ཕྱག་ཞུ་གེ་ཟེར། ཏེ་ད་རིས་གསལ་ཏེ་ཞུ་དགོ་པས། འབྲུག་གཟེར་ནད་ཞི་ཚོགས་འབད་མི་ང་ར་རྐྱངམ་ཅིག་མེན་ལགས། ཏེ་རོགས་ཌོག་ཊར་བཀྲ་ཤིས་བསྟན་འཛིན་ཌོག་ཊར་དབྱངས་ཅན་ཏེ་ཁྱད་ཆོས་ལེ་ཤ་ཡོད་ལགས། ཨ་ནི་འདི་ཚུ་གིས་ཁོང་གིས་སྦེ་རྒྱབ་ཁ་ལས་ཏེ་ཁོང་གིས་ཁྱད་ཆོས་ཀྱི་ཨ་ནི་འདི་ང་བཅས་ག་ར་རུབ་སྦེ་ཨིན་ལགས། ཏེ་ད་རིས་མི་མང་ལུ་གསལ་ཏེ་ཞུ་མི་འདི་ཨ་ནི་ག་ར་གིས་ཏེ་མ་པ་ཨིན་རྒྱུ་འདི་ང་གིས་ཨ་ནི་སྦེ་འཐེན་འབདཝ་ད་ལུ་ང་རྐྱངམ་ཅིག་ཨིན་དེས་ཟེར་མེན་ལགས། ང་བཅས་ག་ར་ཨ་ནི་སྦེ་འདུག། ཏེ་ཨ་ནི་ཡང་སྔོན་འགོག་འབད་ཚུགས་པ་ཅིན་མི་སྲོག་འདི་ཅིག་ཨིན་རུང་སྲུང་སྐྱོབ་འབད་ཚུགས་པ་ཅིན་ཟེར་མནོ་སྟེ་གིས་ཏེ་ད་རིས་གོ་བ་འབད་དགོ་མི་འདི་ཨ་ནི་ཨིན་ཟེར་ཞུ་ནི། ལགས། ད་མཇུག་ཅིག་ལུ་ནཱ་ལུ་ཏེ་ད་རིས་ང་བཅས་ར་ཏེ་གཟེར་ནད་དང་འབྲེལ་བའི་གི་ཏེ་སྐོར་ལས་ནཱ་གི་ཁ་ཐུག་ལས་ཏེ་ལོ་རྒྱུས་རེ་གསུང་དགོ་པ་ཅིན་ཏེ་ཁག་ཆེ་ཤོས་ཁག་ཆེ་ལུ་བལྟ་སྟེ་གིས་སྦེ་ཏེ་ནཱ་གི་ཏེ་བསླབ་བྱ་བཟུམ་ཅིག་འབད་རུང་བསླབ་སྟོན་བཟུམ་ཅིག་འབད་རུང་ག་ཅི་ཅིག་གསུང་ནི་ཡོད་ག། ཁག་ཆེ་ཤོས་འདི་ཚུ་ཅིག་ལགས། ལགས་ལགས། ད་བསླབ་བྱ་ཟེར་རུང་ང་ར་གིས་ཞུ་ནི་བྱ་ནི་ག་ནི་མེད། དམ་ཅིག་ལུ་ག་ནི་མེད་ཞུ་བས། ཨིན་དེ་འབད་རུང་ང་བཅས་ར་མཁས་མཆོག་འདི་ཚུ་གིས་ད་ཅི་ཞུ་དོ་བཟུམ་འབད་རུང་ཨ་ནི་ང་བཅས་ཀྱི་གཟེར་ཁམས་ཀྱི་སྐོར་ལས་གཟེར་ནད་ཀྱི་སྐོར་ལས་གོ་བ་བརྡ་སྤྲོད་སྤེལ་ནི་གི་ཀི་དེབ་ཅིག་ཡང་བཟོ་སྟེ་ཡོད་ལགས། ལགས། ད་ཨ་ནི་འདི་རུང་མཁས་མཆོག་འདི་ཚུ་གིས་བསམ་སྟེ་གིས་སྦེ་ཏེ་ད་ག་ཅི་ག་ཅི་རྟགས་མཚན་རེ་ག་བཟུམ་ཅིག་བསྟན་པ་ཅིན་ག་ཅི་གིས་འབྱུངམ་ཨིན་ན་ཟེར། རྟགས་མཚན་རེ་ཨ་ནི་བཟུམ་སྦེ་བསྟན་ད་པ་ཅིན་སྨན་ཁང་ནང་ད་ཅི་ཞུ་དོ་བཟུམ་སྦེ་གྷན་ཊ་4གི་ནང་འཁོད་ནང་ལྷོད་དགོ་སྨ་རེ་ཟེར། ལགས། ཏེ་དོ་རུང་ཨ་ནི་ཅེཀ་རྐྱབ་ས་གི་ཨ་ནི་ཅིག་ཡང་ཡོད་ལགས། ཨ་ནི་འདི་ཚུ་ཡང་ཅེཀ་རྐྱབ་སྦེ་གིས་སྦེ་བྱིན་གེ་ཟེར། ད་ལྟོ་ངན་པ་མི་ཚུ་ལྟ་བ་སོགས་དོ་བཟུམ་ཅིག་མས་པ་ལགས། ང་བཅས་སླབ་ད་འདི་རྣམ་ཅོ་ཨ་ནི་མི་འདི་ཚུ་གིས་གནམ་མེད་ས་མེད་ཡིད་མི་ཆེས། ཨ་ནི་དབྱེ་ཞིབ་ཅིག་རྐྱབ་འབད་བ་ཅིན་ཉེན་ཁ་ག་དེ་སྦེ་ཡོད་ག་ཟེར་མི་ཤེས་ཚུགས་ནི་མས་ཟེར། ལགས། ཨ་ནི་འབད་དེ་གིས་སྦེ་ད་རིས་ད་རུང་ད་རིས་ཀྱི་གཞུང་གི་ཁ་ཐུག་ལས་མ་དངུལ་རྒྱབ་སྐྱོར་རེ་གནང་སྟེ་ཡོད་ལགས། ལོ་བཞི་གི་རུང་རྒྱ་གར་རྒྱལ་ཁབ་ཀྱི་ནང་ལས་མ་དངུལ་ཅིག་ཚུད་འབད་རུང་ང་བཅས་ར་གི་གཞུང་ཞབས་ཀྱིས་སྦེ་གནང་སྟེ་ཡོད། མགྱོགས་པ་ར་ང་བཅས་ཀྱི་འདི་ཡང་ང་བཅས་ར་གཞུང་གྲྭ་ཚང་རྐྱངམ་ཅིག་མེན་པར་གྲྭ་ཚང་འཕགས་པ་དགེ་འདུན་གྱི་འབྲུག་རྒྱལ་ཁབ་ནང་ཡོད་རིགས་ཡོད་སྲིད་ཀྱི་ནང་ལུ་ང་བཅས་ཨ་ནི་ཞབས་ཏོག་འདི་ཕུལ་བར་བཅར་འོང་ལགས། མགྱོགས་པ་ར། ལགས། ལགས། ཏེ་ད་རིས་ཏེ་འདི་ད་དོ་རུང་མི་མང་གིས་ཐུགས་བསམ་བཞེས་ནི་མེད་པར་ག་ཅི་སྦེ་ཡར་གྲྭ་ཚང་འཕགས་པ་དགེ་འདུན་ལས་རྐྱངམ་ཅིག་ནི་འབད་དོ་འོང་ནི་མས་ཟེར། འདི་དམ་ཅིག་ལུ་ང་བཅས་ར་གི་དཀོན་མཆོག་གི་སྐྱབས་ཞུ་ས་འདི་ཡར་ལས་ཨིན་མས། ཁོང་གིས་ཐུགས་སྨིན། ཏེ་ཁོང་གིས་མཁྱེན་ཚུགས་པ་ཅིན་དེ་ལས་མི་མང་ལུ་ཁོང་གིས་གསུངས་པ་ཅིན་ཕན་ཡང་ཐོགས་ནི་མས། བྱིན་རླབས་ཡང་མི་འདྲ་ནི་མས་ཟེར། ལགས། དེ་འབདཝ་ད་ལུ་མི་མང་ལུ་ཞབས་ཏོག་མ་ཞུ་བར་བཞག་ནི་ཨིན་ན་ཟེར་ཅིག་དེ་ཡང་མེན་ལགས། ང་བཅས་ཀྱིས་མི་མང་ལུ་ར་ཞབས་ཏོག་ཏེ་ཨ་རྟག་ཧ་ལུགས་སྦེ་སྡོད་འོང་། དེ་འབདཝ་ད་ཨ་ནི་འདི་ང་བཅས་ཀྱིས་ལོ་བཞི་གི་ནང་འཁོད་ནང་དབྱེ་ཞིབ་བཟུམ་ཅིག་སྦེ་སྦེ་ད་རིས་འགོ་ཐོག་དང་པ་ག་ག་ཉེན་ཁ་ཡོད་ག། དེ་ལས་ལོ་ངོ་གཉིས་པ་ལས་འབད་བ་ཅིན་ད་ཉེན་ཁ་ཡོད་མི་འདི་ཚུ་བདག་འཛིན་ཅིག་འཐབ་སྦེ་སྦེ་ཨ་ཙི་ཅིག་སྒྲིང་སྒྲིང་སྦེ་ར་འབད་དགོ་པས་ཟེར། ལགས། མོ་བཏབ་བཟུམ་ཅིག་འབད་ནི་གི་དོན་ལས་ཨིན་ཟེར། ཏེ་གཅིག་འདི་ང་བཅས་ལས་སྡེ་གཞུང་གི་སྒེར་སྡེ་འབད་རུང་ལྷན་ཁག་ག་ཏེ་ར་འབད་རུང་ཨ་ནི་བཟུམ་ཅིག་གི་མཁྱེན་དགོཔ་ར་ཡོད་པ་ཅིན་ང་བཅས་ལུ་བཀའ་གནང་། ང་བཅས་ཀྱིས་ཞབས་ཏོག་འདི་ཏེ་ཉིན་ནུབ་མེད་པར་ཕུལ་ནི་གི་ཨ་ནི་ཡོད་ལགས། ཏེ་ཨ་ནི་ཅིག་གདོང་ཁར་ག་ར་གིས་ཨ་ནི་འབྲུག་གཟེར་ཁམས་འདི་མཁྱེན་དགོཔ་འདི་གལ་ཆེ་བས་ཟེར། ལོ་15 16སྒུག་སྡོད་ནི་མེད་པ་ལགས། ད་ཨ་ནི་གཟེར་ཁམས་འདི་ག་ལུ་ཐོབ་མི་ཤེས་ནི་ཡོད་པ་ལགས། ག་ཐོབ་ག་ཐོབ། ལགས། དྲག་ཤིང་ཆེ་ཆུང་། ལགས། དེ་ལས་མར་ཆུང་ཀུ་ཨ་ལུ་ཆུང་ཀུ་ལས་རྒས་ཤོས་ཚུན་ཚོད་ཉེན་ཁ་འདུག་ཟེར། ཉེན་ཁ་འདི་ཏེ་ད་རེས་ནངས་པ་དུས་ཚོད་སྙིགས་མ་གི་ཐ་མ་གི་དུས་ལུ་ཏེ་ཨ་ནི་གཟེར་ཁམས་འདི་ཐོབ་ནི་གི་ཉེན་ཁ་འདུག་ཟེར། ག་ར་གིས་གདོང་ཁར་བྱོན་ཞིནམ་ལས་ང་བཅས་ལུ་རྒྱབ་སྐྱོར་ཅིག་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཞུ་གེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་གཙོ་བོ་ད་རིས་ལོག་སྟེ་ར་ཚར་ཅིག་ཞུ་དགོཔ་ཅིག་འབད་བ་ཅིན་ད་ང་བཅས་ར་སྔོན་འགོག་གི་ཕྱག་ལཱ་འདི་ཚུ་ད་རིས་གཟེར་ནད་ཞི་ཚོགས་ཀྱི་ཁ་ཐུག་ལས་ཕྱག་ལཱ་འདི་ཚུ་མཛད་མཛད་ས་ར་ཨིན་མས། གོ་བ་བརྡ་སྤྲོད་འདི་ཚུ་སྤེལ་བའི་སྒང་ར་ཨིན་མས་ཟེར་ཞུ་ནི་ལགས། ད་ང་བཅས་ར་མི་འདི་ཚུ་གིས་ཧ་གོ་དགོཔ་འདི་ག་ཅི་འདུག་ཟེར་བ་ཅིན་ག་དེམ་ཅིག་སྦེ་གཟེར་ནད་འདི་ཐོབ་དགོཔ་ཅིག་འབད་བ་ཅིན་དུས་ཡུན་ཆུ་ཚོད་4གི་ནང་འཁོད་ནང་ལུ་ད་ང་བཅས་ར་གོལ་ཌེན་ཨ་ཝར་ཟེར་དེ་སྦེ་སླབ་ཨིན་མས་ལགས། གསེར་ལས་དཀོན་པའི་གི་དུས་ཚོད་ཨིན་མས་ལགས། ཨ་ནེམ་ཅིག་ཏེ་དུས་ཚོད་འདི་ང་བཅས་ར་ཆུ་ཚོད་4གི་ནང་འཁོད་ནང་ལུ་སྨན་ཁང་ནང་ལུ་ལྷོདཔ་དགོཔ་ཅིག་འབད་བ་ཅིན་འདི་ཨ་རྟག་ཧ་ལུགས་སྦེ་དྲག་དོ་ཨིན་མས་ཟེར། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་དུས་ཡུན་ཆུ་ཚོད་4ལས་ཏེ་དེ་ལས་ཕྱིས་སོང་པ་ཅིན་དྲག་པ་ཡང་ལཱ་ཁག་བཏང་དོ་ཨིན་མས། དྲག་ཡང་མི་ཚུགས་དོ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་ར་གིས་ཐུགས་ཁར་བསྣམས་ཏེ་གིས་སྦེ་ཏེ་ད་ལྟོ་ལས་རིམ་གཟིགས་མི་འདི་ཚུ་གི་ཁ་ཐུག་ལས་འབད་རུང་ཏེ་གོ་བ་བརྡ་སྤྲོད་འདི་ཚུ་ཆ་རོགས་འདི་ཚུ་ལུ་རང་གིས་ཏེ་ཨ་ནི་བཟུམ་མའི་གི་ཏེ་གོ་བ་བརྡ་སྤྲོད་འདི་ཚུ་འབད་དེ་གིས་སྦེ་ཏེ་ཆ་རོགས་མཛད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་གེ་ལགས། ལས་རིམ་གཟིགས་གནང་མི་ག་ར་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་རོང་ལུང་ཚོགས་པ་གིས་གསལ་བསྒྲགས་འབད་མི་ནང་ལུ་རོང་ཟོམ་མ་ཧཱ་པཎྜི་ཏའི་གསུང་འབུམ་པོ་ཏི་བཞི་དང་སྦྲགས་ཏེ་རྫོགས་ཆེན་གྱི་རྣལ་འབྱོར་པ་རྒྱལ་བ་ཀློང་ཆེན་རབ་འབྱམས་པའི་གསུང་མཛོད་བདུན་པོ་ཏི་བརྒྱད་བཀྲམ་སྤེལ་འབད་དོ་ཡོདཔ་ལས་བཞེས་ནི་གི་དང་འདོད་ཡོད་པ་ཅིན་17630585དང་17359799དེ་ལས་17960311ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་རྣམས་ཀྱི་ཐུགས་དགོངས་འབད་མེད་ལྷུན་གྱིས་གྲུབ་སྟེ་འབྲུག་རྒྱལ་ཁབ་ནང་སྔར་ལས་ལྷག་པའི་དགའ་སྐྱིད་ཉི་མ་ཤར་ཐབས་ལུ་དམིགས་ཏེ་འཆི་མེད་ལྷ་ཁང་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་ཐེངས་དྲུག་པ་དེ་རང་ཟླ་9པའི་ཚེས་9སྤྱི་ཟླ་10པའི་སྤྱི་ཚེས་30ལས་ཉིན་གྲངས་ལྔའི་རིང་ལུ་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་དབུ་བཞུགས་ཀྱི་ཐོག་གནང་ནི་དང་མ་ཎི་དུང་སྒྲུབ་ཀྱི་ཉིནམ་མཇུག་ལུ་ཆོས་རྗེ་ཀུན་དགའ་ལེགས་པའི་མཐོང་གྲོལ་ཆེན་མོ་མཇལ་ཁ་གནང་ནི་དང་མགོན་པོ་ཚེ་དཔག་མེད་ཀྱི་བཀའ་དབང་གནང་ཐོག་ལས་གྲོལ་གནང་ནི་ཟེར་མས། དེ་འབདཝ་ལས་དད་ཅན་ཡོངས་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིནམ་ད་ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་མཛད་གནང་ཟེར་མས། ག་ཨིན་ན་མནོ་སངས་ནི་མས་པ་ཏེ། ཨའུ་རེ་ག་ཏེ་འགྱོ་མི་ག་ཅི་ཅིག་བཅའ་ནུག་གསུངས་པས། ད་འབདན་ཚ་ཡི་ཁོ་གནམ་མེད་ས་མེད་དབུགས་སྐམ་དོ་ད། ཁོ་མགུ་སྤུབ་སྦེ་ནཱ་ར་སྡོད་དགོ་ནི་བཟུམ་ཅིག་ཡོད་ད། ག་ཅི་འབད་དོ་སྨོ། ད་ཨའུ། ཡ་ལས་ནཱ་ལྷོད་བདུན་ཕྲག་གཅིག་ཡར་སོ་ཡི། ཅ་ལ་ལྷོད་ནི་མེད། བཟའ་བཟའཝ་འཐུང་འཐུངམ་མཉམ་རྫོགས་དོ་ད། རང་གི་ཁྱིམ་ནང་ལྷོད་དོ་བཟུམ་སྦེ་ར་ཟ་ཁང་ཕ་ཡུལ་ཟེར་མི་ཅིག་སྒོ་ཕྱེ་སྟེ་འདུག། ཨའུ་གིས་མ་ཤེས་བོ། ཕུན་ཚོགས་གླིང་ཁྲོམ་གྱི་སྦུག་ལུ་བདེ་སྐྱིད་ལམ་དང་ཧོ་ཊེལ་ཕ་ཡུལ་ཟེར་མི་ཅིག་གཞི་བཙུགས་འབད་དེ་ཡོདཔ་ཨིན། ཟ་ཁང་འདི་ནང་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ཞབས་ཏོག་མ་འདྲཝ་ཚུ་ཕུལ་ཏེ་ཡོདཔ་ཨིན། དེ་ཡང་དམིགས་བསལ་སྦེ་བཞེས་སྒོ་ཁ་སྐོང་འབད་མི་དང་ཨ་ལུ་དང་གཅིག་ཁར་བྱ་སྟབས་བདེཝ་མ་བདེཝ་རེ་ཐོན་མི། དེ་བཟུམ་སྦེ་ཕམ་རྒན་ཤོས་དང་གཅིག་ཁར་སྟབས་བདེཝ་མ་བདེཝ་རེ་ཐོན་མི་ཚུ་གི་དོན་ལུ་བཞེས་སྒོ་སོ་སོ་སྦེ་བཟོ་བཞེས་དགོ་རུང་ཐབ་ཚང་དང་གཅིག་ཁར་སྦེ་ཉལ་ཁྱིམ་ཚུ་ཡང་ཕུལ་ཏེ་ཡོདཔ་ཨིན་ལགས། ད་རུང་ནམ་རྒྱུན་ངལ་གསོ་ནང་བྱོན་མི་དང་ཚོང་ལུ་བྱོན་མི་དེ་བཟུམ་སྦེ་ཡུན་རིངམོ་སྦེ་ཕྱག་ལཱ་ཐོན་ཏེ་བྱོན་མི་ཚུ་ལུ་བདུན་ཕྲག་གཅིག་ལས་བརྒལ་བཞུགས་མི་ཚུ་ལུ་བརྒྱ་ཆ་ལས་20་མར་ཕབ་དང་ཟླཝ་གཅིག་ལས་བརྒལ་ཏེ་བཞུགས་མི་ཚུ་ལུ་བརྒྱ་ཆ་ལས་50་མར་ཕབ་ཀྱི་ཐོག་ལས་ཕུལ་དོ་ཡོདཔ་ཨིན་ལགས། ཁ་གསལ་སྦེ་མཁྱེན་ནི་གི་དོན་ལུ། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་22ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་ཇེ་པི་ལྟ་བཤལ་ལས་སྡེ་གིས་སྤྱི་ཟླ་11པའི་སྤྱི་ཚེས་25ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80འི་སྒྲུབ་ཁང་108་དེ་ལས་ཨ་ཇན་ཏ་དང་ཨི་ལོ་ར་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཨིནམ་ད་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་ལྷ་བབས་མཚོ་པདྨ་དེ་ལས་མ་ན་ལི་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ལེགས་ཤོམ་སྦེ་ར་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་27794936དང་27927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11པའི་སྤྱི་ཚེས་20ལས་ལོག་སྟེ་ར་བྱིན་རླབས་ཅན་གྱི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་ཨིན་མས། དེ་ཡང་སྤ་རོ་ལས་གཟའ་པ་སངས་དང་ཟླཝ་ལུ་ཉིནམ་ཆུ་ཚོད་2དང་སྐར་མ་30ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་3དང་སྐར་མ་20ལུ་ལྷོད་ནི། དེ་བཟུམ་སྦེ་ར་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིནམ་ཆུ་ཚོད་12དང་སྐར་མ་25ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་2དང་སྐར་མ་5ལུ་ལྷོད་འོང་ཟེར་ཨིན་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་1300དང་ཝཊསི་ཨེཔ་ཀྱི་ཐོག་ལས་17131300དང་www.drukgair.com.bt དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་ཡིག་ཚང་གི་ཚོང་འབྲེལ་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསེར་དབང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་20ལས་དགེ་ལེགས་ཕུག་ཀྲོང་གསར་གཞུང་ལམ་བདའ་སྟེ་ས་གནས་བོགས་ཀཊ་ལུ་ཞི་འཇམ་གྱི་ལཱ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1776དང་17713509ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་དག་ཚད་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ང་བཅས་ར་འབྲུག་རྒྱང་བསྒྲགས་ཀྱི་ཡོངས་འབྲེལ་འཆར་སྒོ་AWSལས་གཞན་མི་Cloud Servicesགི་ཐོག་ལུ་སྤོ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་ཀླད་ཀོར་232260000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.btནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། Kuzuzangpo, this is the English news segment of the BBS. I'm Pupke. In our main stories tonight, Center for Solar Technology and Application Resource Center at CST to develop expertise for the country's renewable sector. Tests conducted to detect lead in chili powder after Paro and Haar record highest lead levels in spices. And 11 districts raise 9 million ngultrum to support Bhutan Health Trust Fund procure essential drugs and vaccines. To expand the country's renewable energy portfolio and strengthen national capacity in solar energy, the Center for Solar Technology and Application Resource Center, or STARC, has opened at the College of Science and Technology in Phuentsholing. STARC will serve as Bhutan's hub for training, research, innovation and business support in solar energy. The center was officially inaugurated by the Minister for Energy and Natural Resources and the Ambassador of France to India and President of the International Solar Alliance Assembly yesterday. More than just a training center, STARC will serve as the country's top institution for building the skills, standards, and encouraging innovation needed to achieve the country's 5,000 megawatt solar energy goal. ང་བཅས་འབྲུག་རྒྱལ་ཁབ་ནང་ལུ་ཉིན་དྲོད་ཀྱི་གློག་མེ། We have a target to achieve in our roadmap 5,000 megawatts of solar energy by 2040. So for that and beyond, and to have enough expertise, the center is important. ང་བཙུགས་ད་པ་ལྷག་ཚད་རྒྱུ་མེད་དེ་བདག་འཛིན་འབད་མི་མེད་པ་ཅིན་མི་བཏུབ་པས་ལགས། མ་འོངས་པ་ལུ་ནཱ་སོ་ལར་གྱི་ཡང་ཅིན་འབདན་ཆེད་ཚན་གསརཔ་དགོ་པ་ཅིན་ཨ་ནི་གི་མངའ་འོག་ལུ་བཙུགས་ཏེ་གི་སྦེ་འབདཝ། In the future, everything related to solar, like curriculum development and research related to solar, will be done under this center. The STARC is very important as Bhutan works towards generating more solar energy. The center will also give our students and teachers hands-on training. འདི་མ་ཚད་པར་སྦེ་ང་བཅས་ནཱ་སློབ་ཕྲུག་ལུ་དང་སློབ་དཔོན་ཚུ་ལུ་ཡང་སྦྱོང་བརྡར་དང་ཞིབ་འཚོལ་འབད་ནི་གི་ཐོན་ཁུངས་སྦོམ་སྦེ་ར་མཇལ་ཏེ་ཟེར་ཞུ་ནི་ཨིན། According to CST President, the center has already conducted several batches of trainings, equipping participants with essential skills in solar energy deployment. Bhutan's journey with STARC began in 2022 when the International Solar Alliance named the country as one of its focus countries. Following that, in April 2024, the Ministry of Energy and Natural Resources, the Royal University of Bhutan, and the International Solar Alliance signed a three-way agreement, paving the way for STARC's establishment at CST. The center was set up at a cost of about 10 million ngultrum, with the International Solar Alliance providing 8 million ngultrum for lab equipment and CST contributing about 2 million for the infrastructure. Looking ahead, Bhutan, together with the International Solar Alliance and CST, plans to expand STARC into a testing and certification center and an incubation hub for solar businesses. This will make sure solar products meet international quality standards, boost consumer confidence, and create new opportunities for trade and collaboration in the region. For Kildom in Phuentsholing, this is Kinzang Lhaden, BBS News. As the highlanders of Soo Gewog celebrated the Chomo Lhari festival last week, students of Soo Primary School had another reason to rejoice. Their school received a new water heating system. Tso Primary School, also known as the school among the snow leopards, now has a solar-powered water heating and supply system. The project hopes to make life more comfortable for its 10 students in one of Bhutan's coldest regions. Located nearly 4,000 meters above sea level, the school sits at the base of Mount Jomolhari. With just two teachers caring for 10 students, they often struggle with freezing temperatures. The teachers said they sometimes provide the children with heated water from their bukharis for washing, but on most days, the students have to use icy water. This, they noted, often discourages the children from washing altogether, making it difficult to maintain proper hygiene. ཆུ་འདི་ཁྱེར་བཏབ་པའི་སྐབས་ལུ་ང་བཅས་ཆུ་ཚ་ཏོམ་བཟོ་ཞིནམ་ད་ལས་པའིཔ། Earlier, our water pipes would often freeze and get blocked. We had to pour hot water over them or leave the taps slightly open to keep the water flowing. The new system will really help during winter. ད་ཞིནམ་ད་ལས་ཆུ་འདི་འོང་མི་བཏུབ་པས་ལགས། The new system provides warm running water to the school's toilets and bathrooms, easing a daily struggle that most students in lower altitudes never have to face. Before, we had to wash our hands with cold water whenever we stayed back for extra classes. Now, with the solar water heater, we can wash our hands with warm water. It feels so much better. ཧེ་མ་འབད་བ་ཅིན་ང་བཅས། Until now, we always washed our hands and faces with cold water at school. Having warm water now makes it much easier and more comfortable to stay clean. ལེགས་ཤོམ་སྦེ་བཏོན་ཚུགས་པས་ཞུ་ནི་ཨིན་ལགས། The school faces harsh winters and limited access to basic services. The Gewog officials said that the solar water system is a small but meaningful step that has changed the way students experience school life. Now, students and teachers will have access to warm water at all times. It will help them wash up more comfortably and even clean their clothes when needed. This will definitely make the school environment much more comfortable. ཁེ་ཕན་སྦོམ་ར་ཡོད་ཟེར། The system was installed under the Performance-Based Climate Resilient Grant project by the Department of Local Governance, which aims to improve everyday living conditions in remote communities. As winter approaches, students and teachers at Tso Primary School feel more prepared and at ease thanks to a system that brings not just water, but also warmth and hygiene. For Karma Samten Wangda in Tso, Tashi Dekar, BBS News. To strengthen local economic development and ensure better coordination of plans and projects, the Royal Civil Service Commission, the Ministry of Home Affairs and the Office of the Cabinet Affairs and Strategic Coordination have jointly launched the Planning and Economic Development Sector for all districts in Thimphu today. The launch merges the planning unit and the economic development sector, which previously functioned separately. Officials said the move will enhance the capacity of local governments in planning and implementing social and economic programs while providing targeted capacity building and hand-holding support to district officials. The initiative is expected to play a crucial role in achieving the 13th Five-Year Plan's target of doubling the national GDP by 2029, in line with the 21st Century Economic Roadmap, by focusing on local economy development. ད་ཅི་འཆར་གཞི་13པ་འདི་གཙོ་བོ་ར་ང་བཅས་ཀྱི་དཔལ་འབྱོར་གནས་སྟངས་ཡར་རྒྱས་གཏང་ནི་གི་དམིགས་གཏད་སྦོམ་སྦེ་ཡོད་ལགས། The country's 13th Five-Year Plan has an ambitious goal of developing the economy. That is why the merger of the planning, economic, and statistical units is expected to enhance coordination and facilitate better discussion in planning district programs. གཙོ་བོ་ར་ང་བཅས་ཀྱི་ཌེ་ཊ་དང་ཨ་ནི་གི་ཐོག་ལུ་འབད་ཚུགས་ནི་གི་ཁེ་ཕན་སྦོམ་སྦེ་འབྱུང་འོང་ཟེར་ཞུ་ནི་ལགས། Chili powder, a staple spice in Bhutanese kitchens, may contain harmful levels of lead. To verify this, over 120 chili powder samples from Paro's Doga Gewog were tested today as part of the 13th International Lead Poisoning Prevention Week. Among the 20 districts, Paro and Haa recorded the highest lead levels. These districts are also the main producers of the spice in the country. The first national blood lead level survey also found traces of lead in chili powder, including other spices. In these two districts, the landscape is dotted with red roofs, not from paint, but from chilies drying in the sun before being ground into local chili powder. But could this traditional practice be contaminating chilies with lead? To find out, more than 120 residents from Dogar Gewog brought chili powder from their homes for testing. One of the potential sources of lead was spices. About 20% of the spices we found in the national survey had lead in. And so one of the unique sources here is drying chilies on roofs. And we're not sure if there is lead in the chilies, and so we use this opportunity to test about 120 samples of chilies from everyone's household to then find out if the way they're being dried, ground, some place along the way, if there's any lead being added or contaminated into the spices. Alongside the testing, UNICEF also conducted awareness sessions on lead poisoning, its sources, and its health implications. ང་བཅས་མི་སེར་གྱིས་ཧ་མ་གོ་སྟེ་ནུག་པ་ལགས། ད་ཨ་ནི་འདི་ཚུ་ད་རེས་ལས་ Until now, people were unaware of lead poisoning. Today's advocacy helped a lot and people asked good questions. Paro recorded 98.7% of lead, and we tested some chili samples from Dogar Gewog. While we await the results, this program was very helpful and should be extended to other districts as well. དེ་ནི་ཚུ་གི་གྲུབ་འབྲས་དེ་ཚུ་ལེགས་ཤོམ་སྦེ་བྱུང་སོང་ཟེར་མནོ་བའི་རེ་བ་ཡོད། འགོ་དང་པ་འདི་མ་པ་ལས་ཧ་མ་གོ། I had never heard about lead before because we do not have a TV or radio. Today was my first time learning about it. The officials explained its health effect and told us not to dry chilies on rooftops as they might contain lead. མ་པ་ཞ་རྩི་ཡོད་ཟེར། ཅིག་མི་སེར་ལུ་གོ་བ་གནང་ནི་གི་དོན་ལུ་རྒྱང་བསྒྲགས་ལས་འཛིན་ I had heard a little about lead poisoning on TV before, but it wasn't clear. There was no research done in the past, and we had been consuming from potential sources. But after today's program, we understand how lead contamination happens, how to prevent it, and what its effects are. ད་ནཱ་ལས་ཕར་ལུ་ང་བཅས་ར་ད་རེས་ཀྱི་ཞ་རྩི་ཟེར་མི་གི་སྟབས་བདེཝ་མ་བདེཝ་གི་དེ་ After the initial testing, if higher than expected lead levels are detected in the chili samples, confirmatory tests will follow. The test result will be shared next week. This is Devika Pradhan for BBS News. Heavy rains earlier this month washed away more than 1 kilometer stretch of a farm road at Isukha Chiwog in Punakha's Barp Gewog. Triggered by a swollen stream, the flash flood has disrupted transportation for over 20 households and the staff quarter of Chimipang Royal Project in the area. With the paddy harvest season approaching, residents are calling for urgent restoration of the road. The flash flood completely washed away half of the stretch, leaving the area filled with large holes and boulders. The 2-kilometer Chansalum farm road, which descends from Myitkyina town, was constructed in 2019. The road runs along a small stream. Locals say the stream had never swollen or caused flash floods in the past, even during prolonged rainfall. Due to the flood, the road has become dangerous even to walk on, especially for school-going children and elderly residents. For the past 2 weeks, locals have been using alternative roads. However, they say it is time-consuming and inconvenient. पानी चाहिँ रोडमा खास माथिबाटै पसेको रहेछ। The water flowed down along the road from the upper side. Since the road couldn't handle the flow, it started overflowing into our houses. The volume of water was huge and we were really scared. It began to subside by around 9 or 10 in the morning, but by then the road was already badly damaged. The water looked just like a river. पुरा खुलो खोला जस्तै भयो नि अब। We are severely affected because there's no proper road. Using the longer route costs us extra and is very inconvenient. If our road was usable, one person could easily get the work done. But the longer route wastes a lot of our time and resources. No vehicle can use the road now. One even got stuck there recently. Since we don't have road access from the regular route these days, the Royal Project has been helping us. But there is still a major problem because their gate has fixed opening and closing times in the morning and evening. The Gewog administration's damage assessment report submitted to the district administration shows that it would cost around 4.6 million ngultrum to restore the road. After remaining closed for around 2 weeks, restoration works have started a few days ago. མ་པ་ལམ་འདི་ངོ་མ་ར་འབད་བ་ཅིན་ཏེ་མེདཔ་མ་འགྱོ་བ་ཅིན་ཏེ་རྩི་ནག་བཏང་ནི་གི་ལས་འགུལ་ཨིན་ཟེར་ལགས། Black topping. The original plan was to blacktop this farm road this time. However, due to the current problem, we have decided to use the budget for necessary maintenance work instead of blacktopping. We are expecting to complete the road maintenance within 2 weeks. འགྱོ་བཏུབ་ཅིག་ཨ་ནི་སྦེ་བཟོ་ནི་གི་དམིགས་པ་དེ་སྦེ་བསྐྱེད་དོ་ཟེར་ཞུ་ནི་ལགས། He added that the maintenance work will be carried out with future vulnerabilities in mind, as the farm road is still prone to floods. For Chenga Dorji in Punakha, Phub Khen, BBS News. In a show of solidarity, communities from across the country came together to raise funds for the Bhutan Health Trust Fund. The fund continues to assist the government in providing free healthcare services. In the last 3 years, 11 districts raised more than 9 million ngultrum. Established in 2000 under a royal charter, the Bhutan Health Trust Fund, or BHTF, finances the procurement of 430 essential drugs and four vaccines that reach health facilities across the country. Contributions from individuals, communities, and Bhutanese living abroad are strengthening the fund's capacity to sustain this vital service. Currently, the fund holds a principal amount of 4.3 billion ngultrum. Last year alone, the fund spent over 557 million ngultrum to procure essential drugs and vaccines. The health minister emphasized that every ngultrum spent is guided by the charter and the funds are never misused. ཏེ་མི་སེར་གྱིས་མང་ཤོས་ར་གིས་ཏེ་གསོ་བའི་ལྷན་ཁག་གི་ The Bhutan Health Trust Fund's resources are used responsibly and in full compliance with the Royal Charter. But everyone should know that this is not just the government's responsibility, it belongs to all of us. Even the smallest contribution can make a lasting difference in ensuring free and sustainable healthcare for our future generations. ང་བཅས་ར་ལུ་ད་ལྟོ་ཐོབ་སྟེ་ཡོད་མི་འདི་ད་ལས་ཕར་ང་བཅས་ར་ཨ་ལུ་ཨ་ལུ་གི་སྐབས་ལུ་ཏེ་ཐོབ་ཚུགསཔ་སྦེ་བཟོ་ནི་གི་ཨིན། Officials say such voluntary contributions reflect a growing sense of ownership among the people, symbolizing the country's collective spirit and shared commitment. Namgay Dem for BBS News. The Bhutan Football Federation's Disciplinary and Ethics Committee has suspended one of the players of Transport United FC from all football activities for the 2026 season. The decision follows his violent conduct and offensive behavior during the BOB Bhutan Premier League match against RTC FC on Sunday at Changlimithang Stadium. After reviewing reports and video footage, the committee found him guilty of unsporting behavior, provoking spectators, violent conduct, and assaulting an opponent. He also made an obscene gesture toward fans, which triggered crowd unrest. In addition to the suspension, he has been fined 45,500 ngultrum to be paid within 1 month to the BFF for the disciplinary offences. The BFF said such conduct undermines the image and integrity of Bhutanese football. A recap of our main stories. Center for Solar Technology and Application Resource Center at CST to develop expertise for the nation's renewable sector. Tests conducted to detect lead in chili powder after Paro and Haa record highest lead levels in spices. And 11 districts raise 9 million ngultrum to support Bhutan Health Trust Fund procure essential drugs and vaccines. In the weather forecast, partly cloudy weather is expected over the country tomorrow, and the weather on Thursday and Friday will likely remain partly to mostly cloudy over the country with light rain and snow at high altitude areas. Mild wind gusts are also likely over a few places of the country during the next 3 days. That's all we have from the newsroom. All our stories are on our website, bbs.bt, and our social media pages. Thank you for being with us. The Thimphu Thromde informs the public under Thimphu Thromde that the annual census program for the year 2025 has been scheduled as given below. For the new birth registration, one must produce an original health card along with the copy of parents' marriage certificate and duly filled and signed birth registration form. Likewise, one should bring one guarantor and witness. For death registration, one should produce a duly filled death registration form along with death certificate from hospital. If death occurs outside health facilities, one must produce death certificate and citizenship identity card of the deceased. Members of family will be evaluated. Issues related to double name in the census will be evaluated. The whereabouts of registered members will be evaluated if member is nowhere. Data of the family members will be evaluated. Data of the parents will be evaluated. Every member of household will be verified by reading out the names. Therefore, respective community members should inform head of the household or family members to come to the Civil Registration and Census Office of Thimphu Thromde for annual census on the below mentioned dates to verify the census status of the family. Thromde will not be responsible for the status of an individual census if the head of the household or family members do not come for annual census. To serve the people better and keep census status updated, people and community members of the below mentioned Demkhong are requested to extend their full support and cooperation. The Longchen Committee is pleased to announce the distribution of sacred texts to interested practitioners and institutions. This includes eight volumes of Dzogchen Naljorpa Gyalwa Longchen Rabjampa Songzat Dun and four volumes of Rongzom Mahapandita's Sungbum. If you are interested in receiving these precious volumes, please call 17630585 or 17359799 or 17960311. Britannia, the Laughing Cow. བློག་ཅིག་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། Drukair Royal Bhutan Airlines announces the resumption of flights to the sacred city of enlightenment, Bodh Gaya, starting 20th of November 2025. The airline will operate twice weekly flights, Paro to Gaya every Thursday and Sunday, departing at 2:30 PM and arriving at 3:20 PM. Gaya to Paro every Friday and Monday, departing at 12:25 PM and arriving at 2:05 PM. Bookings are now open. For reservations, please call their toll-free number within Bhutan, 1300, or WhatsApp at 17131300, or visit their nearest sales office or log on to www.drukair.com. The Bhutan Development Bank Limited reminds all valued clients to update your registered phone numbers with the bank. Updating your phone number helps protect your account from unauthorized access, ensures you receive important bank notifications, and allows real-time fraud detection. It also enables instant transaction alerts, secure OTP delivery, account recovery, and password resets, keeping your banking experience safe and reliable. Updating your contact details is part of BDB's KYC requirement and helps us serve you better. Kindly note that Bhutan Development Bank Limited will not be liable for any missed notifications, important updates, or service inconveniences that may arise due to outdated contact information. Visit your nearest BDB branch or update online through the BDB eKYC portal. The Dzongkhag Administration Thimphu invites bids for the rehabilitation of storm drainage networks at Deptsilap, Chang Gewog, Thimphu Dzongkhag under the project Enhancing Climate Resilience of the Urban Landscapes and Communities in Thimphu Paro Region of Bhutan. This project is funded by the Global Environment Facility's Least Developed Countries Fund and is implemented by the Royal Government of Bhutan in collaboration with UNDP. Interested bidders may visit the Electronic Government Procurement, EGP, website at www.egp.gov.bt, tender ID 22776, starting from 21st October 2025 to submit their bids. For any clarifications, please contact the concerned engineer of the Dzongkhag Administration at 17837310 during the office hours. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should confirm to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 22nd of October 2025 during office hours. The Department of Surface Transport Regional Office in Sarpang informs the general public that Gelephu to Trongsa Primary National Highway at Boxcut will be temporarily implementing road closing and opening timing with effect from 20th of October till completion of work as per the following schedule due to mitigation work. Therefore, all commuters are advised to plan movement accordingly during this period. Traffic personnel will be stationed to guide and assist the public, and emergency vehicles will be given priority access where possible. They apologize for any inconvenience this may cause and appreciate your understanding and cooperation. For any updates, please contact Executive Engineer, Pelrithang Subdivision at 17762465 or 17713509. The Bhutan Broadcasting Service Corporation Limited would like to invite sealed quotations from eligible firms for the migration of BBS website from AWS to other cloud services. The complete set of bidding documents can be purchased from the procurement section during working hours. The bids must be submitted within 4th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Here's what's coming up in October. On the gravitational waves produced by Physics X Space, learn how scientists have detected the longest gravitational waves ever, caused by colliding supermassive black holes. Discover how this cosmic breakthrough opens a new window into space. On air on 10th October at 7:30 p.m. Join us for The Toxic Trash Crisis, a powerful documentary produced by Andrew Fraser. Learn about Indonesia's mounting waste crisis and its negative impacts on the lives of communities surviving amid the trash. The industries that increase the problem and the grassroots innovations offering hope for meaningful change. Airing on 17th October at 7 p.m. The second season of Reflections of Life series airs this month. The new episodes continue to bring heartwarming human interest stories that will inspire and motivate. On air every Tuesday and Thursday from 23rd October at 8:30 p.m. Lastly, we are delighted to present the fourth episode of Friends of Bhutan. Meet Kutira Decottard, an author, musician, spiritual environmental activist, social entrepreneur, and founder of Kahua Hawaiian Institute. Learn about her connection to Bhutan and her creation of the Dragon's Gift Oracle Deck, airing on 29th October at 7 p.m. For more information and an archive of our home production, do visit our social media pages and YouTube channel. Watch Channel 3 and learn something. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Kuzuzangpo and welcome to today's panel discussion on a silent but serious health threat affecting our children, lead exposure. I'm your host, Samten Dolker. Over the past few weeks, as you might have seen and heard, BBS has been closely following this issue from news reports to current affairs programs. We have looked into where lead might be hiding in our environment, from household items and children's toy, and more importantly, what it's doing to our children's health. But here's what's even more alarming. Children who are malnourished or anemic are more likely to absorb lead into their bodies. That means this isn't just an environmental issue. It is also a nutrition issue. So today, we are bringing this conversation further with two expert voices. Joining us is Doctor Tulsi, a pediatrician from the National Referral Hospital, who has been talking about this issue time and again, la doctor, and who in fact sees this impact firsthand and can speak to how lead exposure shows up in our children's health. Next up, we have Tenzin Wangchuk, a nutritionist with the hospital, who will help us understand how children's diets and nutritional status affect their vulnerability to toxins. Now, thank you for joining us and welcome, la. Now, we'll start the question with Doctor Yu la. Now, Doctor, you have been speaking about lead and its impact on children. Oftentimes, like, you have been repeatedly, I mean, you know, telling people about this whole thing. Now, let's talk about numbers. How and what kind of cases do you receive every day, on everyday basis? Thank you very much once again. The issue of lead toxicity came after the first lead survey in Bhutan. And all of us are aware the prevalence of high blood level of lead in our population is quite alarming. Actually, the exposure of lead toxicity in our context is quite new for us. This is the first evidence that has come up after the national survey. But we do come across children with signs and symptoms that are consistent to that can happen by lead toxicity. Nice, nice. Now, Tenzin, now because this entire conversation is about nutrition and lead, now how exactly does poor nutrition, like particularly iron or calcium deficiency, make children more vulnerable to these toxins like lead? Okay, kuzuzangpo everyone, and thank you for this opportunity la. So this is quite fascinating as well as significant la, because the lead and iron use the same pathway for absorption la, something called DMT1 transporter in the gut. So when the child is low in iron and the body, they signals the transporter and that grabs the lead la. And we know that lead is found in many household items like the old wall paints, the old toys, and contaminated water, the dust that the children play outside, or like many day-to-day household utensils and other stuffs la. And it's not just the iron. They also, when the kids are low in vitamin D or calcium, the absorption of lead So it's not just the iron la, even the low store of vitamin D and calcium also contributes to absorbing more lead in the system la. So this is why the dietary diversity is very important la. So when we look at our dietary pattern, we lack dietary diversity la. So we have seen that from multiple surveys conducted by the ministry that Bhutanese dietary pattern in general has a very low intake of high biological value proteins, which are good source of iron and vitamins. And also there's a very minimum intake of fruits and vegetables, which are rich in antioxidants, polyphenols, which also help absorption of iron in the body la. So when we have a low storage of iron, when the child is nutritionally anemic, when they have a nutritional anemia, so it mimics the lead as a iron, and they tend to absorb more lead in the body la. Yes, yes. Now, Doctor, since you have been dealing with children on everyday level, and as I think, I'm sure a lot of parents want to know how would they identify that their children have lead poisoning. So what are some of the symptoms? Okay, thank you very much. The first and the most important thing what we should know is, like, we are at risk of exposure to lead. There is lead in the environment, okay? And the lead goes into the body through various mechanisms, through ingestion, through the food which is contaminated, through inhalation of the lead dust, through the skin having chemicals and, you know, intoxicant in our cosmetics, and various method. And when this lead accumulates in the body, initially it may be asymptomatic. Even though it is asymptomatic, it can have harmful effect inside the body. It may not show any symptoms initially, but when the level of lead increases in the body, then child will start showing sign and symptom. The first symptoms, or the first sign that child, the lead will go and accumulate in the blood, in the bone. Then it will go and hamper the neurotransmitters in the brain, and it accumulates there. So child will have subtle developmental delays, may intelligence poor, no, he will not be doing well. And as the level of lead increases in the body, it affects other organ system, mainly the blood, no, where through various mechanisms, it has lot of mechanism how lead leads to iron, through oxidative stress, where the membrane will be affected, where even the heme synthesis, no, because of the enzymes are affected. This, it will hamper through various mechanisms, and child will appear pale, no? Then the symptom associated with pallor, low hemoglobin, no? Like, you will get easily tired, no? He will not be able to walk as much as his friends can. He will breathe fast to meet the oxygen level. That is one related to thing. And other symptoms like in the abdomen, he can have abdominal colic sometime when they will come with abdominal cramps and pains. Then there may be, you know, symptoms related to kidney. So these are various symptoms, even sometimes nausea, no, loss of appetite, irritability, and when it goes higher, then it will mainly, if the lead level are very high, it will really affect the brain and they will go into coma, and the symptoms vary according to the level of lead in the blood. Yes, yes. Now, I think one of you can respond to this question, or both of you can. The modality between lead exposure and the relationship between lead exposure and being malnourished or anemic, how is it, la, Doctor? And Tenzin la, is it because, you know, a child is exposed to lead, that's how they become malnourished or anemic, or when a child is anemic, then they are more prone to lead exposure? Okay, let's, what we have to understand, in a growing child, his metabolism, no, the food requirement per body weight is high. The rate of respiration, the way he breathes, is also high. And usually, to meet this requirement, the rate of absorption of nutrient is also high. And when a child is exposed to, or when anybody is exposed to lead, for example, an adult will absorb maybe around 5 to 10% of the lead that is ingested. But a child will absorb maybe 40 to 50% of the ingested lead. The proportion of lead absorption into the body is high. And when you are malnourished, that means there is lack of essential important nutrients like iron, vitamin D, for that matter, vitamin C, then this nutrient have to compete with lead for absorption. And that is how in a malnourished child, when they are exposed to lead, there will be absorption of lead into the body and it will have a harmful effect on the body. So, one thing is, in a malnourished child, the rate of absorption or the proportion of absorption of the lead will be higher. On the other side, lead itself can lead to some kind of malnutrition like anemia and vitamin D deficiency. It is interrelated. Yes, yes. Do you have anything to say? Yes, true la, like the doctor mentioned here, the children under 5 are most vulnerable and their bodies tend to absorb more of the nutrient and unfortunately the toxins la. So, and to add to that, they have higher nutritional needs as well as the poor dietary intake la. And these are the very high risk group la. And in Bhutan, we commonly see meals which are dominated by high in carbohydrate, very low intake of proteins, and minimal intake of fruits and vegetables. And also not just the children under 5 la, even the adolescents and the adults, they consume lots of ultra processed foods, which again comes with some sort of heavy metals in itself la. And these are also contributing to the even the school-going children and adolescents, even the adults today consume lots of ultra processed food, which are deprived of healthy nutrients and which has also heavy metals in itself la. Yes, yes. So maybe our nutritionist here can also share with us some of the locally available food that children could take so that they are less prone to lead exposure. And perhaps also because I also have a toddler at home, and I know that children, they usually do not like eating healthy vegetables and fruits. So what are some of the ways that you want to suggest so that it becomes easier for parents to actually feed their children with, you know, nutritious foods, like meals? I think when it comes to healthy meal or a nutritious meal, I think there, it has to be, we know that it has to be a balanced diet. And when we say balanced diet, it should comprise of the nutrients that are essential for your body. And the nutrients of concern here is iron and vitamin C, calcium and vitamin D la. So when we say iron, we have to focus on the foods that are rich source of iron, especially the animal source foods, which are high biological value proteins la. So you have to include this protein source in every meal la. So in general, we Bhutanese do not consume protein in every meal. Forget about every meal. We do not consume a high protein diet every day la. Some, they only consume, like, maybe three to four times a week. And the good news is that we have many locally available foods that are rich in these important and essential nutrients la, like iron, which comes from all the animal source foods like egg, poultry, fish, and also green leafy vegetables. And with that, we also need to add vitamin C rich foods like oranges, lemons, or the bell peppers or other fruits and vegetables which are fresh la. And to increase the intake of vitamin D, we need to again add the, if possible, we can add the seafoods. And also, in general, when we talk about dietary diversity, we have lots of locally available foods that are rich in these essential nutrients la. So the nutrient of concern here is, one is iron la, which comes from, like, all these animal source foods, especially the high biological value proteins la, which are, we say, are bioavailable compared to the plant-based proteins. And also the vitamin C, which helps in absorption of iron, which comes from the foods like citrus fruits, bell peppers, green leafy vegetables and all. And another nutrient of importance is vitamin D, which also comes from the animal source foods as well as exposure to sunlight on a daily basis. And our Bhutanese dietary pattern in general has more of carbohydrates in it, and we lack dietary diversity, and multiple national health and nutrition surveys have shown that we lack dietary diversity, and we, like, more than 75% of the Bhutanese population consume less than four servings of vegetables and fruits in a day. So if we can improve the dietary diversity in a family, not just to the children below 5 la, even the pregnant woman, when she is pregnant, we can improve her dietary habit so that she can have a very good outcome of the pregnancy. Yes. And what about ways? Because, like I said earlier, children are very picky about their foods. So, okay, if, you know, there's any sort of, you know, mix and match of foods that we can actually incorporate so that our children can really take in these healthy foods. Yes, it's very difficult to feed a toddler. Most of the toddlers are very picky nowadays. And we can, like, when we just chop the vegetables or fruits, and when it comes to feeding a child, it's always a problem. And most of the toddlers nowadays, they are picky eaters. So to tackle that, I think we can use some sort of techniques while preparing food la. For example, instead of serving vegetable bowl, we can, like, stir fry it and blend it and use it as a gravy for the food that the children likes. For example, if the child likes to eat chicken, we can use, say, broccoli or carrot as a blended gravy for that chicken dish and then serve to the children. Like that, they can have the nutrient that they need without knowing that they are actually eating the broccoli or a carrot itself la. Okay. So these are the ways to feed the children. Yes. Now, Doctor, you said in the beginning that this kind of study on lead exposure in children is first time in Bhutan. So now I'm sure, I mean, pediatric department has its own challenges, but how difficult it is for yourself and your colleagues to, you know, actually, in fact, detect and diagnose, you know, lead-related issues in children? Thank you once again. Currently, in our department, we do come across children with intellectual disabilities, developmental delays. There are a lot of children with anemia and abdominal colics, you know, where we investigate and we are not able to conclude the causes. Now, the way forward, at the moment, lead is not the first thing that we think about in our OPD, because there are more other common causes that we have to exclude and tackle. We focus on them. Now, as we have the evidence, there is high prevalence of lead in our children and in the population. We have to sensitize our health professionals, especially the grassroots level, where they will be, some of them are already completed the training. They will be taught how to take pediatric environmental history at the risk of exposure, and there will be some kind of screening. And when they come to hospital, the specialist will also have to know how to take pediatric environment history. And at the moment, in our health facility, we do not have the facility to do blood lead level, which is not a priority at the moment. Yes. There are other things, because it's quite cost intensive. But the way forward, depending on the gravity of the situation, we are having a dialogue to formulate a Bhutan lead strategy. And then all these facilities, the training of the health professionals, the skills, soft component will come as a package in the following time. no, as we, so currently, we are not equipped with the detection and treatment of lead, though there are facilities outside. But are there cases like one, you know, memorable case that you have handled since the study came out, and then you found out that that's lead? Actually, we have not done any correlation studies. I'm not part of the lead study team. I just have the data which they have shared with us. But I think when we take it forward, when we have the lead level survey and when we have our kits, if we have a further research, that is the area of research, further research in the country. Yes, yes. Now, before we close, one quick piece of advice from both of you la, if you could keep it very brief la. I mean, maybe an advice from both of you on, you know, ways to help protect, you know, parents, help protect children from lead exposure, whether through diet or awareness. What would that be la? In short, like, the most important thing that parents should know is, like, there is a risk of lead exposure, and all the environmental preventive measures, including where children goes and plays in the risky area like workshop and, you know, landfills, and to keep our own home environment. If your house is very old with the old paints and all, maybe we have to look into that. And most important thing is to mop your house clean and, you know, toys that children play, and make it a regular habit to wash their hands because of the risky behavior. They have hand to mouth behavior, and also comply and then focus on healthy diets. Yes, yes. Anything? Okay, so if we want to protect our children, I think we have to start with their plate la. So from a nutritional point of view, I think it's important that we plan their diet properly with diversity, especially reducing the intake of carbohydrates and increase the intake of protein-rich foods, which has abundance of micronutrients la. So if we can meet the protein intake target, then ultimately the iron deficiency, vitamin deficiencies and mineral deficiencies will be solved. Yes. So focus on a balanced and a diverse diet. Yes, yes la. So thank you to both of you for coming today la. So, and I think it's a really good reminder about the power of nourishing meals to our children la. So, and then to our viewers la, like Tenzin said, it's a very good statement that he made. To avoid lead exposure, I think the basic thing we need to do is start from our plate. So it's a good reminder. Thank you so much to Tenzin, and thank you to the viewers. The Department of Surface Transport Regional Office in Sarpang informs the general public that Gelephu to Trongsa Primary National Highway at Boxcut will be temporarily implementing road closing and opening timing with effect from 20th of October till completion of work as per the following schedule due to mitigation work. Therefore, all commuters are advised to plan movement accordingly during this period. Traffic personnel will be stationed to guide and assist the public, and emergency vehicles will be given priority access where possible. They apologize for any inconvenience this may cause and appreciate your understanding and cooperation. For any updates, please contact Executive Engineer, Pelrithang Subdivision at 17762465 or 17713509. The Bhutan Broadcasting Service Corporation Limited would like to invite sealed quotations from eligible firms for the migration of BBS website from AWS to other cloud services. The complete set of bidding documents can be purchased from the procurement section during working hours. The bids must be submitted within 4th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Here's what's coming up in October. On the gravitational waves produced by Physics X Space, learn how scientists have detected the longest gravitational waves ever, caused by colliding supermassive black holes. Discover how this cosmic breakthrough opens a new window into space. On air on 10th October at 7:30 PM. Join us for The Toxic Trash Crisis, a powerful documentary produced by Andrew Fraser. Learn about Indonesia's mounting waste crisis and its negative impacts on the lives of communities surviving amid the trash. The industries that increase the problem and the grassroots innovations offering hope for meaningful change. Airing on 17th October at 7 PM. The second season of Reflections of Life series airs this month. The new episodes continue to bring heartwarming human interest stories that will inspire and motivate. On air every Tuesday and Thursday from 23rd October at 8:30 PM. Lastly, we are delighted to present the fourth episode of Friends of Bhutan. Meet Kutira Decottard, an author, musician, spiritual environmental activist, social entrepreneur, and founder of Kahua Hawaiian Institute. Learn about her connection to Bhutan and her creation of the Dragon's Gift Oracle Deck, airing on 29th October at 7 PM. For more information and an archive of our home production, do visit our social media pages and YouTube channel. Watch Channel 3 and learn something. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. For our little ones, the world is full of discovery and wonder. But hidden dangers, like lead, can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Kuzuzangpo, this is the English news segment of the BBS. I'm Pupke. In our main stories tonight, Center for Solar Technology and Application Resource Center at CST to develop expertise for the country's renewable sector. Tests conducted to detect lead in chili powder after Paro and Haar record highest lead levels in spices. And 11 districts raise 9 million ngultrum to support Bhutan Health Trust Fund procure essential drugs and vaccines. To expand the country's renewable energy portfolio and strengthen national capacity in solar energy, the Center for Solar Technology and Application Resource Center, or STAR-C, has opened at the College of Science and Technology in Phuentsholing. STAR-C will serve as Bhutan's hub for training, research, innovation and business support in solar energy. The center was officially inaugurated by the Minister for Energy and Natural Resources and the Ambassador of France to India and President of the International Solar Alliance Assembly yesterday. More than just a training center, STAR-C will serve as the country's top institution for building the skills, standards, and encouraging innovation needed to achieve the country's 5,000 megawatt solar energy goal. ང་བཅས་འབྲུག་རྒྱལ་ཁབ་ནང་ལུ་ཉིན་དྲོད་ཀྱི་གློག་མེ། We have a target to achieve in our roadmap 5,000 megawatts of solar energy by 2040. So for that and beyond, and to have enough expertise, the center is important. ང་བཙུགས་ད་པ་ལྷག་ཚད་རྒྱུ་མེད་དེ་བདག་འཛིན་འབད་མི་མེད་པ་ཅིན་མི་བཏུབ་པས་ལགས། མ་འོངས་པ་ལུ་ནཱ་སོ་ལར་གྱི་ཡང་ཅིན་འབདན་ཆེད་ཚན་གསརཔ་དགོ་པ་ཅིན་ཨ་ནི་གི་མངའ་འོག་ལུ་བཙུགས་ཏེ་གི་སྦེ་འབད་འོང་། In the future, everything related to solar, like curriculum development and research related to solar, will be done under this center. The STAR-C is very important as Bhutan works towards generating more solar energy. The center will also give our students and teachers hands-on training. དེ་མ་ཚད་པར་སྦེ་ང་བཅས་ནཱ་སློབ་ཕྲུག་ལུ་དང་སློབ་དཔོན་ཚུ་ལུ་ཡང་སྦྱོང་བརྡར་དང་ཞིབ་འཚོལ་འབད་ནི་གི་ཐོན་ཁུངས་སྦོམ་སྦེ་ར་མཇལ་ཏེ་ཟེར་ཞུ་ནི་ཨིན། According to CST President, the center has already conducted several batches of trainings, equipping participants with essential skills in solar energy deployment. Bhutan's journey with STAR-C began in 2022 when the International Solar Alliance named the country as one of its focus countries. Following that, in April 2024, the Ministry of Energy and Natural Resources, the Royal University of Bhutan, and the International Solar Alliance signed a three-way agreement, paving the way for STAR-C's establishment at CST. The center was set up at a cost of about 10 million ngultrum, with the International Solar Alliance providing 8 million ngultrum for lab equipment and CST contributing about 2 million for the infrastructure. Looking ahead, Bhutan, together with the International Solar Alliance and CST, plans to expand STAR-C into a testing and certification center and an incubation hub for solar businesses. This will make sure solar products meet international quality standards, boost consumer confidence, and create new opportunities for trade and collaboration in the region. For Kyeladem in Phuentsholing, this is Kinzang Lhaden, BBS News. As the highlanders of Sui Gewog celebrated the Jomolhari festival last week, students of Sui Primary School had another reason to rejoice. Their school received a new water heating system. Sui Primary School, also known as the School Among the Snow Leopards, now has a solar-powered water heating and supply system. The project hopes to make life more comfortable for its 10 students in one of Bhutan's coldest regions. Located nearly 4,000 meters above sea level, the school sits at the base of Mount Jomolhari. With just two teachers caring for 10 students, they often struggle with freezing temperatures. The teachers said they sometimes provide the children with heated water from their bukharis for washing, but on most days, the students have to use icy water. This, they noted, often discourages the children from washing altogether, making it difficult to maintain proper hygiene. ཆུ་འདི་ཁྱེར་བཏབ་པའི་སྐབས་ལུ་ང་བཅས་ཆུ་ཚ་ཏོམ་བཟོ་ཞིནམ་ད་ལས་པའིཔ། Earlier, our water pipes would often freeze and get blocked. We had to pour hot water over them or leave the taps slightly open to keep the water flowing. The new system will really help during winter. ད་ཞིནམ་ད་ལས་ཆུ་འདི་འོང་མི་བཏུབ་པས་ལགས། The new system provides warm running water to the school's toilets and bathrooms, easing a daily struggle that most students in lower altitudes never have to face. Before, we had to wash our hands with cold water whenever we stayed back for extra classes. Now, with the solar water heater, we can wash our hands with warm water. It feels so much better. Until now, we always washed our hands and faces with cold water at school. Having warm water now makes it much easier and more comfortable to stay clean. The school faces harsh winters and limited access to basic services. The Gewog official said that the solar water system is a small but meaningful step that has changed the way students experience school life. Now, students and teachers will have access to warm water at all times. It will help them wash up more comfortably and even clean their clothes when needed. This will definitely make the school environment much more comfortable. ཁེ་ཕན་སྦོམ་ར་ཡོད་ཟེར། The system was installed under the Performance-Based Climate Resilient Grant project by the Department of Local Governance, which aims to improve everyday living conditions in remote communities. As winter approaches, students and teachers at Tsoe Primary School feel more prepared and at ease thanks to a system that brings not just water, but also warmth and hygiene. For Karma Samten Wangda in Tsoe, Tashi Dekar, BBS News. To strengthen local economic development and ensure better coordination of plans and projects, the Royal Civil Service Commission, the Ministry of Home Affairs and the Office of the Cabinet Affairs and Strategic Coordination have jointly launched the Planning and Economic Development Sector for all districts in Thimphu today. The launch merges the planning unit and the economic development sector, which previously functioned separately. Officials said the move will enhance the capacity of local governments in planning and implementing social and economic programs while providing targeted capacity building and hand-holding support to district officials. The initiative is expected to play a crucial role in achieving the 13th Five-Year Plan's target of doubling the national GDP by 2029, in line with the 21st Century Economic Roadmap, by focusing on local economy development. ད་ཅི་འཆར་གཞི་13པ་འདི་གཙོ་བོ་ར་ང་བཅས་ཀྱི་དཔལ་འབྱོར་གནས་སྟངས་ཡར་རྒྱས་གཏང་ནི་གི་དམིགས་གཏད་སྦོམ་སྦེ་ཡོད་ལགས། The country's 13th Five-Year Plan has an ambitious goal of developing the economy. That is why the merger of the planning, economic, and statistical units is expected to enhance coordination and facilitate better discussion in planning district programs. གཙོ་བོ་ར་ང་བཅས་ཀྱི་ཌེ་ཊ་དང་ཨ་ནི་གི་ཐོག་ལུ་འབད་ཚུགས་ནི་གི་ཁེ་ཕན་སྦོམ་སྦེ་འབྱུང་འོང་ཟེར་ཞུ་ནི་ལགས། Chili powder, a staple spice in Bhutanese kitchens, may contain harmful levels of lead. To verify this, over 120 chili powder samples from Paro's Doga Gewog were tested today as part of the 13th International Lead Poisoning Prevention Week. Among the 20 districts, Paro and Haa recorded the highest lead levels. These districts are also the main producers of the spice in the country. The first National Blood Lead Level Survey also found traces of lead in chili powder, including other spices. In these two districts, the landscape is dotted with red roofs, not from paint, but from chilies drying in the sun before being ground into local chili powder. But could this traditional practice be contaminating chilies with lead? To find out, more than 120 residents from Dogar Gewog brought chili powder from their homes for testing. One of the potential sources of lead was spices. About 20% of the spices we found in the national survey had lead in. And so one of the unique sources here is drying chilies on roofs. And we're not sure if there is lead in the chilies, and so we use this opportunity to test about 120 samples of chilies from everyone's household to then find out if the way they're being dried, ground, someplace along the way, if there's any lead being added or contaminated into the spices. Alongside the testing, UNICEF also conducted awareness sessions on lead poisoning, its sources, and its health implications. ང་བཅས་མི་སེར་གྱིས་ཧ་མ་གོ་སྡོད་ནུག་པ་ལགས། ད་ཨ་ནི་འདི་ཚུ་ད་རེས་ལས་ Until now, people were unaware of lead poisoning. Today's advocacy helped a lot and people asked good questions. Paro recorded 98.7% of lead, and we tested some chili samples from Dogar Gewog. While we await the results, this program was very helpful and should be extended to other districts as well. དེ་ནི་ཚུ་གི་གྲུབ་འབྲས་དེ་ཚུ་ལེགས་ཤོམ་སྦེ་བྱུང་སོང་ཟེར་མནོ་བའི་རེ་བ་ཡོད། འགོ་དང་པ་འདི་མ་པ་ལས་ཧ་མ་གོ། I had never heard about lead before because we do not have a TV or radio. Today was my first time learning about it. The officials explained its health effect and told us not to dry chilies on rooftops as they might contain lead. མ་པ་ཞ་རྩི་ཡོད་ཟེར། ཅིག་མི་སེར་ལུ་གོ་བ་གནང་ནི་གི་དོན་ལུ་རྒྱང་བསྒྲགས་ལས་འཛིན་ I had heard a little about lead poisoning on TV before, but it wasn't clear. There was no research done in the past, and we had been consuming from potential sources. But after today's program, we understand how lead contamination happens, how to prevent it, and what its effects are. ད་ནཱ་ལས་ཕར་ལུ་ང་བཅས་ར་ད་རེས་ཀྱི་ཞ་རྩི་ཟེར་མི་གི་སྟབས་བདེཝ་མ་བདེཝ་གི་དེ་ After the initial testing, if higher than expected lead levels are detected in the chili samples, confirmatory tests will follow. The test result will be shared next week. This is Devika Pradhan for BBS News. Heavy rains earlier this month washed away more than 1 kilometer stretch of a farm road at Isukha Chiwog in Punakha's Barb Gewog. Triggered by a swollen stream, the flash flood has disrupted transportation for over 20 households and the staff quarter of Chimipang Royal Project in the area. With the paddy harvest season approaching, residents are calling for urgent restoration of the road. The flash flood completely washed away half of the stretch, leaving the area filled with large holes and boulders. The 2-kilometer Changsalum farm road, which descends from Myitkyina town, was constructed in 2019. The road runs along a small stream. Locals say the stream had never swollen or caused flash floods in the past, even during prolonged rainfall. Due to the flood, the road has become dangerous even to walk on, especially for school-going children and elderly residents. For the past 2 weeks, locals have been using alternative roads. However, they say it is time-consuming and inconvenient. पानी चाहिँ रोडमा खास माथिबाटै पसेको रहेछ। The water flowed down along the road from the upper side. Since the road couldn't handle the flow, it started overflowing into our houses. The volume of water was huge and we were really scared. It began to subside by around 9 or 10 in the morning, but by then the road was already badly damaged. The water looked just like a river. पुरा कुलो खोला जस्तै भयो नि अब। ད་ཨ་ནི་ཐོ་ཕོག་ནི་འདི་དེ་བ་རེ་མེད་ལགས། དེ་ཕར་ལ་མ་འགྱོ། We are severely affected because there's no proper road. Using the longer route costs us extra and is very inconvenient. If our road was usable, one person could easily get the work done. But the longer route wastes a lot of our time and resources. No vehicle can use the road now. One even got stuck there recently. ད་འོང་སྟེ་ཡར་ལས་མར་ཧོ་ཀོ་ནང་འཛུལ་སྡོད་པས། ད་རེས་འབད་བ་ཅིན་ཏེ་ལམ་འདི་ནཱ་ལས་མེད། Since we don't have road access from the regular route these days, the Royal Project has been helping us. But there is still a major problem because their gate has fixed opening and closing times in the morning and evening. ད་རེས་ཟེར་ནི་སྦེ་ཏེ་ད་རེས་ཡར་ལས་མར་མི་ཤིན་ད་ག་ར་འོང་པས། The Gewog administration's damage assessment report submitted to the district administration shows that it would cost around 4.6 million ngultrum to restore the road. After remaining closed for around 2 weeks, restoration works have started a few days ago. མ་པ་ལམ་འདི་ངོ་མ་ར་འབད་བ་ཅིན་ཏེ་མེདཔ་མ་འགྱོ་བ་ཅིན་ཏེ་རྩི་ནག་བཏང་ནི་གི་ལས་འགུལ་ཨིན་ཟེར་ལགས། Black topping. The original plan was to blacktop this farm road this time. However, due to the current problem, we have decided to use the budget for necessary maintenance work instead of blacktopping. We are expecting to complete the road maintenance within 2 weeks. འགྱོ་བཏུབ་ཅིག་ཨ་ནི་སྦེ་བཟོ་ནི་གི་དམིགས་པ་དེ་སྦེ་བསྐྱེད་དོ་ཟེར་ཞུ་ནི་ལགས། He added that the maintenance work will be carried out with future vulnerabilities in mind, as the farm road is still prone to floods. For Chenga Dorji in Punakha, Phupkhem, BBS News. In a show of solidarity, communities from across the country came together to raise funds for the Bhutan Health Trust Fund. The fund continues to assist the government in providing free healthcare services. In the last 3 years, 11 districts raised more than 9 million ngultrum. Established in 2000 under a royal charter, the Bhutan Health Trust Fund, or BHTF, finances the procurement of 430 essential drugs and four vaccines that reach health facilities across the country. Contributions from individuals, communities, and Bhutanese living abroad are strengthening the fund's capacity to sustain this vital service. Currently, the fund holds a principal amount of 4.3 billion ngultrum. Last year alone, the fund spent over 557 million ngultrum to procure essential drugs and vaccines. The health minister emphasized that every ngultrum spent is guided by the charter and the funds are never misused. ཏེ་མི་སེར་གྱིས་མང་ཤོས་ར་གིས་ཏེ་གསོ་བའི་ལྷན་ཁག་གི་ The Bhutan Health Trust Fund's resources are used responsibly and in full compliance with the royal charter. But everyone should know that this is not just the government's responsibility, it belongs to all of us. Even the smallest contribution can make a lasting difference in ensuring free and sustainable healthcare for our future generations. ང་བཅས་ར་ལུ་ད་ལྟོ་ཐོབ་སྟེ་ཡོད་མི་འདི་ད་ལས་ཕར་ང་བཅས་ར་ཨ་ལུ་ཨ་ལུ་གི་སྐབས་ལུ་ཏེ་ཐོབ་ཚུགསཔ་སྦེ་བཟོ་ནི་གི་ཨིན། Officials say such voluntary contributions reflect a growing sense of ownership among the people, symbolizing the country's collective spirit and shared commitment. Namgay Dem for BBS News. The Bhutan Football Federation's Disciplinary and Ethics Committee has suspended one of the players of Transport United FC from all football activities for the 2026 season. The decision follows his violent conduct and offensive behavior during the BOB Bhutan Premier League match against RTC FC on Sunday at Changlimithang Stadium. After reviewing reports and video footage, the committee found him guilty of unsporting behavior, provoking spectators, violent conduct, and assaulting an opponent. He also made an obscene gesture toward fans, which triggered crowd unrest. In addition to the suspension, he has been fined 45,500 ngultrum to be paid within 1 month to the BFF for the disciplinary offences. The BFF said such conduct undermines the image and integrity of Bhutanese football. A recap of our main stories. Center for Solar Technology and Application Resource Center at CST to develop expertise for the nation's renewable sector. Tests conducted to detect lead in chili powder after Paro and Haa record highest lead levels in spices. And 11 districts raise 9 million ngultrum to support Bhutan Health Trust Fund procure essential drugs and vaccines. In the weather forecast, partly cloudy weather is expected over the country tomorrow, and the weather on Thursday and Friday will likely remain partly to mostly cloudy over the country with light rain and snow at high altitude areas. Mild wind gusts are also likely over a few places of the country during the next 3 days. That's all we have from the newsroom. All our stories are on our website, bbs.bt, and our social media pages. Thank you for being with us. The Thimphu Thromde informs the public under Thimphu Thromde that the annual census program for the year 2025 has been scheduled as given below. For the new birth registration, one must produce an original health card along with the copy of parents' marriage certificate and duly filled and signed birth registration form. Likewise, one should bring one guarantor and witness. For death registration, one should produce a duly filled death registration form along with death certificate from hospital. If death occurs outside health facilities, one must produce death certificate and citizenship identity card of the deceased. Members of family will be evaluated. Issues related to double name in the census will be evaluated. The whereabouts of registered members will be evaluated if member is nowhere. Data of the family members will be evaluated. Data of the parents will be evaluated. Every member of household will be verified by reading out the names. Therefore, respective community members should inform head of the household or family members to come to the Civil Registration and Census Office of Thimphum Thromde for annual census on the below mentioned dates to verify the census status of the family. Thromde will not be responsible for the status of an individual census if the head of the household or family members do not come for annual census. To serve the people better and keep census status updated, people and community members of the below mentioned Demkhong are requested to extend their full support and cooperation. The Longchen Committee is pleased to announce the distribution of sacred texts to interested practitioners and institutions. This includes eight volumes of Dzogchen Naljorpa Gyalwa Longchen Rabjampa Sungzet Dun and four volumes of Rongzom Mahapandita Sungbum. If you are interested in receiving these precious volumes, please call 17630585 or 17359799 or 17960311. Britannia, the Laughing Cow. བློག་ཅིག་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། Drukair Royal Bhutan Airlines announces the resumption of flights to the sacred city of enlightenment, Bodh Gaya, starting 20th of November 2025. The airline will operate twice weekly flights, Paro to Gaya every Thursday and Sunday, departing at 2:30 p.m. and arriving at 3:20 p.m. Gaya to Paro every Friday and Monday, departing at 12:25 p.m. and arriving at 2:05 p.m. Bookings are now open. For reservations, please call their toll-free number within Bhutan, 1300, or WhatsApp at 17131300, or visit their nearest sales office or log on to www.drukair.com. The Bhutan Development Bank Limited reminds all valued clients to update your registered phone numbers with the bank. Updating your phone number helps protect your account from unauthorized access, ensures you receive important bank notifications, and allows real-time fraud detection. It also enables instant transaction alerts, secure OTP delivery, account recovery, and password resets, keeping your banking experience safe and reliable. Updating your contact details is part of BDB's KYC requirement and helps us serve you better. Kindly note that Bhutan Development Bank Limited will not be liable for any missed notifications, important updates, or service inconveniences that may arise due to outdated contact information. Visit your nearest BDB branch or update online through the BDB eKYC portal. The Dzongkhag Administration Thimphu invites bids for the rehabilitation of storm drainage networks at Debsi Lad, Chang Gewog, Thimphu Dzongkhag under the project Enhancing Climate Resilience of the Urban Landscapes and Communities in Thimphu Paro Region of Bhutan. This project is funded by the Global Environment Facility's Least Developed Countries Fund and is implemented by the Royal Government of Bhutan in collaboration with UNDP. Interested bidders may visit the Electronic Government Procurement, EGP, website at www.egp.gov.bt, tender ID 22776, starting from 21st October 2025 to submit their bids. For any clarifications, please contact the concerned engineer of the Dzongkhag Administration at 17837310 during the office hours. The The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should confirm to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 22nd of October 2025 during office hours. Kuzuzangpo and welcome to today's panel discussion on a silent but serious health threat affecting our children, lead exposure. I'm your host, Samten Dolker. Over the past few weeks, as you might have seen and heard, BBS has been closely following this issue from news reports to current affairs programs. We have looked into where lead might be hiding in our environment, from household items and children's toy, and more importantly, what it's doing to our children's health. But here's what's even more alarming. Children who are malnourished or anemic are more likely to absorb lead into their bodies. That means this isn't just an environmental issue. It is also a nutrition issue. So today, we are bringing this conversation further with two expert voices. Joining us is Doctor Tulsi, a pediatrician from the National Referral Hospital, who has been talking about this issue time and again, la doctor, and who in fact sees this impact firsthand and can speak to how lead exposure shows up in our children's health. Next up, we have Tenzin Wangchuk, a nutritionist with the hospital, who will help us understand how children's diets and nutritional status affect their vulnerability to toxins. Now, thank you for joining us and welcome, la. Now, we'll start the question with Doctor Yu la. Now, Doctor, you have been speaking about lead and its impact on children. Oftentimes, like, you have been repeatedly, I mean, you know, telling people about this whole thing. Now, let's talk about numbers. How and what kind of cases do you receive every day, on everyday basis? Thank you very much once again. The issue of lead toxicity came after the first lead survey in Bhutan. And all of us are aware the prevalence of high blood level of lead in our population is quite alarming. Actually, the exposure of lead toxicity in our context is quite new for us. This is the first evidence that has come up after the national survey. But we do come across children with signs and symptoms that are consistent to that can happen by lead toxicity. Nice, nice. Now, Tenzin, now because this entire conversation is about nutrition and lead, now how exactly does poor nutrition, like particularly iron or calcium deficiency, make children more vulnerable to these toxins like lead? Okay, kuzuzangpo everyone, and thank you for this opportunity la. So this is quite fascinating as well as significant la, because the lead and iron use the same pathway for absorption la, something called DMT1 transporter in the gut. So when the child is low in iron and the body, they signals the transporter and that grabs the lead la. And we know that lead is found in many household items like the old wall paints, the old toys, and contaminated water, the dust that the children play outside, or like many day-to-day household utensils and other stuffs la. And it's not just the iron. They also, when the kids are low in vitamin D or calcium, the absorption of lead. So it's not just the iron la. Even the low store of vitamin D and calcium also contributes to absorbing more lead in the system la. So this is why the dietary diversity is very important la. So when we look at our dietary pattern, we lack dietary diversity la. So we have seen that from multiple surveys conducted by the ministry that Bhutanese dietary pattern in general has a very low intake of high biological value proteins, which are good source of iron and vitamins. And also there's a very minimum intake of fruits and vegetables, which are rich in antioxidants, polyphenols, which also help absorption of iron in the body. So when we have low storage of iron, when the child is nutritionally anemic, when they have a nutritional anemia, so it mimics the lead as a iron, and they tend to absorb more lead in the body. Yes, yes. Now, Doctor, since you have been dealing with children on everyday level, and as I think, I'm sure a lot of parents want to know how would they identify that their children have lead poisoning. So what are some of the symptoms? Okay, thank you very much. The first and the most important thing what we should know is, like, we are at risk of exposure to lead. There is lead in the environment, okay? And the lead goes into the body through various mechanisms, through ingestion, through the food which is contaminated, through inhalation of the lead dust, through the skin having chemicals and, you know, intoxicant in our cosmetics, and various method. And when this lead accumulates in the body, initially it may be asymptomatic. Even though it is asymptomatic, it can have harmful effect inside the body. It may not show any symptoms initially, but when the level of lead increases in the body, then child will start showing sign and symptom. The first symptoms, or the first sign that child, the lead will go and accumulate in the blood, in the bone. Then it will go and hamper the neurotransmitters in the brain and it accumulates there. So, child will have subtle developmental delays, may intelligence poor, no, he will not be doing well. And as the level of lead increases in the body, it affects other organ system, mainly the blood, no, where through various mechanisms, it has lot of mechanism how lead leads to iron through oxidative stress, where the membrane will be affected, where even the heme synthesis, no, because of the enzymes are affected. This, it will hamper through various mechanisms, and child will appear pale, no? Then the symptom associated with pallor, low hemoglobin, no? Like you will get easily tired, no? He will not be able to walk as much as his friends can. He will breathe fast to meet the oxygen level. That is one related to thing. And other symptoms like in the abdomen, he can have abdominal colic sometime when they will come with abdominal cramps and pains. Then there may be, you know, symptoms related to kidney. So these are various symptoms, even sometimes nausea, no, loss of appetite, irritability, and when it goes higher, then it will mainly, if the lead level are very high, it will really affect the brain and they will go into coma, and the symptoms vary according to the level of lead in the blood. Yes, yes. Now, I think one of you can respond to this question, or both of you can. The modality between lead exposure and the relationship between lead exposure and being malnourished or anemic, how is it, la, Doctor? And Tenzin la, is it because, you know, a child is exposed to lead, that's how they become malnourished or anemic, or when a child is anemic, then they are more prone to lead exposure? Okay, let's, what we have to understand, in a growing child, his metabolism, no, the food requirement per body weight is high. The rate of respiration, the way he breathes, is also high. And usually, to meet this requirement, the rate of absorption of nutrient is also high. And when a child is exposed to, or when anybody is exposed to lead, for example, an adult will absorb maybe around 5 to 10% of the lead that is ingested. But a child will absorb maybe 40 to 50% of the ingested lead. The proportion of lead absorption into the body is high. And when you are malnourished, that means there is lack of essential important nutrients like iron, vitamin D, for that matter, vitamin C. Then this nutrient, have to compete with lead for absorption, and that is how in a malnourished child, when they are exposed to lead, there will be absorption of lead into the body, and it will have a harmful effect on the body. So, one thing is, in a malnourished child, the rate of absorption or the proportion of absorption of the lead will be higher. On the other side, lead itself can lead to some kind of malnutrition like anemia and vitamin D deficiency. It is interrelated. Yes, yes. Do you have anything to say? Yes, true la, like the doctor mentioned here, the children under 5 are most vulnerable, and their bodies tend to absorb more of the nutrient and unfortunately the toxins la. So, and to add to that, they have a higher nutritional needs, as well as the poor dietary intake la, and these are the very high risk group la. And in Bhutan, we commonly see meals which are dominated by high in carbohydrate, very low intake of proteins, and minimal intake of fruits and vegetables. And also not just the children under 5 la, even the adolescents and the adults, they consume lots of ultra processed foods, which again comes with some sort of heavy metals in itself la. And these are also contributing to the even the school going childrens and adolescents, even the adults today consume lots of ultra processed food, which are deprived of healthy nutrients and which has also heavy metals in itself la. Yes, yes. So maybe our nutritionist here can also share with us some of the locally available food that children could take so that they are less prone to lead exposure. And perhaps also because I also have a toddler at home, and I know that children, they usually do not like eating healthy vegetables and fruits. So what are some of the ways that you want to suggest so that it becomes easier for parents to actually feed their children with, you know, nutritious foods, like meals? I think when it comes to healthy meal or a nutritious meal, I think it has to be, we know that it has to be a balanced diet. And when we say balanced diet, it should comprise of the nutrients that are essential for your body. And the nutrients of concern here is iron and vitamin C, calcium and vitamin D la. So when we say iron, we have to focus on the foods that are rich source of iron, especially the animal source foods, which are high biological value proteins la. So you have to include this protein source in every meal la. So in general, we Bhutanese do not consume protein in every meal. Forget about every meal. We do not consume a high protein diet every day la. Some, they only consume, like, maybe three to four times a week. And the good news is that we have many locally available foods that are rich in these important and essential nutrients la, like iron, which comes from all the animal source foods like egg, poultry, fish, and also green leafy vegetables. And with that, we also need to add vitamin C rich foods like oranges, lemons, or the bell peppers or other fruits and vegetables which are fresh la. And to increase the intake of vitamin D, we need to again add, if possible, we can add the seafoods. And also, in general, when we talk about dietary diversity, we have lots of locally available foods that are rich in these essential nutrients la. So the nutrient of concern here is, one is iron la, which comes from, like, all these animal source foods, especially the high biological value proteins la, which are, we say, are bioavailable compared to the plant-based proteins. And also the vitamin C, which helps in absorption of iron, which comes from the foods like citrus fruits, bell peppers, green leafy vegetables and all. And another nutrient of importance is vitamin D, which also comes from the animal source foods as well as exposure to sunlight on a daily basis. And Our Bhutanese dietary pattern in general has more of carbohydrates in it la. And we lack dietary diversity, and multiple national health and nutrition surveys have shown that we lack dietary diversity, and we, like, more than 75% of the Bhutanese population consume less than four servings of vegetables and fruits in a day. So if we can improve the dietary diversity in a family, not just to the children below 5 la, even the pregnant woman, when she is pregnant, we can improve her dietary habit so that she can have a very good outcome of the pregnancy. Yes. And what about ways? Because, like I said earlier, children are very picky about their foods. So, okay, if, you know, there's any sort of, you know, mix and match of foods that we can actually incorporate so that our children can really take in these healthy foods. Yes, it's very difficult to feed a toddler. Most of the toddlers are very picky nowadays. And we can, like, when we just chop the vegetables or fruits, and when it comes to feeding a child, it's always a problem. And most of the toddlers nowadays, they are picky eaters. So to tackle that, I think we can use some sort of techniques while preparing food la. For example, instead of serving vegetable bowl, we can, like, stir fry it and blend it and use it as a gravy for the food that the children likes. For example, if the child likes to eat chicken, we can use, say, broccoli or carrot as a blended gravy for that chicken dish and then serve to the children. Like that, they can have the nutrient that they need without knowing that they are actually eating the broccoli or a carrot itself la. Okay. So these are the ways to feed the children. Yes. Now, Doctor, you said in the beginning that this kind of study on lead exposure in children is first time in Bhutan. So now I'm sure, I mean, pediatric department has its own challenges, but how difficult it is for yourself and your colleagues to, you know, actually, in fact, detect and diagnose, you know, lead-related issues in children? Thank you once again. Currently, in our department, we do come across children with intellectual disabilities, developmental delays. There are a lot of children with anemia and abdominal colics, you know, where we investigate and we are not able to conclude the causes. Now, the way forward, at the moment, lead is not the first thing that we think about in our OPD, because there are more other common causes that we have to exclude and tackle. We focus on them. Now, as we have the evidence, there is high prevalence of lead in our children and in the population. We have to sensitize our health professionals, especially the grassroots level, where they will be, some of them are already completed the training. They will be taught how to take pediatric environmental history at the risk of exposure, and there will be some kind of screening. And when they come to hospital, the specialist will also have to know how to take pediatric environment history. And at the moment, in our health facility, we do not have the facility to do blood lead level, which is not a priority at the moment. Yes. There are other things, because it's quite cost intensive. But the way forward, depending on the gravity of the situation, we are having a dialogue to formulate a Bhutan lead strategy. And then all these facilities, the training of the health professionals, the skills, soft component will come as a package in the following time. No, so currently, we are not equipped with the detection and treatment of lead, though there are facilities outside. But are there cases like one, you know, memorable case that you have handled since the study came out, and then you found out that that's lead? Actually, we have not done any correlation studies. I'm not part of the lead study team. Yes. I just have the data which they have shared with us. But I think when we take it forward, when we have the lead level survey and when we have our kits, if we have a further research, that is the area of research, further research in the country. Yes, yes. Now, before we close, one quick piece of advice from both of you la, if you could keep it very brief la. I mean, maybe an advice from both of you on, you know, ways to help protect, you know, parents, help protect children from lead exposure, whether through diet or awareness. What would that be la? In short, like, the most important thing that parents should know is, like, there is a risk of lead exposure, and all the environmental preventive measures, including where children goes and plays in the risky area like workshop and, you know, landfills, and to keep our own home environment. If your house is very old with the old paints and all, maybe we have to look into that. And most important thing is to mop your house clean and, you know, toys that children play, and make it a regular habit to wash their hands because of the risky behavior. They have hand to mouth behavior, and also comply and then focus on healthy diets. Yes, yes. Anything? Okay, so if we want to protect our children, I think we have to start with their plate la. So from a nutritional point of view, I think it's important that we plan their diet properly with diversity, especially reducing the intake of carbohydrates and increase the intake of protein-rich foods, which has abundance of micronutrients la. So if we can meet the protein intake target, then ultimately the iron deficiency, vitamin deficiencies and mineral deficiencies will be solved. Yes. So focus on a balanced and a diverse diet. Yes, yes la. So thank you to both of you for coming today la. So, and I think it's a really good reminder about the power of nourishing meals to our children la. So, and then to our viewers la, like Tenzin said, it's a very good statement that he made. To avoid lead exposure, I think the basic thing we need to do is start from our plate. So it's a good reminder. Thank you so much to Tenzin, and thank you to the viewers. The Department of Surface Transport Regional Office in Sarpang informs the general public that Gelephu to Trongsa Primary National Highway at Boxcut will be temporarily implementing road closing and opening timing with effect from 20th of October till completion of work as per the following schedule due to mitigation work. Therefore, all commuters are advised to plan movement accordingly during this period. Traffic personnel will be stationed to guide and assist the public, and emergency vehicles will be given priority access where possible. They apologize for any inconvenience this may cause and appreciate your understanding and cooperation. For any updates, please contact Executive Engineer, Pelrithang Subdivision at 17762465 or 17713509. The Bhutan Broadcasting Service Corporation Limited would like to invite sealed quotations from eligible firms for the migration of BBS website from AWS to other cloud services. The complete set of bidding documents can be purchased from the procurement section during working hours. The bids must be submitted within 4th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Here's what's coming up in October. On the gravitational waves produced by Physics X Space, learn how scientists have detected the longest gravitational waves ever, caused by colliding supermassive black holes. Discover how this cosmic breakthrough opens a new window into space. On air on 10th October at 7:30 p.m. Join us for The Toxic Trash Crisis, a powerful documentary produced by Andrew Fraser. Learn about Indonesia's mounting waste crisis and its negative impacts on the lives of communities surviving amid the trash. The industries that increase the problem and the grassroots innovations offering hope for meaningful change. Airing on 17th October at 7 p.m. The second season of Reflections of Life series airs this month. The new episodes continue to bring heartwarming human interest stories that will inspire and motivate. On air every Tuesday and Thursday from 23rd October at 8:30 p.m. Lastly, we are delighted to present the fourth episode of Friends of Bhutan. Meet Kutira Decottard, an author, musician, spiritual environmental activist, social entrepreneur, and founder of Kahua Hawaiian Institute. Learn about her connection to Bhutan and her creation of the Dragon's Gift Oracle Deck, airing on 29th October at 7 p.m. For more information and an archive of our home production, do visit our social media pages and YouTube channel. Watch Channel 3 and learn something. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. ཁོ་ད་